ཙན་དན་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཕྱི་ཁར་གཟིགས་ཏེ་བཞུགས་མི་ག་ར་ལུ་ལས་རིམ་ཕུལ་མི་ཚུ་གིས་སྐུ་གཟུགས་བཟང་པོ་ཟེར་ཞུ་གེ། ད་ད་རེས་ཀྱི་ལས་རིམ་ཚུ་མ་ཕུལ་ཧེ་མ་ར་གནས་ཚུལ་འདི་ཞུ་གེ། དཔལ་སྤྲུལ་གྱི་གནས་ཚུལ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ཤར་ཕྱོགས་རྫོང་ཁག་ཚུ་ནང་ལུ་གཟིགས་སྐོར་གནང་མི་གང་ཡོད་མི་དང་འབྲེལ་ཏེ་བཀྲ་ཤིས་སྒང་དང་མོང་སྒར་ལུ་གཟིགས་ཞིབ་གནང་སྟེ་མི་སེར་ཚུ་དང་རྫོང་ཁག་གི་ལས་བྱེདཔ་ཚུ་དང་གཅིག་ཁར་ཕྱག་གནང་ནུག། དེ་དང་གཅིག་ཁར་མི་དབང་མཆོག་རྒྱལ་པོའི་ཞིང་ལས་བུམ་ཐང་ཁ་ཐུག་ལུ་བྱོན་མི་དང་བསྟུན་ཏེ་བུམ་ཐང་དང་ཀྲོང་གསར་རྫོང་ཁག་གི་ལས་བྱེདཔ་ཚུ་དང་གཅིག་ཁར་ཕྱག་གནང་ནི་ཨིན་མས། མི་དབང་མངའ་བདག་རིན་པོ་ཆེ་གིས་མེ་རག་ལུ་ཨེ་ཏོ་མེ་ཏོག་གི་དུས་སྟོན་ནང་བྱོན་པའི་ཤུལ་མ་ད་རེས་ཀྱི་བདུན་ཕྲག་ནང་བཀྲ་ཤིས་སྒང་དང་མོང་སྒར་ལུ་གཟིགས་སྐོར་གནང་ཡོདཔ་ཨིན་མས། ཏེ་མི་དབང་མངའ་ཞབས་མཆོག་གིས་བཀྲ་ཤིས་སྒང་ལུ་བཞུགས་པའི་རིང་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་རྫོང་ཁག་གི་འགོ་དཔོན་ཚུ་ལུ་མཇལ་འཕྲད་གནང་ནུག། དེ་བཟུམ་སྦེ་མོང་སྒར་ལུ་འབད་བ་ཅིན་མི་དབང་མཆོག་གིས་མོང་སྒར་དང་ལྷུན་རྩེ་རྫོང་ཁག་གི་འགོ་དཔོན་ཚུ་དང་བོང་སྡེ་མ་ལུ་ཡོད་པའི་རྒྱལ་པོའི་ཞིང་རྒྱལ་སྲུང་ལྟེ་བའི་ནང་སྦྱོང་བརྡར་འབད་བའི་སྒང་ཡོད་མི་རྒྱལ་སྲུངཔ་ཚུ་ལུ་མཇལ་འཕྲད་གནང་ནུག། ད་རུང་མི་དབང་མཆོག་གིས་རྒྱལ་པོའི་ཞིང་ལུ་བདེ་སྲུང་རིག་རྩལ་གྱི་ལས་རིམ་ནང་གྲལ་ཁར་གཏོགས་ཏེ་ཡོད་མི་བདེ་སྲུངཔ་ཚུ་དང་གཅིག་ཁར་ཡང་ཕྱག་གནང་ཡོདཔ་ཨིན་མས། ཏེ་མི་དབང་མཆོག་གི་ཕྱག་ཞུ་སྟེ་མི་དབང་རྒྱལ་ཚབ་འཇིགས་མེད་རྡོ་རྗེ་དབང་ཕྱུག་མཆོག་དང་བློན་ཆེན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཀྲོང་གསར་རྫོང་ཁག་ཁྲིམས་ཀྱི་འདུན་ས་ལས་ཁ་ཙ་སྐྱེས་ལོ་43ལང་མི་ནོར་བུའི་སྟངས་གཟིགསཔ་ཅིག་འདི་ཁོ་གིས་སྤྱི་ཚོགས་ཀྱི་འཐུས་མི་བཀྲ་ཤིས་རྡོ་རྗེ་ལུ་ཨ་ལུ་ཅིག་ལུ་འདོད་སྤྱོད་ཀྱི་གནོད་འཚེ་འབད་ཡོད་པའི་ཉེས་པ་ལུ་བརྟེན་ཏེ་བཙོན་ཁྲིམས་ལོ་3 དང་ཟླཝ་4 མ་ལངམ་ཅིག་གི་འཁྲུན་ཆོད་བཏོན་ནུག། ཏེ་བྱ་ངན་འདི་ཡང་སྤྱི་ལོ་2022ལུ་ཉེས་ཅན་ཁོ་ར་རྒེད་འོག་བདག་སྐྱོང་འགོ་དཔོན་སྦེ་ཕྱག་ཞུ་བའི་སྐབས་བྱུང་ཡོདཔ་ད་རྩོད་གཞི་འདི་ཁྲིམས་ཀྱི་འདུན་ས་ལུ་ན་ཧིང་སྤྱི་ཟླ་10པའི་ནང་ལུ་བསྐྱལ་ཡོདཔ་ཨིན་མས། བྱ་ངན་འདི་ཡང་སྐྱེས་ལོ་14ལང་མི་ཉམས་རྒུདཔ་འདི་མོ་རའི་ཁྱིམ་ནང་ནུ་གཅུང་གཅིག་ཁར་སྡོད་པའི་སྐབས་བྱུང་ཡོདཔ་ད་དེ་སྒང་ཁོང་རའི་ཕམ་ཚུ་ཤ་མུ་སྤོ་བར་འགྱོ་ནུག། ཏེ་རྩོད་གཞི་ཕྱེ་བའི་སྐབས་ཉེས་ཅན་འདི་གིས་བུམོ་གི་མལ་ཆ་འཐེན་པའི་སྐབས་སྟབས་ལས་སྟེས་དབང་གིས་སྦེ་གཟུགས་ཁར་རྡོ་ཡར་སོཔ་མ་གཏོགས་མནོ་བཞིན་བསམ་བཞིན་དུ་མ་དཀྲོགས་ཟེར་ཞུ་ནུག། ཨིན་རུང་འཁྲུན་ཆོད་དང་འཁྲིལཝ་ད་ཕོ་རྒས་འདི་གིས་འདོད་སྤྱོད་འབད་ནི་གི་དམིགས་ཡུལ་བསྐྱེད་དེ་ཤེད་ཅིག་མཐོང་ཅི་ར་དཀྲོགས་ནུག་ཟེར་ཨིན་མས། དེ་ཡང་བུམོ་འདི་གིས་བདེན་ཁུངས་བཀལ་མི་དང་ཉེས་ཅན་འདི་གིས་དོགས་པ་ཅན་གྱི་བྱ་སྤྱོད་སྟོན་མི་དེ་ལས་མ་བདེན་པའི་ཉེས་འཛུགས་བཀལ་ནི་གི་དམིགས་ཡུལ་ཚུ་ག་ནི་ཡང་མེད་མི་ལུ་བརྟེན་ཏེ་ཨིན་མས། དེ་བཟུམ་སྦེ་ཉེས་ཅན་འདི་གིས་ཉམས་རྒུདཔ་འདི་ཁོ་རའི་ཁྱིམ་ནང་འཁྱིད་ནི་གི་དཔའ་བཅམ་ནུག་ཟེར་ཨིན་མས། ཏེ་གནད་དོན་འདི་གི་སྐོར་ལས་སྤྱི་ལོ་2023ལུ་སློབ་གྲྭ་ནང་གཟུགས་ཁར་ལགཔ་རྡོ་ཆོགཔ་དང་མ་ཆོགཔ་གི་སྐོར་ལས་གོ་བརྡའི་ཤེས་ཡོན་ལས་རིམ་ཅིག་འགོ་འདྲེན་འཐབ་པའི་སྐབས་ཧ་གོ་ཡོདཔ་ཨིན་མས། དེ་སྒང་བུམོ་འདི་སེམས་འཁྲུལ་ཏེ་ཁྱིམ་ཚང་ཅིག་གིས་མོ་ལུ་འདོད་སྤྱོད་ཀྱི་གནོད་འཚེ་འབད་ཡོད་པའི་སྐོར་ལས་སླབ་ནུག། དེ་གི་ཤུལ་ལས་སློབ་གྲྭའི་དབང་འཛིན་གྱིས་གནད་དོན་འདི་ཀྲོང་གསར་སྨན་ཁང་ལུ་སྙན་ཞུ་འབད་བའི་ཤུལ་མ་པདྨ་ལྟེ་བ་ལུ་སྙན་ཞུ་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྩི་རང་རང་ཐང་གླིང་རྒེད་འོག་གིས་ཏེ་ཉི་མ་ཟུར་གཡུས་ཚན་ནང་ལུ་འཚོ་བ་གཙོ་བོ་ར་ས་དགའ་གི་ལཱ་འབད་དེ་སྐྱོང་དོ་ཡོདཔ་ཨིན་མས། དེ་ཡང་རྒེད་འོག་དེ་ནང་གི་ཚལ་ལུ་ཚུ་ནད་གཞི་གིས་མེདཔ་བཏང་བའི་གི་ཤུལ་མི་མང་ཤོས་ཅིག་གིས་ར་ས་དགའ་གི་ལཱ་དེ་རྒྱ་སྦོམ་སྦེ་འབད་ནི་འགོ་བཙུགས་ཏེ་ད་རེས་ས་དགའ་དེ་ཁོང་གི་འོང་འབབ་ཀྱི་གཞི་གཙོ་བོ་ཅིག་ལུ་གྱུར་ཏེ་འདུག། མ་གཞི་ད་རེས་ས་དགའ་བསྡུ་ནི་གི་དུས་ཚོད་ཨིན་རུང་ཚོང་འབྲེལ་འཐབ་ནི་དེ་ལཱ་ཁག་བཏང་དོ་ཡོདཔ་ལས་ཉི་མ་ཟུར་ལུ་ས་དགའ་གི་ལཱ་འབད་མི་ཚུ་གིས་ས་དགའ་ཚུ་མ་བསྡུ་བར་གོང་ལེགས་ཤོམ་སྦེ་ཐོབ་ད་བཙོང་ནི་སྦེ་སྒུག་པའི་བསྒང་ར་འདུག། ཞིང་ཚུ་བཟའ་ཆས་མ་འབད་བར་བཞག་བཞགཔ་བཟུམ་སྦེ་མཐོང་རུང་དེ་ནང་ས་དགའ་ཚུ་བསྡུ་ནི་སྦེ་ཡོདཔ་ད་ས་དགའ་ཚུ་ཡང་ཚོང་རྐྱབ་མི་ཚུ་གིས་གོང་ལེགས་ཤོམ་བྱིན་ནི་སྦེ་སླབ་པའི་སྐབས་བསྡུ་དོ་ཡོདཔ་ཨིན་མས། དེ་མེན་པ་ཅིན་ས་དགའ་ཚུ་མ་བསྡུ་བར་ས་ནང་ར་བཞག་དོ་ཡོདཔ་ཨིན་མས། अब पर इयरमा हामीले 15 ང་བཅས་ཀྱིས་ས་དགའ་ཀེ་ཇི་གང་ལུ་དངུལ་ཀྲམ་100་རེ་སྦེ་བཙོང་སྟེ་ལོ་རེ་ནང་འོང་འབབ་དངུལ་ཀྲམ་འབུམ་གཉིས་དེ་རེ་བཟོ་དོ། མ་དངུལ་དེ་གིས་ཁྱིམ་ནང་གི་འགྲོ་སོང་བཏང་ནི་ཚུ་ལང་ཚུགས་པས། དེ་གིས་སྦེ་ནཱ་གི་མི་ག་ར་གིས་ས་དགའ་གི་ལཱ་འདི་འབད་དོ། कन्ट्रीमै सबैतिर रोप्न थालिसक्यो। यसलाई चाहिँ हाम्रो सुन्तला ཧེ་མ་འབད་བ་ཅིན་ཚལ་ལུ་ལུ་བརྟེན་འོང་འབབ་ཨོ་ཏོ་ཏོ་སྦེ་བཟོ་ཚུགས། ད་ཚ་དྲོད་ཆེ་ནི་དེ་གིས་ཚལ་ལུ་ཤིང་ཚུ་སྐམ་སྟེ་ཤིཝ་མས། དེ་གིས་སྦེ་ང་བཅས་ཀྱིས་ས་དགའ་གི་ལཱ་འབད་ནི་འགོ་བཙུགས་ཡི། ཏེ་ས་དགའ་གི་འོང་འབབ་དེ་གིས་ཨ་ལུ་ཚུ་གི་ཟད་འགྲོ་བཏང་ནི་གི་དོན་ལས་ཕན་ཐོགས་ཚུགས་པས། पुऱ्याउँदैछ सर अब अहिले। ཨིན་རུང་མི་ཚུ་གིས་སླབ་མི་ནང་ས་དགའི་གོང་འདི་འཕྲལ་འཕྲལ་ར་ཡར་སེང་དང་མར་ཕབ་འགྱོ་དོ་ཡོདཔ་ལས་ས་དགའ་འདི་ཕྱིས་ཏེ་བསྡུ་དགོཔ་ཐོནམ་མས་ཟེར་ཨིན་མས། ས་དགའ་འདི་ཡང་ས་གནས་ཀྱི་ཚོང་འབྲེལ་འཐབ་མི་ཚུ་ལུ་བཙོང་དོ་ཡོདཔ་ཨིན་མས། ཏེ་ཨ་རྟག་འབད་བ་ཅིན་དུས་ཚོད་ཨ་ནེམ་ཅིག་ཁར་ས་དགའ་ཀེ་ཇི་གང་ལུ་དངུལ་ཀྲམ་200་དེ་རེ་ཐོབ་དོ་ཡོད་རུང་དུས་ཅི་དངུལ་ཀྲམ་100་ཀ་ཀོ་གཅིག་ལས་ཐོབ་མ་ཚུགས་ཟེར་བཤད་ཅི། ཏེ་ཤུགས་སྦེ་ར་ལཱ་འདི་འབད་དགོ་པས་ལགས། ཏེ་ལཱ་ལེགས་ཤོམ་སྦེ་འབད་བ་ཅིན་ཏེ་ཐོན་ཤུགས་འདི་ཚུ་ལེགས་ཤོམ་སྦེ་ར་འོང་མས། དེ་ལས་ཨ་ཙི་བཙོང་ནི་དང་ཨ་ནི་ཚུ་ཕར་དང་ཚུར་བཙོང་ནི་འབད་ས་འབད་བ་ཅིན་ཨ་ཙི་དཀའ་ངལ་ཨ་ཙི་ཐོནམ་མས་ཟེར་ཞུ་ནི་སྦེ་ཨིན་ལགས། ད་གོང་འདི་མ་པ་གོང་གི་ཐད་ཁར་ལས་འདི་མནོ་དོ་བཟུམ་ཅིག་ར་འདི་མ་ཐོབ་ཞིནམ་ལས་བརྟེན་ཏེ་གིས་སྦེ་ཏེ་ཨ་ཙི་མ་བཙོང་པར་ཨ་ནི་སྦེ་ཏེ་སྒུག་སྒུག་སྟེ་བཞག་མི་ངེས་བདེན་ར་ཨ་ནི་སྦེ་ཨིན་ལགས། ཏེ་མ་པ་གོང་ར་ཐོབ་པ་ཅིན་འདི་མ་པ་ཏེ་དང་ཤེས་ལས་ར་བཙོང་སྟེ་ཚར་འོང་། ཏེ་ད་རིས་ཉི་མ་ཟུར་ལུ་ས་དགའ་གི་ལཱ་འབད་མི་ཁྱིམ་གུང་པ་གཅིག་དགུ་དེ་ཅིག་གིས་ས་དགའ་མེ་ཊིག་ཊོན་10་དེ་ཅིག་བཏོན་ཚུགས་པའི་རེ་བ་བསྐྱེད་དོ་ཡོདཔ་ཨིན་མས། དེ་དང་གཅིག་ཁར་ད་རེས་མི་ཚུ་གིས་ལོག་སྟེ་ར་ལཱ་འདི་འགོ་བཙུགས་ནི་གི་དོན་ལས་ས་དགའ་ཚུ་བསྡུ་ཚར་ཏེ་ཡོད་རུང་མི་ལ་ལུ་ཅིག་ད་ལྟོ་ཡང་མ་བསྡུ་བར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་དྲུང་འཚོ་ལངམ་སྦེ་མེདཔ་ལས་སྨན་ཡོགམ་ཚུ་གིས་སྨན་སྙིགས་བྱིན་དགོཔ་ཐོན་དོ་ཡོདཔ་ཨིན་རུང་ནདཔ་ལ་ལུ་ཅིག་བསམ་པ་མི་རྫོགས་དོ་ཡོདཔ་ཨིན་མས། ཏེ་ཁྲལ་གྱི་སྙན་ཞུ་ཅིག་དང་འཁྲིལ་བ་ཅིན་འབྲུག་པའི་གི་སྨན་ཡོགམ་བརྒྱ་ཆ་61་ལྷགཔ་ཅིག་གིས་ཁྲིམས་ལུགས་དང་མ་འཁྲིལ་བར་སྨན་སྙིགས་བྱིན་དོ་ཡོདཔ་སྦེ་བཀོད་ནུག། དེ་དང་གཅིག་ཁར་འབྲུག་གི་སྨན་གྱི་བཅའ་ཡིག་དང་སྒྲིག་གཞི་2019་ཅན་མའི་ནང་ཡང་སྨན་སྙིགས་ཚུ་དྲུང་འཚོ་ཚུ་གིས་རྐྱངམ་ཅིག་བྱིན་ཆོགཔ་སྦེ་བཀོད་དེ་ཡོདཔ་ཨིན་མས། འབྲུག་གི་སྨན་སྙིགས་བཅའ་ཡིག་དང་སྒྲིག་གཞི་2019་ཅན་མའི་ནང་སྨན་ཡོགམ་ཚུ་གིས་སྨན་སྙིགས་བྱིན་མ་ཆོགཔ་སྦེ་བཀོད་དེ་ཡོདཔ་ཨིན་མས། ཏེ་སྨན་ཡོགམ་ཚུ་གིས་སྨན་སྙིགས་བྱིན་མི་གི་གནད་དོན་གུ་ཞིབ་འཇུག་ཅིག་འབད་མི་གནས་དེབ་འདི་འབྲུག་པའི་སྨན་ཡོགམ་བཞི་གིས་ཞིབ་འཚོལ་འབད་ཡོདཔ་ད་གནས་དེབ་འདི་ཡང་ཧེ་མའི་ཟླཝ་ནང་པར་སྐྲུན་འབད་ཡོདཔ་ཨིན་མས། ད་རུང་གནས་དེབ་འདི་རྒྱལ་ཁབ་ནང་འཁོད་ཀྱི་སྨན་ཁང་ཚུ་ནང་ལཱ་འབད་མི་གསོ་བའི་སྨན་ཡོགམ་312་དང་གཅིག་ཁར་དྲི་བ་དྲིས་ལན་འབད་དེ་སྙན་ཞུ་བསྡུ་ཡོདཔ་སྦེ་བཤད་ཅི། ཏེ་ཞིབ་འཚོལ་འབད་མི་ཅིག་གིས་སླབ་མི་ནང་སྨན་སྙིགས་བྱིན་མི་གི་དོན་ལུ་ཤེས་ཚད་སྦོམ་དགོ་པའི་ཁར་ནདཔ་ཚུ་ལུ་ཤི་རྐྱེན་དང་གནོད་པ་མ་འབྱུང་ནི་གི་དོན་ལུ་མཁས་རིག་གི་སྦྱོང་བརྡར་འབད་འབདཝ་དགོ་ཟེར་ཨིན་མས། འདི་དང་གཅིག་ཁར་ཞིབ་འཇུག་གི་སྐབས་ལུ་ཡང་སྒྲིག་གཞི་ཚུ་ཡོད་དེ་འབད་རུང་དམིགས་བསལ་གྱི་དྲུང་འཚོ་མེད་མི་རྫོང་ཁག་སྨན་ཁང་ཚུ་ནང་གི་སྨན་ཡོགམ་མང་ཤོས་ཅིག་གིས་ར་སྨན་སྙིགས་བྱིན་དོ་ཡོདཔ་སྦེ་མཐོང་ནུག། དེ་བཟུམ་སྦེ་འཕྲལ་འཕྲལ་ནདཔ་ཚུ་ངལ་གསོ་དང་བདུན་ཕྲག་ངལ་གསོ་ཚུ་གི་སྐབས་ལུ་གློ་བུར་གྱི་སྨན་བཅོས་འབད་བར་འགྱོ་མི་ཚུ་ལུ་ཡང་སྨན་ཡོགམ་ཚུ་གིས་སྨན་སྙིགས་བྱིན་མི་ཐོན་དོ་ཡོདཔ་སྦེ་ཨིན་མས། ང་བཅས་ནཱ་ད་རྒྱལ་ཡོངས་གཙུག་སྡེ་སྨན་ཁང་ནང་སྦེ་ཏེ་མོང་སྒར་ནང་རྒྱལ་ཡོངས་ལུང་ཕྱོགས་ཀྱི་སྨན་ཁང་ནང་ལས་ཕར་སྦེ་དགེ་ལེགས་ཕུག་ཏེ་ང་བཅས་ཀྱི་སྨན་ཁང་ནང་ལས་འབད་བ་ཅིན་ཏེ་ད་དྲུང་འཚོ་གི་དཀའ་ངལ་མེད་པ་ལུ་བརྟེན་ཨིན་ཟེར་ཞུ་ནི་ལགས། དྲུང་འཚོ་འདི་ང་བཅས་ཀྱིས་གྷན་ཊ་24་7by24་hours སྨོ་ཤིག་ལགས། ཨ་ནི་སྦེ་ཟེར་ཞུ་ནི། ད་སྨན་འདི་དེ་བཟུམ་མའི་དཀའ་ངལ་ཐོན་དགོ་མི་འདི་ར་ཏེ་ང་བཅས་ཕར་སྨན་ཁང་ཁང་མིག་ད་PHU1་PHU ལས་ཕར་ཏེ་དྲུང་འཚོ་མེད། ཏེ་ཨ་ནི་PHU1་ལས་ཕར་སྨན་ཡོགམ་གིས་ཏེ་གྷན་ཊ་24་ཏེ་ཁོ་གིས་བལྟ་དགོ་པས། ཨ་ནི་སྦེ་རྒྱུ་མཚན་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ད་རུང་ཞིབ་འཇུག་དང་འཁྲིལ་བ་ཅིན་སྨན་སྙིགས་བྱིན་མི་ཚུ་ལོ་1་ལས་10་གྱི་བར་ན་ཉམས་མྱོང་ཡོད་མི་སྨན་གཡོགཔ་ཚུ་གིས་བྱིན་དོ་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་ཉམས་མྱོང་ཡོད་མི་སྨན་གཡོགཔ་ཚུ་གིས་སྨན་ཁང་ནང་ལས་བཀོད་རྒྱ་མ་ལྷོདཔ་ཚུན་ཚོད་སྨན་སྙིགས་བྱིན་ནི་ལས་འཛེམ་སྡོད་དོ་ཡོདཔ་སྦེ་བཀོད་ནུག། ཨིན་རུང་ད་ལྟོ་ཚུན་ཚོད་གསོ་བ་དང་འཕྲོད་བསྟེན་ཚོགས་སྡེ་ནང་ལུ་ནདཔ་གིས་སྨན་ཡིག་འཛོལ་བ་བྱུང་ཡོད་པའི་སྐོར་ལས་ཉོགས་བཤད་བཀོད་མི་གཅིག་ར་མ་ཐོན་པས། ཏེ་ཞིབ་འཚོལ་ནང་ལུ་གྲལ་ཁར་གཏོགས་མི་སྨན་གཡོགཔ་མང་ཤོས་ཅིག་ར་འགན་ཁུར་འདི་ལེན་ནི་ལུ་བློ་སྟོབས་མེདཔ་སྦེ་ཨིན་མས། ད་རུང་ཞིབ་འཚོལ་ནང་ལུ་སྨན་ཡིག་བྱིན་དགོཔ་ཐོན་མི་སྨན་གཡོགཔ་ཚུ་འཛོལ་བ་དང་ཁྲིམས་ལུགས་དང་འབྲེལ་བའི་སྟབས་མ་བདེཝ་ཚུ་མི་ཐོན་ག་མནོ་འཚེར་ནི་དང་འདྲོག་དོ་ཡོདཔ་སྦེ་ཨིན་མས། དེ་ཁར་འགན་ཁུར་འདི་འབག་དགོ་པའི་སྒང་ལས་ཁོང་གིས་གསོ་བའི་ཞབས་ཏོག་ལེགས་ཤོམ་སྦེ་བྱིན་ནི་ལུ་ཐོ་ཕོག་དོ་ཡོདཔ་སྦེ་བཀོད་ནུག། ས་གནས་འཐུས་མི་ཐད་ཁར་ལས་ཕར་ཏེ་དྲུང་འཚོ་མ་ལངམ་སྦེ་དཀའ་ངལ་ཅིག་འདུག་ཟེར་ཞུ་ནི། ཏེ་རོགས་ག་གིས་ང་བཅས་ཀྱི་ཚོགས་པ་སྨོ་ཤིག་ལགས། ཏེ་བྷུ་ཊཱན་མེ་ཌི་ཀལ་ཀའུན་སིལ་ཟེར་སྨོ་ཤིག་ལགས། ཨ་ནི་ཅིག་ཡོད་ལགས། གསོ་བའི་དང་འཕྲོད་བསྟེན་གྱི་ཚོགས་སྡེ་ཅིག་ཟེར་ཞུ་ནི་ལགས། ད་ལྟོ་རི་ཕོརམསི་འབད་ད་ཏེ་མིང་ཨ་ནི་ག་ཅི་ལོ་བྷུ་ཊཱན་ཀོ་ལི་ཕི་ཀེ་ཤཱནསི་ཨ་ནི་ཨོ་ཐོ་རི་ཊི་ཟེར་ཡར་སོང་ནུག། ཧེ་མ་འབད་བ་ཅིན་བྷུ་ཊཱན་མེ་ཌི་ཀལ་ཀའུན་སིལ་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་ཏེ་ཨ་ནི་བཟུམ་གོ་སྐབས་གནང་པ་ཅིན་ཏེ་སྨན་གཡོགཔ་འདི་ཚུ་གིས་འབད་ཚུགས་ཞུ་ནི། སྨན་གཡོགཔ་འདི་ཚུ་གིས་ཏེ་ང་བཅས་ཤེས་ཚད་འབད་རུང་ཤེས་ཚད་ལས་འབད་རུང་ཏེ་ཁོང་ར་གིས་ཏེ་མ་བཏུབ་བཏུབ་སྦེ་ར་ཡོད་ཟེར་ཞུ་ནི་ལགས། ཏེ་གསོ་བ་དང་འཕྲོད་བསྟེན་ཚོགས་སྡེ་དང་འཁྲིལ་བ་ཅིན་ད་རེས་སྨན་གཡོགཔ་ཚུ་གིས་སྨན་ཡིག་བྱིན་ཆོག་པའི་ཁྲིམས་ཀྱི་དགོངས་དོན་ཚུ་མེད་ཟེར་བཤད་ཅི། ད་རུང་ཚོགས་སྡེ་གིས་ག་དེམ་ཅིག་སྦེ་སྨན་གཡོགཔ་ཚུ་གིས་ཁྲིམས་ལུགས་དང་མ་འཁྲིལ་བར་སྨན་ཡིག་བྱིན་ས་བདའ་ཟུན་པ་ཅིན་ཁྲིམས་ལུགས་དང་འབྲེལ་བའི་དང་ལེན་འབད་འོང་ཟེར་ཨིན་མས། ཨིན་རུང་ཚོགས་སྡེ་གིས་དམིགས་བསལ་གྱིས་མཐའ་ཟུར་དང་གྲོང་གསེབ་ཀྱི་ས་གནས་ཚུ་ནང་གསོ་བའི་ལཱ་འབད་མི་ལངམ་སྦེ་མེད་པའི་དཀའ་ངལ་ལུ་བརྟེན་ལཱ་ཚུ་བགོ་བཤའ་རྐྱབ་སྟེ་འབད་དགོཔ་ཁག་ཆེཝ་སྦེ་ཨིན་མས། ཏེ་གསོ་བ་དང་འཕྲོད་བསྟེན་ཚོགས་སྡེ་གིས་སྨན་བཅོས་ཀྱི་སྦྱོང་བརྡར་མ་བཏུབ་བཏུབ་སྦེ་འབད་ཡོད་མི་སྨན་གཡོགཔ་ཚུ་གིས་ལྟ་རྟོག་འབད་མི་གི་འོག་ལུ་སྨན་བཅོས་འབད་ཚུགས་པའི་རྒྱལ་སྤྱིའི་ཐབས་ལམ་ཚུ་གུ་ཞིབ་འཚོལ་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱི་སྙན་ཞུ་དེ་འཇམ་དབྱངས་བློ་གྲོས་ཀྱིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་ཁྲོམ་སྡེ་འོག་ལུ་ཡོད་པའི་སྐྱིད་སེ་དང་བང་མཚོ་དེ་ལས་བསམ་གྲུབ་དགའ་ཚལ་འདེམས་ཁོངས་ཚུ་ནང་ལུ་ཆུའི་རྐ་གསརཔ་ཅིག་ནང་ལས་འཐུང་ཆུ་བཏོན་པའི་བསྒང་ར་ཡོད་མི་དེ་ཧ་ལམ་མཇུག་བསྡུ་དོ་ཡོདཔ་ཨིན་མས། ཏེ་ན་ཧིང་སྤྱི་ཟླ་10པའི་ནང་ལུ་མཇུག་བསྡུ་དགོཔ་སྦེ་ཡོད་མི་འཐུང་ཆུ་བཏོན་ནི་གི་ལཱ་དེ་དུས་ཅི་སྤྱི་ཟླ་6པའི་ནང་འཁོད་ལུ་མཇུག་བསྡུ་ཚུགས་པའི་གི་རེ་བ་འདུག། ད་རེས་ཆུའི་རྐ་གསརཔ་འདི་ནང་ལས་ས་གནས་ལ་ལུ་ཅིག་ནང་ཆུ་བཀྲམ་ཚར་ཏེ་ཡོད་རུང་ཧེ་མའི་ཁ་འབག་གི་ལཱ་ནང་ལཱ་དག་པ་ཅིག་མ་ཚུད་པར་ཡོདཔ་ཨིན་མས། དེ་གིས་སྦེ་ད་རེས་ལཱ་ཐེབས་ཚུ་ཧེ་མའི་ཁ་འབག་འདི་ལུ་རྩིས་སྤྲོད་ནུག། ཏེ་ལེམ་སོ་རོང་ལུ་ཡོད་པའི་ཧེ་མའི་ཆུའི་རྐ་རྙིངམ་འདི་དགུན་སྐམ་དོ་ཡོདཔ་མ་ཚད་སྡེ་བ་དང་རྒེད་འོག་ནང་སྡོད་མི་དང་བསྟན་སྲུང་དམག་མི་ཚུ་ཡང་འཐུང་ཆུ་འདི་ནང་ལས་བཏོན་དོ་ཡོདཔ་ལས་ཁྲོམ་སྡེ་ནང་སྡོད་མི་ཚུ་ལུ་འཐུང་ཆུ་ལང་མ་ཚུགསཔ་ཨིན་མས། ཨིན་རུང་ད་རེས་མོ་རོང་ལུ་ཆུ་ལི་ཊར་འབུམ་གསུམ་མ་ལངམ་ཅིག་ཤོང་པའི་ཆུ་མཛོད་ཅིག་རྐྱབ་སྟེ་མི་ཚུ་ལུ་ཆུ་འདི་ནང་ལས་བཀྲམ་དོ་ཡོདཔ་ཨིན་མས། ཚེ་རེ་སྐབས་འདི་ཡ་མོ་རོང་གི་འདི་སྦོམ་འོང་བ་ཅིན་འདི་སྦོམ་འོང་མས་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ལས་གསརཔ་འབད་ནི་འདི་གིས་ཨིན་མས་འོང་ལགས། ཏེ་ཚེ་རེ་སྐབས་ར་མེདཔ་འགྱོཝ་མས་ཟེར་ཞུ་ནི་སྦེ། ཧབ་ཏ་གཅིག་གི་ནང་འཁོད་ལུ་ཚར་རེ་རེ་གཉིས་འདི་ཨ་རྟག་ར་མེདཔ་འགྱོཝ་མས་ཟེར་ཞུ་ནི་སྦེ་ཨིན་ལགས། ཏེ་རེ་བ་འདི་བསྐྱེད་དོ་ལགས། བསྐྱེད་ནི་འདི་དཀའ་ངལ་སེལ་འོང་ནི་ཤུལ་ལས་ཤུལ་ལས། ཧེ་མ་འབད་བ་ཅིན་ང་བཅས་ཀྱི་ནཱ་ལེམ་ཚོ་རོང་གི་ཆུ་གིས་འབད་བ་ཅིན་ད་ལྟོ་གོང་ལས་ཞུ་དོ་བཟུམ་སྦེ་ཁ་གསུམ་སྦེ་འབག་མི་གི་ཁ་གསུམ་སྦེ་ཡོད་མི་བརྟེན་ལས་མ་ལང་པར་ཡོད་ཟེར་ཞུ་ནི་ལགས། ད་ལྟོ་གི་གནས་སྟངས་ལས་འབད་བ་ཅིན་ཏེ་ང་བཅས་ཡར་ལས་ཏེ་ང་བཅས་ཀྱི་ཁྲོམ་སྡེ་གི་རྐྱངམ་ཅིག་ཨིན་ཟེར་ཞུ་ནི་ལགས། ཁྲོམ་སྡེ་གི་རྐྱངམ་ཅིག་ང་བཅས་ཀྱི་ཆུ་གི་དཀའ་ངལ་ང་བཅས་ཀྱི་ལམ་སྦེ་ར་ང་བཅས་ཀྱི་ཡར་ཀ་ལུ་ད་རུང་ང་བཅས་ཀྱི་ཆུ་འདི་གནམ་མེད་ས་མེད་ཧིང་སངས་སངས་སྦེ་སྦོམ་སྦེ་ར་འདུག་ཟེར་ཞུ་ནི་ལགས། དགུན་ཧེ་མའི་ཆུའི་རྐ་རྙིངམ་འདི་སྐམ་འགྱོ་དོ་ཡོདཔ་ལས་ད་རེས་མོ་རོང་ཆུ་ལས་ཆུ་དུང་སྦོམ་སུ་བཙུགས་ཏེ་འདུག། དེ་གིས་སྦེ་ང་བཅས་ལུ་འཐུང་ཆུའི་དཀའ་ངལ་ཟེར་རུང་ལམ་སེལ་བའི་སྐབས་ཆུ་དུང་ཚུ་མེདཔ་བཏངམ་ད་བྱུངམ་མས། ཏེ་བསམ་གྲུབ་ལྗོངས་མཁར་ཁྲོམ་དཔོན་གྱིས་སླབ་མི་ནང་ད་ལྟོ་ཆུ་དུང་གསརཔ་བཙུགས་ཡོདཔ་ལས་ཆུ་དུམ་གྲ་རེ་འཛག་དོ་ཡོད་རུང་དེ་ཚུ་ཡང་བཅོ་ཁ་རྐྱབ་ཚར་ཡི་ཟེར་ཨིན་མས། ད་རུང་ཁྲོམ་དཔོན་གྱིས་མོ་རོང་ཆུ་ལས་འཐུང་ཆུ་གསརཔ་བཏོན་མི་དེ་མཇུག་བསྡུ་བའི་སྒང་ལས་སྐྱིད་སེ་དང་བང་མཚོ་དེ་ལས་བསམ་གྲུབ་དགའ་ཚལ་འདེམས་ཁོངས་ནང་སྡོད་མི་མི་སྟོང་ཕྲག་བཞི་ལྷགཔ་ཅིག་ལུ་འཐུང་ཆུ་མ་ལང་ལངམ་སྦེ་ཐོབ་ཚུགས་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་དགེ་ལེགས་དབང་ཕྱུག་གི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་དེ་ཞུ་གེ། ཏེ་ནངས་པ་རང་ཟླ་2 པའི་ཚེས་15 གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཚུ་བཟང་རུང་ཞག་དུས་ངན་པ་ཕོགཔ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་དང་ཏེ་ཀླུ་ཐེབས་ཡོདཔ་ལས་ཀླུ་མཆོད་ནི་ཚུ་མ་གཏོགས་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་ཏེ་གཉེན་རྐྱབ་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཁྱིམ་གསརཔ་ནང་ལུ་འཛུལ་ནི་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་2 པའི་ཚེས་16 གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཏེ་ལྷ་སྲུང་གསོལ་ནི་དང་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་ལཱ་འགོ་བཙུགས་ནི་དང་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་གསང་སྙན་དེ་བཟུམ་སྦེ་ར་ཉིནམ་གཉིས་ཀྱི་གཟའ་སྐར་གསང་སྙན་འདི་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་འདི་ཚུ་ཕུལ་འོང་། གཟིགས་གནང་། ཝེ་ཀེ་ཚོང་ལས་ཀྱིས་དེང་སང་གི་ནང་ཆས་ཀྱི་རིགས་དང་རང་གི་ཁྱིམ་ནང་ལུ་དགོས་མཁོ་བའི་ཅ་ཆས་མ་འདྲཝ་ཚུ་གོང་ཚད་རན་ཏོག་ཏོ་སྦེ་བཙོང་དོ་ཡོདཔ་ཨིན། དེ་མ་ཚད་ཟ་ཁང་དང་མགྲོན་ཁང་ཚུ་ནང་ལུ་དགོ་པའི་གདན་ཁེབས་དང་ཧང་ཤུབས་མེ་ཆ་དེ་ལས་ཝ་ཊར་བོའི་ལར་ཚུ་ཡང་ཡོདཔ་ལས་བཞེད་འདོད་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་གི་ཡིག་ཚང་གི་ཉེ་འདབས་ལུ་ཡོད་པའི་ཝེ་ཀེ་ཚོང་ལས་ནང་ལུ་མཇལ་གནང་། C4CD་པ་ལཱསི་གི་ཞབས་ཏོག་འདི་འཚོ་བའི་ལྷན་ཁག་གིས་རྫོང་ཁག་ག་ར་ནང་ཕུལ་དོ་ཡོདཔ་ཨིན། ཞབས་ཏོག་འདི་གིས་རང་སོའི་ཨ་ལུ་ཚུ་ཡར་རྒྱས་གོང་འཕེལ་འགྱོ་ནི་ལུ་ཕན་ཐོགས་སྦོམ་སྦེ་ཡོདཔ་ཨིན། C4CD་པ་ལཱསི་ཟེར་མི་འདི་ག་ཅི་ཨིན་ན། Care for Child Development ཨིན་མས་པ་ལགས། The what type of care as a health worker and as a parent we can give to children for the development ཨིན་མས་ལགས། The mom emphasize འདི་ང་བཅས་ plays and talks ནང་འབདཝ་མས་ལགས། Through plays and talks ཨ་ནི་ལུ་ཧེལཔ་འབད་བའི་སྐོར་ལས་ཨིན་མས་ལགས། C4CD ཟེར། C4CD་པ་ལཱསི་གི་ཞབས་ཏོག་འདི་ག་ཏེ་ལས་ལེན་ཚུགས་ག་ག་གིས་སྤྲོདཔ་ཨིན་ན། དེ་ནམ་ར་སྤྲོད་དོ་ཡོདཔ་སྨོ། དེ་ལས་ང་བཅས་ནཱ་ལུ་འོངམ་ད་ང་བཅས་ཀྱིས་ཁག་ལེ་ཤ་ར་འབད་འབད་འབད་ནི། གཅིག་འདི་ང་བཅས་ཨིན་ཌི་བི་ཇུ་ཝལ་འབད་བ་ཅིན་ཨའི་དང་ཨ་ལུ་འོངམ་ད་ང་བཅས་ཀྱིས་འབད་ནི་ཨིན་ཌི་བི་ཇུ་ཝལ་སེ་ཤཱན་བཟུམ་སྦེ་ར་འབད་ནི། གཅིག་འདི་ང་བཅས་གུ་རུབ་སེ་ཤཱན་སྦེ་ཟླཝ་རེ་ནང་ཨ་རྟག་ར་ང་བཅས་ཀྱི་ནཱ་ལུ་PHC ནང་འབད་བ་ཅིན་ཟླཝ་རེ་ནང་ཨ་རྟག་ར་ནཱ་སྨན་ཁང་ནང་ར་འབད་ཨིན། དེ་ལས་ORC ནང་འབད་བ་ཅིན་ཨའུཊ་རིཆ་ཀི་ལི་ནིག་ཟེར་སླབ་སྦེ་ང་བཅས་ར་ཟླཝ་རེ་ནང་ཚར་གཅིག་ཕར་ལུ་གཡུས་ཁ་ལས་ཕར་ORC ནང་ལས་འགྱོ་སྦེ་ང་བཅས་ཀྱིས་ཟླཝ་རེ་ནང་ཚར་གཅིག་ཀོན་ཌག་འབད་ནི་ཨིན། ང་བཅས་C4CD སེ་ཤཱན་འདི། དེ་ལས་ཨ་ནཱ་ལུ་ང་བཅས་ཀྱིས་མང་ཤོས་ར་ང་བཅས་ཨའི་དང་ཨ་ལུ་དེ་ལས་ང་བཅས་ཀྱི་ཨ་པ་འདི་ཚུ་ཡང་བཅའ་མར་གཏོགས་སྦེ་འོང་ནི་ཨིན། ཏེ་མང་ཤོས་ར་ཨ་པ་འོངམ་ད་འབད་སྐབས་ཨའི་ཡང་གཅིག་ཁར་སྦེ་འོང་ནི། དེ་ལས་ཕམ་རྒན་ཤོས་ཁོ་ར་གི་ཨ་ནི་གྲེནཌ་པེ་རེནཊསི་འདི་ཚུ་དེ་ལས་རེ་ཅིག་ཁར་ཕེ་མི་ལི་མེན་པར་མ་པ་ར་མ་ཁོམ་ད་འདི་ཁོ་ར་གི་སྤུན་ཆ་འདི་ཚུ་ཡང་འོང་སྦེ་བཅའ་མར་གཏོགས་ནི་ང་བཅས་C4CD ནང་། C4CD་པ་ལཱསི་གི་ལས་རིམ་འདི་ག་ཅི་སྦེ་ཁག་ཆེཝ་སྨོ། དང་པ་ཅིག་ལུ་ང་བཅས་ར་ཨ་ལུ་གི་ལག་རྩལ་རྐང་ལག་ཡན་ལག་འདི་ཚུ་ལུ་གནམ་མེད་ས་མེད་ཡར་རྒྱས་བཏང་ནི། དེ་ལས་གཉིས་པ་ལུ་ང་བཅས་ར་གི་ཨ་ལུ་བྲེན་ཌི་ཝེ་ལོབ་མེནཊ་ཟེར་ང་བཅས་ར་ཨ་ལུ་རིག་པ་གསལ་དུ་འགྱོ་ནི། རང་གི་ཨ་ལུ་འདི་ཚུ་དང་གཅིག་ཁར་འབྲེལ་བ་ག་དེ་སྦེ་འཐབ་ན། ཨ་ལུ་ལུ་བློ་ག་དེ་སྦེ་སླབ་ན། ག་ཅི་སྟོན་བྱིན་ན། ག་ཅི་འབད་ན་ག་ར་རང་གིས་ཧ་གོ་ཚུགས་པས་ལགས། ཏེ་རང་གིས་ཧ་གོ་ཚུགསཔ་ད་ལུ་རང་གི་ཨ་ལུ་ལུ་སྟོན་ཚུགས་པས་ཟེར་ཞུ་ནི་ལགས། ཏེ་གཞན་མི་ས་གོ་ནང་ལུ་ཕར་འཁྱིད་འབདཝ་ད་ནི་ཨ་ལུ་འདི་གིས་ངོ་ཚ་སྟེ་ཨིན་པས་ཕྱི་ཁར་འཐོན་ར་མི་བཏུབ་ལགས། ཏེ་དེ་ནངས་པ་ཨ་ནི་C4CD བཅའ་མར་གཏོགས་ད་ལོ་གཉིས་འགྱོཝ་ད་འདི་ཨ་ནེམ་ཅིག་ཡར་རྒྱས་སོ་ཡི། ཁོ་རོགས་དང་གཅིག་ཁར་འབྲེལ་བ་འཐབ། ཏེ་ཁ་ཡར་ལེགས་ཤོམ་སྦེ་བཏང་། ཏེ་རྩེདམོ་རྩེ་ནི་འབད་རུང་ཆ་རོགས་འདི་ཚུ་གཅིག་ཁར་འབད་རུང་འབྲེལ་བ་འཐབ་སྟེ་གནམ་མེད་ས་མེད་ཡར་རྒྱས་སོ་ཡི་ལགས། C4CD་པ་ལཱསི་གི་ལས་རིམ་འདི་ཨ་ལུ་གསར་སྐྱེས་ལས་ལོ་3གྱི་ཨའི་དང་ཨ་པ་དེ་ལས་གཞན་གཅེས་སྐྱོང་པ་ཚུ་གི་དོན་ལུ་ཨིན་མས། ལས་རིམ་འདི་གསོ་བའི་ལས་རོགསཔ་ཚུ་གིས་རང་སོའི་གཞི་རྟེན་སྨན་ཁང་ནང་སྦེ་ཟླཝ་རེ་ནང་ཚར་རེ་འགོ་འདྲེན་འཐབ་དོ་ཡོདཔ་ཨིན་མས། ལས་རིམ་འདི་ནང་འབད་བ་ཅིན་ཁྱེད་ཕམ་ཚུ་གིས་རང་སོའི་ཨ་ལུ་དང་གཅིག་ཁར་རྩེདམོ་རྩེ་ནི་བློ་སླབ་ནི་ཨ་ལུའི་དགོ་འདོད་ཚུ་ཧ་གོ་སྟེ་ངོས་ལེན་འབད་ནི་དང་ཨ་ལུའི་བྱ་སྤྱོད་ཚུ་བྱམས་པ་དང་བརྩེ་བའི་ཐོག་ལས་སྐྱོང་བཤགས་འཐབ་ནི་ཚུ་ལྷབ་དོ་ཡོདཔ་ཨིན། དེ་གིས་རང་གི་ཨ་ལུ་ཚུ་རིག་པ་ཅན་དང་གཟུགས་ཁམས་སྒྲིང་སྒྲིང་དེ་ལས་བློ་སྤོབས་བཏང་ནི་དང་དགའ་ཏོག་ཏོ་བཟོ་ཐབས་ལུ་རྒྱབ་སྐྱོར་འབད་ཚུགསཔ་ཨིན། C4CD་པ་ལཱསི་གི་ལས་རིམ་འདི་ནང་བཅའ་མར་གཏོགས་མི་རྒྱལ་ཁབ་ནང་གཅེས་སྐྱོང་པ་སྟོང་ཕྲག་ལས་བཅད་དེ་ཡོདཔ་ཨིན་པའི་ཁར་ལས་རིམ་འདི་གིས་ཁོང་ར་དང་ཁོང་རའི་ཨ་ལུ་ཚུ་ལུ་ཕན་པ་དང་འགྱུར་བཅོས་ཚུ་མཐོང་ཚུགས་དོ་ཡོདཔ་ལས་བརྟེན་ཏེ་ཨ་ལུ་གསར་སྐྱེས་ལས་ལོ་3གྱི་ཕམ་ཚུ་གིས་ལས་རིམ་འདི་ནང་བཅའ་མར་གཏོགས་གནང་ཟེར་ཞུ་ནི། ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་ཟེར་མི་འདི་ག་ཅི་ཨིན་ན། ཞབས་ཏོག་འདི་ག་ཏེ་ལས་ལེན་ཚུགས་ག། ག་གིས་སྤྲོདཔ་ཨིན་ན། དེ་ནམ་དང་ནམ་ར་སྤྲོདཔ་སྨོ། BCD ST ཟེར་སི་ཀི་རི་ནིང་འབད་ནི་ཅིག་ཡོད་ལགས། ཨ་ལུ་གི་ལོ་ཚད་དང་འཁྲིལ་སྦེ་ཁོང་ལུ་ལྕོགས་གྲུབ་ག་དེམ་ཅིག་འདུག་ག། ག་དེ་སྦེ་འབད་དོ་ཨིན་ན་ཨ་ལུ་གི། ཏེ་ཨ་ནི་ག་དེམ་ཅིག་ག་དེམ་ཅིག་ལུ་འབདཝ་སྨོ་ཟེར་བ་ཅིན་ལགས། BCD ST ཟེར་འདི་སི་ཀི་རི་ནིང་ད་ཨ་ལུ་སྐྱེས་སྦེ་ལོ་གཉིས་དང་ཟླཝ་གཉིས་དང་ཕྱེད་ཀ་ལུ་ལགས། གཅིག་དེ་ལས་གཅིག་འདི་ཟླཝ་གསུམ་དང་ཕྱེད་ཀ། ཏེ་གཅིག་འདི་ཟླཝ་བཞི་དང་ཕྱེད་ཀ། གཅིག་འདི་ཟླཝ་དྲུག་ལུ། ཏེ་གཅིག་ཟླཝ་དགུ་ལུ། དེ་ལས་གཅིག་འདི་ཟླཝ་18ལུ། ཏེ་གཅིག་འདི་ལོ་2ལུ། ཏེ་ལོ་3ལུ་ལོ་4ལུ་སྦེ་འབད་དོ་ལགས། ད་ཏེ་BCD་STCནང་ལས་ག་ཅི་དག་སོངམ་སྨོ་ཟེར་བ་ཅིན་ལགས། ཟླཝ་6གི་ཨ་ལུ་ཅིག་འབད་བ་ཅིན་ལགས། ང་བཅས་ཀྱིས་ཨ་ལུ་འདི་ཨུབ་ཙོག་ཆགས་ག་མ་ཆགས་ག་ལགས། དེ་ལས་ཨ་ལུ་འདི་གིས་ག་དེ་སྦེ་འབད་ཚུགས་པས་ག། ཁོང་གིས་རྩེདམོ་རྩེཝ་ད་ག་དེ་སྦེ་འབད་ཚུགས་པས་ན། མིག་ཏོ་བལྟཝ་ད་ག་དེ་སྦེ་བལྟ་ཡི་ན། ཨ་ནི་ཚུ་ག་ར་ང་བཅས་ཀྱིས་སི་ཀི་རི་ནིང་འབད་ནི་ཡོད་ཟེར་ཞུ་དོ་ལགས། ཏེ་ནམ་ར་ནམ་འབདཝ་སྨོ་ཟེར་བ་ཅིན་ཁོང་ར་གི་ཀི་ལི་ནིཀ་ནང་ནཱ་རེས་སྐབས་ནཱ་ཁབ་རྐྱབ་པར་འོང་། རེས་སྐབས་སྨན་རེ་ལེན་པར་འོང་། ཁོང་ར་ཟླ་རིམ་གྱི་ནང་MCHགི་བཀའ་ཤེ་ཌུལ་དང་འཁྲིལ་སྦེ་ད་ཨ་ལུ་ལོ་1གི་འགོ་མཇུག་འདི་ང་བཅས་ནཱ་ཟླ་རིམ་བཞིན་དུ་ཟླཝ་རེ་ཚར་རེ་འོང་དགོ་ལགས། ཏེ་ལོ་1བཞེས་ཞིནམ་ལས་ཚུར་འདི་ཟླཝ་གསུམ་ཚུ་གི་བར་ན་ཚར་རེ་ནཱ་འོང་དགོ་ལགས། ད་ཨ་ནི་འབདཝ་ད་ང་བཅས་ཁོང་སི་ཀི་རི་ནིང་འབད་ནི་ཡོད་ལགས། ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་གི་ལས་རིམ་འདི་ག་ཅི་སྦེ་ཁག་ཆེཝ་སྨོ། ཏེ་ཨ་ནི་གི་ཁྱད་པར་ག་ཅི་སྟོནམ་སྨོ་ཟེར་བ་ཅིན་ཧེ་མ་འབད་བ་ཅིན་ང་བཅས་ཀྱིས་སི་ཀི་རི་ནིང་འདི་ཨ་ནི་ཚུ་གནམ་མེད་ས་མེད་འབད་ནི་མེད་ལགས། ད་ད་རེས་ནངས་པ་རུང་C4CD Plusགི་བུཀ་དང་གའིཌ་དང་འཁྲིལ་སྦེ་སི་ཀི་རི་ནིང་འབད་ནི་གི་ཨ་ནི་ཅིག་བཟོ་བ་ཞིནམ་ལས་ལགས་ང་བཅས་ཀྱིས་འབདཝ་ད་གནམ་མེད་ས་མེད་ཁྱད་པར་འདུག་ལགས། ལོ་2-3ལང་རུང་ཨ་ལུ་བློ་སླབ་མ་ཚུགས་པར་སྡོདཔ་མས་པ་ལགས། ཨ་ནི་བཟུམ་གྱི་འབདཝ་ད་ཨ་ནི་ག་ར་དག་སོངམ་མས་ཟེར་ཞུ་དོ་ལགས། ཨ་ཙི་དེ་ཅིག་སྦེ་མགུ་ཏོ་ཨ་ཙི་ཐུག་སོང་བས་ལགས་ཐུག་ནི་འདི་ལགས། ཧེ་མ་ཅིག་ཏེ་ར་ཏེ་སྦེ་ལགས། ཧེ་མ་འབད་བ་ཅིན་ཨ་ནི་ཧུམ་ཅིག་ཨ་ནི་ཡར་ནང་ལུ་བཏགས་གེ་སྦེ་ལགས། རྐངམ་དང་ལགཔ་སྦེ་ཨ་ཙི་སྤང་མས་ལགས། ཧེ་མ་སྦེ་སྤང་ནི་ར་མེད་ལགས། ད་རྐངམ་དང་ལགཔ་སྦེ་རྡོ་སི་དུང་སྐྱེས་སོ་ཟེར་སྡོད་པས་ལགས། गर्नुको लागि उनीहरूको अनुसारमा राम्रो जाँदैछ, होइन? अब यसै राम्रो जाँदैछ भने चाहिँ किनभने तपाईँले खेल्दैछ नि घरमा, होइन? अहिले भन्दैछ तपाईँसँग नानीसँग खेलेर बोल्दैछ भने हो, त्यस्तो चाहिँ जहिले पनि अब यहाँदेखि चाहिँ कन्टिन्युस गर्नुहोस् ल तपाईँले। རང་གི་ཨ་ལོ་ཚུ་ཕོ་རྒྱབ་པའི་སྐབས་ལུ་རང་སོའི་ཨ་ལུའི་ལོ་ཚད་དང་འཁྲིལ་འཁྲིལཝ་གི་གོང་འཕེལ་ཚུ་འགྱོ་ཚུགས་དགོཔ་ཨིན། དེ་ཚུ་ཤེས་ནིའི་དོན་ལས་ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་ཚུ་གསོ་བའི་ལས་རོགསཔ་ཚུ་གིས་རང་སོའི་གཞི་རྟེན་སྨན་ཁང་ཚུ་ནང་ཟླ་རིམ་བཞིན་དུ་ཕུལ་དོ་ཡོདཔ་ཨིན། ལས་རིམ་འདི་ནང་གསོ་བའི་ལས་རོགསཔ་ཚུ་གིས་ཨ་ལུ་དང་གཅིག་ཁར་རྩེདམོ་གི་ཐོག་ལས་རང་གི་ཨ་ལུ་ཚུ་གོང་འཕེལ་གཏང་ཐབས་ཀྱི་དོན་ལུ་ཕན་ཐོགསཔ་ཨིན། ལས་རིམ་འདི་གིས་རང་གི་ཨ་ལུ་ལུ་དབང་པོ་དང་ཡན་ལག་ལུ་སྐྱོན་ཡོད་ག་མེད་ག་ཤེས་ཚུགསཔ་ལས་འདི་ལུ་དུས་ཚོད་ཁར་བཅོས་ཐབས་འབད་ཚུགས་པའི་ཕན་པ་ཡོདཔ་ལས་ཨ་ལུ་གཅེས་སྐྱོང་པ་ཚུ་གིས་ཞབས་ཏོག་ག་དེ་དྲག་དྲག་ལེན་གནང་ཟེར་ཞུ་ནི། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ང་བཅས་ར་ཏེ་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་དང་ཏེ་དང་པ་གི་སྐོར་ལས་ང་བཅས་ནཱ་ལས་མར་ཏེ་ད་རིས་དྲི་ལན་ཅིག་འབད་དེ་གིས་སྦེ་ལས་རིམ་ཅིག་ཕུལ་འོང་ཟེར་ཞུ་ནི་ལགས། ད་གཙོ་བོ་ར་ད་རིས་ང་བཅས་ར་རྒྱལ་ཁབ་ནང་ལུ་འོང་འབབ་འབད་རུང་ད་འབབ་ཁུངས་འབད་རུང་ད་ང་བཅས་ར་སྦོམ་ཤོས་ཅིག་གློག་མེ་ལས་འགུལ་ལས་བརྟེན་ཏེ་གིས་སྦེ་བཟོ་བ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་ང་གིས་ནཱ་ལས་མར་གནད་བསྡུས་ཅིག་ཏེ་ཞུ་དགོཔ་ཅིག་འབད་བ་ཅིན་ཏེ་ང་བཅས་ར་གནམ་ལོ་2023ནང་ལུ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་གློག་མེ་ཕྱིར་ཚོང་འདི་ཏེ་ང་བཅས་ར་ཐེར་འབུམ་འབད་བ་ཅིན་ཏེ་ཐེར་འབུམ་16གནས་པའི་གི་ད་ང་བཅས་ར་མ་དངུལ་འབད་བ་ཅིན་ཨ་ནེམ་ཅིག་གནས་པའི་གི་ཕྱིར་ཚོང་འབད་ནུག་ལགས། ཏེ་ནང་འཁོད་ནང་ལུ་འབད་བ་ཅིན་ང་བཅས་ར་ཏེ་ཐེར་འབུམ་8འབདཝ་ད་ལུ་ཏེ་བསྡོམས་ཏེ་གིས་འབད་བ་ཅིན་འདི་ནང་ལུ་ཏེ་ང་བཅས་ར་གནམ་ལོ་2023ནང་ལུ་ཏེ་ཐེར་འབུམ་25དེ་ཅིག་གནས་པའི་གི་མ་དངུལ་འདི་ཨ་ནེམ་ཅིག་ཏེ་ང་བཅས་ར་གློག་མེ་ལས་འགུལ་ལས་བརྟེན་ཏེ་གིས་སྦེ་བཟོ་སྐྲུན་འབད་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ང་བཅས་ར་སྤུ་ན་གཙང་ཆུ་དང་པ་དང་གཉིས་པ་གི་གནས་སྟངས་འདི་ཚུ་ག་དེ་སྦེ་ཡོདཔ་ཨིན་ན་ཏེ་ང་བཅས་ནཱ་ལས་མར་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ལས་རིམ་ནང་ལུ་བཅའ་མར་གཏོགས་པར་བྱོན་གནང་མི་འདི་ད་རིས་ནཱ་ཏེ་ང་བཅས་ར་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནང་ལས་ཏེ་མི་རྗེ་བློན་པོ་རྒྱལ་མཚན་ཚེ་རིང་ཨིན་ཟེར་ཞུ་ནི་ལགས། ད་མི་རྗེ་ལུ་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས་ལགས། ད་ལྟོ་སྤུ་ན་གཙང་ཆུ་གཉིས་པ་འདི་ད་ལྟོ་ང་བཅས་ར་ལཱ་འདི་ཚུ་འབད་འཕྲོ་ཡོད་པ་ལས་བརྟེན་ཏེ་གིས་སྦེ་ཏེ་དང་ཞག་ཁམས་ཅིག་ཁར་ལུ་ང་བཅས་ར་ཏེ་ཁྲི་ཨམ་གཉིས་ད་ཡུ་ནིཊ་གཉིས་འདི་ནང་ལུ་ཏེ་སྒོ་འབྱེད་འབད་དེ་གིས་སྦེ་འདི་ཚུ་ལཱ་འབད་ནི་འགོ་བཙུགས་ནུག། འདི་ཚུ་གི་གནས་སྟངས་ག་དེ་སྦེ་ཨིན་ན། ད་རིས་གཞན་ང་བཅས་ར་གི་འདི་ནང་ལུ་ད་ཡུ་ནིཊ་དྲུག་འདུག་ལགས། ཁྲི་ཨམ་དྲུག་འདུག། ཨ་ནི་འབདཝ་ད་ལུ་ད་ལྟོ་ཁྲི་ཨམ་བཞི་དེ་ཅིག་ཡོད་མི་འདི་ཚུ་ཡང་ཏེ་ནམ་ལས་འདི་ཚུ་སྒོ་འབྱེད་འབད་དེ་གིས་སྦེ་ཏེ་འབད་ཚུགས་ནི་ན་འདི་ཚུ་གི་དང་པ་ར་གནས་སྟངས་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ། བཀའ་དྲིན་ཆེ། ད་འབྲུག་རྒྱང་བསྒྲགས་ལུ་ལོག་ཅི་ལོག་ཅི་ཏེ་ང་ཆ་ཁྱབ་དང་མཉམ་གཅིག་ད་ དྲན་གསོ་གནང་། ཏེ་དེ་ལས་ལཱ་འདི་ཚུ་གི་སྐོར་ལས་ཨ་ནི་སྦེ་འབད་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་ང་བཅས་ར་འབྲུག་རྒྱལ་ཁབ་ནང་ལུ་ད་གཅིག་འདི་ད་ཆུ་འདི་མེད་ཐབས་མེད་པའི་ཆུ་ཅིག་མས། ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་ད་འབྲུག་རྒྱལ་ཁབ་ནང་གི་ཆུ་འདི་གསེར་བཟུམ་ཅིག་ཏེ་ལེགས་ཤོམ་སྦེ་བདག་འཐབ་དགོ་ཟེར་བཀའ་གནངམ་ལས་བཞིན་དུ་ང་བཅས་ར་ཏེ་ད་སྤུ་ན་དང་པ་དང་གཉིས་པ་གི་ཐད་དུ་སོངམ་ད་ཏེ་ང་བཅས་རྒྱལ་ཁབ་ནང་ལུ་ད་ཧེ་མ་ཏེ་ཨམ་བྲེ་ལ་ཨེ་གི་རི་མེནཊ་རྒྱ་གར་དང་མཉམ་ཅིག་ང་བཅས་ཀྱིས་ཆིངས་ཡིག་ཅིག་བཀོད་དེ་ཡོད་ལགས། དེ་ནང་ལུ་མེ་ག་ཝཊ་ 10000 ཏེ་བཟོ་སྐྲུན་འབད་ནི་གི་ལས་འགུལ་ཅིག་ད་ནང་ལུ་ཏེ་སྤུ་ན་དང་པ་གཉིས་པ་དེ་ཨ་ནཱ་ལུ་ཚུད་ཚུདཔ་སྦེ་ཞུ་ནི། ཏེ་ད་ལྟོ་ཐད་ཀར་དུ་ཏེ་སྤུ་ན་གཉིས་པ་གི་ལོ་རྒྱུས་ཞུ་བ་ཅིན་ཏེ་ཁྱོད་ཀྱིས་གསུང་དོ་བཟུམ་སྦེ་ར་ཨིན། མ་པ་ང་བཅས་ད་སྤུ་ན་གཉིས་པ་འདི་ཏེ་2010ལུ་ཏེ་སྒོ་འབྱེད་རྟེན་འབྲེལ་འབད་ནུག་ལགས། ཏེ་ད་ང་བཅས་རའི་གཟའ་སྐར་འཕྲོད་སྦྱོར་བཟང་པོ་ད་རྒྱལ་ཡོངས་དུས་ཆེན་ཏེ་ད་བསྟུན་ཏེ་སྦེ་ཏེ་ད་ང་བཅས་ར་17December ཏེ་2010ལུ་ཏེ་ཨ་ནེམ་ཅིག་ཁར་ལུ་སྒོ་འབྱེད་མཛད་ནུག། སྒོ་འབྱེད་མཛད་པའི་མཐའ་མ་ལུ་ཏེ་ད་ཡུདཔ་ཅིག་བར་ན་ཁོ་ལས་མར་ལཱ་འདི་ཤ་ར་ར་འགྱོ་སྡོད་སྡོད་པ་ར་ཏེ་དུམ་གྲ་སྟབས་བདེཝ་མ་བདེཝ་བར་ན་ཁོ་ལས་མར་ཏེ་སྟབས་མ་བདེཝ་ཅིག་ག་ཅི་ཐོན་སོ་ནུག་གོ་ཟེར་སླབ་པ་ཅིན་ཏེ་ནང་ན་ལས་མར་གྱི་ས་རུད་ཐོན། དེ་ལས་ཏེ་ཨ་ནི་བཟུམ་སྦེ་སྦེ་ཏེ་ཨ་ཙི་འགྱོ་མ་བཏུབ་པས་ལགས། ཨིན་རུང་ད་ང་བཅས་ར་སྤྱིར་བཏང་ལུ་ཏེ་ད་བསོད་ནམས་བྲེ་གིས་རྫོགས་རུང་ཕུད་ཀྱིས་མ་རྫོགས་ཟེར་སླབ་དོ་བཟུམ་སྦེ་དེ་ཚུ་སྟབས་མ་བདེ་གི་མཐའ་མ་ལུ་ང་བཅས་ཆ་ཁྱབ་ད་རུང་ར་ཏེ་བཟོ་སྐྲུན་འདི་ཚུ་ལེགས་ཤོམ་སྦེ་འབད་རྒྱ་འབྲུག་གཉིས་ཀྱི་མཐུན་ལམ་གྱི་སྒོ་ལས་སྦེ་ཏེ་མ་བཏུབ་བཏུབ་སྦེ་ཏེ་ད་དེ་ནང་ལུ་ལཱ་ལས་འགུལ་འདི་འགོ་བཙུགསཔ་ད་ད་ང་བཅས་ར་ཆ་ཁྱབ་ཏེ་ད་དང་ཞག་འབདཝ་ད་2024གི་དབྱིན་ཟླ་ཏེ་12པའི་ཏ་རིག་17ལུ་ཏེ་འཐུས་ཨམ་གཉིས་ཁྱོད་ཀྱིས་གསུང་དོ་བཟུམ་སྦེ་ར་སྒོ་འབྱེད་རྟེན་འབྲེལ་མཛད་ཚུགསཔ་ཅིག་ལགས། ཏེ་ད་དེ་སྒོ་འབྱེད་རྟེན་འབྲེལ་འབད་བའི་གི་མཐའ་མ་ལུ་ཏེ་ང་བཅས་ར་འཐུས་ཨམ་འདི་ཚུ་ཡང་ལེགས་ཤོམ་སྦེ་ཏེ་ད་ཁྱོད་གསུང་དོ་བཟུམ་སྦེ་ར་འཐུས་ཨམ་དྲུག་ཡོད་ས་ལས་ཏེ་དེ་ལས་གཉིས་འདི་ཨ་ནི་སྦེ་ཏེ་འབད་ཚུགསཔ་ཅིག་ཞུ་ནི། ད་ཏེ་མ་པ་འབྲུག་རྒྱང་བསྒྲགས་ཀྱིས་ག་དེམ་ཅིག་མཁྱེན་ལགས། ཏེ་ང་བཅས་མ་པ་2024གི་ཏ་རིག་དབྱིན་ཟླ་བརྒྱད་པའི་ཏ་རིག་15ལུ་ང་བཅས་ཆ་ཁྱབ་ཀྱིས་ཏེ་ད་ཨིན་ཅི་མིན་ཅི་འཐུས་ཨམ་འདི་ཚུ་འགོ་ཅིག་བཙུགས་ད་གེ་ཟེར་ཏེ་དཔའ་བཅམ་སྟེ་འབདཝ་ད་ཏེ་ད་དུམ་གྲ་ཅིག་དེ་ནང་ལས་མར་ལུ་ཏེ་ཆུ་རེ་འཛག་ཏེ་དེ་ལས་ག་ཅི་ཕར་དང་ཚུར་ཨ་ཙི་ཨ་ནི་འབདཝ་ད་ཏེ་ད་དབྱིན་ཟླ་བརྒྱད་པ་དགུ་པ་བཅུ་པ་11ཚུན་ཚོད་འབདཝ་ད་ཟླཝ་གསུམ་དེ་ཅིག་ཏེ་དེ་ནང་ལུ་ཉམས་བཅོས་འདི་ཚུ་འབད་ཕར་འགྱངས་འབད་དགོཔ་ཐལ་སོ་ཡི། ཨིན་རུང་དབྱིན་ཟླ་ཏེ་12པའི་གི་ཏ་རིག་17ལུ་ང་བཅས་ཀྱིས་ཡུ་ནིཊ་གཉིས་པ་འདི་མ་བཏུབ་བཏུབ་སྦེ་ཏེ་ད་ལས་འགུལ་འགོ་བཙུགས་པའི་ཉིནམ་ལས་ད་ལྟོ་ཚུན་ཚོད་ལུ་ཏེ་འཐུས་ཤོར་ག་ནི་མེད་པར་ལེགས་ཤོམ་སྦེ་ར་ཡོད་ཟེར་ཞུ་ནི། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་དྲི་བ་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། ད་ད་རིས་ང་བཅས་ར་གི་འདི་ནང་ལུ་ད་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་ནང་ལུ་ཏེ་ས་ཁོངས་ནང་ཡང་ང་བཅས་ཀྱིས་འགྱོ་བལྟ་སྦེ་འབདཝ་ད་ལུ་ཏེ་ང་བཅས་ར་གནས་ཚད་ནང་ལས་ཕར་ག་ཅི་ཐོན་ཡི་ཟེར་བ་ཅིན་ད་འདི་ནང་ལུ་ཆུ་འདི་ཚུ་འཛག་འོང་པས་ལགས། ད་ཨ་ནི་སྦེ་འབདཝ་ད་ལུ་ད་དེ་ལས་བརྟེན་ཏེ་གིས་སྦེ་ཕར་ཕྱིར་འབད་དགོཔ་ཐོན་ཟེར་ལགས། ཏེ་ད་རིས་འབད་བའི་སྒང་ལས་འདི་ནང་ལུ་ཏེ་ནཱ་བུ་གི་ཁ་ཐུག་ལུ་ལེགས་ཤོམ་སྦེ་ར་ཏེ་དབྱེ་ཞིབ་འབད་དེ་གིས་སྦེ་བལྟ་སྦེ་འབདཝ་ད་ལུ་ད་ང་བཅས་ར་ཆུ་འཛག་འོང་མི་དེ་ལས་ཆུ་སིམ་སྟེ་གིས་སྦེ་འོང་མི་ལས་བརྟེན་ཏེ་གིས་སྦེ་དཀའ་ངལ་སྦོམ་བྱུང་ནུག་པ་ལགས། ཨ་ནི་སྦེ་འབདཝ་ད་ལུ་དེ་དཀའ་ངལ་འདི་ཚུ་ག་ཅི་ལས་བརྟེན་ཏེ་གིས་སྦེ་བྱུང་བྱུངམ་བཟུམ་ཅིག་འདུག་ག་ཟེར་མི་ཅིག་ལགས་དང་པ། ལགས་སོ། དེ་ཡང་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ལགས། ད་མ་པ་གློག་འདི་གསལ་དགོཔ་འདི་གནམ་མེད་ས་མེད་ཀྱི་ཁག་ཆེ་བས་ལགས། ལགས། ཏེ་ད་དེ་ནང་ལས་མར་འབད་དེ་འབད་རུང་ད་སྤྱིར་བཏང་ག་གིས་བལྟ་སྟེ་འབད་དེ་འབད་རུང་ད་སྤུ་ན་གཙང་ཆུ་ཏེ་ཆུ་སྦོམ་ཅིག་ཏེ་ང་བཅས་ནཱ་ལས་ཕར་དོང་ནང་ལས་ཕར་བཙུགས་ཏེ་ཏེ་ཌེམ་ནང་ཆུ་བཀང་། གཉིས་པ་ལུ་ཧེཌ་རེསི་ཊ་ནལ་ནང་ལས་ཕར་ཆུ་བཙུགས། པེན་སི་ཊོག་ནང་ཆུ་བཀང་འབདཝ་ད་ཏེ་ད་ས་གོ་ནང་ལུ་ཏེ་ད་ཆུ་དེ་ཚུ་བཀངམ་ད་ཏེ་དུམ་གྲ་རེ་འཛག་པས་ལགས། ད་ཏེ་ཨ་ནི་ནང་ལུ་ཁྱད་པར་སྦོམ་འདི་ག་ཅི་འདུག་གོ་ཟེར་བ་ཅིན་ད་ཨིང་སྐད་ནང་འབད་བ་ཅིན་སི་པེཇ་དང་ལི་ཀེཇ་ཟེར་ཨ་ནི་གཉིས་འདི་ཏེ་ལེགས་ཤོམ་སྦེ་ཕྱེ་དགོཔ་འདི་ཁག་ཆེ་ལགས། ད་སི་པེཇ་འདི་ཏེ་ཨ་ཙི་རེ་ད་དེ་ནང་དེ་ཉིད་ད་རིས་ཁྱེད་ཀྱིས་བྱོན་འབདཝ་ད་ཏེ་ཕར་ལུ་ནང་ན་ལུ་ང་བཅས་ཕོལསི་སི་ལིང་འདི་ཚུ་མ་བཏུབ་སྦེ་རྐྱབ་འབདཝ་ད་ཏེ་ཆུ་འབག་ནི་གི་དོན་དག་ལས་རྩ་ལས་ར་མེན་ལགས། ཧེ་མ་ལས་ར་ལས་འགུལ་ནང་ལུ་པྲོ་ཇེཀཊ་ནང་ར་དེ་ཚུད་དེ་སྦེ་ཨིན་ཅི་མིན་ཅི་ཨ་ནི་ཕོལསི་སི་ལིང་འདི་བཟོ་སྦེ་ཡོད། དེ་བཟོ་མ་ཚུགས་པའི་གི་བར་ན་ཁོ་ལུ་ཆུ་རེ་ཨ་ཙི་རེ་འཛག་སྟེ་འབད་དེ་འབདཝ་ད་ལཱ་འབད་བའི་འཕྲོ་ཁ་ལུ་མི་གིས་རྣམ་རྟོག་ལང་དགོ་མི་དེ་ཨིན་མས། ཏེ་ད་ལྟོ་དེ་ད་ལྟོ་ཕོལསི་སི་ལིང་རྐྱབ་དགོ་མི་དེ་ལམ་ལུགས་ནང་ར་ང་བཅས་པྲོ་ཇེཀཊ་གི་ལམ་ལུགས་ནང་ར་དེ་སྦེ་ཚུད་དེ་ཡོད་ཞུ་ནི། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ལྟོ་མི་རྗེ་གིས་གསུངས་དོ་བཟུམ་སྦེ་ར་ཨིན་ལགས། ད་ང་བཅས་ཀྱིས་ད་རིས་ད་ཨ་ནི་བཟུམ་མའི་གི་དྲི་བ་འདི་ཚུ་བཀོད་སྦེ་འབདཝ་ད་ལུ་ ག་ལས་ཡང་ངན་མ་རམ་དང་ཚུ་ག་ནི་མེད་ཟེར་ཞུ་ནི་ལགས། གཙོ་འདི་ནང་ལུ་ང་བཅས་ར་གི་སྤྱིར་བཏང་མི་སེར་འདི་ཚུ་གིས་ཧ་གོ་ནི་ཏེ་ཁག་ཆེ་བ་ལས་བརྟེན་ཏེ་གིས་སྦེ་ཏེ་ད་རིས་ང་བཅས་ར་གི་ཏེ་ནཱ་ཏེ་འབྲེལ་བ་ཡོད་པའི་གི་ལྷན་ཁག་འདི་ད་རིས་ནཱ་ཏེ་ནུས་ཤུགས་དང་ཏེ་རང་བཞིན་ཐོན་སྐྱེད་ཀྱི་ལྷན་ཁག་ཨིན་མས། འདི་ལུ་ང་བཅས་ཀྱིས་དྲི་བ་བཀོད་དེ་ཁོང་གི་ཁ་ཐུག་ལས་ད་ལྟོ་གནས་སྟངས་འདི་ཚུ་ག་དེ་སྦེ་ཡོདཔ་ཨིན་ན་དུས་མཐུན་གྱི་སྙན་ཞུ་འདི་ཚུ་ང་བཅས་ར་མི་སེར་འདི་ཚུ་གིས་ཏེ་ཧ་གོ་ནི་གི་དོན་ལས་ང་བཅས་ཀྱིས་ནཱ་ལས་མར་ཏེ་དྲི་བ་འདི་ཚུ་བཀོད་དེ་གིས་སྦེ་དེ་སྦེ་ཕུལ་དོ་ཟེར་ཞུ་ནི་ལགས། ད་འཕྲོ་མཐུད་དེ་ར་ཅིག་ཨ་ནི་ཞུ་དགོ་པས་ལགས། ད་ང་བཅས་ར་གི་གློག་མེ་ལས་འགུལ་ད་ལྟོ་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་ནང་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་ཌེམ་ལས་བརྟེན་ཏེ་གིས་སྦེ་ཆུ་རྫིང་ལས་བརྟེན་ཏེ་གིས་སྦེ་དཀའ་ངལ་ཐོན་ཏེ་གིས་སྦེ་འདུག་ལགས། ད་ད་རིས་ད་ང་བཅས་ར་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་ནང་ལུ་བཟུམ་ཅིག་འབད་བ་ཅིན་ད་ད་རིས་ཆུ་རྫིང་འདི་གཏན་འཁེལ་ཅིག་འདི་ནང་ལུ་སྒྲིང་སྒྲིང་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ལགས། ལགས་སོ། ད་ཌེམ་གྱི་གཏན་འཁེལ་གྱི་ཐད་དུ་སོངམ་ད་འདི་ཏེ་ད་མ་པ་ལས་ར་ཐུགས་དོགས་པ་བཞེས་མི་དགོ་ཞུ་ནི་ལགས། རྒྱལ་ཡོངས་ནང་ལུ་ད་ང་བཅས་ར་རྒྱལ་ཡོངས་ཀྱི་གནས་ཚད་ནང་འབད་དེ་འབད་རུང་ར་དམ་སའིན་ཊི་ཕི་ཀ་ལི་པུརུབ་ལམ་ལུགས་དང་བསྟུན་ཏེ་སྦེ་ཏེ་ང་བཅས་དང་པ་གཉིས་ཀ་ར་དེ་སྦེ་ར་ཨིན། དང་པ་གཉིས་པ་གཉིས་ཀ་ར་ལགས། ཏེ་དེ་འབདཝ་ད་དང་པ་གི་འདི་ད་མ་སེལ་དགོ་པས་སྨོ་ལགས། ད་ང་བཅས་ར་ཌེམ་གཉིས་པ་གི་ཐད་དུ་སོངམ་ད་འདི་མ་བཏུབ་བཏུབ་སྦེ་ཊེསི་ཊེཌ། ད་རུང་ང་བཅས་ར་གི་ད་ང་བཅས་རྒྱ་འབྲུག་གཉིས་ཀྱི་ཏེ་མི་ངོམ་རྐྱངམ་ཅིག་ཕྱིའི་རྒྱལ་ཁབ་ལས་འབད་དེ་འབད་རུང་སའིན་ཊི་ཕིག་མེ་ཐོཌ་ནང་ལུ་འདི་ཚུ་པུ་ར་ཊེསི་ཊེཌ་ལགས། ད་ཌེམ་ནང་ལས་ང་བཅས་ད་ཌེམ་སྦོམ་བཟུམ་ཅིག་ཏེ་ཆུ་བཀང་མི་ནམ་དུས་ལུ་འབད་དེ་འབད་རུང་གནམ་མེད་ས་མེད་ཀྱི་ཆུ་འབེག་ག་ཏེ་གུ་ཏེ་ལས་རྫ་རྫབ་མ་པ་ལས་མེད་ལགས། ཏེ་ད་ནང་ན་གི་ཐད་དུ་སོངམ་ད་ཏེ་ང་ད་ཆུ་བཟོ་བཟུམ་སྦེ་ཏེ་ཨ་ཙི་རེ་དེ་སྦེ་འབད་དེ་འབདཝ་ད་ད་འདི་ཚུ་ཡང་ག་ར་དཀའ་ངལ་སེལ། ད་ད་རིས་འབད་དེ་འབདཝ་ད་ང་བཅས་ར་ཏེ་སྤུ་ན་གཙང་ཆུ་གཉིས་པ་གི་ལས་འགུལ་འདི་ད་འདི་ནང་ལུ་ག་དེ་ར་ཟེར་སླབ་སྟེ་འབད་རུང་ད་ཅེར་མེན་འདི་ང་ར་འབད་དེ་འབདཝ་ད་ཏེ་ང་གིས་ཨ་ནི་སྦེ་ཏོག་ཏོ་འདི་བསམ་པ་རྫོགས་ཅི་ཟེར་ཞུ་དོ་ལགས། ད་ཅི་ཨ་ནི་ཞུ་དགོ་པས་ལགས། ད་ང་བཅས་ར་ད་རིས་ཏེ་མནོ་བསམ་ཅིག་བཏང་སྟེ་ཨ་ནི་སྦེ་འབདཝ་ད་ལུ་ཏེ་ཌེམ་འདི་ང་བཅས་ཀྱིས་མ་བཏུབ་བཏུབ་སྦེ་ར་ཏེ་འདི་ནང་ལུ་ལེགས་ཤོམ་སྦེ་ར་ཏེ་བཟོ་སྟེ་གིས་སྦེ་འདུག་ཟེར་ཞུ་ནི་ལགས། ད་རིས་ང་བཅས་ཀྱིས་ཕར་འགྱོ་གནས་སྟངས་འདི་ཚུ་བལྟ་འབདཝ་ད་ལུ་དྲི་ལན་རེ་འབད་བལྟཝ་ད་ལུ་ཡང་ཏེ་ཌེམ་གྱི་ཁ་ཐུག་ལས་འདི་ནང་ལུ་ཉོགས་བཤད་ཅིག་ཏེ་ག་ནི་ཡང་མིན་འདུག་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་གི་ལས་འགུལ་འདི་ཏེ་སྤུ་ན་གཙང་ཆུ་ལས་འགུལ་གཉིས་པ་འདི་འགོ་བཙུགས་ཏེ་གིས་སྦེ་ད་ལོ་ངོ་ད་རིས་འབད་བའི་སྒང་ལས་ལོ་ངོ་15་དེ་ཅིག་འགྱོ་ཡི་མས་ལགས། གནམ་ལོ་2010་ལས་འགོ་བཙུགས་ཏེ་གིས་སྦེ་འདུག། ད་འདི་གཞུང་དང་པ་གི་སྐབས་ལུ་གཞི་བཙུགས་འབད་ནུག་ཟེར་ཞུ་ནི་ལགས། ད་རིས་འབད་བའི་སྒང་ལས་གཞུང་བཞི་པ་ཨིན་མས་ཟེར་ཞུ་ནི་ལགས། ད་ང་བཅས་ར་གི་ཨ་ནི་བཟུམ་མའི་གི་གློག་མེ་ལས་འགུལ་འདི་ཚུ་རྒྱལ་ཁབ་ནང་ལུ་ད་འོང་འབབ་བཟོ་བའི་གི་ཏེ་གློག་མེ་ལས་འགུལ་འདི་ཚུ་ད་ང་བཅས་ར་གཞུང་དང་པ་གཉིས་པ་གསུམ་པ་བཞི་པ་ཏེ་དོ་རུང་ར་ཨ་ནི་བཟུམ་སྦེ་ཕར་ཕྱིར་ར་ཏེ་འགྱོ་ས་ང་བཅས་ཀྱིས་དེ་སྦེ་ར་མཐོངམ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་གཞུང་གི་ཁ་ཐུག་ལས་གནས་ཡུན་གྱི་སྐབས་ལུ་གསུང་གྲོས་ཅིག་འདི་ནང་ལུ་ཏེ་ང་བཅས་ར་གིས་དམིགས་བསལ་དུ་བཀོད་དེ་གིས་སྦེ་ར་གཙོ་བོ་ཅིག་བཏོན་ཏེ་གིས་སྦེ་ར་འདི་ནང་ལུ་ཏེ་གསུང་གྲོས་འདི་ཚུ་ག་ཅི་བཟུམ་ཅིག་ར་གནང་དོ་ག། ཏེ་ནཱ་བུ་གི་ཁ་ཐུག་ལས་འབད་རུང་གཞུང་གི་ཁ་ཐུག་ལས་འབད་རུང་ཤུགས་ཅིག་ག་དེ་སྦེ་བཏོན་དོ་ག་ཟེར་མི་ཅིག་ལགས། ལགས་སོ། ད་དེ་འདི་ད་ང་བཅས་ར་གནམ་མེད་ས་མེད་ཀྱི་ཏེ་ཐུགས་རྗེ་རྒྱ་ཆེ་ས་ལས་གནང་དགོ་པའི་གི་ཏེ་དེམ་ཅིག་ཨིན་ཟེར་ཞུ་ལགས། ད་དེ་ག་ཅི་སྨོ་ཟེར་བ་ཅིན་དང་པ་ཅིག་ལུ་རྒྱ་འབྲུག་གཉིས་ཀྱི་མཐུན་ལམ་གྱི་སྒོ་ལས་སྦེ་གློག་མེ་གི་ལས་འགུལ་འདི་ཚུ་འགོ་བཙུགས། ལགས། ད་འགོ་བཙུགས་པ་ལུ་མ་ཚད་ད་གློག་མེ་ལུ་གནམ་མེད་ས་མེད་ཀྱི་ཏེ་ད་ང་བཅས་འགྲོ་ས་འབོར་ཆེ་ཏོག་ཏོ་སྦེ་རོགས་རྒྱ་གར་གྱི་ཁ་ཐུག་ལས་ད་ཨ་ནཱ་ལུ་འབད་དེ་འབད་བ་ཅིན་ད་ང་བཅས་སྤུ་ན་གཙང་ཆུ་གཉིས་པ་གི་འདི་བཟུམ་ཅིག་འབད་བ་ཅིན་ཏེ་བརྒྱ་ཆ་ལས་འབདཝ་ད་70་30་སྦེ། ལགས་ལགས། ཏེ་བརྒྱ་ཆ་70་འདི་རོགས་ཁོང་གི་ཁ་ཐུག་ལས་ང་བཅས་ལུ་བུ་ལོན་སྦེ་ཨིན་པས་ལགས་ལོན། ཏེ་བརྒྱ་ཆ་30་འདི་ཁོང་ཁ་ཐུག་ལས་ང་བཅས་ལུ་གྲཱནཊ་སྦེ་གྲོགས་རམ་སྦེ། ཏེ་ཨ་ནི་འབད་དེ་འབདཝ་ད་ད་ལ་ལུ་ཅིག་གི་ཐུགས་ཀྱི་དོགས་པ་ཏེ་ད་ཡང་ན་ཏེ་ལས་འགུལ་ཁོང་ཕར་ལས་ཚུར་ལུ་ཏི་རུ་བྱིན་མི་འདི་ཚུ་གི་ཁ་ཐུག་ལས་དེ་སྦེ་འགྱོ་འགྱོཝ་མེན་ན་ཟེར་ཏེ་རྩ་ལས་ར་དེ་སྦེ་མེན་ཞུ་དོ། ལགས། དེ་མེན་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་བརྒྱ་ཆ་70་ང་བཅས་ལུ་ཏེ་བུ་ལོན་སྦེ་སྤྲོད། 30་འདི་ཁོང་གི་ཁ་ཐུག་ལས་ད་རིན་མེད་སྟོང་པ་སྦེ་ད་ང་བཅས་ལུ་ཨ་ནི་སྦེ་གྲཱནཊ་སྦེ་གནངམ་ད་ཨ་ནེམ་ཅིག་རུང་ཁོང་རའི་གི་ཏི་རུ་འགྱོཝ་མས་ལགས། ལགས། དེ་འབདཝ་ལས་བརྟེན་ཏེ་ཚ་གྱང་འདི་རྒྱ་འབྲུག་གཉིས་ཀ་ར་ཚ་གྱང་སྦོམ། ད་དེ་ནང་ལུ་ཚ་གྱང་སྦོམ་སྦེ་ར་ཡོད་ཟེར་ཞུ་ནི། ལགས། ད་ཨ་ནེམ་ཅིག་འབད་དེ་འབདཝ་ད་ད་ང་བཅས་མི་སེར་དམངས་གཙོ་ཚོགས་པ་གཞུང་སྐྱོང་མི་ནམ་དུས་ལུ་ཐད་ཀར་དུ་ཐུགས་བཞེད་གནང་དགོཔ་འདི་ག་ཅི་འདུག་གོ་ཟེར་བ་ཅིན་དང་པ་རྩ་བ་འདི་འདི་མི་དབང་མངའ་བདག་རིན་པོ་ཆེ་གི་ཏེ་བཀའ་སྒྲུབ་ནི་གི་ལགས། ད་རྒྱལ་ཁབ་ནང་ལུ་ཁག་ཆེ་ཏོག་ཏོ་ག་ང་བཅས་ར་མི་དབང་ཡབ་སྲས་འདི་ཚུ་བཞུགས་པའི་ནམ་དུས་ལུ་འབྲུག་རྒྱལ་ཁབ་ནང་ལུ་ཏེ་དགའ་སྐྱིད་ཀྱི་ངང་ལུ་བསྐྱངས། ཏེ་ད་ལྟོ་ཚུན་ཚོད་ར་འབད་དེ་འབད་རུང་ཏེ་ང་བཅས་ར་དགའ་ཏོག་ཏོ་སྐྱིད་ཏོང་ཏོ་སྦེ་སྡོད་ནུག། ཁོང་གིས་འདི་འབད་དེ་འབད་རུང་ང་བཅས་ར་རྒྱལ་ཁབ་ནང་ལུ་ཏེ་ད་དཔོན་ཡབ་སྲས་འདི་ཚུ་གིས་གནམ་མེད་ས་མེད་ཏེ་ང་བཅས་ར་འབྲུགཔ་འདི་ཚུ་གོམ་པ་མདུན་དུ་སྤོ་ནི་ལྷབ་སྟེ་སྦེ་ད་ཨ་ནེམ་ཅིག་རྒྱལ་ཁབ་ནང་ཡར་རྒྱས་གོང་འཕེལ་འདི་ཁོང་གིས་བཏང་བཏངམ་ཨིན། ཁོང་གི་བཀའ་བཞིན་དུ་ང་བཅས་ཀྱིས་ཕྱག་ཞུ་ཚུགསཔ་སྦེ་ང་བཅས་ར་དམིགས་ཡུལ་ངོ་མ་འདི་ད་འབྲུག་རྒྱལ་ཁབ་ནང་ལུ་ད་ཚུན་ཚོད་ལུ་གློག་མེ་ལས་འགུལ་ག་དེམ་ཅིག་ཡོད་དེ་འབད་རུང་ད་ཨ་ནེམ་ཅིག་མི་དབང་མངའ་བདག་རིན་པོ་ཆེ་གི་བཀའ་དང་བཞིན་དུ་དཔོན་གྱིས་2017ལུ་ཏེ་རྒྱལ་ཡོངས་དུས་ཆེན་ནང་ལུ་ཏེ་དེ་ལས་ཏེ་17ལས་ཡར་སྦེ་འགོ་བཙུགས་ཏེ་སྦེ་ཏེ་དཔོན་གྱིས་ནམ་ར་རྒྱལ་ཡོངས་དུས་ཆེན་ནང་གསུངས་ཏེ་སྦེ་ཆུ་འདི་ཏེ་གསེར་ལས་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་གསེར་བཟུམ་ཅིག་འདི་བོ་མ་ད་པར་བདག་འཐབ་དགོ་ཟེར། དེ་གི་ལས་འགུལ་འདི་ལེགས་ཤོམ་སྦེ་བཙུགས་དགོ་ཟེར་བཀའ་གནང་བཞིན་དུ་ད་དེ་ལས་ང་བཅས་ཆ་ཁྱབ་ཀྱིས་ད་དམ་རྒྱ་འབྲུག་གཉིས་ཀྱི་ད་ལྟོ་ཚུན་ཚོད་འབདཝ་ད་རྒྱ་འབྲུག་གཉིས་ཀྱི་མཐུན་ལམ་གྱི་སྒོ་ལས་སྦེ་ཏེ་ཨའི་ཇི་ཟེར་སླབ་སྨོ་ལགས། ཨིན་ཊར་གོ་ཝར་མེནཊ་ནང་ལུ་ཏེ་ལཱ་འདི་དེ་སྦེ་ར་འབད་དེ་ཡོད། ད་དེ་སྦེ་སྡོད་དེ་འབད་བ་ཅིན་ཏེ་ད་དུམ་གྲ་ཅིག་ང་བཅས་ར་ཆ་ཁྱབ་ར་འབད་དེ་འབད་རུང་ཚ་ངེས་བཏོན་ཏེ་ལས་འགུལ་འདི་ཚུ་གྲུབ་མི་ཚུགས་མི་འདུག། ང་བཅས་ཀྱིས་ད་ཕྱི་ཁ་ལས་ཆ་རོགས་འཚོལ་ཏེ་ད་ད་རིས་འབད་དེ་འབད་བ་ཅིན་ཏེ་ཁྱོད་ར་གིས་སྤྱན་གྱིས་གཟིགས་ས་ཨིན། ང་བཅས་ཀྱི་ཊ་ཊ་ལོ་ཨམ་བཱ་ནི་ལོ་ཨ་ད་ནི་ལོ་ཟེར་སླབ་མི་འདི་ཚུ་རུང་རྒྱ་གར་གྱི་ཏེ་ཀམ་པ་ནི་སྦོམ་ཨིན་པས་ལགས། ད་ཨ་ནི་འདི་ཚུ་དང་མཐུན་ལམ་སྒྲིག་སྟེ་སྦེ་ང་བཅས་ཆ་ཁྱབ་ཀྱིས་ཏེ་ལས་འགུལ་ག་ར་བརྩམ་བརྩམ་དགོ་མི་འདི་འབྲུག་རྒྱལ་ཁབ་ནང་ལུ་མཐའ་མཇུག་ལུ་ང་བཅས་ལུ་འོང་འབབ་འདི་འབོར་ཆེ་ཏོག་ཏོ་སྦེ་ག་གིས་བྱིན་དགོཔ་སྨོ་ཟེར་བ་ཅིན་ཏེ་གློག་མེ་གི་ལས་བརྟེན་ཏེ་ར་བྱིན་དགོ་ཟེར་ཞུ་ནི། ལགས། དེ་འབདཝ་ལས་བརྟེན་ཏེ་ང་བཅས་ཀྱི་དམིགས་ཡུལ་ངོ་མ་ཨ་ནཱ་གཏད་དགོ་མི་འདི་དང་མི་དབང་མངའ་བདག་རིན་པོ་ཆེ་གི་ཏེ་ཐུགས་ཀྱི་དགོངས་བཞེད་སྒྲུབ་ནི། གཉིས་པ་ལུ་སོངམ་ད་རྒྱལ་ཁབ་ལུ་འོང་འབབ་འབོར་ཆེ་ཏོག་ཏོ་སྦེ་བཟོ་ནི་གི་དོན་དག་ལུ་མི་སེར་དམངས་གཙོ་ཚོགས་པ་གིས་ཨ་ནི་སྦེ་ར་དམིགས་ཡུལ་བསྐྱེད་དོ་ཟེར་ཞུ་ནི། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཨ་ནི་ཅིག་ཞུ་དགོ་པས་ལགས། ཏེ་ད་རིས་ང་བཅས་ར་གི་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་འདི་ཏེ་གྲུབ་ཚར་བའི་སྒང་ལས་དེ་ལས་ད་ང་བཅས་ར་གི་གློག་མེ་འདི་ཏེ་ཕྱིར་ཚོང་འབད་ནི་གི་ད་འདི་ཚུ་འབད་འབདཝ་ད་ལུ་ད་ཕྱིར་ཚོང་གི་ནང་ལུ་བཟུམ་ཅིག་འབད་བ་ཅིན་གོང་ཚད་ཏེ་ག་དེམ་ཅིག་དེ་ཅིག་གི་ཚད་གཞི་ཅིག་གསུང་གྲོས་ཅིག་གནང་དོ་ག། ཏེ་ད་རིས་ཡོད་པའི་གི་ཏེ་གོང་ཚད་གུ་ར་དེ་སྦེ་འབད་ནི་ན་ཡང་ཅིན་ད་རིས་ང་བཅས་ར་གི་དུས་དང་བསྟུན་པའི་གི་དེ་ནང་ལུ་ཟད་འགྲོ་ཡང་སྦོམ་འགྱོཝ་ཨིན་མས་ལགས། ཨ་ནི་འབདཝ་ད་ལུ་གོང་ཚད་ཀྱི་ནང་ལུ་ཁྱད་པར་རེ་བྱུང་ག་ཟེར་མི་ཅིག་ལགས། ལགས་སོ། ཏེ་ད་མ་པ་ཊེ་རིཕ་གི་ཌིསི་ཀ་ཤཱན་ད་ང་བཅས་ར་གོང་ཚད་ཀྱི་འདི་འབད་དེ་འབདཝ་ད་ད་ང་བཅས་ད་ཐ་ན་ལུ་རོགས་ང་བཅས་ལུ་རྒྱབ་སྐྱོར་འབོར་ཆེ་ཏོག་ཏོ་སྦེ་གནང་མི་ཁོང་ཨིན་པས་སྨོ་ལགས། ད་ཁོང་གིས་ཏི་རུ་ནང་བཙུགས་བཟོ་སྐྲུན་འབད་ཚར་བའི་མཐའ་མ་ལུ་ཨིན་ཅི་མིན་ཅི་ང་བཅས་ཨ་ནེམ་ཅིག་འབག་ཤོག་ཟེར་འགྱོ་མི་བཏུབ་པས་ལགས། ད་དེ་ག་ཅི་སྨོ་ཟེར་བ་ཅིན་དང་པ་ཅིག་ལུ་རྒྱ་འབྲུག་གཉིས་ཀྱི་མཐུན་ལམ་འདི་ཁག་ཆེ་སྨོ་ལགས། གཉིས་པ་ལུ་སོངམ་ད་ད་དེ་ལས་ང་བཅས་ཀྱིས་ནཱ་ལས་ཕར་ལུ་ཕྱིར་ཚོང་འཐབ་སྟེ་འབད་དེ་འབད་རུང་ར་ཏེ་ད་དང་པ་རྩ་བ་ར་ང་བཅས་ཀྱི་ད་པྲོ་ཇེཀཊ་ནང་ལུ་འགྲོ་སོང་ག་དེམ་ཅིག་ཡར་སོ་ཡི་ག། ད་ཧེ་མ་འབད་དེ་འབད་བ་ཅིན་ཏེ་ད་ལྟོ་ཐད་ཀར་དུ་ཞུ་བ་ཅིན་ང་བཅས་སྤུ་ན་གཙང་ཆུ་ལས་འགུལ་གཉིས་པ་འདི་འགོ་བཙུགས་པའི་ནམ་དུས་འབད་བ་ཅིན་མེ་ག་ཝཊ་990སྦེ་འཆར་གཞི་བརྩམས་བརྩམསམ་མས་ལགས། ཏེ་དེ་འབདཝ་ད་ཡོདཔ་ཅིག་ཐེར་འབུམ་ཏེ་34དེ་ཅིག་ཏེ་ཨ་ནེམ་ཅིག་གི་རྩིས་སྦེ། ཏེ་ད་ལོག་ཤུལ་ལས་བལྟ་ཡི་བལྟ་ཡི་འབདཝ་ད་དེ་སྦེ་མེན་པས། ཡར་འཕེལ་འབད་ཚུགས། ལགས། ཏེ་སྤྱིར་བཏང་མི་སེར་འདི་ཚུ་གི་ཁ་ཐུག་ལས་འབད་རུང་ད་ང་བཅས་ར་གིས་ཧ་གོ་དགོཔ་འདི་ད་རིས་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་དང་གཉིས་པ་ནང་ལུ་བཟུམ་ཅིག་འབད་བ་ཅིན་ད་རིས་ཁོང་གི་ཁ་ཐུག་ལས་ཏེ་ལཱ་འདི་ཚུ་འབད་དེ་གིས་སྦེ་ད་ཁྲི་ཨམ་གཉིས་ད་རིས་ལཱ་བཀོད་ནི་འགོ་བཙུགས་ནི་ཟེར་ཞུ་ནི་ལགས། གཅིག་ནངས་པ་ང་བཅས་ར་གིས་ཏེ་ཁོང་གི་ཁ་ཐུག་ལས་སྒོ་འབྱེད་མཛད་དེ་གིས་སྦེ་འདི་ཚུ་ཏེ་ང་བཅས་ར་གིས་དེ་སྦེ་ཏེ་སྒོ་འབྱེད་འབད་དེ་གིས་སྦེ་དེ་ལས་ལཱ་བཀོད་ནི་འགོ་བཙུགསཔ་ཨིན་མས་ལགས། ཏེ་སོ་སོ་ང་བཅས་ར་གི་ཁྲི་ཨམ་གསུམ་འདི་ཏེ་མགྱོགས་པ་ར་ཁོང་གི་ཁ་ཐུག་ལས་འདི་ཚུ་འབད་ཚར་ཏེ་གིས་སྦེ་དེ་ལས་ང་བཅས་ར་རྒྱལ་ཁབ་ནང་ལུ་འོང་འབབ་འདི་ཚུ་ག་དེམ་ཅིག་བཟོ་ཚུགསཔ་ཨིན་ན་འདི་ཚུ་ག་ར་གིས་མཁྱེན་ཟེར་ཞུ་ནི་ལགས། གློག་མེ་ལས་འགུལ་དང་པ་ནང་ལུ་བཟུམ་ཅིག་འབད་བ་ཅིན་འདི་ཚུ་གཞུང་གི་ཁ་ཐུག་ལས་འཕྲལ་ར་ཏེ་མཛད་ཚུགས་པའི་གི་ཏེ་རེ་བ་བསྐྱེད་དོ་ཟེར་དེ་སྦེ་གསུངམ་ཨིན་མས་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཏེ་བཀའ་དྲིན་ཆེ་ཟེར་ཞུ་ནི། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྒེར་གྱི་མི་ངོམ་ཚུ་གིས་ཁྱོད་རའི་ས་ཆ་དང་ཁྱིམ་གྱི་ལམ་སྟོན་གྱི་བརྡ་བྱང་ཚུ་འཁོར་ལམ་བདའ་སྟེ་དང་ལམ་འཛོམས་ས་གོ་ཚུ་ནང་དེ་ལས་ཁྱོད་རའི་སྒེར་གྱི་ས་ཆ་ནང་ལུ་འབད་རུང་བཙུགས་མི་ཆོག་ཟེར་མས། ཁྱོད་རའི་སྒྲིང་ཁྱིམ་གྱི་ཁ་བྱང་འདི་ཁྲོམ་སྡེ་གི་གཞུང་འབྲེལ་བརྡ་སྟོན་གྱི་ལམ་སྟོན་དང་འཁྲིལ་ཏེ་རང་སོའི་སྒྲིང་ཁྱིམ་ནང་ལུ་རྐྱངམ་ཅིག་སྟོན་དགོ་ཟེར་མས། དེ་བཟུམ་མའི་བརྡ་བྱང་ཚུ་ཧེ་མ་ལས་བཙུགས་ཏེ་ཡོད་པ་ཅིན་འཕྲལ་མགྱོགས་སྦེ་ར་བཏོན་གཏང་དགོ་པའི་ཞུ་བ་ཕུལཝ་ཨིན་མས། དེ་དང་གཅིག་ཁར་ས་དང་ཁྱིམ་གྱི་ཇོ་བདག་ཚུ་གིས་འབད་རུང་རང་སོའི་ས་དང་སྒྲིང་ཁྱིམ་ངོས་འཛིན་འབད་ནི་གི་དོན་ལུ་ཁྲོམ་སྡེ་གིས་སྤྲོད་ཡོད་པའི་ཁ་བྱང་འདི་རྐྱངམ་ཅིག་ལག་ལེན་འཐབ་གནང་ཟེར་ཨིནམ་ད་སྒྲིང་ཁྱིམ་གྱི་ཇོ་བདག་གསརཔ་ཚུ་གིས་ཡིག་ཚང་གི་དུས་ཚོད་ཁར་ཁྲོམ་སྡེ་ཡིག་ཚང་ནང་ལས་རང་སོའི་སྒྲིང་ཁྱིམ་གྱི་ཁ་བྱང་ཚུ་ལེན་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་ཅ་ཆས་དང་དེའི་ཡན་ལག་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་6དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600་དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རང་ཟླ་གཉིས་པའི་24སྤྱི་ཟླ་བཞི་པའི་སྤྱི་ཚེས་19གི་ཕྱི་རུ་ཕུན་ཚོགས་གླིང་འབྲིང་རིམ་སློབ་གྲྭ་གོང་མའི་རྩེད་ཐང་ནང་ལུ་སྦེ་བྱང་སྤྲུལ་ཡང་སྲིད་རིན་པོ་ཆེ་མཆོག་གིས་སྟ་གོན་གྱི་དབང་གནང་ཐོག་ལས་སྤྱི་ཟླ་བཞི་པའི་སྤྱི་ཚེས་21གི་དྲོ་པ་ཆུ་ཚོད་10ལས་གུ་རུ་ཛམ་བྷ་ལའི་དབང་གནང་ནི་ཨིནམ་ལས་དད་ཅན་གྱི་མི་སེར་ཚུ་འགལ་རྐྱེན་བར་ཆད་སེལ་ནི་དང་ཚོང་གི་བྱ་བ་ལམ་འགྲོ་དེ་ལས་རྒྱུ་ནོར་ལོངས་སྤྱོད་ཀྱི་དངོས་གྲུབ་ཞུ་ཐབས་ལུ་དབང་ཞུ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། དེ་བཟུམ་སྦེ་རང་སོའི་རྒྱུད་ལུ་བསོད་ནམས་བསགས་ཐབས་ལུ་བྱང་གླིང་དགོན་པ་ལུ་ཡོད་པའི་ནང་རྟེན་བྱིན་ཅན་ཛམ་བྷ་ལའི་སྐུ་འདྲ་ཡང་ད་རིས་འགོ་དང་པ་མཇལ་ཁ་གནང་ནི་ཨིནམ་ལས་ག་ར་གིས་ཐུགས་སྨོན་གནང་སྟེ་བྱིན་རླབས་ཞུ་བར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་འགོ་འདྲེན་པ་དང་གཅིག་ཁར་17699988དང་7782779ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་ཌུ་ཀེ་རིས་ཀྱི་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ལས་བརྟེན་ཏེ་ཨ་ལུ་སྐྱེས་ལོ་3ལས་ཡན་ཆད་འབད་མི་གཞུང་དང་སྒེར་སྡེ་ཨ་ལུའི་གཅེས་སྐྱོང་ལྟེ་བ་ནང་ཡོད་མི་ཨ་ལུ་དང་སློབ་སྟོན་པ་དེ་ལས་སློབ་རིམ་བློ་གསར་ལས་སློབ་རིམ་དྲུག་པ་ཚུན་གྱི་སློབ་ཕྲུག་དང་རྫོང་ཁ་སློབ་དཔོན་ཚུ་གིས་ཨེ་ཌུ་ཀེ་རིས་སྐིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ཚུགས། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེ་རིས་སྐིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེ་རིས་སྐིལ་གྱི་རིམ་ལུགས་དེ་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོ་རོའིཌ་ཀྱི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེ་རིས་སྐིལ་རིམ་ལུགས་ཀྱི་གདོང་ཤོག་ནང་DCDD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེ་རིས་སྐིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེ་རིས་སྐིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། རིམ་ལུགས་འདི་ནང་གཞན་དང་མ་འདྲ་བའི་ཁྱད་ཆོས་ཡོད་མི་ཚུ་ཡང་ཨེ་ཌུ་ཀེ་རིས་སྐིལ་གྱི་རིམ་ལུགས་ནང་གློག་ཐུང་ཚུ་བལྟཝ་ད་ལུ་ཌེ་ཊ་ཅར་ཇེསི་འདི་མངམ་སྦེ་མ་བཟོ་ནི་དེ་གིས་ཌེ་ཊ་བཟོ་བའི་ཚ་གྱང་ཡང་ལང་མི་དགོ། ད་རུང་རང་སོའི་སྟབས་བདེ་ཧིང་དང་འཁྲིལ་ཏེ་གློག་ཐུང་གི་མགྱོགས་ཚད་ཡང་མགྱོགས་དྲགས་ཡང་ན་ལྷོད་ལྷོད་སྦེ་བཟོ་སྟེ་བལྟ་བཏུབ། ཨེ་ཌུ་ཀེ་རིས་སྐིལ་ནང་ཡོད་པའི་ནང་དོན་ཚུ་ཁྱོད་རའི་བརྒྱུད་འཕྲིན་ནང་ལས་རྒྱང་མཐོང་ནང་གསལ་སྟོན་འབད་དེ་བལྟ་ཚུགས། དེ་འབདཝ་ད་རྒྱང་མཐོང་དང་འགྲུལ་འཕྲིན་གཉིས་ཆ་ར་ནང་ཝའི་ཕའི་འདི་གཅིག་འོང་དགོཔ་ཨིན། གལ་སྲིད་ཨེ་ཌུ་ཀེ་རིས་སྐིལ་གྱི་རིམ་ལུགས་འདི་ལག་ལེན་འཐབ་པའི་སྐབས་དཀའ་ངལ་རེ་བྱུང་པ་ཅིན་རིམ་ལུགས་འདི་དུས་བསྟུན་བཟོ་སྟེ་བལྟ་དགོཔ་ཨིན། ནཱ་བུ་ཁྱོད་རའི་ཕམ་དང་ཆ་རོགས་ཚུ་དང་གཅིག་ཁར་རྫོང་ཁ་འདི་སྤྲོ་བའི་ཐོག་ལས་ལྷབ་སྦྱང་འབད་ཚུགས་པའི་རེ་བ་དང་སྨོན་ལམ་ཡོད། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེ་རིས་སྐིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ནང་ཚང་ལ་གནས་ཚུལ་ཞུན་དག་པ་གཅིག་གི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། འབྲུག་བོཊ་རིམ་ལུགས་འདི་ལག་ལེན་འཐབ་ནི་ལུ་འཇམ་པའི་ཁར་འཇོན་ཐབས་ཡོད་མི་རང་གི་གདམ་ཁ་ཅན་གྱི་མི་ངོམ་ལུ་ཚོགས་རྒྱན་བཙུགས་ཏེ་ཁྱད་པར་བཟོ་ཚུགས། ཨར་ཨེམ་ཨེ་གེཊ་ཝེ་ལམ་ལུགས་ལག་ལེན་འཐབ་ཐངས། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་ཨར་ཨེམ་ཨེ་གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་ཨར་ཨེམ་ཨེ་གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་ཨོ་ཊི་པི་བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བཅའ་བཟོ་མ་འབདཝ་ཚུན་ཚོད་ཁྱོད་ར་གི་གདམ་ཁ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བཅའ་བཟོ་འབད་ནིའི་དོན་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བཅའ་བཟོ་འབད་བའི་སྐབས་ཁྱོད་ར་གིས་བཅའ་བཟོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་རིམ་ལུགས་ལག་ལེན་འཐབ་སྟེ་རང་གི་དགའ་བའི་མི་ངོམ་ལུ་རྒྱབ་སྐྱོར་འབད་གེ། བཀའ་དྲིན་ཆེ། སྟག་ཚང་པད་ཕུ་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་གསུམ་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡུལ་ཁག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། གཟིགས་ཏེ་བཞུགས་མི་ག་ར་ལུ་དཔལ་སྒྲོན་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་གནས་ཚུལ་འདི་ཞུ་གེ། དང་པ་ར་གནས་ཚུལ་དོན། མི་དབང་མངའ་བདག་རིན་པོ་ཆེ་གིས་ཤར་ཕྱོགས་རྫོང་ཁག་ཚུ་ནང་ལུ་གཟིགས་སྐོར་གནང་མི་ག་ཡོད་མི་དང་འབྲེལ་ཏེ་བཀྲ་ཤིས་སྒང་དང་མོང་སྒར་གྱི་མི་སེར་ཚུ་དང་རྫོང་ཁག་གི་ལས་བྱེདཔ་ཚུ་དང་གཅིག་ཁར་ཕྱག་གནང་ནུག། ཨེ་ཤེ་ཡ་གོང་འཕེལ་དངུལ་ཁང་དང་འཁྲིལཝ་ད་ཡུ་ཨེསི་དང་རྒྱ་ནག་གི་བར་ན་ཚོང་འབྲེལ་གྱི་སྟབས་མ་བདེཝ་ལས་བརྟེན་ཨེ་ཤེ་ཡ་དང་པེ་སི་ཕིག་ལུང་ཕྱོགས་ཀྱི་དཔལ་འབྱོར་ལུ་ཐོ་ཕོག་ནི་བཟུམ་ཅིག་ཡོདཔ་ཨིན་མས། རྒྱལ་ཁབ་ནང་ཞིབ་འཇུག་ཅིག་འབད་མི་དང་འཁྲིལ་བ་ཅིན་སྨན་གཡོགམ་བརྒྱ་ཆ་61ལྷགཔ་ཅིག་གིས་ཁྲིམས་ལུགས་དང་མ་འཁྲིལ་བར་སྨན་ཡིག་བྱིན་དོ་ཡོདཔ་སྦེ་བཀོད་ནུག། གནས་ཚུལ་ཁ་གསལ་སྦེ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ཤར་ཕྱོགས་རྫོང་ཁག་ཚུ་ནང་ལུ་གཟིགས་སྐོར་གནང་མི་ག་ཡོད་མི་དང་འབྲེལ་ཏེ་བཀྲ་ཤིས་སྒང་དང་མོང་སྒར་ལུ་གཟིགས་ཞིབ་གནང་སྟེ་མི་སེར་ཚུ་དང་རྫོང་ཁག་གི་ལས་བྱེདཔ་ཚུ་དང་གཅིག་ཁར་ཕྱག་གནང་ནུག། དེ་དང་གཅིག་ཁར་མི་དབང་མཆོག་རྒྱལ་པོའི་ཞིང་ལས་བུམ་ཐང་ཁ་ཐུག་བྱོན་མི་དང་བསྟུན་ཏེ་བུམ་ཐང་དང་ཀྲོང་གསར་རྫོང་ཁག་གི་ལས་བྱེདཔ་ཚུ་དང་གཅིག་ཁར་ཕྱག་གནང་ནི་ཨིན་མས། མི་དབང་མངའ་བདག་རིན་པོ་ཆེ་གིས་མེ་རག་ལུ་ཨེ་ཏོ་མེ་ཏོག་གི་དུས་སྟོན་ནང་བྱོན་པའི་ཤུལ་མ་ད་རེས་ཀྱི་བདུན་ཕྲག་ནང་བཀྲ་ཤིས་སྒང་དང་མོང་སྒར་ལུ་གཟིགས་སྐོར་གནང་ཡོདཔ་ཨིན་མས། ཏེ་མི་དབང་མངའ་ཞབས་མཆོག་གིས་བཀྲ་ཤིས་སྒང་ལུ་བཞུགས་པའི་རིང་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་རྫོང་ཁག་གི་འགོ་དཔོན་ཚུ་ལུ་མཇལ་འཕྲད་གནང་ནུག། དེ་བཟུམ་སྦེ་མོང་སྒར་ལུ་འབད་བ་ཅིན་མི་དབང་མཆོག་གིས་མོང་སྒར་དང་ལྷུན་རྩེ་རྫོང་ཁག་གི་འགོ་དཔོན་ཚུ་དང་བོང་སྡེ་མ་ལུ་ཡོད་པའི་རྒྱལ་པོའི་ཞིང་རྒྱལ་སྲུང་ལྟེ་བའི་ནང་སྦྱོང་བརྡར་འབད་བའི་བསྒང་ཡོད་མི་རྒྱལ་སྲུངཔ་ཚུ་ལུ་མཇལ་འཕྲད་གནང་ནུག། ད་རུང་མི་དབང་མཆོག་གིས་རྒྱལ་པོའི་ཞིང་ལུ་བདེ་སྲུང་རིག་རྩལ་གྱི་ལས་རིམ་ནང་གྲལ་ཁར་གཏོགས་དོ་ཡོད་མི་བདེ་སྲུངཔ་ཚུ་དང་གཅིག་ཁར་ཡང་ཕྱད་གནང་ཡོདཔ་ཨིན་མས། ཏེ་མི་དབང་མཆོག་གི་ཕྱག་ཞུ་སྟེ་མི་དབང་རྒྱལ་ཚབ་འཇིགས་མེད་རྡོ་རྗེ་དབང་ཕྱུག་མཆོག་དང་བློན་ཆེན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཨེ་ཤེ་ཡ་གོང་འཕེལ་དངུལ་ཁང་དང་འཁྲིལཝ་ད་ཡུ་ཨེསི་དང་རྒྱ་ནག་གི་བར་ན་ལུ་ཚོང་འབྲེལ་གྱི་སྟབས་མ་བདེཝ་ལས་བརྟེན་ཨེ་ཤེ་ཡ་དང་པེ་སི་ཕིག་གི་ལུང་ཕྱོགས་ནང་ལུ་ཉེན་ཁ་ཚུ་ཐོན་དོ་ཡོདཔ་ཨིན་མས། ཏེ་ཨེ་ཤེ་ཡ་གོང་འཕེལ་གྱི་སྙན་ཞུ་དང་འཁྲིལ་བ་ཅིན་ལུང་ཕྱོགས་ནང་ལུ་ཅ་ནམ་གྱི་གོང་ཚད་ལུ་མཐོ་དེ་ཅིག་ར་མི་ཕོག་ནི་ཨིན་རུང་དཔལ་འབྱོར་གོང་འཕེལ་དེ་མར་ཕབ་འགྱོ་ནི་བཟུམ་ཅིག་ཡོད་ཟེར་ཨིན་མས། དེ་ཡང་ཡུ་ཨེསི་གིས་རྒྱ་ནག་ལས་ནང་འདྲེན་འབད་མི་ཅ་ཆས་ཚུ་གུ་ལུ་དཔྱ་ཁྲལ་གསརཔ་བཀལ་མི་དེ་ཨིནམ་ད་དཔྱ་ཁྲལ་ལ་ལུ་ཅིག་145་ཚུན་ཡར་སེང་འབད་དེ་འདུག། དེ་ལུ་རྒྱ་ནག་གིས་ཡང་ཡུ་ཨེསི་ལས་ནང་འདྲེན་འབད་མི་ཅ་ཆས་ཚུ་གུ་ལུ་དཔྱ་ཁྲལ་84%་བཀལ་དོ་ཡོདཔ་ཨིན་མས། ཏེ་ཨེ་ཤེ་ཡ་གོང་འཕེལ་དངུལ་ཁང་གིས་བཀོད་མི་ནང་ལུ་གནད་དོན་འདི་ནང་ལུ་ཐད་ཀར་དུ་འབྲེལ་བ་མེད་མི་རྒྱལ་ཁབ་ཚུ་ནང་ཡང་གོང་ཚད་ཡར་སེང་དང་ཅ་ཆས་ཚུ་དུས་ཚོད་ཁར་ལུ་ལྷོད་མ་ཚུགས་མི་དེ་ལས་མཁོ་འདོད་བཀལ་མི་མར་ཕབ་འགྱོ་ནི་གི་དཀའ་ངལ་ཚུ་ཐོན་སྲིད་ཟེར་ཨིན་མས། འབྲུག་པའི་དཔལ་འབྱོར་འདི་ལུང་ཕྱོགས་ཀྱི་ཚོང་ལམ་དང་གཅིག་ཁར་འབྲེལ་བ་སྦོམ་སྦེ་ར་ཡོདཔ་ཨིན་མས། དེ་གིས་སྦེ་འཛམ་གླིང་ནང་ལུ་སྟབས་མ་བདེ་བའི་གནས་སྟངས་ལུ་གདོང་ལེན་འབད་ནི་གི་དོན་ལས་འབྲུག་ལུ་སྲིད་བྱུས་དང་མ་དངུལ་བཟུམ་གྱི་ཐབས་ལམ་དང་གོ་སྐབས་ཚུ་ག་དེ་སྦེ་ར་འོང་ནི་ཨིན་ན་གི་སྐོར་ལས་ང་བཅས་ཀྱིས་གནས་ཚུལ་བསྡུ་ལེན་འབད་མི་བདེ་སྐྱིད་ལྷ་འཛོམས་ཀྱིས་འབྲུག་ལུ་ཡོད་པའི་ཨེ་ཤེ་ཡ་གོང་འཕེལ་དངུལ་ཁང་གི་དཔལ་འབྱོར་འགོ་དཔོན་དང་གཅིག་ཁར་དྲི་ལན་འབད་དེ་ཡོད་མི་དེ་ཕུལ་གེ། ད་ཨེ་ཤེ་ཡ་གོང་འཕེལ་དངུལ་ཁང་དང་འཁྲིལཝ་ད་ཡུ་ཨེསི་གི་ཁྲལ་གསརཔ་དང་རྒྱ་ནག་དང་གཅིག་ཁར་ཚོང་འབྲེལ་གྱི་སྟབས་མ་བདེཝ་ཐོན་མི་དེ་གིས་ཨེ་ཤེ་ཡ་ལུང་ཕྱོགས་ནང་ཚོང་འབྲེལ་མར་ཕབ་འགྱོ་འོང་ཟེར་མས་པ་ལགས། ད་མ་གཞི་ང་བཅས་འབྲུག་རྒྱལ་ཁབ་ཀྱིས་རྒྱལ་ཁབ་འདི་ཚུ་དང་གཅིག་ཁར་ཐད་ཀར་དུ་ཚོང་འབྲེལ་མ་འཐབ་སྟེ་འབད་རུང་གཞན་ག་དེ་སྦེ་ར་ཚོང་ག་ཅི་གསུངས་ན། ང་བཅས་ཀྱི་འབྲུག་རྒྱལ་ཁབ་འདི་ཡང་འཛམ་གླིང་གི་ཚོང་འབྲེལ་གྱི་ནང་ལུ་ཨིན་ཊི་གི་རེ་ཊེཌ་སྦེ་ཡོད་ནི་དེ་གིས་ཝེ་ལུ་ཅེན་གྱི་ཐད་ཁར་ལས་སྦེ་ནོག་ཨོན་ཨི་ཕེཀཊ་ཐོན་འོང་ཟེར་ཞུ་ནི་ཨིན། རྒྱ་ནག་དང་ཡུ་ཨེསི་གི་བར་ན་ཁྲལ་གྱི་དཀའ་ངལ་ཐོནམ་ད་ལུ་ཏེ་ཨིན་ཌི་ཡ་ལུ་རྒྱ་གར་རྒྱལ་ཁབ་ལུ་ཐོ་ཕོག་འོང་། རྒྱ་གར་རྒྱལ་ཁབ་ལུ་ཐོ་ཕོག་པ་ཅིན་ཏེ་འབྲུག་རྒྱལ་ཁབ་ལུ་ཡང་ཐོ་ཕོག་འོང་ཟེར་ཞུ་ནི་ཨིན། ཌོ་ནལ་ཊརམཕ་གྱི་པྲེ་སི་ཌེན་སི་དང་པ་ནང་ལུ་ཁྲལ་བརྒྱ་ཆ་ལས་ཕབ་པ་ཅིན་20་དེ་ཅིག་རྒྱ་ནག་ལུ་བཀལ་ནུག། རྒྱ་གར་རྒྱལ་ཁབ་ཀྱི་ནང་འཁོད་ཡོང་འབོར་ཐོན་ཁུངས་ཡོངས་བསྡོམས་འདི་ཏེ་མར་ཕབ་ཡར་སོ་ནུག་ཟེར་ཞུ་ནི་ཨིན། ཏེ་ཨ་ནི་བཟུམ་རྒྱ་གར་རྒྱལ་ཁབ་ལུ་བྱུངམ་ད་ལུ་ང་བཅས་ཀྱི་རྒྱལ་ཁབ་ལུ་ཡང་ཐོ་ཕོག་འོང་། ག་ཅི་སྦེ་ཟེར་བ་ཅིན་རྒྱ་གར་གྱི་རྒྱལ་ཁབ་དང་ང་བཅས་ཀྱི་རྒྱལ་ཁབ་ཀྱི་ཏི་རུ་དང་ང་བཅས་ཀྱི་ཏི་རུ་འདི་ one to one peg ཡོད་ནི་དེ་གིས་ཏེ་ད་ཨིན་ཟེར་ཞུ་ནི་ཨིན་ལགས། ད་སྙན་ཞུ་འདི་ནང་རྒྱལ་ཁབ་ཅིག་ནང་སྟབས་མ་བདེཝ་ཐོནམ་ད་ལུ་གཞན་མི་རྒྱལ་ཁབ་ཚུ་ནང་ཡང་སྟབས་མ་བདེཝ་ཐོན་འོང་ཟེར་འདུག་པ་ལགས། ད་འདི་གིས་བཟོ་སྐྲུན་དང་སོ་ནམ་དེ་ལས་གློག་མེ་ལས་འགུལ་བཟུམ་གྱི་ང་བཅས་ཀྱི་ལས་སྡེ་ཚུ་ལུ་ག་དེ་སྦེ་ར་ཐོ་ཕོག་འོང་ག་ཅི་གསུངས་ན། ད་གློག་མེ་གི་ཐད་ཁར་ལྷོདཔ་ད་འདི་ང་བཅས་ཀྱི་ཕྱི་ཚོང་འབད་ས་རྒྱ་གར་རྒྱལ་ཁབ་རྐྱངམ་ཅིག་ཨིན། ཏེ་ཨ་ནི་འབད་ནི་འདི་གིས་གློག་མེ་གི་ཐད་ཁར་འདི་གནམ་མེད་ས་མེད་ཅིག་དཀའ་ངལ་མི་ཐོན་འོང་ཟེར་ཞུ་ནི་སྦེ་ཨིན། ཏེ་སོ་ནམ་གྱི་ཐད་ཁར་ལྷོདཔ་ད་ཡང་ང་བཅས་ར་གི་རྒྱལ་ཁབ་འདི་བཞེས་སྒོ་ནང་འདྲེན་འབད་མི་ import dependent economy འབད་ནི་འདི་གིས་ཏེ་ཕྱིར་ཚོང་གནམ་མེད་ས་མེད་འཐབ་ནི་མེད། ཨ་ནི་འབད་ནི་འདི་གིས་ཏེ་དཀའ་ངལ་མི་ཐོན་འོང་ཟེར་ཞུ་ནི་སྦེ། ད་ཀོན་སི་ཊ੍ರག་ཤཱན་གྱི་ཐད་ཁར་ལྷོདཔ་ད་ལུ་ཏེ་ཀོན་སི་ཊ੍རག་ཤཱན་རི་ལེ་ཊེཌ་ཅ་ཆས་ཀྱི་གོང་འདི་ཡར་འགྱོ་བ་ཅིན་ཏེ་ཨ་ནི་གི་ཨིན་ཕི་ལེ་ཤ་ནེ་རི་པེ་རེ་ཤར་ཨ་ཙི་ཅིག་མི་ཐོན་ག་ཟེར། རྒྱ་ནག་རྒྱལ་ཁབ་ཀྱི་སི་ཊིལ་གུ་ཡུ་རོབ་དང་ཡུ་ཨེསི་གིས་ཏེ་ཁྲལ་བཀལ་ཏེ་ཡོད་སྨོ་ཤིག་ལགས། ཡུ་ཨེསི་གི་འདི་ཁྲལ་འདི་བརྒྱ་ཆ་ལས་བརྩི་བ་ཅིན་125་ཨིན་པས། ཏེ་ཁྲལ་ཨ་ནེམ་ཅིག་སྦོམ་བཀལཝ་ད་ལུ་རྒྱ་ནག་རྒྱལ་ཁབ་ཀྱི་སི་ཊིལ་འདི་ཏེ་ནཱ་ལུང་ཕྱོགས་ཀྱི་རྒྱལ་ཁབ་ཚུ་ནང་ལུ་བཏང་ད་པ་ཅིན་ཏེ་སི་ཊིལ་གྱི་གོང་ཚད་འདི་ལྕགས་དང་འབྲེལ་བའི་གི་གོང་ཚད་འདི་ཏེ་མར་ཕབ་འགྱོ་འོང་། ཏེ་ལྕགས་དང་འབྲེལ་བའི་གོང་ཚད་འདི་མར་ཕབ་འགྱོ་བ་ཅིན་ང་བཅས་ར་གི་རྒྱལ་ཁབ་ཀྱི་ལྕགས་བཟོ་མི་གི་བཟོ་གྲྭ་ལས་སྐྲུན་འདི་ཚུ་ནང་ལུ་ཡང་ ཏེ་འགྲེམས་ཕབ་འོང་ཟེར་མནོཝ་མས་ཟེར་ཞུ་ནི་སྦེ་ཨིན་ལགས། ད་སྙན་ཞུ་ནང་བཀོད་དོ་བཟུམ་སྦེ་འཛམ་གླིང་ནང་སྟབས་མ་བདེ་བའི་གནས་སྟངས་འདི་ཅོག་འདྲ་ཅིག་ལུ་འགྱུར་བ་ཅིན་ལགས། དེ་ལུ་གདོང་ལེན་འབད་ནི་གི་དོན་ལས་ང་བཅས་རའི་རྒྱལ་ཁབ་ནང་སྲིད་བྱུས་དང་མ་དངུལ་བཟུམ་གྱི་ཐབས་ལམ་ཚུ་སྒྲིང་སྒྲི་སྦེ་ར་ཡོད་ག་ཟེར་ཞུ་ནི། རོགས་རྒྱལ་ཁབ་གཞན་ཁ་ལས་ཕར་ཚུར་འབད་བ་ཅིན་ཨ་ནི་བཟུམ་གྱི་སྟབས་མ་བདེཝ་ཐོནམ་ད་ཏེ་ཁྲལ་གྱི་ཡང་ཆ་ཕུལཝ་ཨིན་པས། ད་ང་བཅས་ར་གི་ནང་འཁོད་ཀྱི་མ་དངུལ་ཊེགསི་ཁྲལ་གྱི་བསྡུ་ལེན་གཟིགས་པ་ཅིན་འདི་GDP གུ་བརྒྱ་ཆ་ཕབ་པ་ཅིན་ཏེ་ལོ་ངོ་བཞི་ལྔ་དྲུག་དེ་ཅིག་གི་ནང་འཁོད་ནང་ལུ་བརྒྱ་ཆ་ལས་ཕབ་པ་ཅིན་14་དང་15་ནང་ལུ་སྡོད་ནུག། དེ་ལས་ཕིསི་ཀཱལ་ཌེ་ཕི་སིཊ་འདི་ཏེ་GDP གུ་རྩིས་ཕབ་པ་ཅིན་བརྒྱ་ཆ་5་དང་6་གི་ནང་འཁོད་ནང་སྡོད་ནུག། ཏེ་ཨ་ནི་འདི་ཚུ་རྩིས་ཕབ་བལྟཝ་ད་ལུ་ཏེ་ཁྲལ་གྱི་ཡང་ཆ་ཕུལ་ནི་འདི་ཨ་ཙི་ཙི་དཀའ་ངལ་མི་འབྱུང་ག་ཟེར་ང་ར་གི་བསམ་འཆར་ལས་འབད་བ་ཅིན་ཨ་ནི་མནོཝ་མས་ཟེར་ཞུ་ནི་སྦེ། དེ་ལས་པོ་ལི་སི་གཞན་མི་འདི་རྒྱལ་ཁབ་སྦོམ་ཚུ་ནང་ལུ་རྒྱ་ནག་རྒྱལ་ཁབ་དང་རྒྱ་གར་རྒྱལ་ཁབ་ཚུ་གི་རོགས་ཕྱི་འབྲེལ་ལས་འབྲེལ་བའི་གི་ཚོང་འབྲེལ་གྱི་དཀའ་ངལ་ཐོནམ་ད་ལུ་ག་ཅི་འབདཝ་སྨོ་ཟེར་བ་ཅིན་ཌོ་མེསི་ཊིག་ཀོན་ཛམ་ཤཱན་རང་གི་ཌོ་མེསི་ཊིག་ཀོན་ཛམ་ཤཱན་འདི་བུསཊ་འབད་ནི་གི་རྩིས་རྐྱབ་ཨིན་པས། དེ་འབདཝ་ད་ལུ་ང་བཅས་རའི་རྒྱལ་ཁབ་འདི་ཆུང་ཀུ་འབད་ནི་འདི་གིས་ཏེ་འདི་གི་གོ་སྐབས་ཡང་མི་བརྗེད་ཟེར་ཞུ་ནི་སྦེ་ཨིན་ལགས། ཀྲོང་གསར་རྫོང་ཁག་ཁྲིམས་ཀྱི་འདུན་ས་ལས་ཁ་ཙ་སྐྱེས་ལོ་43་ལང་མི་ནུབ་བི་ཏང་སྲིདཔ་ཅིག་འདེམས་ཁོངས་ཀྱི་སྤྱི་ཚོགས་ཀྱི་འཐུས་མི་བཀྲ་ཤིས་རྡོ་རྗེ་ལུ་ཨ་ལུ་ཅིག་ལུ་འདོད་སྤྱོད་ཀྱི་གནོད་འཚེ་འབད་ཡོད་པའི་ཉེས་པ་ལུ་བརྟེན་ཏེ་བཙོན་ཁྲིམས་ལོ་3་དང་ཟླཝ་4་མ་ལངམ་ཅིག་གི་འཁྲུན་ཆོད་བཏོན་ནུག། ཏེ་བྱ་ངན་འདི་ཡང་སྤྱི་ལོ་2002་ལུ་ཉེས་ཅན་ཁོ་ར་རྒེད་འོག་བདག་སྐྱོང་འགོ་དཔོན་སྦེ་ཕྱག་ཞུ་བའི་སྐབས་བྱུང་ཡོདཔ་ད་རྩོད་གཞི་འདི་ཁྲིམས་ཀྱི་འདུན་ས་ལུ་ན་ཧིང་སྤྱི་ཟླ་10་པའི་ནང་ལུ་བསྐྱལ་ཡོདཔ་ཨིན་མས། བྱ་ངན་འདི་ཡང་སྐྱེས་ལོ་14་ལང་མི་ཉམས་རྒུདཔ་འདི་མོ་རའི་ཁྱིམ་ནང་ནུ་གཅུང་གཅིག་ཁར་སྡོད་པའི་སྐབས་བྱུང་ཡོདཔ་ད་དེ་སྒང་ཁོང་རའི་ཕམ་ཚུ་ཤ་མུ་སྤོ་བར་འགྱོ་ནུག། ཏེ་རྩོད་གཞི་ཕྱེ་བའི་སྐབས་ཉེས་ཅན་འདི་གིས་བུམོ་གི་མལ་ཆ་འཐེན་པའི་སྐབས་སྟབས་ལས་སྟེས་དབང་གིས་སྦེ་གཟུགས་ཁར་རྡོ་ཡར་སོཔ་མ་གཏོགས་མནོ་བཞིན་བསམ་བཞིན་དུ་མ་དཀྲོགས་ཟེར་ཞུ་ནུག། ཨིན་རུང་འཁྲུན་ཆོད་དང་འཁྲིལཝ་ད་ཕོ་རྒས་འདི་གིས་འདོད་སྤྱོད་འབད་ནི་གི་དམིགས་ཡུལ་བསྐྱེད་དེ་ཤེད་ཅིག་མཐོང་ཅི་ར་དཀྲོགས་ནུག་ཟེར་ཨིན་མས། དེ་ཡང་བུམོ་འདི་གིས་བདེན་ཁུངས་བཀལ་མི་དང་ཉེས་ཅན་འདི་གིས་དོགས་པ་ཅན་གྱི་བྱ་སྤྱོད་སྟོན་མི་དེ་ལས་མ་བདེན་པའི་ཉེས་འཛུགས་བཀལ་ནི་གི་དམིགས་ཡུལ་ཚུ་ག་ནི་ཡང་མེད་མི་ལུ་བརྟེན་ཏེ་ཨིན་མས། དེ་བཟུམ་སྦེ་ཉེས་ཅན་འདི་གིས་ཉམས་རྒུདཔ་འདི་ཁོ་རའི་ཁྱིམ་ནང་འཁྱིད་ནི་གི་དཔའ་བཅམ་ནུག་ཟེར་ཨིན་མས། ཏེ་གནད་དོན་འདི་གི་སྐོར་ལས་སྤྱི་ལོ་2023་ལུ་སློབ་གྲྭ་ནང་གཟུགས་ཁར་ལགཔ་རྡོ་ཆོགཔ་དང་མ་ཆོགཔ་གི་སྐོར་ལས་གོ་བརྡའི་ཤེས་ཡོན་ལས་རིམ་ཅིག་འགོ་འདྲེན་འཐབ་པའི་སྐབས་ཧ་གོ་ཡོདཔ་ཨིན་མས། དེ་སྒང་བུམོ་འདི་སེམས་འཁྲུལ་ཏེ་ཁྱིམ་ཚང་ཅིག་གིས་མོ་ལུ་འདོད་སྤྱོད་ཀྱི་གནོད་འཚེ་འབད་ཡོད་པའི་སྐོར་ལས་སླབ་ནུག། དེ་གི་ཤུལ་ལས་སློབ་གྲྭའི་དབང་འཛིན་གྱིས་གནད་དོན་འདི་ཀྲོང་གསར་སྨན་ཁང་ལུ་སྙན་ཞུ་འབད་བའི་ཤུལ་མ་པདྨ་ལྟེ་བ་ལུ་སྙན་ཞུ་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྩི་རང་རང་ཐང་གླིང་རྒེད་འོག་གི་ཉི་མ་ཟུར་གཡུས་ཚན་ནང་ལུ་འཚོ་བ་གཙོ་བོ་ར་ས་དགའ་གི་ལཱ་འབད་དེ་སྐྱོང་དོ་ཡོདཔ་ཨིན་མས། དེ་ཡང་རྒེད་འོག་དེ་ནང་གི་ཚལ་ལུ་ཚུ་ནད་གཞི་གིས་མེདཔ་བཏང་བའི་གི་ཤུལ་མི་མང་ཤོས་ཅིག་གིས་ར་ས་དགའ་གི་ལཱ་དེ་རྒྱ་སྦོམ་སྦེ་འབད་ནི་འགོ་བཙུགས་ཏེ་ད་རེས་ས་དགའ་དེ་ཁོང་གི་འོང་འབབ་ཀྱི་གཞི་གཙོ་བོ་ཅིག་ལུ་གྱུར་ཏེ་འདུག། མ་གཞི་ད་རེས་ས་དགའ་བསྡུ་ནི་གི་དུས་ཚོད་ཨིན་རུང་ཚོང་འབྲེལ་འཐབ་ནི་དེ་ལཱ་ཁག་བཏང་དོ་ཡོདཔ་ལས་ཉི་མ་ཟུར་ལུ་ས་དགའ་གི་ལཱ་འབད་མི་ཚུ་གིས་ས་དགའ་ཚུ་མ་བསྡུ་བར་གོང་ལེགས་ཤོམ་སྦེ་ཐོབ་ད་བཙོང་ནི་སྦེ་སྒུག་པའི་བསྒང་ར་འདུག། ཞིང་ཚུ་བཟའ་ཆས་མ་འབད་བར་བཞག་བཞགཔ་བཟུམ་སྦེ་མཐོང་རུང་དེ་ནང་ས་དགའ་ཚུ་བསྡུ་ནི་སྦེ་ཡོདཔ་ད་ས་དགའ་ཚུ་ཡང་ཚོང་རྐྱབ་མི་ཚུ་གིས་གོང་ལེགས་ཤོམ་བྱིན་ནི་སྦེ་སླབ་པའི་སྐབས་བསྡུ་དོ་ཡོདཔ་ཨིན་མས། དེ་མེན་པ་ཅིན་ས་དགའ་ཚུ་མ་བསྡུ་བར་ས་ནང་ར་བཞག་དོ་ཡོདཔ་ཨིན་མས། अब पर इयरमा हामीले 15 ང་བཅས་ཀྱིས་ས་དགའ་ཀེ་ཇི་གང་ལུ་དངུལ་ཀྲམ་100་རེ་སྦེ་བཙོང་སྟེ་ལོ་རེ་ནང་འོང་འབབ་དངུལ་ཀྲམ་འབུམ་2་དེ་རེ་བཟོ་དོ། མ་དངུལ་དེ་གིས་ཁྱིམ་ནང་གི་འགྲོ་སོང་བཏང་ནི་ཚུ་ལང་ཚུགས་པས། དེ་གིས་སྦེ་ནང་གི་མི་ག་ར་གིས་ས་དགའ་གི་ལཱ་འདི་འབད་དོ། कन्ट्रीमै सबैतिर रोप्न थालिसक्यो। यसलाई चाहिँ हाम्रो सुन्तला ཧེ་མ་འབད་བ་ཅིན་ཚལ་ལུ་ལུ་བརྟེན་འོང་འབབ་ཨོ་ཏོག་ཏོ་སྦེ་བཟོ་ཚུགས། ད་ཚ་དྲོད་ཆེ་ནི་དེ་གིས་ཚལ་ལུ་ཤིང་ཚུ་སྐམ་སྟེ་ཤིཝ་མས། དེ་གིས་སྦེ་ང་བཅས་ཀྱིས་ས་དགའ་གི་ལཱ་འབད་ནི་འགོ་བཙུགས་ཡི། ཏེ་ས་དགའ་གི་འོང་འབབ་དེ་གིས་ཨ་ལུ་ཚུ་གི་ཟད་འགྲོ་བཏང་ནི་གི་དོན་ལས་ཕན་ཐོགས་ཚུགས་པས། पुऱ्याउँदैछ सर अब अहिले। ཨིན་རུང་མི་ཚུ་གིས་སླབ་མི་ནང་ས་དགའི་གོང་འདི་འཕྲལ་འཕྲལ་ར་ཡར་སེང་དང་མར་ཕབ་འགྱོ་དོ་ཡོདཔ་ལས་ས་དགའ་འདི་ཕྱིས་ཏེ་བསྡུ་དགོཔ་ཐོནམ་མས་ཟེར་ཨིན་མས། ས་ཁང་འདི་ཡང་ས་གནས་ཀྱི་ཚོང་འབྲེལ་འཐབ་མི་ཚུ་ལུ་བཙོང་དོ་ཡོདཔ་ཨིན་མས། ཏེ་ཨ་རྟག་འབད་བ་ཅིན་དུས་ཚོད་ཨ་ནེམ་ཅིག་ཁར་ས་ཁང་ཀེ་ཇི་གང་ལུ་དངུལ་ཀྲམ་200་དེ་རེ་ཐོབ་དོ་ཡོད་རུང་དུས་ཅི་དངུལ་ཀྲམ་100་ཀ་ཀོ་གཅིག་ལས་ཐོབ་མ་ཚུགས་ཟེར་བཤད་ཅི། ཏེ་ཤུགས་སྦེ་ར་ལཱ་འདི་འབད་དགོ་པས་ལགས། ཏེ་ལཱ་ལེགས་ཤོམ་སྦེ་འབད་བ་ཅིན་ཏེ་ཐོན་ཤུགས་འདི་ཚུ་ཡང་ལེགས་ཤོམ་སྦེ་ར་འོང་མས། དེ་ལས་ཨ་ཙི་བཙོང་ནི་དང་ཨ་ནི་ཚུ་ཕར་དང་ཚུར་བཙོང་ནི་འབད་ས་འབད་བ་ཅིན་ཨ་ཙི་དཀའ་ངལ་ཨ་ཙི་ཐོན་མས་ཟེར་ཞུ་ནི་སྦེ་ཨིན་ལགས། ད་གོང་འདི་མ་པ་གོང་གི་ཐད་ཁར་ལས་འདི་མནོ་དོ་བཟུམ་ཅིག་ར་འདི་མ་ཐོབ་ཞིནམ་ལས་བརྟེན་ཏེ་གིས་སྦེ་ཏེ་ཨ་ཙི་མ་བཙོང་པར་ཨ་ནི་སྦེ་ཏེ་སྒུག་སྒུག་སྟེ་བཞག་མི་ངེས་བདེན་ར་ཨ་ནི་སྦེ་ཨིན་ལགས། ཏེ་མ་པ་གོང་ར་ཐོབ་པ་ཅིན་འདི་མ་པ་ཏེ་དང་ཤེས་ལས་ར་བཙོང་སྟེ་ཚར་འོང་། ཏེ་ད་རིས་ཉིནམ་ཟུར་ལུ་ས་ཁང་གི་ལཱ་འབད་མི་ཁྱིམ་གུང་པ་19་དེ་ཅིག་གིས་ས་ཁང་མེ་ཊིག་ཊོན་10་དེ་ཅིག་བཏོན་ཚུགས་པའི་རེ་བ་བསྐྱེད་དོ་ཡོདཔ་ཨིན་མས། དེ་དང་གཅིག་ཁར་ད་རེས་མི་ཚུ་གིས་ལོག་སྟེ་ར་ལཱ་འདི་འགོ་བཙུགས་ནི་གི་དོན་ལས་ས་ཁང་ཚུ་བསྡུ་ཚར་ཏེ་ཡོད་རུང་མི་ལ་ལུ་ཅིག་ད་ལྟོ་ཡང་མ་བསྡུ་བར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ལུ་དྲུང་འཚོ་ལངམ་སྦེ་མེདཔ་ལས་སྨན་གཡོགམ་ཚུ་གིས་སྨན་ཡིག་བྱིན་དགོཔ་ཐོན་དོ་ཡོད་རུང་ནདཔ་ལ་ལུ་ཅིག་བསམ་པ་མི་རྫོགས་དོ་ཡོདཔ་ཨིན་མས། ཏེ་ཁྲལ་གྱི་སྙན་ཞུ་ཅིག་དང་འཁྲིལ་བ་ཅིན་འབྲུག་པའི་གི་སྨན་གཡོགམ་བརྒྱ་ཆ་61་ལྷགཔ་ཅིག་གིས་ཁྲིམས་ལུགས་དང་མ་འཁྲིལ་བར་སྨན་ཡིག་བྱིན་དོ་ཡོདཔ་སྦེ་བཀོད་ནུག། དེ་དང་གཅིག་ཁར་འབྲུག་གི་སྨན་གྱི་བཅའ་ཡིག་དང་སྒྲིག་གཞི་2019་ཅན་མའི་ནང་ཡང་སྨན་ཡིག་ཚུ་དྲུང་འཚོ་ཚུ་གིས་རྐྱངམ་ཅིག་བྱིན་ཆོགཔ་སྦེ་བཀོད་དེ་ཡོདཔ་ཨིན་མས། འབྲུག་གི་སྨན་ཡིག་བཅའ་ཡིག་དང་སྒྲིག་གཞི་2019་ཅན་མའི་ནང་སྨན་གཡོགམ་ཚུ་གིས་སྨན་ཡིག་བྱིན་མ་ཆོགཔ་སྦེ་བཀོད་དེ་ཡོདཔ་ཨིན་མས། ཏེ་སྨན་གཡོགམ་ཚུ་གིས་སྨན་ཡིག་བྱིན་མི་གི་གནད་དོན་གུ་ཞིབ་འཇུག་ཅིག་འབད་མི་གནས་དེབ་འདི་འབྲུག་པའི་སྨན་གཡོགམ་བཞི་གིས་ཞིབ་འཚོལ་འབད་ཡོདཔ་ད་གནས་དེབ་འདི་ཡང་ཧེ་མའི་ཟླཝ་ནང་པར་སྐྲུན་འབད་ཡོདཔ་ཨིན་མས། ད་རུང་གནས་དེབ་འདི་རྒྱལ་ཁབ་ནང་འཁོད་ཀྱི་སྨན་ཁང་ཚུ་ནང་ལཱ་འབད་མི་གསོ་བའི་སྨན་གཡོགམ་312་དང་གཅིག་ཁར་དྲི་བ་དྲིས་ལན་འབད་དེ་སྙན་ཞུ་བསྡུ་ཡོདཔ་སྦེ་བཤད་ཅི། ཏེ་ཞིབ་འཚོལ་འབད་མི་ཅིག་གིས་སླབ་མིའི་ནང་སྨན་ཡིག་བྱིན་མི་གི་དོན་ལུ་ཤེས་ཚད་སྦོམ་དགོ་པའི་ཁར་ནདཔ་ཚུ་ལུ་ཤི་རྐྱེན་དང་གནོད་པ་མ་འབྱུང་ནི་གི་དོན་ལུ་མཁས་རིག་གི་སྦྱོང་བརྡར་འབད་འབད་དགོ་ཟེར་ཨིན་མས། དེ་དང་གཅིག་ཁར་ཞིབ་འཇུག་གི་སྐབས་ལུ་ཡང་སྒྲིག་གཞི་ཚུ་ཡོད་དེ་འབད་རུང་དམིགས་བསལ་གྱི་དྲུང་འཚོ་མེད་མི་རྫོང་ཁག་སྨན་ཁང་ཚུ་ནང་གི་སྨན་གཡོགམ་མང་ཤོས་ཅིག་གིས་ར་སྨན་ཡིག་བྱིན་དོ་ཡོདཔ་སྦེ་མཐོང་ནུག། དེ་བཟུམ་སྦེ་འཕྲལ་འཕྲལ་ནདཔ་ཚུ་ངལ་གསོ་དང་བདུན་ཕྲག་ངལ་གསོ་ཚུ་གི་སྐབས་ལུ་གློ་བུར་གྱི་སྨན་བཅོས་འབད་བར་འགྱོ་མི་ཚུ་ལུ་ཡང་སྨན་གཡོགམ་ཚུ་གིས་སྨན་ཡིག་བྱིན་མི་ཐོན་དོ་ཡོདཔ་སྦེ་ཨིན་མས། ང་བཅས་ནཱ་ད་རྒྱལ་ཡོངས་གཙུག་སྡེ་སྨན་ཁང་ནང་སྦེ་ཏེ་མོང་སྒར་ནང་རྒྱལ་ཡོངས་ལུང་ཕྱོགས་ཀྱི་སྨན་ཁང་ནང་ལས་ཕར་སྦེ་དགེ་ལེགས་ཕུག་ཏེ་ང་བཅས་ཀྱི་སྨན་ཁང་ནང་ལས་འབད་བ་ཅིན་ཏེ་ད་དྲུང་འཚོ་གི་དཀའ་ངལ་མེད་པ་ལུ་བརྟེན་ཨིན་ཟེར་ཞུ་ནི་ལགས། དྲུང་འཚོ་འདི་ང་བཅས་ཀྱིས་གྷན་ཊ་24་7 by 24 hours སྨོ་ཤིག་ལགས། ཨ་ནི་སྦེ་ཟེར་ཞུ་ནི། ད་སྨན་འདི་དེ་བཟུམ་མའི་དཀའ་ངལ་ཐོན་དགོ་མི་འདི་ར་ཏེ་ང་བཅས་ཕར་སྨན་ཁང་ཁང་མིག་ད་PHU1་PHU ལས་ཕར་ཏེ་དྲུང་འཚོ་མེད། ཏེ་ཨ་ནི་PHU1་ལས་ཕར་སྨན་གཡོགམ་གིས་ཏེ་གྷན་ཊ་24་ཏེ་ཁོ་གིས་བལྟ་དགོ་པས། ཨ་ནི་སྦེ་རྒྱུ་མཚན་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ད་རུང་ཞིབ་འཇུག་དང་འཁྲིལ་བ་ཅིན་སྨན་ཡིག་བྱིན་མི་ཚུ་ལོ་1་ལས་10་གྱི་བར་ན་ཉམས་མྱོང་ཡོད་མི་སྨན་གཡོགཔ་ཚུ་གིས་བྱིན་དོ་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་ཉམས་མྱོང་ཡོད་མི་སྨན་གཡོགཔ་ཚུ་གིས་སྨན་ཁང་ནང་ལས་བཀོད་རྒྱ་མ་ལྷོདཔ་ཚུན་ཚོད་སྨན་ཡིག་བྱིན་ནི་ལས་འཛེམ་སྡོད་དོ་ཡོདཔ་སྦེ་བཀོད་ནུག། ཨིན་རུང་ད་ལྟོ་ཚུན་ཚོད་གསོ་བ་དང་འཕྲོད་བསྟེན་ཚོགས་སྡེ་ནང་ལུ་ནདཔ་གི་སྨན་ཡིག་འཛོལ་བ་བྱུང་ཡོད་པའི་སྐོར་ལས་ཉོགས་བཤད་བཀོད་མི་གཅིག་ར་མ་ཐོན་པས། ཏེ་ཞིབ་འཇུག་ནང་ལུ་གྲལ་ཁར་གཏོགས་མི་སྨན་གཡོགཔ་མང་ཤོས་ཅིག་ར་འགན་ཁུར་འདི་ལེན་ནི་ལུ་བློ་སྟོབས་མེདཔ་སྦེ་ཨིན་མས། ད་རུང་ཞིབ་འཇུག་ནང་ལུ་སྨན་ཡིག་བྱིན་དགོཔ་ཐོན་མི་སྨན་གཡོགཔ་ཚུ་འཛོལ་བ་དང་ཁྲིམས་ལུགས་དང་འབྲེལ་བའི་སྟབས་མ་བདེཝ་ཚུ་མི་ཐོན་ག་མནོ་འཚེར་ནི་དང་འདྲོག་དོ་ཡོདཔ་སྦེ་ཨིན་མས། དེའི་ཁར་འགན་ཁུར་འདི་འབག་དགོ་པའི་སྒང་ལས་ཁོང་གིས་གསོ་བའི་ཞབས་ཏོག་ལེགས་ཤོམ་སྦེ་བྱིན་ནི་ལུ་ཐོ་ཕོག་དོ་ཡོདཔ་སྦེ་བཀོད་ནུག། ས་གནས་འཐུས་མི་ཐད་ཁར་ལས་ཕར་ཏེ་དྲུང་འཚོ་མ་ལངམ་སྦེ་དཀའ་ངལ་ཅིག་འདུག་ཟེར་ཞུ་ནི། ཏེ་རོགས་ག་གིས་ང་བཅས་ཀྱི་ཚོགས་པ་སྨོ་ཤིག་ལགས། ཏེ་བྷུ་ཊཱན་མེ་ཌི་ཀལ་ཀའུན་སིལ་ཟེར་སྨོ་ཤིག་ལགས། ཨ་ནི་ཅིག་ཡོད་ལགས། གསོ་བའི་དང་འཕྲོད་བསྟེན་གྱི་ཚོགས་སྡེ་ཅིག་ཟེར་ཞུ་ནི་ལགས། ད་ལྟོ་རི་ཕོརམསི་འབད་ད་ཏེ་མིང་ཨ་ནི་ག་ཅི་ལོ་བྷུ་ཊཱན་ཀོ་ལི་ཕི་ཀེ་ཤཱནསི་ཨ་ནི་ཨོ་ཐོ་རི་ཊི་ཟེར་ཡར་སོང་ནུག། ཧེ་མ་འབད་བ་ཅིན་བྷུ་ཊཱན་མེ་ཌི་ཀལ་ཀའུན་སིལ་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་ཏེ་ཨ་ནི་བཟུམ་གོ་སྐབས་གནང་པ་ཅིན་ཏེ་སྨན་གཡོགཔ་འདི་ཚུ་གིས་འབད་ཚུགས་ཞུ་ནི། སྨན་གཡོགཔ་འདི་ཚུ་གིས་ཏེ་ང་བཅས་ཤེས་ཚད་འབད་རུང་ཤེས་ཚད་ལས་འབད་རུང་ཏེ་ཁོང་ར་གིས་ཏེ་མ་བཏུབ་བཏུབ་སྦེ་ར་ཡོད་ཟེར་ཞུ་ནི་ལགས། ཏེ་གསོ་བ་དང་འཕྲོད་བསྟེན་ཚོགས་སྡེ་དང་འཁྲིལ་བ་ཅིན་ད་རེས་སྨན་གཡོགཔ་ཚུ་གིས་སྨན་ཡིག་བྱིན་ཆོག་པའི་ཁྲིམས་ཀྱི་དགོངས་དོན་ཚུ་མེད་ཟེར་བཤད་ཅི། ད་རུང་ཚོགས་སྡེ་གིས་ག་དེམ་ཅིག་སྦེ་སྨན་གཡོགཔ་ཚུ་གིས་ཁྲིམས་ལུགས་དང་མ་འཁྲིལ་བར་སྨན་ཡིག་བྱིན་ས་བདའ་ཟུན་པ་ཅིན་ཁྲིམས་ལུགས་དང་འབྲེལ་བའི་དང་ལེན་འབད་འོང་ཟེར་ཨིན་མས། ཨིན་རུང་ཚོགས་སྡེ་གིས་དམིགས་བསལ་གྱིས་མཐའ་ཟུར་དང་གྲོང་གསེབ་ཀྱི་ས་གནས་ཚུ་ནང་གསོ་བའི་ལཱ་འབད་མི་ལངམ་སྦེ་མེད་པའི་དཀའ་ངལ་ལུ་བརྟེན་ལཱ་ཚུ་བགོ་བཤའ་རྐྱབ་སྟེ་འབད་དགོཔ་ཁག་ཆེཝ་སྦེ་ཨིན་མས། ཏེ་གསོ་བ་དང་འཕྲོད་བསྟེན་ཚོགས་སྡེ་གིས་སྨན་བཅོས་ཀྱི་སྦྱོང་བརྡར་མ་བཏུབ་བཏུབ་སྦེ་འབད་ཡོད་མི་སྨན་གཡོགཔ་ཚུ་གིས་ལྟ་རྟོག་འབད་མི་གི་འོག་ལུ་སྨན་བཅོས་འབད་ཚུགས་པའི་རྒྱལ་སྤྱིའི་ཐབས་ལམ་ཚུ་གུ་ཞིབ་འཚོལ་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱི་སྙན་ཞུ་དེ་འཇམ་དབྱངས་བློ་གྲོས་ཀྱིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་ཁྲོམ་སྡེ་འོག་ལུ་ཡོད་པའི་སྐྱིད་སེ་དང་བང་མཚོ་དེ་ལས་བསམ་གྲུབ་དགའ་ཚལ་འདེམས་ཁོངས་ཚུ་ནང་ལུ་ཆུའི་རྐ་གསརཔ་ཅིག་ནང་ལས་འཐུང་ཆུ་བཏོན་པའི་སྒང་ར་ཡོད་མི་དེ་ཧ་ལམ་མཇུག་བསྡུ་དོ་ཡོདཔ་ཨིན་མས། དེ་ནང་ཧིང་སྤྱི་ཟླ་10པའི་ནང་ལུ་མཇུག་བསྡུ་དགོཔ་སྦེ་ཡོད་མི་འཐུང་ཆུ་བཏོན་ནི་གི་ལཱ་དེ་དུས་ཅི་སྤྱི་ཟླ་6པའི་ནང་འཁོད་མཇུག་བསྡུ་ཚུགས་པའི་རེ་བ་འདུག། ད་རེས་ཆུའི་རྐ་གསརཔ་འདི་ནང་ལས་ས་གནས་ལ་ལུ་ཅིག་ནང་ཆུ་བཀྲམ་ཚར་ཏེ་ཡོད་རུང་ཧེ་མའི་ཁ་འབག་གི་ལཱ་ནང་ལཱ་དག་པ་ཅིག་མ་ཚུད་པར་ཡོདཔ་ཨིན་མས། དེ་གིས་སྦེ་ད་རེས་ལཱ་ཐེབས་ཚུ་ཧེ་མའི་ཁ་འབག་འདི་ལུ་རྩིས་སྤྲོད་ནུག། ཏེ་ལེམ་སོ་རོང་ལུ་ཡོད་པའི་ཧེ་མའི་ཆུའི་རྐ་རྙིངམ་འདི་དགུན་སྐམ་དོ་ཡོདཔ་མ་ཚད་སྡེ་བ་དང་རྒེད་འོག་ནང་སྡོད་མི་དང་བསྟན་སྲུང་དམག་མི་ཚུ་ཡང་འཐུང་ཆུ་འདི་ནང་ལས་བཏོན་དོ་ཡོདཔ་ལས་ཁྲོམ་སྡེ་ནང་སྡོད་མི་ཚུ་ལུ་འཐུང་ཆུ་ལང་མ་ཚུགསཔ་ཨིན་མས། ཨིན་རུང་ད་རེས་མོ་རོང་ལུ་ཆུ་ལི་ཊར་འབུམ་3་མ་ལངམ་ཅིག་ཤོང་པའི་ཆུ་མཛོད་ཅིག་རྐྱབ་སྟེ་མི་ཚུ་ལུ་ཆུ་འདི་ནང་ལས་བཀྲམ་དོ་ཡོདཔ་ཨིན་མས། འཕྲལ་སྐབས་འདི་ཡ་མོ་རོང་གི་འདི་སྦོམ་འོང་བ་ཅིན་འདི་སྦོམ་འོང་མས་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ལས་གསརཔ་འབད་ནི་འདི་གིས་ཨིན་མས་འོང་ལགས། ཏེ་འཕྲལ་སྐབས་ར་མེདཔ་འགྱོཝ་མས་ཟེར་ཞུ་ནི་སྦེ། ཧབ་ཏ་གཅིག་གི་ནང་འཁོད་ལུ་ཚར་རེ་རེ་གཉིས་འདི་ཨ་རྟག་ར་མེདཔ་འགྱོཝ་མས་ཟེར་ཞུ་ནི་སྦེ་ཨིན་ལགས། ཏེ་རེ་བ་འདི་བསྐྱེད་དོ་ལགས། བསྐྱེད་ནི་འདི་དཀའ་ངལ་སེལ་འོང་ནི་ཤུལ་ལས་ཤུལ་ལས། ཧེ་མ་འབད་བ་ཅིན་ང་བཅས་ཀྱི་ནཱ་ལེམ་ཚོ་རོང་གི་ཆུ་གིས་འབད་བ་ཅིན་ད་ལྟོ་གོང་ལས་ཞུ་དོ་བཟུམ་སྦེ་ཁག་གསུམ་སྦེ་འབག་མི་གི་ཁག་གསུམ་སྦེ་ཡོད་མི་བརྟེན་ལས་མ་ལང་པར་ཡོད་ཟེར་ཞུ་ནི་ལགས། ཏེ་ད་ལྟོ་གི་གནས་སྟངས་ལས་འབད་བ་ཅིན་ཏེ་ང་བཅས་ཡར་ལས་ཏེ་ང་བཅས་ཀྱི་ཁྲོམ་སྡེ་གི་རྐྱངམ་ཅིག་ཨིན་ཟེར་ཞུ་ནི་ལགས། ཁྲོམ་སྡེ་གི་རྐྱངམ་ཅིག་ང་བཅས་ཀྱི་ཆུ་གི་དཀའ་ངལ་ང་བཅས་ཀྱི་ལམ་སྦེ་ར་ང་བཅས་ཀྱི་ཡར་ཀ་ལུ་ད་རུང་ང་བཅས་ཀྱི་ཆུ་འདི་གནམ་མེད་ས་མེད་ཧིང་སངས་སངས་སྦེ་སྦོམ་སྦེ་ར་འདུག་ཟེར་ཞུ་ནི་ལགས། དགུན་ཧེ་མའི་ཆུའི་རྐ་རྙིངམ་འདི་སྐམ་འགྱོ་དོ་ཡོདཔ་ལས་ད་རེས་མོ་རོང་ཆུ་ལས་ཆུ་དུང་སྦོམ་ཚུ་བཙུགས་ཏེ་འདུག། དེ་གིས་སྦེ་ང་བཅས་ལུ་འཐུང་ཆུའི་དཀའ་ངལ་ཟེར་རུང་ལམ་སེལ་བའི་སྐབས་ཆུ་དུང་ཚུ་མེདཔ་བཏངམ་ད་བྱུངམ་མས། ཏེ་བསམ་གྲུབ་ལྗོངས་མཁར་ཁྲོམ་དཔོན་གྱིས་སླབ་མི་ནང་ད་ལྟོ་ཆུ་དུང་གསརཔ་བཙུགས་ཡོདཔ་ལས་ཆུ་དུམ་གྲ་རེ་འཛག་དོ་ཡོད་རུང་འདི་ཚུ་ཡང་བཅོ་ཁ་རྐྱབ་ཚར་ཡི་ཟེར་ཨིན་མས། ད་རུང་ཁྲོམ་དཔོན་གྱིས་མོ་རོང་ཆུ་ལས་འཐུང་ཆུ་གསརཔ་བཏོན་མི་འདི་མཇུག་བསྡུ་བའི་སྒང་ལས་སྐྱིབས་སི་དང་བང་མཚོ་དེ་ལས་བསམ་གྲུབ་དགའ་ཚལ་འདེམས་ཁོངས་ནང་སྡོད་མི་མི་སྟོང་ཕྲག་4་ལྷགཔ་ཅིག་ལུ་འཐུང་ཆུ་མ་ལང་ལངམ་སྦེ་ཐོབ་ཚུགས་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་དགེ་ལེགས་དབང་ཕྱུག་གི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁར་རྒྱལ་ཆེན་ཚུ་ལོག་སྟེ་ར་ཚར་གཅིག་ཕུལ་གེ། མི་དབང་མངའ་བདག་རིན་པོ་ཆེ་གིས་ཤར་ཕྱོགས་རྫོང་ཁག་ཚུ་ནང་ལུ་གཟིགས་སྐོར་གནང་བའི་སྒང་ཡོད་མི་དང་འབྲེལ་ཏེ་བཀྲ་ཤིས་སྒང་དང་མོང་སྒར་གྱི་མི་སེར་ཚུ་དང་རྫོང་ཁག་གི་ལས་བྱེདཔ་ཚུ་དང་གཅིག་ཁར་ཕྱག་གནང་ནུག། ཨེ་ཤི་ཡ་གོང་འཕེལ་དངུལ་ཁང་དང་འཁྲིལཝ་ད་ཡུ་ཨེསི་དང་རྒྱ་ནག་གི་བར་ན་ལུ་ཚོང་འབྲེལ་གྱི་སྟབས་མ་བདེཝ་ལས་བརྟེན་ཏེ་ཨེ་ཤི་ཡ་དང་པེ་སི་ཕིག་ལུང་ཕྱོགས་ཀྱི་དཔལ་འབྱོར་ལུ་ཐོ་ཕོག་ནི་བཟུམ་ཅིག་ཡོདཔ་ཨིན་མས། རྒྱལ་ཁབ་ནང་ཞིབ་འཇུག་ཅིག་འབད་མི་དང་འཁྲིལ་བ་ཅིན་སྨན་གཡོགམ་བརྒྱ་ཆ་61་ལྷགཔ་ཅིག་གིས་ཁྲིམས་ལུགས་དང་མ་འཁྲིལ་བར་སྨན་སྙིགས་བྱིན་དོ་ཡོདཔ་སྦེ་བཀོད་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཞིབ་སྦེ་ཞུ་ཚར་ཡི། གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། སི་ཕོར་སི་ཌི་པ་ལཱས་ཀྱི་ཞབས་ཏོག་འདི་གསོ་བའི་ལྷན་ཁག་གིས་རྫོང་ཁག་ག་ར་ནང་ཕུལ་དོ་ཡོདཔ་ཨིན། ཞབས་ཏོག་འདི་གིས་རང་སོའི་ཨ་ལུ་ཚུ་ཡར་རྒྱས་གོང་འཕེལ་འགྱོ་ནི་ལུ་ཕན་ཐོགས་སྦོམ་སྦེ་ཡོདཔ་ཨིན། སི་ཕོར་སི་ཌི་པ་ལཱས་ཟེར་མི་འདི་ག་ཅི་ཨིན་ན། Care for Child Development ཨིན་མས་པ་ལགས། ཏེ་what type of care as a health worker and as a parent we can give to children for the development ཨིན་མས་ལགས། ཏེ་མངམ་ཨེམ་ཕ་སའིཛ་འདི་ང་བཅས་ plays and talks ནང་འབདཝ་མས་ལགས། Through plays and talks ཨ་ནི་ལུ་ཧེལཔ་འབད་བའི་སྐོར་ལས་ཨིན་མས་ལགས། སི་ཕོར་སི་ཌི་ཟེར། སི་ཕོར་སི་ཌི་པ་ལཱས་ཀྱི་ཞབས་ཏོག་འདི་ག་ཏེ་ལས་ལེན་ཚུགས་ག་ག་གིས་སྤྲོདཔ་ཨིན་ན། དེ་ནམ་ར་སྤྲོད་དོ་ཡོདཔ་སྨོ། དེ་ལས་ང་བཅས་ནཱ་ལུ་འོངམ་ད་ང་བཅས་ཀྱིས་ཁག་ལེ་ཤ་ར་འབད་འབད་འབད་ནི། གཅིག་འདི་ང་བཅས་ཨིན་ཌི་བི་ཇུ་ཨལ་ལུ་འབད་བ་ཅིན་ཨའི་དང་ཨ་ལུ་ཡང་འོངམ་ད་ཡང་ང་བཅས་ཀྱིས་འབད་ནི་ཨིན་ཌི་བི་ཇུ་ཨལ་སེ་ཤཱན་བཟུམ་སྦེ་ར་འབད་ནི། གཅིག་འདི་ང་བཅས་གུ་རུབ་སེ་ཤཱན་སྦེ་ཟླཝ་རེ་ནང་ཨ་རྟག་ར་ང་བཅས་ཀྱིས་ནཱ་ལུ་PHC ནང་འབད་བ་ཅིན་ཟླཝ་རེ་ནང་ཨ་རྟག་ར་ནཱ་སྨན་ཁང་ནང་ར་འབད་ཨིན། དེ་ལས་ORC ནང་འབད་བ་ཅིན་ཨའུཊ་རིཆ་ཀི་ལི་ནིག་ཟེར་སླབ་སྦེ་ང་བཅས་ར་ཟླཝ་རེ་ནང་ཚར་གཅིག་ཕར་ལུ་གཡུས་ཁ་ལས་ཕར་ORC ནང་ལས་འགྱོ་སྦེ་ང་བཅས་ཀྱིས་ཟླཝ་རེ་ནང་ཚར་གཅིག་ཀོན་ཌག་འབད་ནི་ཨིན། ང་བཅས་CFCD སེ་ཤཱན་འདི། དེ་ལས་ཨ་ནཱ་ལུ་ང་བཅས་ཀྱིས་མང་ཤོས་ར་ང་བཅས་ཨའི་དང་ཨ་ལུ་དེ་ལས་ང་བཅས་ཀྱི་ཨ་པ་འདི་ཚུ་ཡང་བཅའ་མར་གཏོགས་སྦེ་འོང་ནི་ཨིན། ཏེ་མང་ཤོས་ར་ཨ་པ་འོངམ་ད་འབད་ཅིག་ཁར་ཨའི་ཡང་གཅིག་ཁར་སྦེ་འོང་ནི། དེ་ལས་ཕམ་རྒན་ཤོས་ཁོ་ར་གི་ཨ་ནི་གྲེནཌ་པེ་རེནཊསི་འདི་ཚུ་དེ་ལས་འབད་ཅིག་ཁར་ཕེ་མི་ལི་མེན་པར་མ་པ་ར་མ་ཁོམ་ད་འདི་ཁོ་ར་གི་སྤུན་ཆ་འདི་ཚུ་ཡང་འོང་སྦེ་བཅའ་མར་གཏོགས་ནི་ང་བཅས་CFCD ནང་། C4CD པ་ལཱསི་གི་ལས་རིམ་འདི་ག་ཅི་སྦེ་ཁག་ཆེཝ་སྨོ། དང་པ་ཅིག་ལུ་ང་བཅས་ར་ཨ་ལུ་གི་ལག་རྩལ་རྐང་ལག་ཡིད་ལག་འདི་ཚུ་ལགས་གནམ་མེད་ས་མེད་ཡར་རྒྱས་བཏང་ནི། དེ་ལས་གཉིས་པ་ལུ་ང་བཅས་ར་གི་ཨ་ལུ་བྲེན་ཌི་ཝེ་ལོབ་མེནཊ་ཟེར་ང་བཅས་རའི་ཨ་ལུ་རིག་པ་གསལ་དུ་འགྱོ་ནི། རང་གི་ཨ་ལུ་འདི་ཚུ་དང་གཅིག་ཁར་འབྲེལ་བ་ག་དེ་སྦེ་འཐབ་ན། ཨ་ལུ་ལུ་བློ་ག་དེ་སྦེ་སླབ་ན། ག་ཅི་སྟོན་བྱིན་ན། ག་ཅི་འབད་ན་ག་ར་རང་གིས་ཧ་གོ་ཚུགས་པས་ལགས། ཏེ་རང་གིས་ཧ་གོ་ཚུགསཔ་ད་ལུ་རང་གི་ཨ་ལུ་ལུ་སྟོན་ཚུགས་པས་ཟེར་ཞུ་ནི། ཏེ་གཞན་མི་ས་གོ་ནང་ལུ་ཕར་འཁྱིད་འབདཝ་ད་ནི་ཨ་ལུ་འདི་གིས་ངོ་ཚ་སྟེ་ཨིན་པས་ཕྱི་ཁར་འཐོན་ར་མི་བཏུབ་ལགས། ཏེ་དེ་ནངས་པ་ཨ་ནི་C4CD བཅའ་མར་གཏོགས་ད་ལོ་གཉིས་འགྱོཝ་ད་འདི་ཨ་ནེམ་ཅིག་ཡར་རྒྱས་སོ་ཡི། ཁོ་རོགས་དང་གཅིག་ཁར་འབྲེལ་བ་འཐབ། ཏེ་ཁ་ཡར་ལེགས་ཤོམ་སྦེ་བདའ། ཏེ་རྩེདམོ་རྩེ་ནི་འབད་རུང་ཆ་རོགས་འདི་ཚུ་གཅིག་ཁར་འབད་རུང་འབྲེལ་བ་འཐབ་བཏུབ་ནི་ཟེར་ཡར་རྒྱས་སོ་ཡི་ལགས། C4CD པ་ལཱསི་གི་ལས་རིམ་འདི་ཨ་ལུ་གསར་སྐྱེས་ལས་ལོ་3གྱི་ཨའི་དང་ཨ་པ་དེ་ལས་གཞན་གཅེས་སྐྱོང་པ་ཚུ་གི་དོན་ལུ་ཨིན་མས། ལས་རིམ་འདི་གསོ་བའི་ལས་རོགསཔ་ཚུ་གིས་རང་སོའི་གཞི་རྟེན་སྨན་ཁང་ནང་སྦེ་ཟླཝ་རེ་ནང་ཚར་རེ་འགོ་འདྲེན་འཐབ་དོ་ཡོདཔ་ཨིན་མས། ལས་རིམ་འདི་ནང་འབད་བ་ཅིན་ཁྱེད་ཕམ་ཚུ་གིས་རང་སོའི་ཨ་ལུ་དང་གཅིག་ཁར་རྩེདམོ་རྩེ་ནི་བློ་སླབ་ནི་ཨ་ལུའི་གོ་དོན་ཚུ་ཧ་གོ་སྟེ་ངོས་ལེན་འབད་ནི་དང་ཨ་ལུའི་བྱ་སྤྱོད་ཚུ་བྱམས་པ་དང་བརྩེ་བའི་ཐོག་ལས་སྐྱོང་བཤགས་འཐབ་ནི་ཚུ་ལྷབ་དོ་ཡོདཔ་ཨིན། དེ་གིས་རང་གི་ཨ་ལུ་ཚུ་རིག་པ་ཅན་དང་གཟུགས་ཁམས་སྒྲིང་སྒྲིང་དེ་ལས་བློ་སྤོབས་བཏང་ནི་དང་དགའ་ཏོག་ཏོ་བཟོ་ཐབས་ལུ་རྒྱབ་སྐྱོར་འབད་ཚུགསཔ་ཨིན། C4CD པ་ལཱསི་གི་ལས་རིམ་འདི་ནང་བཅའ་མར་གཏོགས་མི་རྒྱལ་ཁབ་ནང་གཅེས་སྐྱོང་པ་སྟོང་ཕྲག་ལས་བཅད་དེ་ཡོདཔ་ཨིན་པའི་ཁར་ལས་རིམ་འདི་གིས་ཁོང་ར་དང་ཁོང་རའི་ཨ་ལུ་ཚུ་ལུ་ཕན་པ་དང་འགྱུར་བཅོས་ཚུ་མཐོང་ཚུགས་དོ་ཡོདཔ་ལས་བརྟེན་ཏེ་ཨ་ལུ་གསར་སྐྱེས་ལས་ལོ་3གྱི་ཕམ་ཚུ་གིས་ལས་རིམ་འདི་ནང་བཅའ་མར་གཏོགས་གནང་ཟེར་ཞུ་ནི། ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་ཟེར་མི་འདི་ག་ཅི་ཨིན་ན། ཞབས་ཏོག་འདི་ག་ཏེ་ལས་ལེན་ཚུགས་ག། ག་གིས་སྤྲོདཔ་ཨིན་ན། འདི་ནམ་དང་ནམ་ར་སྤྲོདཔ་སྨོ། DCDST ཟེར་སི་ཀི་རི་ནིང་འབད་ནི་ཅིག་ཡོད་ལགས། ཨ་ལུ་གི་ལོ་ཚད་དང་འཁྲིལ་སྦེ་ཁོང་ལུ་ལྕོགས་གྲུབ་ག་དེམ་ཅིག་འདུག་ག། ག་དེ་སྦེ་འབད་དོ་ཨིན་ན་ཨ་ལུ་གི། ཏེ་ཨ་ནི་ག་དེམ་ཅིག་ག་དེམ་ཅིག་ལུ་འབདཝ་སྨོ་ཟེར་བ་ཅིན་ལགས། BCDST ཟེར་འདི་སི་ཀི་རི་ནིང་ད་ཨ་ལུ་སྐྱེས་སྦེ་ལོ་གཉིས་དང་ཟླཝ་གཉིས་དང་ཕྱེད་ཀ་ལུ་ལགས། གཅིག། དེ་ལས་གཅིག་འདི་ཟླཝ་གསུམ་དང་ཕྱེད་ཀ། ཏེ་གཅིག་འདི་ཟླཝ་བཞི་དང་ཕྱེད་ཀ། གཅིག་འདི་ཟླཝ་དྲུག་ལུ། ཏེ་གཅིག་ཟླཝ་དགུ་ལུ། དེ་ལས་གཅིག་འདི་ཟླཝ་18ལུ། ཏེ་གཅིག་འདི་ལོ་གཉིས་ལུ། ཏེ་ལོ་གསུམ་ལུ་ལོ་བཞི་ལུ་སྦེ་འབད་དོ་ལགས། ད་དེ་BCDST ཟེར་ནང་ལས་ག་ཅི་དག་སོངམ་སྨོ་ཟེར་བ་ཅིན་ལགས། ཟླཝ་དྲུག་གི་ཨ་ལུ་ཅིག་འབད་བ་ཅིན་ལགས། ང་བཅས་ཀྱིས་ཨ་ལུ་འདི་ཨུབ་ཙོགས་ཆགས་ག་མ་ཆགས་ག་ལགས། དེ་ལས་ཨ་ལུ་འདི་གིས་ག་དེ་སྦེ་འབད་ཚུགས་པས་ག། ཁོང་གིས་རྩེདམོ་རྩེཝ་ད་ག་དེ་སྦེ་འབད་ཚུགས་པས་ན། མིག་ཏོ་བལྟཝ་ད་ག་དེ་སྦེ་བལྟ་ཨིན་ན། ཨ་ནི་ཚུ་ག་ར་ང་བཅས་ཀྱིས་སི་ཀི་རི་ནིང་འབད་ནི་ཡོད་ཟེར་ཞུ་དོ་ལགས། དེ་ནམ་ར་ནམ་འབདཝ་སྨོ་ཟེར་བ་ཅིན་ཁོང་ར་གི་ཀི་ལི་ནིཀ་ནང་ནཱ་རིས་སྐབས་ནཱ་ཁབ་རྐྱབ་པར་འོང་། རིས་སྐབས་སྨན་རེ་ལེན་པར་འོང་། ཁོང་ར་ཟླ་རིམ་གྱི་ནང་MCH གི་བཀའ་ཤེ་ཌུལ་དང་འཁྲིལ་སྦེ་ད་ཨ་ལུ་ལོ་གཅིག་གི་འོག་འཇུག་འདི་ང་བཅས་ནཱ་ཟླ་རིམ་བཞིན་དུ་ཟླཝ་རེ་ཚར་རེ་འོང་དགོ་ལགས། ཏེ་ལོ་གཅིག་བཞི་བཞི་ལས་ཚུར་འདི་ཟླཝ་གསུམ་གསུམ་གྱི་བར་ན་ཚར་རེ་ནཱ་འོང་དགོ་ལགས། ད་ཨ་ནི་འབདཝ་ད་ང་བཅས་ཁོང་སི་ཀི་རི་ནིང་འབད་ནི་ཡོད་ལགས། ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་གི་ལས་རིམ་འདི་ག་ཅི་སྦེ་ཁག་ཆེཝ་སྨོ། ཏེ་ཨ་ནི་གི་ཁྱད་པར་ག་ཅི་སྟོནམ་སྨོ་ཟེར་བ་ཅིན་ཧེ་མ་འབད་བ་ཅིན་ང་བཅས་ཀྱིས་སི་ཀི་རི་ནིང་ཨ་ནི་ཚུ་གནམ་མེད་ས་མེད་འབད་ནི་མེད་ལགས། ད་ད་རེས་ནངས་པ་རུ་C4CD པ་ལཱསི་གི་བུཀ་དང་གའིཌ་དང་འཁྲིལ་སྦེ་སི་ཀི་རི་ནིང་འབད་ནི་གི་ཨ་ནི་ཅིག་བཟོ་བ་ཅིན་ལས་ལགས། ང་བཅས་ཀྱིས་འབདཝ་ད་གནམ་མེད་ས་མེད་ཁྱད་པར་འདུག་ལགས། ལོ་གཉིས་གསུམ་ལང་རུང་ཨ་ལུ་བློ་སླབ་མ་ཚུགས་པར་སྡོདཔ་མས་པ་ལགས། ཨ་ནི་བཟུམ་གྱི་འབདཝ་ད་ཨ་ནི་ག་ར་དག་སོངམ་མས་ཟེར་ཞུ་དོ་ལགས། ཨ་ཙི་དེ་ཅིག་སྦེ་མགུ་ཏོ་ཨ་ཙི་ཐུག་སོ་བས་ལགས། ཐུག་ནི་འདི་ལགས། ཧེ་མ་ཅིག་ཏེ་ར་ཏེ་སྦེ་ལགས། ཧེ་མ་འབད་བ་ཅིན་ཨ་ནི་ཧུམ་ཅིག་ཨ་ནི་ཡར་ནང་ལུ་བཏགས་གེ་སྦེ་ལགས། རྐངམ་ནང་ལགཔ་སྦེ་ཨ་ཙི་སྤང་མས་ལགས། ཧེ་མ་སྦེ་སྤང་ནི་ར་མེད་ལགས། ད་རྐངམ་ནང་ལག་སི་དོ་སི་དོ་སྐྱེས་སུ་ཟེར་དེ་སྦེ་ལགས། गर्नुको लागि उमेरको अनुसारमा राम्रो जान्दैछ, होइन? अब यसै राम्रो जान्दैछ भन्ने चाहिँ किनभने तपाईँले खेल्दैछ नि घरमा, होइन? अहिले भन्दैछ नि, तपाईँसँग नानीसँग खेलेर बोल्दैछ भने हो, त्यस्तो चाहिँ जहिले पनि अब यहाँदेखि चाहिँ कन्टिन्युस गर्नुहोस् ल तपाईँले। རང་གི་ཨ་ལུ་ཚུ་ཕོ་རྒྱབ་པའི་སྐབས་ལུ་རང་སོའི་ཨ་ལུའི་ལོ་ཚད་དང་འཁྲིལ་འཁྲིལཝ་གི་གོང་འཕེལ་ཚུ་འགྱོ་ཚུགས་དགོཔ་ཨིན། དེ་ཚུ་ཤེས་ནིའི་དོན་ལས་ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་ཚུ་གསོ་བའི་ལས་རོགསཔ་ཚུ་གིས་རང་སོའི་གཞི་རྟེན་སྨན་ཁང་ཚུ་ནང་ཟླ་རིམ་བཞིན་དུ་ཕུལ་དོ་ཡོདཔ་ཨིན། ལས་རིམ་འདི་ནང་གསོ་བའི་ལས་རོགསཔ་ཚུ་གིས་ཨ་ལུ་དང་གཅིག་ཁར་རྩེདམོ་གི་ཐོག་ལས་རང་གི་ཨ་ལུ་ཚུ་གོང་འཕེལ་གཏང་ཐབས་ཀྱི་དོན་ལུ་ཕན་ཐོགསཔ་ཨིན། ལས་རིམ་འདི་གིས་རང་གི་ཨ་ལུ་ལུ་དབང་པོ་དང་ཡན་ལག་ལུ་སྐྱོན་ཡོད་ག་མེད་ག་ཤེས་ཚུགསཔ་ལས་འདི་ལུ་དུས་ཚོད་ཁར་བཅོས་ཐབས་འབད་ཚུགས་པའི་ཕན་པ་ཡོདཔ་ལས་ཨ་ལུ་གཅེས་སྐྱོང་པ་ཚུ་གིས་ཞབས་ཏོག་ག་དེ་དྲག་དྲག་ལེན་གནང་ཟེར་ཞུ་ནི། ཝེ་ཀེ་ཚོང་ལས་ཀྱིས་དེང་སང་གི་ནང་ཆས་ཀྱི་རིགས་དང་རང་གི་ཁྱིམ་ནང་ལུ་དགོས་མཁོ་བའི་ཅ་ཆས་མ་འདྲཝ་ཚུ་གོང་ཚད་རིན་ཏོག་ཏོ་སྦེ་བཙོང་དོ་ཡོདཔ་ཨིན། དེ་མ་ཚད་ཟ་ཁང་དང་མགྲོན་ཁང་ཚུ་ནང་ལུ་དགོ་པའི་གདན་ཁེབས་དང་ཧང་ཤུབས་མེ་ཆ་དེ་ལས་ཝ་ཊར་བོའི་ལར་ཚུ་ཡང་ཡོདཔ་ལས་བཞེད་འདོད་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་གི་ཡིག་ཚང་གི་ཉེ་འདབས་ལུ་ཡོད་པའི་ཝེ་ཀེ་ཚོང་ལས་ནང་ལུ་བྱོན་གནང་། ལགས་སོ། དང་པ་ར་ཏེ་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི་ལགས། ད་ད་ལྟོ་ང་བཅས་ལས་རིམ་ཕུལ་ས་གི་ས་གོ་བཟུམ་ཅིག་འབད་བ་ཅིན་ཏེ་ད་རིས་ནཱ་སྤུ་ན་གཙང་ཆུ་ཏེ་གློག་མེ་ལས་འགུལ་གཉིས་པ་ཏེ་ང་བཅས་ར་ཌེམ་ཟེར་སླབ་ཨིན་མས་ལགས། ཏེ་ད་རིས་ནཱ་ཨ་ནཱ་ཨིན་ཟེར་ཞུ་གེ་ལགས། ད་ད་རིས་ལས་རིམ་ནང་ལུ་ང་བཅས་ཀྱིས་ཏེ་ག་ཅི་སྐོར་ལས་ཕུལ་ནི་སྨོ་ཟེར་བ་ཅིན་ཏེ་ད་རིས་དུས་མཐུན་གྱི་སྙན་ཞུ་ཅིག་ཏེ་ད་ལྟོ་ང་བཅས་ར་ཏེ་གློག་མེ་ལས་འགུལ་གྱི་གནས་ཚད་འབད་བ་ཅིན་ག་དེམ་ཅིག་ཁར་ལུ་ལྷོད་དེ་ཡོདཔ་ཨིན་ན། ད་འདི་དང་འབྲེལ་བའི་གི་དཀའ་ངལ་འདི་ཚུ་ཡང་ཐོན་ཏེ་གིས་སྦེ་ང་བཅས་ར་གི་གློག་མེ་ལས་འགུལ་འདི་ཨ་ཙི་ཅིག་ཕྱིས་སོང་བ་ལས་བརྟེན་ཏེ་གིས་སྦེ་འདི་ཚུ་གི་གནས་སྟངས་འདི་ཚུ་ཡང་ག་དེ་སྦེ་ཡོདཔ་ཨིན་ན་ང་བཅས་ཀྱིས་དྲི་ལན་ཚུ་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ནཱ་ལུ་དང་པ་ར་དྲི་བ་ཟེར་བ་ནི་ཞུ་དགོ་པས་ལགས། ཏེ་ད་ལྟོ་ང་བཅས་ར་ཏེ་སྤུ་ན་གཙང་ཆུ་ལས་འགུལ་གཉིས་པ་གི་ད་གནས་སྟངས་ཅིག་གནས་ཚད་ཅིག་ག་དེམ་ཅིག་ཁར་ལུ་ལྷོད་དེ་ཡོདཔ་ཨིན་ན་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ང་བཅས་ཀྱི་ད་ལྟོ་ལཱ་གྲུབ་འབྲས་འདི་མ་པ་ཧ་ལམ་ཅིག་ཐལ་སོ་ཡི་ལགས། ག་ཅི་ཟེར་བ་ཅིན་ད་བརྒྱ་ཆ་ལས་འབད་བ་ཅིན་ང་བཅས་ཀྱི་98.35་འདི་མཇུག་བསྡུ་ཡི། ཏེ་ཨ་ནི་མཇུག་བསྡུ་ཞིནམ་ལས་ང་བཅས་ཀྱི་ཁྲི་ཆ་གཉིས་འདི་ཡང་ང་བཅས་ཀྱིས་གཡོག་བཀོལ་ནི་འགོ་བཙུགས་ཡི་ལགས། ད་འདི་གཡོག་བཀོལ་ནི་འདི་ནམ་ལས་འགོ་བཙུགས་ཡི་ཟེར་བ་ཅིན་ང་བཅས་དབྱིན་ཟླ་17པའི་གི་2024ནང་ལུ་འགོ་བཙུགས་ཡི་ཟེར་ཞུ་ནི་ལགས། ཏེ་ཨ་ནི་འགོ་བཙུགས་ཞིནམ་ལས་དེ་ལས་ང་བཅས་ཀྱི་ཏེ་གཞན་ཁྲི་ཆ་ད་རུང་དྲུག་ཡོད་ལགས་བསྡོམས་ཀྱིས། ཏེ་དྲུག་ཡོད་མི་ནང་ལས་གཉིས་འདི་མཇུག་བསྡུ་ཡི། ད་གསུམ་པམ་འདི་ད་རེས་ཏ་རིག་19ནང་ལུ་ང་བཅས་ཀྱིས་གཡོག་བཀོལ་ནི་འགོ་བཙུགས་ནི་ཨིན་ཟེར་ཞུ་ནི་ལགས། ཏེ་བཞི་པམ་འདི་འབད་བ་ཅིན་ཏེ་ཟླཝ་ལྔ་པའི་གི་ནང་ན་ལུ་ང་བཅས་ཀྱིས་མཇུག་བསྡུ་ཚུགསཔ་ཟེར་ཞུ་ནི་ལགས། ཏེ་ད་ལྔ་པ་དང་དྲུག་པ་འདི་འབད་བ་ཅིན་ཏེ་མ་པ་ང་བཅས་ཀྱིས་རྩ་འདི་གྱེན་དོ་ལགས། ད་ཟླཝ་དྲུག་པ་མཇུག་བསྡུ་བའི་ཁམས་ཅིག་ཁར་ལུ་ང་བཅས་ཀྱིས་འགོ་བཙུགས་ཚུགས་ནི་གི་དོན་ལས་མནོ་བསམ་འདི་བཏང་དོ། དེ་འབདཝ་ད་ལུ་ཨ་ཙི་ཅིག་ལཱ་ཁག་བཏང་ནི་བཟུམ་ཅིག་འདུག་ཟེར་ཞུ་ནི་ལགས། ཏེ་ད་ནཱ་གིས་གསུངས་ཏེ་ད་ཨ་ནི་དཀའ་ངལ་འདི་མ་འདྲཝ་ལེ་ཤ་ཅིག་ར་ཐོན་ཡི། ག་ཅི་ཟེར་བ་ཅིན་ད་ང་བཅས་ཀྱིས་ཨ་ནི་ཆུ་འདི་བཀག་ནི་འགོ་བཙུགས་ཞིནམ་ལས་དེ་ལས་ཆུ་ཨ་ནི་སིམ་འདི་ཏེ་མར་ཁྲི་ཁང་ནང་ཨ་ཙི་རེ་ཐོན་ནི་འགོ་བཙུགས་ཡི་ལགས། ད་གནས་ཚད་དང་ཟླཝ་གཅིག་སྦེ་ཞུ་དགོ་པས་ཟེར་ཞུ་ནི་ལགས། ཏེ་ད་ལྟོ་ང་བཅས་ར་སྤུ་ན་གཙང་ཆུ་ལས་འགུལ་གཉིས་པ་འདི་ཏེ་འདི་ནང་ལུ་ཁོང་ཏེ་ཁྲི་ཨམ་འབད་བ་ཅིན་དྲུག་འདུག་ཟེར་ཞུ་ནི་ལགས། ད་ང་བཅས་ར་གིས་སིགསི་ཡུ་ནིཊ་ཟེར་ཏེ་དེ་སྦེ་སླབ་ཨིན་མས་ལགས། ད་ཁྲི་ཨམ་གཉིས་འདི་ཏེ་དང་ཞག་ང་བཅས་ར་སྒོ་འབྱེད་འབད་དེ་གིས་སྦེ་ལཱ་བཀོལ་ནི་འགོ་བཙུགས་ནུག་ཟེར་ཞུ་ནི་ལགས། དེ་ལས་བརྟེན་ཏེ་གིས་སྦེ་ད་ལྟོ་གློག་ཤུགས་འདི་ཚུ་ད་ང་བཅས་ཀྱིས་ག་ར་གིས་ལག་ལེན་འཐབ་ཨིན་མས་ཟེར་ཞུ་ནི། ད་གློག་ཤུགས་ད་ང་བཅས་ར་གི་ད་ཁྲི་ཨམ་གསུམ་པ་འབད་བ་ཅིན་ཏེ་ད་རིས་ཀྱི་ཏེ་ང་བཅས་ར་ཨིན་ཚེ་འབད་བ་ཅིན་ཏེ་19ནང་ལུ་ཏེ་འདི་སྒོ་འབྱེད་བསྟན་ཏེ་མཛད་དེ་གིས་སྦེ་ཏེ་དོ་རུང་ར་འདི་ཚུ་ཏེ་ང་བཅས་ཀྱིས་ཁོང་ནང་ལས་མར་ལས་རིམ་འདི་ཚུ་ཏེ་དེ་སྦེ་ཕུལ་ནི་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ད་ལྟོ་ནཱ་གསུང་མི་གི་ནང་ལུ་ཏེ་ཅིག་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཁྲི་ཨམ་འདི་དྲུག་ཨིན་མས། ཏེ་གཉིས་འདི་ང་བཅས་ཀྱིས་སྒོ་འབྱེད་འབད་ཚར་ཡི། ད་གསུམ་པ་འདི་ད་རིས་ཏེ་མགྱོགས་པ་ར་ད་ང་བཅས་ར་གི་ད་རིས་ཀྱི་ཏེ་ཨིན་ཚེ་19ལུ་སྦེ་འབད་ནི་ཨིན་མས་ལགས། ད་གཞན་སོ་སོ་འདི་ཚུ་འདི་ད་ང་བཅས་ར་གིས་ག་དེམ་ཅིག་གི་ནང་འཁོད་ནང་ལུ་གྲུབ་ཚར་ནི་བཟུམ་ཅིག་ལགས། འདི་ནང་ལུ་དཀའ་ངལ་འདྲཝ་རེ་མེད་ག་ལགས། འདི་ཚུ་ད་ཧིང་སངས་ས་སྦེ་འདི་ཚུ་ག་དེམ་ཅིག་གི་ནང་འཁོད་ནང་ལུ་འབད་ཚུགས་ནི་བཟུམ་ཅིག་ལགས། ད་བཞི་པ་ལྔ་པ་དྲུག་པ་ཟེརཝ་ད་ལུ་ད་གསུམ་ཨིན་ལགས། གསུམ་འབདཝ་ད་ལུ་བཞི་པ་འདི་ང་བཅས་ཀྱིས་ཟླཝ་ལྔ་པའི་ནང་ན་ལུ་མཇུག་བསྡུ་ནི་གི་ཨིན། ཏེ་ཟླཝ་ལྔ་པའི་ནང་མ་པ་ལས་མཇུག་བསྡུ་ཚུགས་ཟེར་ཞུ་ནི་ལགས། ཏེ་ད་ཁྲི་ཨམ་ལྔ་པ་དང་དྲུག་པ་འབད་བ་ཅིན་ཨ་ཙི་དུས་ཚོད་འགོར་ནི་མས། ཏེ་ང་བཅས་ཀྱིས་ཧང་ཏོ་ལས་འདི་ད་ཟླཝ་དྲུག་མཇུག་བསྡུ་ཅིག་ཁམས་བཟོ་ཚུགས་པའི་གི་རེ་བ་བསྐྱེད་དོ་ལགས། ཏེ་དེ་འབདཝ་ད་ལུ་ད་ལྟོ་སྟབས་མ་བདེཝ་འདི་གནམ་མེད་ས་མེད་ག་ནི་མེད། ཏེ་དེ་འབདཝ་ད་ལུ་ད་ཨ་ནི་ལཱ་འབད་འབདཝ་ད་ལུ་ཏེ་སྟབས་མ་བདེཝ་ཁྲེ་ཁྲེ་ཐོན་འོང་མས། ཏེ་ཨ་ནི་འདི་ད་ལྟོ་ང་བཅས་ཀྱིས་ཞུ་མི་ཤེས་པས། ཨ་ནི་འབད་ཞིནམ་ལས་ད་ལྟོ་ཟླཝ་དྲུག་མཇུག་བསྡུཝ་ད་ལུ་ང་བཅས་ཀྱིས་འབད་ཚུགས་ག་མི་ཚུགས་ག་གཏན་གཏན་སྦེ་འདི་ཞུ་མི་ཚུགས་པས། དེ་འབདཝ་ད་ང་བཅས་ཀྱིས་རྩ་འདི་འགེངས་དོ་ཟེར་ཞུ་དོ་ལགས། It has taken about 15 years. Does it really take this long years to complete? On this issue, actually, because you know that the hydro projects, but we have done the investigations, that is a part of investigation done. Then during the DPR, we have so many geological explorations and others. So initially, the project started in 2012, main contracts were awarded, and later on, the target was December 2017. But due to, you know that the Himalayan geology is very young, and from right now we are at the dam, and in the dam we first face the shear zone in the dam foundation, so which delays the project first. Then second one, then there was a collapse in DSSG South in 2016. Then that further delay the project. Then we project suffered due to Phelrechu flash flood, and our store of electromechanical equipments and part of civil were washed away, and there was at that time the loss was around 320 crores. Thank God we have obtained the insurance from the insurance companies, and but after that, again that there was a store, electromechanical store, all washed away. Then we recovered the material from river, put in our store, dried up. When the project was again started to gear up, then there was again worldwide pandemic COVID-19, and which further delay the project. So as of now, we are happy that Puna 2 is successfully commissioned two units on 17th December, and everything is going well, and around 260 million unit power has been generated, that has been injected into the Bhutan grid, and subsequently the revenue from the project generation is around 1 billion, more than 1 billion. Initially, the project started with about 37 billion, and now the cost escalation has reached to about 94 billion, sir. So how this cost escalation has been, this cost overrun has been managed, sir? Actually, what happened initially, during the DPR stage, we have prepared everything, and if everything goes well, there is no geological surprises, there is no shear zone, there is no flash flood type events and COVID, so then it would be managed. But due to the shear zone, the price, because we have to take extra measures to tackle the shear zone, that increase the quantities of material, we have to revise the drawing because as per the situation at the ground. So one of reason that, and second reason was the unfortunate collapse in DSSG South, which resulted into further strengthening. We had to take additional strengthening measures, just like installation of FMI rock bolts, grouting the consolidation grouting, and then we had to take extra precaution for the other chambers. So what about the dam, I mean the reservoirs? For instance, in Punatsangchhu 1, we have a dam issue. So how stable is the dam here in Puna 2? So this is a concrete gravity dam, and it is the safe because we have designed this dam 11,000 cumecs discharge plus 4500 cumecs of the per second of the GLOF, for GLOF. So this dam is safe, and I assure that there is nothing on any issue in the dam. ནི་ད་རིས་ནཱ་ནི་ཆུ་རྫིང་གི་སྐོར་ལས་ཅིག་ཞུ་དགོ་པས་ལགས། ད་ང་བཅས་ར་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་ནང་བཟུམ་ཅིག་འབད་བ་ཅིན་ད་ཆུ་རྫིང་ལས་བརྟེན་ཏེ་གིས་སྦེ་ད་འདི་ནང་ལུ་སྟབས་མ་བདེཝ་སྦོམ་ཐོན་མི་མས་ལགས། ད་རིས་ནཱ་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་ནང་ལུ་བཟུམ་ཅིག་འབད་བ་ཅིན་ད་ཆུ་རྫིང་འདི་ཚུ་ད་གནས་སྟངས་ཅིག་ག་དེ་སྦེ་ཡོདཔ་ཨིན་ན་དེ་སྒྲིང་སྒྲིང་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ལགས། ལགས་སོ། བཀའ་དྲིན་ཆེ་ལགས། ཏེ་ང་བཅས་ནཱ་གི་ཆུ་གི་རྫིང་གི་སྐོར་ལས་ཞུ་བ་ཅིན་ད་ང་བཅས་ཀྱིས་ཧེ་མ་ལཱ་འབད་བའི་གི་ནམ་དུས་ལུ་ཏེ་ཧེ་མ་ད་ང་བཅས་ཀྱིས་ས་འདི་ཚུ་བརྐོ་ཡི་བརྐོ་ཡི་མར་འགྱོཝ་ད་ལུ་དེ་ལས་ཨ་ནི་ད་ང་བཅས་ཀྱི་ཨིང་སྐད་ནང་འབད་བ་ཅིན་ཇི་ཨོ་ལོ་ཇི་ཀལ་སར་པ་རའི་སེས་ཟེར་སླབ་མས་ལགས། ཏེ་ཨ་ནི་ཤི་ཡར་ཛོན་ཟེར་མི་ཅིག་ཕྱེ་ཅི་ལགས། ཏེ་ཨ་ནི་ཤི་ཡར་ཛོན་ཕྱེ་ནི་འདི་གིས་དེ་ལས་དུས་ཚོད་འདི་གིས་ཨ་ཙི་ཅིག་འགོར་ཡི། ཏེ་ཨ་ནི་ཤི་ཡར་ཛོན་འདི་ང་བཅས་ཀྱིས་རྩི་ནག་དང་དེ་ལས་ལྕགས་འདི་ཚུ་བཙུགས་སྦེ་སྒྲིང་སྒྲིང་སྦེ་ར་བཟོ་ཡི་ལགས། ཏེ་སྒྲིང་སྒྲིང་བཟོ་ཞིནམ་ལས་དེ་ལས་ཨ་ནཱ་ལས་ཕར་ཚུར་འདི་ང་བཅས་ཀྱིས་དཀའ་ངལ་གནམ་མེད་ས་མེད་ཅིག་མ་ཐོན་ལགས། ཏེ་ཨ་ནི་སྦེ་ཞུ་ད་ལྟོ་འབད་རུང་ར་ཏེ་ཨ་ནི་ཆུ་གི་རྫིང་འདི་ཏེ་ང་བཅས་ཀྱིས་ཆུ་བཀང་སྟེ་འབད་རུང་ར་དཀའ་ངལ་དང་ཨ་ནི་ཚུ་ག་ནི་ཡང་མ་ཐོན་ཟེར་ཞུ་ནི་ལགས། ལགས། ཏེ་ད་རིས་ང་བཅས་ར་གནམ་བྱཱར་གྱི་སྐབས་ལུ་འབད་བ་ཅིན་ད་ད་རིས་ང་བཅས་ར་ནཱ་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་ནང་ལུ་ད་ཁྲི་ཨམ་འབད་བ་ཅིན་དྲུག་ཨིན་མས་ལགས། སིགསི་ཡུ་ནིཊསི་ཨིན་མས། ད་ཨ་ནི་འབདཝ་ད་ལུ་ཏེ་གནམ་དགུན་གྱི་སྐབས་ལུ་འབད་བ་ཅིན་འདི་ཚུ་ག་དེམ་ཅིག་ཁྲི་ཨམ་ག་དེམ་ཅིག་ང་བཅས་ཀྱིས་ལཱ་བཀལ་ཚུགས་ག། གནམ་བྱཱར་གྱི་སྐབས་ལུ་འབད་བ་ཅིན་འདི་ཚུ་ཏེ་ག་ར་ང་བཅས་ཀྱིས་ལཱ་བཀལ་ཚུགས་ག། འདི་ཚུ་ག་དེ་སྦེ་ཨིན་ན་གནས་སྟངས་ཅིག་ལགས། ད་གནམ་དགུན་འབད་བ་ཅིན་འདི་ཁྲི་ཆ་གཅིག་བ་ལུ་གཡོག་བཀོལ་མི་ཚུགས་ལགས། ལ་སོ་ཅིག་ཆུ་འདི་ཚུ་ཆུང་ཀུ་འགྱོ་ཨ་ནི་སྦེ་ཞིནམ་ལས་ང་བཅས་གཅིག་བ་ལུ་གཡོག་བཀོལ་མི་ཚུགས། ཏེ་གནམ་བྱཱར་འབད་བ་ཅིན་ད་ཁྲི་ཆ་དྲུག་ཅུ་ར་གཡོག་བཀོལ་ཚུགས་ཟེར་ཞུ་ནི། ཏེ་ང་བཅས་ཀྱི་ཨ་ནི་ཆུ་གི་མཐོ་ཚད་འདི་འབད་བ་ཅིན་ཆུ་བཀང་བཀངམ་གི་མཐོ་ཚད་འདི་འབད་བ་ཅིན་46ཨིན་པས་ལགས། མི་ཊར་46། དེ་ལས་ང་བཅས་ཀྱི་ཌེམ་གྱི་མཐོ་ཚད་འདི་འབད་བ་ཅིན། ཏེ་ནཱ་ད་རིས་ནཱ་གི་གནས་སྟངས་ཚུ་ག་དེ་སྦེ་ཨིན་ན། ཏེ་ང་བཅས་ར་ཆུ་འདི་ཚུ་ཡང་འཛག་འགྱོ་མི་གི་ས་གོ་འདི་ཡང་ཏེ་ཨ་ནཱ་ར་ཨིན་མས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་འདི་ཚུ་ཡང་ཁོང་གི་ཁ་ཐུག་ལས་ཕྱག་ལཱ་འདི་ཚུ་མཛད་དེ་གིས་སྦེ་ག་དེ་སྦེ་མཛད་ཅི་ག་ང་བཅས་ཀྱིས་ནཱ་ལས་ཕར་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། མདང་ཞག་ང་བཅས་ར་ཏེ་གནས་ཚད་ནང་ལས་ཕར་ཡང་གནམ་མེད་ས་མེད་ཐོན་ཡི་ལགས། ཏེ་ད་རིས་ང་བཅས་ར་ཁྲི་ཨམ་ཏེ་གི་ས་གི་ས་གོ་ནང་ལུ་ཆུ་འདི་ཚུ་འཛག་འོང་མས་ཟེར། ཆུ་འདི་ཚུ་སིམ་སྟེ་གིས་འོང་མས་ཟེར། ཨ་ནི་འབདཝ་ད་ལུ་འདི་ལས་བརྟེན་ཏེ་གིས་སྦེ་ང་བཅས་ཀྱིས་ད་ལས་འགུལ་འདི་སྒྲུབ་ནི་ལུ་ད་ཕར་ཕྱི་ཡར་སོ་བ་ལགས། ད་ཨ་ནི་འབདཝ་ད་ལུ་ད་ཆུ་འཛག་མི་གི་ས་གོ་འབད་བ་ཅིན་ག་དེ་སྦེ་ཨིན་ན། འདི་གང་ག་དེ་སྦེ་འདི་གནས་སྟངས་ཅིག་གསུང་གནང་ལགས་དང་པ་ར། ད་ཨ་ནི་ང་བཅས་དབྱིན་ཟླ་བརྒྱད་པ་ལུ་ཁྲི་ཨམ་བརྒྱུད་ད་ལུ་ནི་མ་བརྒྱུད་ཧེ་མ་ང་བཅས་ཆུ་བཀང་དགོ་པས་ལགས། ཡར་ཌེམ་ནང་ལས་ཆུ་རྫིང་ནང་ལས་ཆུ་བཏོན་ཀི་ལོ་མི་ཊར་11འབད་མི་ཧེཌ་རེསི་ཊ་ནལ་ནང་ལས་ཆུ་བཏོན་ནཱ་འབག་འོངམ་ད་ལུ་ཏེ་ཨ་ནི་ང་བཅས་ཊ་ནལ་འདི་ག་ཡུདཔ་ཅིག་སྦེ་མེན་པར་བར་ན་ཁོ་ན་ལས་ཚད་ཚད་སྦེ་ཨ་ནི་སྦེ་ཡོདཔ་འབད་ནི་ཨ་ནཱ་ལས་ད་ང་བཅས་དོགས་པ་འདི་ཨ་ནཱ་ལས་ཆུ་འཐེན་ཏེ་ཡར་ལའིན་ནང་ལས་འཛུལ་མར་སིམ་སྟེ་ཏེ་ང་བཅས་དབྱིན་ཟླ་བརྒྱད་པ་གི་ཚེས་ཁྲི་བརྒྱུད་ད་ལུ་ཏེ་ཡར་སི་ལིང་ད་ལྟོ་ནཱ་གི་གཟིགས་ས་འདུག། ཨ་ནཱ་ལས་ཆུ་འཛག་ནི་འགོ་བཙུགས་ཅི། ཏེ་དབྱིན་ཟླ་བརྒྱད་པ་ལུ་ང་བཅས་ད་ཁྲི་འདི་ཚར་གཅིག་བརྒྱུད་དེ་བ་ལགས། ཏེ་བརྒྱུད་ད་ལུ་མི་ཤུགས་བཏོན་མ་ཚུགས་མི་ནི་ཆུ་འཛག་ད་ལུ་མི་གི་བྱང་ཆུབ་ངོ་མ་འདི་ཆུ་ཨིན་ལགས། ཏེ་ཨ་ནི་ཆུ་འདི་བཀག་ཐབས་འབད་མ་ཚུགས་པ་ཅིན་ཏེ་ཉེན་ཁ་འདུག་མནོ་སྦེ་ཏེ་ང་བཅས་འཛིན་སྐྱོང་ནཱ་གི་འཛིན་སྐྱོང་པ་ཆ་ཁྱབ་ཀྱིས་ད་ཨ་ནི་མགྱོགས་པ་ཅིག་རུ་བཀག་དམ་འབད་དགོ་པས་སླབ། ཏེ་ང་བཅས་གལ་ཆེ་དོ་ཅིག་ཁར་བསྟུན་གྲོས་རྐྱབ་སྦེ་ཏེ་འགོ་དང་པ་ང་བཅས་སི་ལིང་འདི་བཙུགས་རྐྱབ་ནི་འགོ་བཙུགས། ཆུ་འདི་ག་ཡི་བཏོན་ཡར་ལུ་ང་བཅས་སྨན་རྫས་མ་འདྲཝ་སི་མེནཊ་ཨི་པོག་སི་སྨན་རྫས་མ་འདྲཝ་བླུགས་སྦེ་བཀག་ནི་གི་ཉེན་ཁ་ཅིག་རྐྱབ་སྦེ་ཏེ་ད་རིས་ནངས་པ་ད་ཆུ་གི་སི་པེཇ་ཟེར་མི་ཆུ་འཛག་ནི་འདི་ཧ་ལམ་ཅིག་མར་ཉུང་ཡར་སོ་སྟེ་ད་ལྟོ་ལཱ་འབད་རུང་སྡོད་ཡི་ལགས། ཏེ་ད་ལྟོ་མ་པ་ཉེན་སྲུང་དང་ལྡན་པའི་འདི་ཧིང་སངས་ས་སྦེ་བཟོ་ཚུགས་ནུག་གོ་ལགས་མ་པ། ཡོདཔ་ཅིག་བརྒྱ་ཆ་70དེ་ཅིག་ཧིང་སངས་ས་སྦེ་ཡར་སོ་ལགས། ཏེ་ད་རུང་ཨ་ཙི་ཙི་ད་ལྟོ་འབད་དགོ་རུང་ཡོད་ལགས་ལཱ། ད་ཨ་ནི་བཟུམ་མའི་གི་དཀའ་ངལ་ཐོན་ནི་གི་ཉེན་ཁ་ཡོད་ག་ལགས། ད་རུང་ར་ད་རིས་འབད་བའི་སྒང་ལས་འདི་ཚུ་ལེགས་ཤོམ་སྦེ་ར་མཛད་དོ་ག་ལགས། ག་དེ་སྦེ་ཅིག་མཛད་དོ་ག་ཟེར་མི་ཅིག། ད་ཆུ་འཛག་ནི་གི་བཀག་ཐབས་འདི་ང་བཅས་ལེགས་ཤོམ་སྦེ་རུང་འབད་དོ་ལགས། ནཱ་ལུ་ད་ཧེ་མ་འབད་བ་ཅིན་ཨ་ནཱ་ཕར་ཚུར་ག་ཡི་ཆུ་སྡོད་ཅི་པ་ལགས། ཏེ་ང་བཅས་ཡར་ལྟག་ལས་ཡར་ཨ་ནི་འཛེག་ལྟཝ་ད་ལུ་ཡང་ད་ཆུ་འདི་མར་ཧ་ལམ་ཅིག་མར་ཡར་སོ་ནུག་ལགས་ཤོབ་སྟེ། ཏེ་ནཱ་ལས་ཕར་འགྱོ་རུང་ད་ང་བཅས་མེ་ཤིན་ཁྲི་དྲུག་ཆ་ར་གི་སྒོ་ལས་ཆུ་འདི་ནང་ས་ནང་ལའིན་ནང་ནང་ས་ནང་མེན་པར་སའི་དོང་ནང་ལས་འགྱོ་ནི་གི་རེ་བ་དང་ཏེ་ཕར་ཁ་ཐུག་ང་བཅས་ཆུ་བཏོན་ནི་གི་ཉེནམ་འབད་དོ་བ་ལགས། ལཱ་འདི་ཨ་ནི་འགྱོ་བ་ཅིན་ག་ཡི་ལེགས་ཤོམ་སྦེ་འགྱོ་ནི་གི་རེ་བ་ཡོད་ལགས། ཏེ་ད་ལྟོ་ཉེན་ཁ་མིན་ནུག་སྨོ་ལགས། ད་འདི་ཚུ་ལེགས་ཤོམ་སྦེ་ར་ནཱ་ཏེ་ཆུ་ཨམ་དང་པ་དང་གཉིས་པ་ནང་ལུ་ཏེ་འདི་ཚུ་ད་ལྟོ་ག་ནི་ཡང་ཏེ་ང་བཅས་ཀྱིས་ཡང་མཐོང་མི་མས་ལགས། ཧིང་སངས་ས་སྦེ་ར་ད་ཚར་གཅིག་ང་བཅས་ཀྱིས་གནས་ཚུལ་ནང་ལས་ཕར་ཐོན་སྦེ་ལྟཝ་ད་ལུ་ད་ཆུ་འཛག་མི་ཟེར་ཏེ་ཏེ་ཆུ་འདི་ཚུ་འདི་ནང་ལུ་སིམ་སྟེ་གིས་སྦེ་འོང་མི་འབདཝ་ད་ལུ་ཏེ་ད་རིས་ང་བཅས་ར་ཁྲི་ཨམ་འདི་ལུ་ཏེ་ཏེ་ཉེན་ཁ་ཅིག་ཡོད་པ་ལས་བརྟེན་ཏེ་གིས་སྦེ་ད་རིས་ཁོང་གི་ཁ་ཐུག་ལས་ད་ང་བཅས་ར་ཕོལསི་སི་ལིང་ཟེར་སླབ་ཨིན་མས་ལགས། ཡབ་ཆད་འདི་ཚུ་མ་འདྲཝ་མ་བཏུབ་བཏུབ་སྦེ་བཟོ་སྟེ་གི་སྦེ་ཏེ་འདི་ད་ལྟོ་ཧིང་སངས་ས་སྦེ་ར་ད་ལྟོ་ང་བཅས་ས་ཁོངས་ནང་འོང་མི་ལྟཝ་ད་ལུ་སྐམ་ཀྲོག་ཀྲོ་སྦེ་ར་ཏེ་ལེགས་ཤོམ་སྦེ་ར་ད་ལྟོ་ཁྲུས་ཨམ་འདི་ཚུ་གྱིས་ཚུགསཔ་ཨིན་མས་ཟེར་ཞུ་ནི་ལགས། ད་འོང་ལགས་གསུངས་ཤིག་ལགས། ཏེ་ཅིག་ཨ་ནི་ཞུ་དགོ་པས་ལགས། ཏེ་ང་བཅས་ནཱ་ད་ཉེན་ཁ་ཟེར་རུང་ད་ཆུ་འཛུལཝ་ད་ལུ་མིག་གིས་མི་མཐོང་པས་ལགས། སའི་དོང་ནང་ལུ་ཨ་ནི་གི་དོན་ལུ་ང་བཅས་ད་ཉེན་ཁ་ཡོདཔ་མེདཔ་བལྟ་ནིའི་དོན་ལུ་འཕྲུལ་མ་འདྲཝ་མ་འདྲཝ་ཨིནསི་ཊུ་མེནཊསི་སླབ་ཨ་ནཱ་ལུ་ལེ་ཤ་བཙུགས་ཏེ་ཡོད་ལགས། ཏེ་ཆུ་ཡར་ལས་མར་འཛེགས་ཏེ་ནཱ་ལས་མེ་ཤིན་གྱིས་སྦེ་ད་ཕར་ཏོག་ཚུ་སྤར་བ་ཅིན་ཡར་ལས་མར་ཉེན་ཁ་རེ་མིན་ནུག་ག་བལྟ་ནི་གི་དོན་ལུ་འཕྲུལ་ཨ་ནི་ཨིནསི་ཊུ་མེནཊསི་ཏེ་ཨ་ནི་ལེ་ཤ་བཙུགས་ཏེ་ཡོད་ལགས། ཏེ་ཨ་ནི་ཡར་ལ་གི་སྤར་ཐངས་ཕར་ཏོག་ཚུ་ག་ཅི་འབདཝ་མིན་ནུག་ག་བལྟ་ནི་གི་དོན་ལུ་ག་ཡི་ང་བཅས་ཨ་རྟག་ར་ཏེ་ཨ་རྟག་ར་ནི་ག་ཡི་ཀྲིག་ཀྲི་འདུག་ག་མིན་ནུག་ག་བལྟ་ནི་ཅིག་ཨ་ནི་ཅིག་བལྟ་དོ་རུང་ཨ་ནི་འབད་ནི་གིས་ང་བཅས་ད་ལྟོ་ག་ཡི་ལེགས་ཤོམ་སྦེ་ར་འདུག། ག་ཡི་བློ་བདེ་ཏོག་ཏོ་ཉེན་ཁ་དང་ག་ཅི་མེདཔ་ཨ་ནི་སྦེ་ཨ་ནི་གིས་སྦེ་ང་བཅས་ཨ་ཙི་ཙི་བློ་བདེ་སྡོདཔ་ཨིན་ལགས། གཅིག་འདི་ཆུ་འཛེག་ནི་མེད། གཉིས་པ་འདི་ནི་ང་བཅས་ཨ་ནི་ཨིནསི་ཊུ་མེནཊསི་སླབ་འཕྲུལ་གྱི་ཨ་ནི་ལེ་ཤ་བཙུགས་ཏེ་ཡོད་པས། ཕར་ཏོག་ཚུ་སྤརཝ་མིན་ནུག་ག་ཡར་དང་མར་ག་ཅི་འབདཝ་མིན་ནུག་ག་ཨ་ནི་གི་ཉེན་ཁ་ཆ་ཁྱབ་བལྟ་ནི་གི་དོན་ལུ་ག་ཡི་ད་ལྟོ་ཨ་ནི་ཆ་ཁྱབ་འདི་ག་ཡི་ལེགས་ཤོམ་སྦེ་ར་བསྟན་ཏེ་འདུག། ཨ་ནི་འབད་ནི་ཉེན་ཁ་ག་ཅི་མིན་ནུག་ཟེར་ཞུ་ནི། ད་རིས་ང་བཅས་ར་ནཱ་ཏེ་གློག་མེ་འཕྲུལ་ཁང་གི་ཏེ་སཱལཊ་ཤཱཕཊ་ནང་ལུ་ཡོད་ཟེར་ཞུ་ནི་ལགས། ད་སཱལཊ་ཤཱཕཊ་ཟེརཝ་ད་ལུ་འདི་ག་ཅི་སྨོ་ཟེར་བ་ཅིན་ད་ང་བཅས་ར་གནས་སྐབས་ཀྱི་ད་ཆུ་མཛོད་ཁང་བཟུམ་ཅིག་ཨིན་མས་ཟེར་ཞུ་ནི་ལགས། ཨིན་རུང་འདི་གིས་ཏེ་ང་བཅས་ར་ལཱ་འདི་ག་ཅི་ག་ཅི་བཟུམ་ཅིག་ར་འབདཝ་ཨིན་ན་འདི་ཚུ་ང་བཅས་ཀྱིས་ནཱ་ལས་མར་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ལགས། ཏེ་ད་ལྟོ་ང་བཅས་ར་ནཱ་ཏེ་པ་ཝར་ཧའུསི་ཟེར་ང་བཅས་ར་གློག་མེ་འཕྲུལ་ཁང་གི་ཏེ་བཟོ་རིག་འགོ་དཔོན་ཏེ་མཛོ་སྐོར་བཀྲ་ཤིས་ནཱ་ལུ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དང་པ་ར་ཨ་ནི་ཞུ་དགོ་པས། ད་རིས་ཨ་ནི་ད་ཆུ་གི་རྫིང་མཛོད་ཁང་འདི་ལགས། ད་འདི་གིས་མ་པ་ལཱ་ག་ཅི་བཟུམ་ཅིག་འབདཝ་ཨིན་ན་འདི་བཟོ་དགོ་མི་གི་རྒྱུ་མཚན་ག་ཅི་ཨིན་ན་འདི་ཚུ་གི་སྐོར་ལས་ཅིག་ལགས། ལགས། བཀའ་དྲིན་ཆེ་ལགས། ད་ནཱ་བུ་གིས་ད་ཅི་ཡར་ང་བཅས་ར་ཡར་ཆུ་མཛོད་ཁང་འདི་གཟིགས་ཅི་སྨོ་ལགས། ལགས། ད་ཡར་ཆུ་མཛོད་ཁང་ནང་ལས་འབད་བའི་འཕྲོ་ལས་ང་བཅས་ཆུ་འདི་ཡར་ལས་ཚུར་HRT ཟེར་སླབ་འོང་པ་ལགས། ཆུ་གི་དོང་ནང་ལས་འབད་བའི་འཕྲོ་ལས་ཏེ་ང་བཅས་ཨ་ནཱ་སཱལཊ་ཤཱཕཊ་ཟེར་མི་འདི་ཁར་ལུ་ཐོན་འོང་ལགས། ད་ཨ་ནི་སཱལཊ་ཤཱཕཊ་འདི་གི་ད་ཚད་གཞི་ལས་འབད་བ་ཅིན་ཡར་དང་མར་གྱི་རིང་ཐུང་འདི་ཏེ་མི་ཊར་137ཡོད་ལགས། ལགས། ཏེ་རྒྱ་འབད་བ་ཅིན་ཏེ་ཌའི་མི་ཊར་ཟེར་སླབ་མི་ཨ་ནི་ཌའི་མི་ཊར་འབད་བ་ཅིན་ཏེ་མི་ཊར་31ཡོད་ལགས། ད་ཨ་ནི་འདི་ང་བཅས་ཕར་ལས་ཚུར་ཡར་ཌེམ་ནང་ལས་ཀྱི་ཡར་ཆུ་མཛོད་ཁང་ནང་ལས་འོང་མི་གི་ཆུ་འདི་HRT ནང་ལས་འོང་སྦེ་ཏེ་ཨ་མི་གི་མཇུག་ལུ་ཐོན་འོང་ལགས། ནཱ་ལས་མར་ཨ་མ་ང་བཅས་ཆུ་མཐོངམ་མེན་ན་ལགས། ཆུ་འདི་བལྟ་བ་ཅིན་ང་བཅས་ད་ལྟོ་ལེ་བཱལ་ང་བཅས་མར་རྒྱ་མཚོ་གི་ལེ་བཱལ་ལས་བལྟ་བ་ཅིན་རྒྱ་མཚོ་གི་མཐའ་མ་ལས་843ནང་འདུག་ལགས། ད་ལྟོ་841ནང་འདུག་ལགས། ད་ལྟོ་གི་ཆུ་གི་ཚད་གཞི་འདི། མི་ཊར་ཨིན་ན་ལགས། མི་ཊར་འབད་བ་ཅིན་843གི་མི་ཊར་ནང་འདུག་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱི་ད་ལྟོ་ཕར་ལས་ཚུར་གྱི་དོང་འདི་ལགས། ཕར་ལས་ཚུར་འོང་མི་གི་ཆུ་འདི་ཡུདཔ་ཅིག་མར་ལས་ཨ་མི་ཆུ་གི་ཚད་གཞི་འདི་གུ་ལས་མི་ཊར་74དེ་ཅིག་གི་འོག་ལུ་ཕར་གྱི་ང་བཅས་ཀྱི་ཆུ་མཛོད་ཁང་ནང་ལས་འོང་མི་གི་དོང་འདི་ཨ་མི་གི་མཇུག་ལུ་ཐོན་འོང་ལགས། ད་ཨ་ནི་གི་མཇུག་ལུ་ཐོན་ཞིནམ་ཏེ་ཨ་ནི་ནང་ལུ་ང་བཅས་ཀྱི་ནཱ་གི་ཆུ་གི་ཚད་གཞི་འདི་དང་ང་བཅས་ཡར་ཆུ་མཛོད་ཁང་གི་ཚད་གཞི་འདི་འདྲན་འདྲ་ཨིན་ལགས། ད་ལྟོ་ཡར་ག་ཨིན་མི་འདི་ཨ་ནཱ་ར་སྡོད་འོང་ལགས། ཚད་གཞི་འདྲན་འདྲ་སྦེ། ད་འདི་གི་ལག་ལེན་འདི་གི་ལཱ་འདི་ག་དེ་སྦེ་འོང་མོ་ཟེར་བ་ཅིན་གཅིག་འདི་ད་ལྟོ་ནཱ་གིས་གསུང་དོ་བཟུམ་ཨིན་ལགས། གནས་སྐབས་ཀྱི་ང་བཅས་ར་ཆུ་མཛོད་ཁང་སྦེ་ལག་ལེན་འཐབ་ཨིན་ལགས། འདི་ག་དེ་སྦེ་སྨོ་ཟེར་བ་ཅིན་ང་བཅས་ར་མར་ད་གློག་མེ་འཕྲུལ་ཁང་ནང་ལུ་མར་ལུ་སྨོ་ལགས། ང་བཅས་པ་ཝར་ཧའུསི་ནང་གློག་མེ་འཕྲུལ་ཁང་ནང་ལུ་གློག་མེ་འདི་ཚུ་བཟོ་བའི་སྐབས་ལུ་གློག་མེ་འཕྲུལ་ཁང་གློག་མེ་འཕྲུལ་ཨམ་འདི་ཚུ་ཐལ་མོ་སྤྱི་བོ་ང་བཅས་ཀྱིས་བསྒྱིཝ་ད་ལུ་ནཱ་ལས་ཐལ་མོ་སྤྱི་བོ་ཆུ་ཐོན་ད་འགྱོ་འོང་པ་ལགས། ཆུ་འདི་ང་བཅས་ཀྱི་སེ་ཀེནཌ་ནང་ལས་ཐོན་ད་འགྱོ་འོང་ལགས། ཨ་ནི་འབདཝ་ད་ལུ་ཏེ་ང་བཅས་ར་མར་ཨ་ནི་མེདཔ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་མར་གྱི་དོང་ཆུང་ཀུ་ང་བཅས་HRT འདི་11མི་ཊར་ཌའི་ཨིན་སྨོ་ལགས། ཌའི་འབད་བ་ཅིན་མི་ཊར་11ལས་བརྒལ་མེད། ཨ་ནི་དོང་ཆུང་ཀུ་ནང་ལས་ཆུ་ཐལ་མོ་སྤྱི་བོ་ཐོན་ད་འགྱོཝ་ད་ལུ་ང་བཅས་ར་དོང་འདི་སྟོངམ་ཐོན་འོང་པ་ལགས། སྟོངམ་ཐོནམ་ད་ལུ་ང་བཅས་ར་རླུང་འཛུལ་སྦེ་སྦེ་ད་ང་བཅས་ར་ཆུ་དུང་ང་བཅས་ར་ཆུ་གི་ཨ་ནི་འཐུང་ཆུ་གི་པའིཔ་ཅིག་འབད་རུང་རླུང་འཛུལ་ཞིནམ་ང་བཅས་ར་འགག་འགྱོཝ་མས་ལགས། ཨ་ནི་གི་ཉེན་ཁ་ཐོན་འོང་པ་ལགས། ཨ་ནི་གི་བཀག་ནི་གི་དོན་ལུ་ཅིག་ཨིན་ལགས། གཅིག་འདི། དེ་ལས་གཅིག་འདི་ཐལ་མོ་སྤྱི་བོ་ཨ་ནི་ཆུ་འདི་ནཱ་ལས་མར་ཐོན་འབག་ནི་འདི་གིས་ཐབས་ཤེས་གནས་སྐབས་ཅིག་ཨ་ནི་ལགས། འདི་གི་ནཱ་ལས་ཆུ་ཐོན་སྦེ་སྦེ་ཏེ་ཆུ་འདི་འདི་གིས་མ་ཚད་རླུང་མི་འཛུལ་བར་ལགས། ཨ་ནི་དོང་ནང་རླུང་མ་འཛུལ་བར་ཏེ་ང་བཅས་ར་ཨ་ནི་མེདཔ་འགྱོ་ནི་ལས་བཀག་ཐབས་ཅིག་ཨིན་ལགས། བཀག་ནི་གི་ས་གོ་གསུམ་དེ་ཅིག་ཡོད་ཟེར་ཞུ་ནི་ལགས། ད་སཱལཊ་ཤཱཕཊ་གི་གེཊ་འདུག་སྨོ་ལགས། ཏེ་དེ་ལས་མར་BBC གི་གེཊ་འདུག། ཏེ་དེ་ལས་ང་བཅས་མར་MIB ཡོད་ཟེར་ཞུ་ནི་ལགས། ཏེ་དེ་ལས་ཕར་ནང་ན་ལྷོདཔ་ད་ལུ་ཡང་ད་རུང་ང་བཅས་གའིཌ་བེན་ཟེར་ཡོད་ལགས། ཊར་བཱའིན་ནང་ན་ལྷོདཔ་ད་ལུ་ཡང་ཨ་ནི་གའིཌ་བེན་གྱིས་ཆུ་བཀག་འོང་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཨ་ནི་ཞུ་དགོ་པས། ཏེ་ད་ཅི་ང་བཅས་ཀྱི་ཆུའི་རྫིང་ནང་ལས་སྦེ་དང་པ་ར་ཆུའི་རྫིང་ནང་ལུ་ང་བཅས་ཀྱིས་ཆུ་འདི་ཚུ་བཀག་སྨོ་ལགས། གནམ་མེད་ས་མེད་རྫིང་སྦོམ་སྦེ་ར་འདི་ནང་ལུ་ཆུ་བཞག་དགོ་པས་ལགས། ཆུ་བསགས་བཞག་དགོ་པས། དེ་ལས་ད་རིས་ནཱ་སཱལཊ་ཤཱཕཊ་ནང་ལུ་ལྷོད། སཱལཊ་ཤཱཕཊ་ནང་ ཨ་ནི་སི་པིཌ་སླབ་མས། ང་བཅས་གི་ཐང་འདི་གི་ནི་གི་ཚད་འདི་250བཀལ་དགོ་ལགས། རེ་ཝོ་ལུ་ཤཱན་པར་མི་ནཊ་ཟེར། མི་ནཊ་གཅིག་ནང་250གི་དགོ་ལགས་ཁོ། ཏེ་250གི་ཉམས་ལྷོདཔ་ཅིག་ཏེ་ང་བཅས་ཧེ་མ་ད་ག་ཡི་ཊེསཊ་རྐྱབ་དགོ། ཨ་ནི་ཊེསཊ་ཟེར་མི་འདི་ད་ཁོ་འདི་གི་བའི་བྲེ་ཤཱན་ཟེར་སྤར་ཐངས་ཀྲིག་ཀྲི་འདུག་ག་མིན་ནུག་ག། ང་བཅས་བེ་རིང་གི་དྲོད་ཚད་འདི་ཀྲིག་ཀྲི་འདུག་ག་མིན་ནུག་ག། ཏེ་ནཱ་ལས་ནི་འབད་ས་ད་ལུ་མི་ཁོ་རའི་གི་ད་ང་བཅས་ཌི་ཛའིན་ ཁོ་རའི་འགོ་དང་པ་ང་བཅས་ག་དེམ་ཅིག་ལྗིད་ཐེག་ག་ཨ་ནི་བི་ཇི་ལི་གི་ལྗིད་ག་དེམ་ཅིག་ཐེག་ག་ཨ་ནི་ཚར་གཅིག་ཊེསཊ་རྐྱབ། དེ་ནང་ལུ་པྲོ་ཊེག་ཤཱན་ཟེར་ད་ག་དེམ་ཅིག་སྦེ་ནང་ལུ་རྐྱེན་རེ་འགྱོ་ཡོང་མི་གཏོང་སའི་ས་གོ་ནང་རྐྱེན་འགྱོ་བ་ཅིན་ཁོ་རའི་ང་བཅས་ཨ་ནི་པྲོ་ཊེཀཊ་འབད་ནི་གི་ཉེན་སྲུང་འབད་ནི་གི་འཕྲུལ་ཆ་ཁྱབ་སྦེ་ཨ་ནི་ཆ་ཁྱབ་སྦེ་ལཱ་འབད་དོ་མེན་ན། ག་ར་བལྟ་ཚར་བ་ཅིན་ཏེ་ང་བཅས་ཨ་ནི་མེ་ཤིན་འདི་གིས་དེ་ནང་ལུ་ག་ར་ཀྲིག་ཀྲི་ཡོད་ཅིན་ཏེ་ང་བཅས་ཨ་ནི་ཨེག་སའི་ཊེ་ཤཱན་ཟེར་བོལ་ཊེཇ་ཅིག་ཨིན་ཞིནམ་ད་ཏེ་ང་བཅས་ཕར་ཊེ་རཱནསི་མི་ཤཱན་ལའིན་བི་པི་སི་གི་ཊེ་རཱནསི་མི་ཤཱན་ལའིན་དང་གཅིག་ཁར་སིང་ཀོ་ར་ནའིཛ་འབདཝ་ཨིན་ལགས། ད་མེ་ཤུགས་འདི་བཏོནམ་ཨིན་པ་ལས་ལགས། ཏེ་ཨ་ནི་བཏོནམ་ད་ལུ་ད་མེ་ཤུགས་ཨ་ངོ་མ་འདི་ཨ་ནི་ལགས། ཏེ་ནཱ་ལས་ཕར་སྦེ་ཊེ་རཱནསི་ཕོར་མར་ནང་འགྱོ་འོང་ལགས། ཊེ་རཱནསི་ཕོར་མར་ནང་ལུ་ད་ག་དེ་སྦེ་ཡོད་ཟེར་བ་ཅིན་ཁོ་རའི་གི་བོལ་ཊེཇ་ནང་ལུ་བོལ་ཊེཇ་13.8 ཀ་རེནཊ་འདི་ཡོདཔ་ཅིག་8000 དེ་ཅིག་བཏོནམ་ཨིན། ཨ་ནི་ག་ར་ང་བཅས་ཐེངས་པོ་གཅིག་གུ་མར་འཇིགས་མེད་གླིང་མར་ད་མེ་ཤུགས་མར་གཏང་དོ་བ་ཅིན་གནམ་མེད་ས་མེད་ལོསི་ཐོན་འོང་ལགས། ལོསི། ཨ་ནི་ལོསི་མ་འོང་ནི་གི་དོན་ལུ་ཏེ་ང་བཅས་ཊེ་རཱནསི་ཕོར་མར་བཙུགས་སྦེ་ཀ་རེནཊ་འདི་མར་ཕབ་བོལ་ཊེཇ་འདི་ཡར་སེང་སྦེ་ཏེ་མར་གཏངམ་ཨིན་ལགས། ཏེ་ཨ་ནི་སྦེ་འབདཝ་ད་ལུ་ད་ཨ་ནི་ད་ཅི་གསུངས་དོ་བཟུམ་ཞུ་དོ་བཟུམ་སྦེ་མེ་ག་ཝཊ་གཅིག་བཏོན་རུང་བཏོན་250བཏོན་རུང་བཏོན་180བཏོན་རུང་བཏོན་ཁོ་རའི་གི་སི་པིཌ་འདི་250ནང་འགྱོ་དགོ། ཏེ་མེ་ག་ཝཊ་འདི་ཡར་ཡར་འགྱོཝ་ད་ལུ་ཏེ་ཨ་ནི་གི་མེ་གི་ཤུགས་འདི་ཁོ་ཏེ་ཨ་ནི་འགུལ་མི་འཕྲུལ་འདི་རོ་ཊར་ཟེར་སླབ་ཨ་ནི་བཟུང་ནི་གི་རྩིས་རྐྱབ་ཨིན་ལགས། བཟུང་ནི་གི་རྩིས་རྐྱབ་ད་ལུ་ང་བཅས་མར་ལས་ཆུ་མངམ་གཏང་དགོ། ཨ་ནི་འབད་ནི་ཆུ་མངམ་དགོ་མི་གི་དོན་དག་ཨ་ནི་ལགས། ཏེ་ད་ཅི་ཨ་ནི་ཞུ་དགོ་པས། ང་བཅས་ནཱ་སྤུ་ན་གཙང་ཆུ་གཉིས་པ་གི་འཕྲུལ་ཨམ་འདི་ཊར་བཱའིན་འདི་འགོ་དང་པ་ཨིན་ལགས། ནཱ་ཀོ་མི་ཤཱན་འབད་མི་ནི་ནཱ་འབྲུག་རྒྱལ་ཁབ་ནང་འགོ་དང་པ་ཨིན། སྟག་ལ་ཆུ་ཁ་མང་སྡེ་ སོ་སོ་ཨིན་ན་ལགས་འདི་ཚུ། མི་འདྲ་ལགས། ཏེ་ཕ་གི་འདི་པེལ་ཊོན་མེ་ཤིན་ཟེར་ཨིན། ང་བཅས་ནཱ་ཕ་རན་སིས་ཟེར། པེལ་ཊོན་མེ་ཤིན་འདི་རླུང་མ་ནང་སྦེ་འགྱོ་དགོ། ཆུ་རེ་ཏེ་ ཆུ་གི་ཕོརཔ་ཅིག་དེ་ལས་ཁོ་ར་རང་བཞིན་གྱིས་མི་ཅིག་ ཏེ་ནཱ་གི་ནཱ་འདི་ང་བཅས་ཀྱི་འཕྲུལ་ཨམ་འདི་མར་ཊར་བཱའིན་འདི་ཕ་རན་སིས་ལྟ་བུའི་ཆུ་ནང་འཇིམ་འཇིམ་ས་འདི་འོང་ལགས། ཏེ་ཨ་ནི་ཨ་ཙི་མ་འདྲཝ་ནཱ་ང་བཅས་འགོ་དང་པ་ཨིན་ལགས་རྒྱལ་ཁབ་ནང་ལུ། ཨ་ནི་གི་ད་ཁྱད་པར་ག་ཅི་ཡོད་ཟེར་གཅིག་འདི་ཁོ་ཆུ་ནང་འཇིམ་འདི་གཉིས་པ་འདི་ཁོ་གི་ཨི་ཕི་ཤེན་སི་ཟེར་མེ་ཤུགས་བཏོན་ནི་གི་འདི་ཨ་ཙི་ཙི་ནཱ་གི་འདི་དྲག་ལགས། ཏེ་ཨ་ནི་ལགས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྒེར་གྱི་མི་ངོམ་ཚུ་གིས་ཁྱོད་རའི་ས་ཆ་དང་ཁྱིམ་གྱི་ལམ་སྟོན་གྱི་བརྡ་བྱང་ཚུ་འཁོར་ལམ་བདའ་སྟེ་དང་ལམ་འཛོམས་ས་གོ་ཚུ་ནང་དེ་ལས་ཁྱོད་རའི་སྒེར་གྱི་ས་ཆ་ནང་ལུ་འབད་རུང་བཙུགས་མི་ཆོག་ཟེར་མས། ཁྱོད་རའི་སྒྲིང་ཁྱིམ་གྱི་ཁ་བྱང་འདི་ཁྲོམ་སྡེ་གི་གཞུང་འབྲེལ་བརྡ་སྟོན་གྱི་ལམ་སྟོན་དང་འཁྲིལ་ཏེ་རང་སོའི་སྒྲིང་ཁྱིམ་ནང་ལུ་རྐྱངམ་ཅིག་སྟོན་དགོ་ཟེར་མས། དེ་བཟུམ་མའི་བརྡ་བྱང་ཚུ་ཧེ་མ་ལས་བཙུགས་ཏེ་ཡོད་པ་ཅིན་འཕྲལ་མགྱོགས་སྦེ་ར་བཏོན་གཏང་དགོ་པའི་ཞུ་བ་ཕུལཝ་ཨིན་མས། དེ་དང་གཅིག་ཁར་ས་དང་ཁྱིམ་གྱི་ཇོ་བདག་ཚུ་གིས་འབད་རུང་རང་སོའི་ས་དང་སྒྲིང་ཁྱིམ་ངོས་འཛིན་འབད་ནི་གི་དོན་ལུ་ཁྲོམ་སྡེ་གིས་སྤྲོད་ཡོད་པའི་ཁ་བྱང་འདི་རྐྱངམ་ཅིག་ལག་ལེན་འཐབ་གནང་ཟེར་ཨིནམ་ད་སྒྲིང་ཁྱིམ་གྱི་ཇོ་བདག་གསརཔ་ཚུ་གིས་ཡིག་ཚང་གི་དུས་ཚོད་ཁར་ཁྲོམ་སྡེ་ཡིག་ཚང་ནང་ལས་རང་སོའི་སྒྲིང་ཁྱིམ་གྱི་ཁ་བྱང་ཚུ་ལེན་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་ཅ་ཆས་དང་དེའི་ཡན་ལག་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་6དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23260000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རང་ཟླ་གཉིས་པའི་24སྤྱི་ཟླ་བཞི་པའི་སྤྱི་ཚེས་19གི་ཕྱི་རུ་ཕུན་ཚོགས་གླིང་འབྲིང་རིམ་སློབ་གྲྭ་གོང་མའི་རྩེད་ཐང་ནང་ལུ་སྦེ་བྱང་སྤྲུལ་ཡང་སྲིད་རིན་པོ་ཆེ་མཆོག་གིས་སྟ་གོན་གྱི་དབང་གནང་ཐོག་ལས་སྤྱི་ཟླ་བཞི་པའི་སྤྱི་ཚེས་21གི་དྲོ་པ་ཆུ་ཚོད་10ལས་གུ་རུ་ཛམ་བྷ་ལའི་དབང་གནང་ནི་ཨིནམ་ལས་དད་ཅན་གྱི་མི་སེར་ཚུ་འགལ་རྐྱེན་བར་ཆད་སེལ་ནི་དང་ཚོང་གི་བྱ་བ་ལམ་འགྲོ་དེ་ལས་རྒྱུ་ནོར་ལོངས་སྤྱོད་ཀྱི་དངོས་གྲུབ་ཞུ་ཐབས་ལུ་དབང་ཞུ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། དེ་བཟུམ་སྦེ་རང་སོའི་རྒྱུད་ལུ་བསོད་ནམས་བསགས་ཐབས་ལུ་བྱང་གླིང་དགོན་པ་ལུ་ཡོད་པའི་ནང་རྟེན་བྱིན་ཅན་ཛམ་བྷ་ལའི་སྐུ་འདྲ་ཡང་ད་རིས་འགོ་དང་པ་མཇལ་ཁ་གནང་ནི་ཨིནམ་ལས་ག་ར་གིས་ཐུགས་སྨོན་གནང་སྟེ་བྱིན་རླབས་ཞུ་བར་བྱོན་གནང་ཟེར་མས། ཁ་གསལ་གྱི་དོན་ལུ་འགོ་འདྲེན་པ་དང་གཅིག་ཁར་17699988དང་778027989གི་ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་ཌུ་ཀེར་སི་ཀིལ་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ལས་བརྟེན་ཏེ་ཨ་ལུ་སྐྱེས་ལོ་3ལས་ཡན་ཆད་འབད་མི་གཞུང་དང་སྒེར་སྡེ་ཨ་ལུའི་གཅེས་སྐྱོང་ལྟེ་བ་ནང་ཡོད་མི་ཨ་ལུ་དང་སློབ་སྟོན་པ་དེ་ལས་སློབ་རིམ་བློ་གསར་ལས་སློབ་རིམ་དྲུག་པ་ཚུན་གྱི་སློབ་ཕྲུག་དང་རྫོང་ཁ་སློབ་དཔོན་ཚུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ཚུགས། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། གནང་། དེ་ཡང་ཨེན་ཌོ་རོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCGD sign in ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཆོས་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། རིམ་ལུགས་འདི་ནང་གཞན་དང་མ་འདྲ་བའི་ཁྱད་ཆོས་ཡོད་མི་ཚུ་ཡང་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་ནང་གློག་ཐུང་ཚུ་བལྟཝ་ད་ལུ་ཌེ་ཊ་ཅར་ཇེསི་འདི་མངམ་སྦེ་མ་བཟོ་ནི་དེ་གིས་ཌེ་ཊ་བཟོ་བའི་ཚ་གྱང་ཡང་ལང་མི་དགོ། ད་རུང་རང་སོའི་སྟབས་བདེ་ཧིང་དང་འཁྲིལ་ཏེ་གློག་ཐུང་གི་མགྱོགས་ཚད་ཡང་མགྱོགས་དྲགས་ཡང་ན་ལྷོད་ལྷོད་སྦེ་བཟོ་སྟེ་བལྟ་བཏུབ། ཨེ་ཌུ་ཀེར་སི་ཀིལ་ནང་ཡོད་པའི་ནང་དོན་ཚུ་ཆོས་རའི་བརྒྱུད་འཕྲིན་ནང་ལས་རྒྱང་མཐོང་ནང་གསལ་སྟོན་འབད་དེ་བལྟ་ཚུགས། དེ་འབདཝ་ད་རྒྱང་མཐོང་དང་འགྲུལ་འཕྲིན་གཉིས་ཆ་ར་ནང་ཝའི་ཕའི་འདི་གཅིག་འོང་དགོཔ་ཨིན། གལ་སྲིད་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ལག་ལེན་འཐབ་པའི་སྐབས་དཀའ་ངལ་རེ་བྱུང་པ་ཅིན་རིམ་ལུགས་འདི་དུས་བསྟུན་བཟོ་སྟེ་བལྟ་དགོཔ་ཨིན། ནཱ་བུ་ཁྱོད་རའི་ཕམ་དང་ཆ་རོགས་ཚུ་དང་གཅིག་ཁར་རྫོང་ཁ་འདི་སྤྲོ་བའི་ཐོག་ལས་ལྷབ་སྦྱང་འབད་ཚུགས་པའི་རེ་བ་དང་སྨོན་ལམ་ཡོད། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ནང་ཚང་ལ་གནས་ཚུལ་ཞུན་དག་པ་ཅིག་གི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། འབྲུག་བོཊ་རིམ་ལུགས་འདི་ལག་ལེན་འཐབ་ནི་ལུ་འཇམ་པའི་ཁར་འཇོན་ཐབས་ཡོད་མི་རང་གི་གདམ་ཁ་ཅན་གྱི་མི་ངོམ་ལུ་ཚོགས་རྒྱན་བཙུགས་ཏེ་ཁྱད་པར་བཟོ་ཚུགས། RMA གེ་ཊི་ཝེ་ལམ་ལུགས་ལག་ལེན་འཐབ་ཐངས། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་RMA གེ་ཊི་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་RMA གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་OTP བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་གདམ་ཁ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནིའི་དོན་ལུ་གཡས་ཁ་ཐུག་གི་ཀོ་ཨིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། RMA གེ་ཊི་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་རིམ་ལུགས་ལག་ལེན་འཐབ་སྟེ་རང་གི་དགའ་བའི་མི་ངོམ་ལུ་རྒྱབ་སྐྱོར་འབད་གེ། བཀའ་དྲིན་ཆེ། འོད་སྐྱེད་ཚོང་ལས་ཀྱིས་དེང་སང་གི་ནང་ཆས་ཀྱི་རིགས་དང་རང་གི་ཁྱིམ་ནང་ལུ་དགོས་མཁོ་བའི་ཅ་ཆས་མ་འདྲཝ་ཚུ་གོང་ཚད་རིན་ཏོག་ཏོ་སྦེ་བཙོང་དོ་ཡོདཔ་ཨིན། དེ་མ་ཚད་ཟ་ཁང་དང་མགྲོན་ཁང་ཚུ་ནང་ལུ་དགོ་པའི་གདན་ཁེབས་དང་ཧང་ཤུབས་མལ་ཆ་དེ་ལས་ཝ་ཊར་བོའི་ལར་ཚུ་ཡང་ཡོདཔ་ལས་གཞིས་སྡོད་ཡུལ་མི་ཚུ་གིས་ཐིམ་ཕུག་ཁྲོམ་སྡེ་གི་ཡིག་ཚང་གི་ཉེ་འདབས་ལུ་ཡོད་པའི་འོད་སྐྱེད་ཚོང་ལས་ནང་ལུ་བྱོན་གནང་། གཟིགས་ཏེ་བཞུགས་མི་ག་ར་ལུ་དཔལ་སྒྲོན་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་གནས་ཚུལ་འདི་ཞུ་གེ། དང་པ་ར་གནས་ཚུལ་ཟུར་འདོན། མི་དབང་མངའ་བདག་རིན་པོ་ཆེ་གིས་ཤར་ཕྱོགས་རྫོང་ཁག་ཚུ་ནང་ལུ་གཟིགས་སྐོར་གནང་མི་བསྒང་ཡོད་མི་དང་འབྲེལ་ཏེ་བཀྲ་ཤིས་སྒང་དང་མོང་སྒར་གྱི་མི་སེར་ཚུ་དང་རྫོང་ཁག་གི་ལས་བྱེདཔ་ཚུ་དང་གཅིག་ཁར་ཕྱག་གནང་ནུག། ཨེ་ཤེ་ཡ་གོང་འཕེལ་དངུལ་ཁང་དང་འཁྲིལཝ་ད་ཡུ་ཨེསི་དང་རྒྱ་ནག་གི་བར་ན་ཚོང་འབྲེལ་གྱི་སྟབས་མ་བདེཝ་ལས་བརྟེན་ཨེ་ཤེ་ཡ་དང་པེ་སི་ཕིག་ལུང་ཕྱོགས་ཀྱི་དཔལ་འབྱོར་ལུ་ཐོ་ཕོག་ནི་བཟུམ་ཅིག་ཡོདཔ་ཨིན་མས། རྒྱལ་ཁབ་ནང་ཞིབ་འཇུག་ཅིག་འབད་མི་དང་འཁྲིལ་བ་ཅིན་སྨན་གཡོགམ་བརྒྱ་ཆ་61་ལྷགཔ་ཅིག་གིས་ཁྲིམས་ལུགས་དང་མ་འཁྲིལ་བར་སྨན་སྙིགས་བྱིན་དོ་ཡོདཔ་སྦེ་བཀོད་ནུག། གནས་ཚུལ་ཁ་གསལ་སྦེ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ཤར་ཕྱོགས་རྫོང་ཁག་ཚུ་ནང་ལུ་གཟིགས་སྐོར་གནང་མི་བསྒང་ཡོད་མི་དང་འབྲེལ་ཏེ་བཀྲ་ཤིས་སྒང་དང་མོང་སྒར་ལུ་གཟིགས་ཞིབ་གནང་སྟེ་མི་སེར་ཚུ་དང་རྫོང་ཁག་གི་ལས་བྱེདཔ་ཚུ་དང་གཅིག་ཁར་ཕྱག་གནང་ནུག། དེ་དང་གཅིག་ཁར་མི་དབང་མཆོག་རྒྱལ་པོའི་ཞིང་ལས་བུམ་ཐང་ཁ་ཐུག་བྱོན་མི་དང་བསྟུན་ཏེ་བུམ་ཐང་དང་ཀྲོང་གསར་རྫོང་ཁག་གི་ལས་བྱེདཔ་ཚུ་དང་གཅིག་ཁར་ཕྱག་གནང་ནི་ཨིན་མས། མི་དབང་མངའ་བདག་རིན་པོ་ཆེ་གིས་མེ་རག་ལུ་ཨེ་ཏོ་མེ་ཏོག་གི་དུས་སྟོན་ནང་བྱོན་པའི་ཤུལ་མ་ད་རེས་ཀྱི་བདུན་ཕྲག་ནང་བཀྲ་ཤིས་སྒང་དང་མོང་སྒར་ལུ་གཟིགས་སྐོར་གནང་ཡོདཔ་ཨིན་མས། ཏེ་མི་དབང་མངའ་ཞབས་མཆོག་གིས་བཀྲ་ཤིས་སྒང་ལུ་བཞུགས་པའི་རིང་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་རྫོང་ཁག་གི་འགོ་དཔོན་ཚུ་ལུ་མཇལ་འཕྲད་གནང་ནུག། དེ་བཟུམ་སྦེ་མོང་སྒར་ལུ་འབད་བ་ཅིན་མི་དབང་མཆོག་གིས་མོང་སྒར་དང་ལྷུན་རྩེ་རྫོང་ཁག་གི་འགོ་དཔོན་ཚུ་དང་བོང་སྡེ་མ་ལུ་ཡོད་པའི་རྒྱལ་པོའི་ཞིང་རྒྱལ་སྲུང་ལྟེ་བའི་ནང་སྦྱོང་བརྡར་འབད་བའི་བསྒང་ཡོད་མི་རྒྱལ་སྲུངཔ་ཚུ་ལུ་མཇལ་འཕྲད་གནང་ནུག། ད་རུང་མི་དབང་མཆོག་གིས་རྒྱལ་པོའི་ཞིང་ལུ་བདེ་སྲུང་རིག་རྩལ་གྱི་ལས་རིམ་ནང་གྲལ་ཁར་གཏོགས་དོ་ཡོད་མི་བདེ་སྲུངཔ་ཚུ་དང་གཅིག་ཁར་ཡང་ཕྱག་གནང་ཡོདཔ་ཨིན་མས། ཏེ་མི་དབང་མཆོག་གི་ཕྱག་ཞུ་སྟེ་མི་དབང་རྒྱལ་ཚབ་འཇིགས་མེད་རྡོ་རྗེ་དབང་ཕྱུག་མཆོག་དང་བློན་ཆེན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཨེ་ཤེ་ཡ་གོང་འཕེལ་དངུལ་ཁང་དང་འཁྲིལཝ་ད་ཡུ་ཨེསི་དང་རྒྱ་ནག་གི་བར་ན་ལུ་ཚོང་འབྲེལ་གྱི་སྟབས་མ་བདེཝ་ལས་བརྟེན་ཨེ་ཤེ་ཡ་དང་པེ་སི་ཕིག་གི་ལུང་ཕྱོགས་ནང་ལུ་ཉེན་ཁ་ཚུ་ཐོན་དོ་ཡོདཔ་ཨིན་མས། ཏེ་ཨེ་ཤེ་ཡ་གོང་འཕེལ་གྱི་སྙན་ཞུ་དང་འཁྲིལ་བ་ཅིན་ལུང་ཕྱོགས་ནང་ལུ་ཅ་ནམ་གྱི་གོང་ཚད་ལུ་ཐོ་དེ་ཅིག་ར་མི་ཕོག་ནི་ཨིན་རུང་དཔལ་འབྱོར་གོང་འཕེལ་དེ་མར་ཕབ་འགྱོ་ནི་བཟུམ་ཅིག་ཡོད་ཟེར་ཨིན་མས། དེ་ཡང་ཡུ་ཨེསི་གིས་རྒྱ་ནག་ལས་ནང་འདྲེན་འབད་མི་ཅ་ཆས་ཚུ་གུ་ལུ་དཔྱ་ཁྲལ་གསརཔ་བཀལ་མི་དེ་ཨིནམ་ད་དཔྱ་ཁྲལ་ལ་ལུ་ཅིག་བརྒྱ་ཆ་145་ཚུན་ཡར་སེང་འབད་དེ་འདུག། དེ་ལུ་རྒྱ་ནག་གིས་ཡང་ཡུ་ཨེསི་ལས་ནང་འདྲེན་འབད་མི་ཅ་ཆས་ཚུ་གུ་ལུ་དཔྱ་ཁྲལ་བརྒྱ་ཆ་84་བཀལ་དོ་ཡོདཔ་ཨིན་མས། ཏེ་ཨེ་ཤེ་ཡ་གོང་འཕེལ་དངུལ་ཁང་གིས་བཀོད་མི་ནང་ལུ་གནད་དོན་འདི་ནང་ལུ་ཐད་ཀར་དུ་འབྲེལ་བ་མེད་མི་རྒྱལ་ཁབ་ཚུ་ནང་ཡང་གོང་ཚད་ཡར་སེང་དང་ཅ་ཆས་ཚུ་དུས་ཚོད་ཁར་ལུ་ལྷོད་མ་ཚུགས་མི་དེ་ལས་མཁོ་འདོད་བཀལ་མི་མར་ཕབ་འགྱོ་ནི་གི་དཀའ་ངལ་ཚུ་ཐོན་སྲིད་ཟེར་ཨིན་མས། འབྲུག་པའི་དཔལ་འབྱོར་འདི་ལུང་ཕྱོགས་ཀྱི་ཚོང་ལམ་དང་གཅིག་ཁར་འབྲེལ་བ་སྦོམ་སྦེ་ར་ཡོདཔ་ཨིན་མས། དེ་གིས་སྦེ་འཛམ་གླིང་ནང་ལུ་སྟབས་མ་བདེ་བའི་གནས་སྟངས་ལུ་གདོང་ལེན་འབད་ནི་གི་དོན་ལས་འབྲུག་ལུ་སྲིད་བྱུས་དང་མ་དངུལ་བཟུམ་གྱི་ཐབས་ལམ་དང་གོ་སྐབས་ཚུ་ག་དེ་སྦེ་ར་འོང་ནི་ཨིན་ན་གི་སྐོར་ལས་ང་བཅས་ཀྱིས་གནས་ཚུལ་བསྡུ་ལེན་འབད་མི་བདེ་སྐྱིད་ལྷ་འཛོམས་ཀྱིས་འབྲུག་ལུ་ཡོད་པའི་ཨེ་ཤེ་ཡ་གོང་འཕེལ་དངུལ་ཁང་གི་དཔལ་འབྱོར་འགོ་དཔོན་དང་གཅིག་ཁར་དྲི་ལན་འབད་དེ་ཡོད་མི་དེ་ཕུལ་གེ། ད་ཨེ་ཤེ་ཡ་གོང་འཕེལ་དངུལ་ཁང་དང་འཁྲིལཝ་ད་ཡུ་ཨེསི་གི་ཁྲལ་གསརཔ་དང་རྒྱ་ནག་དང་གཅིག་ཁར་ཚོང་འབྲེལ་གྱི་སྟབས་མ་བདེཝ་ཐོན་མི་དེ་གིས་ཨེ་ཤེ་ཡ་ལུང་ཕྱོགས་ནང་ཚོང་འབྲེལ་མར་ཕབ་འགྱོ་འོང་ཟེར་མས་པ་ལགས། ད་མ་གཞི་ང་བཅས་འབྲུག་རྒྱལ་ཁབ་ཀྱིས་རྒྱལ་ཁབ་འདི་ཚུ་དང་གཅིག་ཁར་ཐད་ཀར་དུ་ཚོང་འབྲེལ་མ་འཐབ་སྟེ་འབད་རུང་གཞན་ག་དེ་སྦེ་ར་ཚོང་ག་ཅི་གསུངས་ན། ང་བཅས་ཀྱི་འབྲུག་རྒྱལ་ཁབ་འདི་ཡང་འཛམ་གླིང་གི་ཚོང་འབྲེལ་གྱི་ནང་ལུ་ཨིན་ཊི་གི་རེ་ཊེཌ་སྦེ་ཡོད་ནི་དེ་གིས་ཝེ་ལུ་ཅེན་གྱི་ཐད་ཁར་ལས་སྦེ་ནོག་ཨོན་ཨི་ཕེཀཊ་ཐོན་འོང་ཟེར་ཞུ་ནི་སྦེ། རྒྱ་ནག་དང་ཡུ་ཨེསི་གི་བར་ན་ཁྲལ་གྱི་དཀའ་ངལ་ཐོནམ་ད་ལུ་ཏེ་ཨིན་ཌི་ཡ་ལུ་རྒྱ་གར་རྒྱལ་ཁབ་ལུ་ཐོ་ཕོག། རྒྱ་གར་རྒྱལ་ཁབ་ལུ་ཐོ་ཕོག་པ་ཅིན་ཏེ་འབྲུག་རྒྱལ་ཁབ་ལུ་ཡང་ཐོ་ཕོག་འོང་ཟེར་ཞུ་ནི་སྦེ། ཌོ་ནལ་ཊརམཕ་གི་པི་རེ་སི་ཌེན་སི་དང་པ་ནང་ལུ་ཁྲལ་བརྒྱ་ཆ་ལས་ཕབ་པ་ཅིན་20་དེ་ཅིག་རྒྱ་ནག་ལུ་བཀལ་ནུག། རྒྱ་གར་རྒྱལ་ཁབ་ཀྱི་ནང་འཁོད་ཡོང་འབོར་ཐོན་ཁུངས་ཡོངས་བསྡོམས་འདི་ཏེ་མར་ཕབ་ཡར་སོ་ནུག་ཟེར་ཞུ་ནི་སྦེ། ཏེ་ཨ་ནི་བཟུམ་རྒྱ་གར་རྒྱལ་ཁབ་ལུ་བྱུངམ་ད་ལུ་ང་བཅས་ཀྱི་རྒྱལ་ཁབ་ལུ་ཡང་ཐོ་ཕོག། ག་ཅི་སྦེ་ཟེར་བ་ཅིན་རྒྱ་གར་གྱི་རྒྱལ་ཁབ་དང་ང་བཅས་ཀྱི་རྒྱལ་ཁབ་ཀྱི་ཏི་རུ་དང་ང་བཅས་ཀྱི་ཏི་རུ་འདི་ཝན་ཊུ་ཝན་པེག་ཡོད་ནི་དེ་གིས་ཏེ་ད་ཨིན་ཟེར་ཞུ་ནི་སྦེ་ཨིན་ལགས། ད་སྙན་ཞུ་འདི་ནང་རྒྱལ་ཁབ་ཅིག་ནང་སྟབས་མ་བདེཝ་ཐོནམ་ད་ལུ་གཞན་མི་རྒྱལ་ཁབ་ཚུ་ནང་ཡང་སྟབས་མ་བདེཝ་ཐོན་འོང་ཟེར་འདུག་པ་ལགས། ད་འདི་གིས་བཟོ་སྐྲུན་དང་སོ་ནམ་དེ་ལས་གློག་མེ་ལས་འགུལ་བཟུམ་གྱི་ང་བཅས་ཀྱི་ལས་སྡེ་ཚུ་ལུ་ག་དེ་སྦེ་ར་ཐོ་ཕོག་འོང་ག་ཅི་གསུངས་ན། ད་ གློག་མེ་གི་ཐད་ཁར་ལྷོདཔ་ད་འདི་ང་བཅས་ཀྱི་ཕྱི་ཚོང་འབད་ས་རྒྱ་ཁབ་རྒྱ་གི་རྒྱལ་ཁབ་རྐྱངམ་ཅིག་ཨིན། ཏེ་ཨ་ནི་འབད་ནི་འདི་གིས་གློག་མེ་གི་ཐད་ཁར་འདི་གནམ་མེད་ས་མེད་ཅིག་དཀའ་ངལ་མི་ཐོན་འོང་ཟེར་ཞུ་ནི་སྦེ་ཨིན། ཏེ་སོ་ནམ་གྱི་ཐད་ཁར་ལྷོདཔ་ད་ཡང་ང་བཅས་ར་གི་རྒྱལ་ཁབ་འདི་བཞེས་སྒོ་ནང་འདྲེན་འབད་མི་ import dependent economy འབད་ནི་འདི་གིས་ཏེ་ཕྱིར་ཚོང་གནམ་མེད་ས་མེད་འཐབ་ནི་མེད། ཨ་ནི་འབད་ནི་འདི་གིས་ཏེ་དཀའ་ངལ་མི་ཐོན་འོང་ཟེར་ཞུ་ནི་སྦེ། ད་ཀོན་སི་ཊྲག་ཤཱན་གྱི་ཐད་ཁར་ལྷོདཔ་ད་ལུ་ཏེ་ཀོན་སི་ཊྲག་ཤཱན་རི་ལེ་ཊེཌ་ཅ་ཆས་ཀྱི་གོང་འདི་ཡར་འགྱོ་བ་ཅིན་ཏེ་ཨ་ནི་གི་ཨིན་ཕི་ལེ་ཤ་ན་རི་པེ་རེ་ཤར་ཨ་ཙི་ཅིག་མི་ཐོན་ག་ཟེར། རྒྱ་ནག་རྒྱལ་ཁབ་ཀྱི་སི་ཊིལ་གུ་ཡུ་རོབ་དང་ཡུ་ཨེསི་གི་ཏེ་ཁྲལ་བཀལ་ཏེ་ཡོད་སྨོ་ཤིག་ལགས། ཡུ་ཨེསི་གི་འདི་ཁྲལ་འདི་བརྒྱ་ཆ་ལས་བརྩི་བ་ཅིན་125་ཨིན་པས། ཏེ་ཁྲལ་ཨ་ནེམ་ཅིག་སྦོམ་བཀལཝ་ད་ལུ་རྒྱ་ནག་རྒྱལ་ཁབ་ཀྱི་སི་ཊིལ་འདི་ཏེ་ནཱ་ལུང་ཕྱོགས་ཀྱི་རྒྱལ་ཁབ་ཚུ་ནང་ལུ་བཏང་ད་པ་ཅིན་ཏེ་སི་ཊིལ་གྱི་གོང་ཚད་འདི་ལྕགས་དང་འབྲེལ་བའི་གི་གོང་ཚད་འདི་ཏེ་མར་ཕབ་འགྱོ་འོང་། ཏེ་ལྕགས་དང་འབྲེལ་བའི་གོང་ཚད་འདི་མར་ཕབ་འགྱོ་བ་ཅིན་ང་བཅས་ར་གི་རྒྱལ་ཁབ་ཀྱི་ལྕགས་བཟོ་མི་གི་བཟོ་གྲྭ་ལས་སྐྲུན་འདི་ཚུ་ནང་ལུ་ཡང་ཏེ་འགན་ཕོག་འོང་ཟེར་མནོཝ་མས་ཟེར་ཞུ་ནི་སྦེ་ཨིན་ལགས། ད་སྙན་ཞུ་ནང་བཀོད་དོ་བཟུམ་སྦེ་འཛམ་གླིང་ནང་སྟབས་མ་བདེ་བའི་གནས་སྟངས་འདི་ཅོག་འདྲ་ཅིག་ལུ་འགྱུར་བ་ཅིན་ལགས། དེ་ལུ་གདོང་ལེན་འབད་ནི་གི་དོན་ལས་ང་བཅས་རའི་རྒྱལ་ཁབ་ནང་སྲིད་བྱུས་དང་མ་དངུལ་བཟུམ་གྱི་ཐབས་ལམ་ཚུ་སྒྲིང་སྒྲིང་སྦེ་ར་ཡོད་ག་ཟེར་ཞུ་ནི། རོགས་རྒྱལ་ཁབ་གཞན་ཁ་ལས་ཕར་ཚུར་འབད་བ་ཅིན་ཨ་ནི་བཟུམ་གྱི་སྟབས་མ་བདེཝ་ཐོནམ་ད་ཏེ་ཁྲལ་གྱི་ཡང་ཆར་ཕུལཝ་ཨིན་པས། ད་ང་བཅས་ར་གི་ནང་འཁོད་ཀྱི་མ་དངུལ་ཊེགསི་ཁྲལ་གྱི་བསྡུ་ལེན་གཟིགས་པ་ཅིན་འདི་ཇི་ཌི་པི་གུ་བརྒྱ་ཆ་ཕབ་པ་ཅིན་ཏེ་ལོ་ངོ་བཞི་ལྔ་དྲུག་དེ་ཅིག་གི་ནང་འཁོད་ནང་ལུ་བརྒྱ་ཆ་ལས་ཕབ་པ་ཅིན་14་དང་15་ནང་ལུ་སྡོད་ནུག། དེ་ལས་ཕིསི་ཀལ་ཌེ་ཕི་སིཊ་འདི་ཏེ་ཇི་ཌི་པི་གུ་རྩིས་ཕབ་པ་ཅིན་བརྒྱ་ཆ་5་དང་6་གི་ནང་འཁོད་ནང་སྡོད་ནུག། ཏེ་ཨ་ནི་འདི་ཚུ་རྩིས་ཕབ་བལྟཝ་ད་ལུ་ཏེ་ཁྲལ་གྱི་ཡང་ཆར་ཕུལ་ནི་འདི་ཨ་ཙི་ཅིག་དཀའ་ངལ་མི་འབྱུང་ག་ཟེར་ང་ར་གི་བསམ་འཆར་ལས་འབད་བ་ཅིན་ཨ་ནི་མནོཝ་མས་ཟེར་ཞུ་ནི་སྦེ། དེ་ལས་པོ་ལི་སི་གཞན་མི་འདི་རྒྱལ་ཁབ་སྦོམ་ཚུ་ནང་ལུ་རྒྱ་ནག་རྒྱལ་ཁབ་དང་རྒྱ་གར་རྒྱལ་ཁབ་ཚུ་གིས་རོགས་ཕྱི་འབྲེལ་ལས་འབྲེལ་བའི་གི་ཚོང་འབྲེལ་གྱི་དཀའ་ངལ་ཐོནམ་ད་ལུ་ག་ཅི་འབདཝ་སྨོ་ཟེར་བ་ཅིན་ཌོ་མེསི་ཊིག་ཀོན་ཛམ་ཤཱན་རང་གི་ཌོ་མེསི་ཊིག་ཀོན་ཛམ་ཤཱན་འདི་བུསཊ་འབད་ནི་གི་རྩིས་རྐྱབ་ཨིན་པས། དེ་འབདཝ་ད་ལུ་ང་བཅས་ར་གི་རྒྱལ་ཁབ་འདི་ཆུང་ཀུ་འབད་ནི་འདི་གིས་ཏེ་འདི་གི་གོ་སྐབས་ཡང་མི་བརྗེད་ཟེར་ཞུ་ནི་སྦེ་ཨིན་ལགས། ཀྲོང་གསར་རྫོང་ཁག་ཁྲིམས་ཀྱི་འདུན་ས་ལས་ཁ་ཙ་སྐྱེས་ལོ་43་ལང་མི་ནོར་བུའི་ཏང་སྲིདཔ་ཅིག་འདེམས་ཁོངས་ཀྱི་སྤྱི་ཚོགས་ཀྱི་འཐུས་མི་བཀྲ་ཤིས་རྡོ་རྗེ་ལུ་ཨ་ལུ་ཅིག་ལུ་འདོད་སྤྱོད་ཀྱི་གནོད་འཚེ་འབད་ཡོད་པའི་ཉེས་པ་ལུ་བརྟེན་ཏེ་བཙོན་ཁྲིམས་ལོ་3་དང་ཟླཝ་4་མ་ལངམ་ཅིག་གི་འཁྲུན་ཆོད་བཏོན་ནུག། ཏེ་བྱ་ངན་འདི་ཡང་སྤྱི་ལོ་2012་ལུ་ཉེས་ཅན་ཁོ་ར་རྒེད་འོག་བདག་སྐྱོང་འགོ་དཔོན་སྦེ་ཕྱག་ཞུ་བའི་སྐབས་བྱུང་ཡོདཔ་ད་རྩོད་གཞི་འདི་ཁྲིམས་ཀྱི་འདུན་ས་ལུ་ན་ཧིང་སྤྱི་ཟླ་10་པའི་ནང་ལུ་བསྐྱལ་ཡོདཔ་ཨིན་མས། བྱ་ངན་འདི་ཡང་སྐྱེས་ལོ་14་ལང་མི་ཉམས་རྒུདཔ་འདི་མོ་རའི་ཁྱིམ་ནང་ནུ་གཅུང་གཅིག་ཁར་སྡོད་པའི་སྐབས་བྱུང་ཡོདཔ་ད་དེ་སྒང་ཁོང་རའི་ཕམ་ཚུ་ཤ་མུ་སྤོ་བར་འགྱོ་ནུག། ཏེ་རྩོད་གཞི་ཕྱེ་བའི་སྐབས་ཉེས་ཅན་འདི་གིས་བུམོ་གི་མལ་ཆ་འཐེན་པའི་སྐབས་སྟབས་ལས་སྟེས་དབང་གིས་སྦེ་གཟུགས་ཁར་རྡོ་ཡར་སོཔ་མ་གཏོགས་མནོ་བཞིན་བསམ་བཞིན་དུ་མ་དཀྲོགས་ཟེར་ཞུ་ནུག། ཨིན་རུང་འཁྲུན་ཆོད་དང་འཁྲིལཝ་ད་ཕོ་རྒས་འདི་གིས་འདོད་སྤྱོད་འབད་ནི་གི་དམིགས་ཡུལ་བསྐྱེད་དེ་ཤེད་ཅིག་མཐོང་ཅི་ར་དཀྲོགས་ནུག་ཟེར་ཨིན་མས། དེ་ཡང་བུམོ་འདི་གིས་བདེན་ཁུངས་བཀལ་མི་དང་ཉེས་ཅན་འདི་གིས་དོགས་པ་ཅན་གྱི་བྱ་སྤྱོད་བསྟན་མི་དེ་ལས་མ་བདེན་པའི་ཉེས་འཛུགས་བཀལ་ནི་གི་དམིགས་ཡུལ་ཚུ་ག་ནི་ཡང་མེད་མི་ལུ་བརྟེན་ཏེ་ཨིན་མས། དེ་བཟུམ་སྦེ་ཉེས་ཅན་འདི་གིས་ཉམས་རྒུདཔ་འདི་ཁོ་རའི་ཁྱིམ་ནང་འཁྱིད་ནི་གི་དཔའ་བཅམ་ནུག་ཟེར་ཨིན་མས། ཏེ་གནད་དོན་འདི་གི་སྐོར་ལས་སྤྱི་ལོ་2023་ལུ་སློབ་གྲྭ་ནང་གཟུགས་ཁར་ལགཔ་རྡོ་ཆོགཔ་དང་མ་ཆོགཔ་གི་སྐོར་ལས་གོ་བརྡའི་ཤེས་ཡོན་ལས་རིམ་ཅིག་འགོ་འདྲེན་འཐབ་པའི་སྐབས་ཧ་གོ་ཡོདཔ་ཨིན་མས། དེ་སྒང་བུམོ་འདི་སེམས་འཁྲུལ་ཏེ་ཁྱིམ་ཚང་ཅིག་གིས་མོ་ལུ་འདོད་སྤྱོད་ཀྱི་གནོད་འཚེ་འབད་ཡོད་པའི་སྐོར་ལས་སླབ་ནུག། དེ་གི་ཤུལ་ལས་སློབ་གྲྭའི་དབང་འཛིན་གྱིས་གནད་དོན་འདི་ཀྲོང་གསར་སྨན་ཁང་ལུ་སྙན་ཞུ་འབད་བའི་ཤུལ་མ་པདྨ་ལྟེ་བ་ལུ་སྙན་ཞུ་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྩི་རང་རང་ཐང་གླིང་རྒེད་འོག་གི་ཉི་མ་ཟུར་གཡུས་ཚན་ནང་ལུ་འཚོ་བ་གཙོ་བོ་ར་ས་དགའ་གི་ལཱ་འབད་དེ་སྐྱོང་དོ་ཡོདཔ་ཨིན་མས། དེ་ཡང་རྒེད་འོག་དེ་ནང་གི་ཚལ་ལུ་ཚུ་ནད་གཞི་གིས་མེདཔ་བཏང་བའི་གི་ཤུལ་མི་མང་ཤོས་ཅིག་གིས་ར་ས་དགའ་གི་ལཱ་དེ་རྒྱ་སྦོམ་སྦེ་འབད་ནི་འགོ་བཙུགས་ཏེ་ད་རེས་ས་དགའ་དེ་ཁོང་གི་འོང་འབབ་ཀྱི་གཞི་གཙོ་བོ་ཅིག་ལུ་གྱུར་ཏེ་འདུག། མ་གཞི་ད་རེས་ས་དགའ་བསྡུ་ནི་གི་དུས་ཚོད་ཨིན་རུང་ཚོང་འབྲེལ་འཐབ་ནི་དེ་ལཱ་ཁག་བཏང་དོ་ཡོདཔ་ལས་ཉི་མ་ཟུར་ལུ་ས་དགའ་གི་ལཱ་འབད་མི་ཚུ་གིས་ས་དགའ་ཚུ་མ་བསྡུ་བར་གོང་ལེགས་ཤོམ་སྦེ་ཐོབ་ད་བཙོང་ནི་སྦེ་སྒུག་པའི་བསྒང་ར་འདུག། ཞིང་ཚུ་བཟའ་ཆས་མ་འབད་བར་བཞག་བཞགཔ་བཟུམ་སྦེ་མཐོང་རུང་དེ་ནང་ས་དགའ་ཚུ་བསྡུ་ནི་སྦེ་ཡོདཔ་ད་ས་དགའ་ཚུ་ཡང་ཚོང་རྐྱབ་མི་ཚུ་གིས་གོང་ལེགས་ཤོམ་བྱིན་ནི་སྦེ་སླབ་པའི་སྐབས་བསྡུ་དོ་ཡོདཔ་ཨིན་མས། དེ་མེན་པ་ཅིན་ས་དགའ་ཚུ་མ་བསྡུ་བར་ས་ནང་ར་བཞག་དོ་ཡོདཔ་ཨིན་མས། अब पर इयरमा हामीले 15 ང་བཅས་ཀྱིས་ས་དགའ་ཀེ་ཇི་གང་ལུ་དངུལ་ཀྲམ་100་རེ་སྦེ་བཙོང་སྟེ་ལོ་རེ་ནང་འོང་འབབ་དངུལ་ཀྲམ་འབུམ་གཉིས་དེ་རེ་བཟོ་དོ། མ་དངུལ་དེ་གིས་ཁྱིམ་ནང་གི་འགྲོ་སོང་བཏང་ནི་ཚུ་ལང་ཚུགས་པས། དེ་གིས་སྦེ་ནཱ་གི་མི་ག་ར་གིས་ས་དགའ་གི་ལཱ་འདི་འབད་དོ། कन्ट्रीमै सबैतिर रोप्न थालिसक्यो। पहिला चाहिँ हाम्रो सुन्तला ཧེ་མ་འབད་བ་ཅིན་ཚལ་ལུ་ལུ་བརྟེན་འོང་འབབ་ཨོ་ཏོ་ཏོ་སྦེ་བཟོ་ཚུགས། ད་ཚ་དྲོད་ཆེ་ནི་དེ་གིས་ཚལ་ལུ་ཤིང་ཚུ་སྐམ་སྟེ་ཤིཝ་མས། དེ་གིས་སྦེ་ང་བཅས་ཀྱིས་ས་དགའ་གི་ལཱ་འབད་ནི་འགོ་བཙུགས་ཡི། ཏེ་ས་དགའ་གི་འོང་འབབ་དེ་གིས་ཨ་ལུ་ཚུ་གི་ཟད་འགྲོ་བཏང་ནི་གི་དོན་ལས་ཕན་ཐོགས་ཚུགས་པས། पुर्याउँदैछ सर अब अहिले। ཨིན་རུང་མི་ཚུ་གིས་སླབ་མི་ནང་ས་དགའི་གོང་འདི་འཕྲལ་འཕྲལ་ར་ཡར་སེང་དང་མར་ཕབ་འགྱོ་དོ་ཡོདཔ་ལས་ས་དགའ་འདི་ཕྱིས་ཏེ་བསྡུ་དགོཔ་ཐོནམ་མས་ཟེར་ཨིན་མས། ས་དགའ་འདི་ཡང་ས་གནས་ཀྱི་ཚོང་འབྲེལ་འཐབ་མི་ཚུ་ལུ་བཙོང་དོ་ཡོདཔ་ཨིན་མས། ཏེ་ཨ་རྟག་འབད་བ་ཅིན་དུས་ཚོད་ཨ་ནེམ་ཅིག་ཁར་ས་དགའ་ཀེ་ཇི་གང་ལུ་དངུལ་ཀྲམ་200་དེ་རེ་ཐོབ་དོ་ཡོད་རུང་དུས་ཅི་དངུལ་ཀྲམ་100་ཀ་ཀོ་གཅིག་ལས་ཐོབ་མ་ཚུགས་ཟེར་བཤད་ཅི། ཏེ་ཤུགས་སྦེ་ར་ལཱ་འདི་འབད་དགོ་པས་ལགས། ཏེ་ལཱ་ལེགས་ཤོམ་སྦེ་འབད་བ་ཅིན་ཏེ་ཐོན་ཤུགས་འདི་ཚུ་ཡང་ལེགས་ཤོམ་སྦེ་ར་འོང་མས། དེ་ལས་ཨ་ཙི་བཙོང་ནི་དང་ཨ་ནི་ཚུ་ཕར་དང་ཚུར་བཙོང་ནི་འབད་ས་འབད་བ་ཅིན་ཨ་ཙི་དཀའ་ངལ་ཨ་ཙི་ཐོནམ་མས་ཟེར་ཞུ་ནི་སྦེ་ཨིན་ལགས། ད་གོང་འདི་མ་པ་གོང་གི་ཐད་ཁར་ལས་འདི་མནོ་དོ་བཟུམ་ཅིག་ར་འདི་མ་ཐོབ་ཞིནམ་ལས་བརྟེན་ཏེ་གིས་སྦེ་ཏེ་ཨ་ཙི་མ་བཙོང་པར་ཨ་ནི་སྦེ་ཏེ་སྒུག་སྒུག་སྟེ་བཞག་མི་ངེས་བདེན་ར་ཨ་ནི་སྦེ་ཨིན་ལགས། ཏེ་མ་པ་གོང་ར་ཐོབ་པ་ཅིན་འདི་མ་པ་ཏེ་དང་ཤེས་ལས་ར་བཙོང་སྟེ་ཚར་འོང་། ཏེ་ད་རིས་ཉི་མ་ཟུར་ལུ་ས་དགའ་གི་ལཱ་འབད་མི་ཁྱིམ་གུང་པ་གཅིག་དགུ་དེ་ཅིག་གིས་ས་དགའ་མེ་ཊིག་ཊོན་10་དེ་ཅིག་བཏོན་ཚུགས་པའི་རེ་བ་བསྐྱེད་དོ་ཡོདཔ་ཨིན་མས། དེ་དང་གཅིག་ཁར་ད་རེས་མི་ཚུ་གིས་ལོག་སྟེ་ར་ལཱ་འདི་འགོ་བཙུགས་ནི་གི་དོན་ལས་ས་དགའ་ཚུ་བསྡུ་ཚར་ཏེ་ཡོད་རུང་མི་ལ་ལུ་ཅིག་ད་ལྟོ་ཡང་མ་བསྡུ་བར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ལུ་དྲུང་འཚོ་ལངམ་སྦེ་མེདཔ་ལས་སྨན་གཡོགམ་ཚུ་གིས་སྨན་ཡིག་བྱིན་དགོཔ་ཐོན་དོ་ཡོད་རུང་ནདཔ་ལ་ལུ་ཅིག་བསམ་པ་མི་རྫོགས་དོ་ཡོདཔ་ཨིན་མས། ཏེ་ཁྲལ་གྱི་སྙན་ཞུ་ཅིག་དང་འཁྲིལ་བ་ཅིན་འབྲུག་པའི་གི་སྨན་གཡོགམ་བརྒྱ་ཆ་61་ལྷགཔ་ཅིག་གིས་ཁྲིམས་ལུགས་དང་མ་འཁྲིལ་བར་སྨན་ཡིག་བྱིན་དོ་ཡོདཔ་སྦེ་བཀོད་ནུག། དེ་དང་གཅིག་ཁར་འབྲུག་གི་སྨན་གྱི་བཅའ་ཡིག་དང་སྒྲིག་གཞི་2019་ཅན་མའི་ནང་ཡང་སྨན་ཡིག་ཚུ་དྲུང་འཚོ་ཚུ་གིས་རྐྱངམ་ཅིག་བྱིན་ཆོགཔ་སྦེ་བཀོད་དེ་ཡོདཔ་ཨིན་མས། འབྲུག་གི་སྨན་ཡིག་བཅའ་ཡིག་དང་སྒྲིག་གཞི་2019་ཅན་མའི་ནང་སྨན་གཡོགམ་ཚུ་གིས་སྨན་ཡིག་བྱིན་མ་ཆོགཔ་སྦེ་བཀོད་དེ་ཡོདཔ་ཨིན་མས། ཏེ་སྨན་གཡོགམ་ཚུ་གིས་སྨན་ཡིག་བྱིན་མི་གི་གནད་དོན་གུ་ཞིབ་འཇུག་ཅིག་འབད་མི་གནས་དེབ་འདི་འབྲུག་པའི་སྨན་གཡོགམ་བཞི་གིས་ཞིབ་འཚོལ་འབད་ཡོདཔ་ད་གནས་དེབ་འདི་ཡང་ཧེ་མའི་ཟླཝ་ནང་པར་སྐྲུན་འབད་ཡོདཔ་ཨིན་མས། ད་རུང་གནས་དེབ་འདི་རྒྱལ་ཁབ་ནང་འཁོད་ཀྱི་སྨན་ཁང་ཚུ་ནང་ལཱ་འབད་མི་གསོ་བའི་སྨན་གཡོགམ་312་དང་གཅིག་ཁར་དྲི་བ་དྲིས་ལན་འབད་དེ་སྙན་ཞུ་བསྡུ་ཡོདཔ་སྦེ་བཤད་ཅི། ཏེ་ཞིབ་འཚོལ་འབད་མི་ཅིག་གིས་སླབ་མི་ནང་སྨན་ཡིག་བྱིན་མི་གི་དོན་ལུ་ཤེས་ཚད་སྦོམ་དགོ་པའི་ཁར་ནདཔ་ཚུ་ལུ་ཤི་རྐྱེན་དང་གནོད་པ་མ་འབྱུང་ནི་གི་དོན་ལུ་མཁས་རིག་གི་སྦྱོང་བརྡར་འབད་འབདཝ་དགོ་ཟེར་ཨིན་མས། འདི་དང་གཅིག་ཁར་ཞིབ་འཇུག་གི་སྐབས་ལུ་ཡང་སྒྲིག་གཞི་ཚུ་ཡོད་དེ་འབད་རུང་དམིགས་བསལ་གྱི་དྲུང་འཚོ་མེད་མི་རྫོང་ཁག་སྨན་ཁང་ཚུ་ནང་གི་སྨན་གཡོགམ་མང་ཤོས་ཅིག་གིས་ར་སྨན་ཡིག་བྱིན་དོ་ཡོདཔ་སྦེ་མཐོང་ནུག། དེ་བཟུམ་སྦེ་འཕྲལ་འཕྲལ་ནདཔ་ཚུ་ངལ་གསོ་དང་བདུན་ཕྲག་ངལ་གསོ་ཚུ་གི་སྐབས་ལུ་གློ་བུར་གྱི་སྨན་བཅོས་འབད་བར་འགྱོ་མི་ཚུ་ལུ་ཡང་སྨན་གཡོགམ་ཚུ་གིས་སྨན་ཡིག་བྱིན་མི་ཐོན་དོ་ཡོདཔ་སྦེ་ཨིན་མས། ང་བཅས་ནཱ་ད་རྒྱལ་ཡོངས་གཙུག་སྡེ་སྨན་ཁང་ནང་སྦེ་ཏེ་མོང་སྒར་ནང་རྒྱལ་ཡོངས་ལུང་ཕྱོགས་ཀྱི་སྨན་ཁང་ནང་ལས་ཕར་སྦེ་དགེ་ལེགས་ཕུག་ཏེ་ང་བཅས་ཀྱི་སྨན་ཁང་ནང་ལས་འབད་བ་ཅིན་ཏེ་ད་དྲུང་འཚོ་གི་དཀའ་ངལ་མེདཔ་ལུ་བརྟེན་ཨིན་ཟེར་ཞུ་ནི་ལགས། དྲུང་འཚོ་འདི་ང་བཅས་ཀྱིས་ད་གྷན་ཊ་24་7 by 24 hours སྨོ་ཤིག་ལགས། ཨ་ནི་སྦེ་ཟེར་ཞུ་ནི། ད་སྨན་འདི་དེ་བཟུམ་མའི་དཀའ་ངལ་ཐོན་དགོ་མི་འདི་ར་ཏེ་ང་བཅས་ཕར་སྨན་ཁང་ཁང་མིག་ད་PHU 1 PHU ལས་ཕར་ཏེ་དྲུང་འཚོ་མེད། ཏེ་ཨ་ནི་PHU 1 ལས་ཕར་སྨན་གཡོགམ་གིས་ཏེ་གྷན་ཊ་24་ཏེ་ཁོ་གིས་བལྟ་དགོཔ་སྦེ་ཨ་ནི་སྦེ་རྒྱུ་མཚན་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ད་རུང་ཞིབ་འཇུག་དང་འཁྲིལ་བ་ཅིན་སྨན་ཡིག་བྱིན་མི་ཚུ་ལོ་1 ལས་10་གྱི་བར་ན་ཉམས་མྱོང་ཡོད་མི་སྨན་གཡོགཔ་ཚུ་གིས་བྱིན་དོ་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་ཉམས་མྱོང་ཡོད་མི་སྨན་གཡོགཔ་ཚུ་གིས་སྨན་ཁང་ནང་ལས་བཀོད་རྒྱ་མ་ལྷོདཔ་ཚུན་ཚོད་སྨན་ཡིག་བྱིན་ནི་ལས་འཛེམ་སྡོད་དོ་ཡོདཔ་སྦེ་བཀོད་ནུག། ཨིན་རུང་ད་ལྟོ་ཚུན་ཚོད་གསོ་བ་དང་འཕྲོད་བསྟེན་ཚོགས་སྡེ་ནང་ལུ་ནདཔ་གི་སྨན་ཡིག་འཛོལ་བ་བྱུང་ཡོད་པའི་སྐོར་ལས་ཉོགས་བཤད་བཀོད་མི་གཅིག་ར་མ་ཐོན་པས། ཏེ་ཞིབ་འཚོལ་ནང་ལུ་གྲལ་ཁར་གཏོགས་མི་སྨན་གཡོགཔ་མང་ཤོས་ཅིག་ར་འགན་ཁུར་འདི་ལེན་ནི་ལུ་བློ་སྟོབས་མེདཔ་སྦེ་ཨིན་མས། ད་རུང་ཞིབ་འཚོལ་ནང་ལུ་སྨན་ཡིག་བྱིན་དགོཔ་ཐོན་མི་སྨན་གཡོགཔ་ཚུ་འཛོལ་བ་དང་ཁྲིམས་ལུགས་དང་འབྲེལ་བའི་སྟབས་མ་བདེཝ་ཚུ་མི་ཐོན་ག་མནོ་འཚོལ་ནི་དང་འདྲོག་དོ་ཡོདཔ་སྦེ་ཨིན་མས། དེ་ཁར་འགན་ཁུར་འདི་འབག་དགོ་པའི་སྒང་ལས་ཁོང་གིས་གསོ་བའི་ཞབས་ཏོག་ལེགས་ཤོམ་སྦེ་བྱིན་ནི་ལུ་ཐོ་ཕོག་དོ་ཡོདཔ་སྦེ་བཀོད་ནུག། ས་གནས་འཐུས་མི་ཐད་ཁར་ལས་ཕར་ཏེ་དྲུང་འཚོ་མ་ལངམ་སྦེ་དཀའ་ངལ་ཅིག་འདུག་ཟེར་ཞུ་ནི། ཏེ་རོགས་ཀ་འདི་ང་བཅས་ཀྱི་ཚོགས་པ་སྨོ་ཤིག་ལགས། ཏེ་བྷུ་ཊཱན་མེ་ཌི་ཀལ་ཀའུན་སིལ་ཟེར་སྨོ་ཤིག་ལགས། ཨ་ནི་ཅིག་ཡོད་ལགས། གསོ་བའི་དང་འཕྲོད་བསྟེན་གྱི་ཚོགས་སྡེ་ཅིག་ཟེར་ཞུ་ནི་ལགས། ད་ལྟོ་རི་ཕོརམསི་འབད་ད་ཏེ་མིང་ཨ་ནི་ག་ཅི་ལོ་བྷུ་ཊཱན་ཀོ་ལི་ཕི་ཀེ་ཤཱནསི་ཨ་ནི་ཨོ་ཐོ་རི་ཊི་ཟེར་ཡར་སོང་ནུག། ཧེ་མ་འབད་བ་ཅིན་བྷུ་ཊཱན་མེ་ཌི་ཀལ་ཀའུན་སིལ་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་ཏེ་ཨ་ནི་བཟུམ་གོ་སྐབས་གནང་པ་ཅིན་ཏེ་སྨན་གཡོགཔ་འདི་ཚུ་གིས་འབད་ཚུགས་ཞུ་ནི། སྨན་གཡོགཔ་འདི་ཚུ་གིས་ཏེ་ང་བཅས་ཤེས་ཚད་འབད་རུང་ཤེས་ཚད་ལས་འབད་རུང་ཏེ་ཁོང་ར་གིས་ཏེ་མ་བཏུབ་བཏུབ་སྦེ་ར་ཡོད་ཟེར་ཞུ་ནི་ལགས། ཏེ་གསོ་བ་དང་འཕྲོད་བསྟེན་ཚོགས་སྡེ་དང་འཁྲིལ་བ་ཅིན་ད་རེས་སྨན་གཡོགཔ་ཚུ་གིས་སྨན་ཡིག་བྱིན་ཆོག་པའི་ཁྲིམས་ཀྱི་དགོངས་དོན་ཚུ་མེད་ཟེར་བཤད་ཅི། ད་རུང་ཚོགས་སྡེ་གིས་ག་དེམ་ཅིག་སྦེ་སྨན་གཡོགཔ་ཚུ་གིས་ཁྲིམས་ལུགས་དང་མ་འཁྲིལ་བར་སྨན་ཡིག་བྱིན་ས་བདའ་ཟུན་པ་ཅིན་ཁྲིམས་ལུགས་དང་འབྲེལ་བའི་དང་ལེན་འབད་འོང་ཟེར་ཨིན་མས། ཨིན་རུང་ཚོགས་སྡེ་གིས་དམིགས་བསལ་གྱིས་མཐའ་ཟུར་དང་གྲོང་གསེབ་ཀྱི་ས་གནས་ཚུ་ནང་གསོ་བའི་ལཱ་འབད་མི་ལངམ་སྦེ་མེད་པའི་དཀའ་ངལ་ལུ་བརྟེན་ལཱ་ཚུ་བགོ་བཤའ་རྐྱབ་སྟེ་འབད་དགོཔ་ཁག་ཆེཝ་སྦེ་ཨིན་མས། ཏེ་གསོ་བ་དང་འཕྲོད་བསྟེན་ཚོགས་སྡེ་གིས་སྨན་བཅོས་ཀྱི་སྦྱོང་བརྡར་མ་བཏུབ་བཏུབ་སྦེ་འབད་ཡོད་མི་སྨན་གཡོགཔ་ཚུ་གིས་ལྟ་རྟོག་འབད་མི་གི་འོག་ལུ་སྨན་བཅོས་འབད་ཚུགས་པའི་རྒྱལ་སྤྱིའི་ཐབས་ལམ་ཚུ་གུ་ཞིབ་འཚོལ་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱི་སྙན་ཞུ་དེ་འཇམ་དབྱངས་བློ་གྲོས་ཀྱིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་ཁྲོམ་སྡེ་འོག་ལུ་ཡོད་པའི་སྐྱིབས་སེ་དང་བང་མཚོ་དེ་ལས་བསམ་གྲུབ་དགའ་ཚལ་འདེམས་ཁོངས་ཚུ་ནང་ལུ་ཆུའི་རྐ་གསརཔ་ཅིག་ནང་ལས་འཐུང་ཆུ་བཏོན་པའི་སྒང་ར་ཡོད་མི་དེ་ཧ་ལམ་མཇུག་བསྡུ་དོ་ཡོདཔ་ཨིན་མས། དེ་ན་ཧིང་སྤྱི་ཟླ་10པའི་ནང་ལུ་མཇུག་བསྡུ་དགོཔ་སྦེ་ཡོད་མི་འཐུང་ཆུ་བཏོན་ནི་གི་ལཱ་དེ་དུས་ཅི་སྤྱི་ཟླ་6པའི་ནང་འཁོད་མཇུག་བསྡུ་ཚུགས་པའི་རེ་བ་འདུག། ད་རེས་ཆུའི་རྐ་གསརཔ་འདི་ནང་ལས་ས་གནས་ལ་ལུ་ཅིག་ནང་ཆུ་བཀྲམ་ཚར་ཏེ་ཡོད་རུང་ཧེ་མའི་ཁ་འབག་གི་ལཱ་ནང་ལཱ་དག་པ་ཅིག་མ་ཚུད་པར་ཡོདཔ་ཨིན་མས། དེ་གིས་སྦེ་ད་རེས་ལཱ་ཐེབས་ཚུ་ཧེ་མའི་ཁ་འབག་འདི་ལུ་རྩིས་སྤྲོད་ནུག། ཏེ་ལེམ་སོ་རོང་ལུ་ཡོད་པའི་ཧེ་མའི་ཆུའི་རྐ་རྙིངམ་འདི་དགུན་སྐམ་དོ་ཡོདཔ་མ་ཚད་བདེ་བ་ཐང་རྒེད་འོག་ནང་སྡོད་མི་དང་བསྟན་སྲུང་དམག་མི་ཚུ་ཡང་འཐུང་ཆུ་འདི་ནང་ལས་བཏོན་དོ་ཡོདཔ་ལས་ཁྲོམ་སྡེ་ནང་སྡོད་མི་ཚུ་ལུ་འཐུང་ཆུ་ལང་མ་ཚུགསཔ་ཨིན་མས། ཨིན་རུང་ད་རེས་མོ་རོང་ལུ་ཆུ་ལི་ཊར་འབུམ་3་མ་ལངམ་ཅིག་ཤོང་པའི་ཆུ་མཛོད་ཅིག་རྐྱབ་སྟེ་མི་ཚུ་ལུ་ཆུ་འདི་ནང་ལས་བཀྲམ་དོ་ཡོདཔ་ཨིན་མས། ཚེ་རིང་སྐབས་འདི་ཡ་མོ་རོང་གི་འདི་སྦོམ་འོང་བ་ཅིན་འདི་སྦོམ་འོང་མས་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ལས་གསརཔ་འབད་ནི་འདི་གིས་ཨིན་མས་འོང་ལགས། ཏེ་ཚེ་རིང་སྐབས་ར་མེདཔ་འགྱོཝ་མས་ཟེར་ཞུ་ནི་སྦེ། ཧབ་ཏ་གཅིག་གི་ནང་འཁོད་ལུ་ཚར་རེ་རེ་གཉིས་འདི་ཨ་རྟག་ར་མེདཔ་འགྱོཝ་མས་ཟེར་ཞུ་ནི་སྦེ་ཨིན་ལགས། ཏེ་རེ་བ་འདི་བསྐྱེད་དོ་ལགས། བསྐྱེད་ནི་འདི་དཀའ་ངལ་སེལ་འོང་ནི་ཤུལ་ལས་ཤུལ་ལས། ཧེ་མ་འབད་བ་ཅིན་ང་བཅས་ཀྱི་ནཱ་ལེམ་ཚོ་རོང་གི་ཆུ་གིས་འབད་བ་ཅིན་ད་ལྟོ་གོང་ལས་ཞུ་དོ་བཟུམ་སྦེ་ཁག་གསུམ་སྦེ་འབག་མི་གི་ཁག་གསུམ་སྦེ་ཡོད་མི་བརྟེན་ལས་མ་ལང་པར་ཡོད་ཟེར་ཞུ་ནི་ལགས། ཏེ་ད་ལྟོ་གི་གནས་སྟངས་ལས་འབད་བ་ཅིན་ཏེ་ང་བཅས་ཡར་ལས་ཏེ་ང་བཅས་ཀྱི་ཁྲོམ་སྡེ་གི་རྐྱངམ་ཅིག་ཨིན་ཟེར་ཞུ་ནི་ལགས། ཁྲོམ་སྡེ་གི་རྐྱངམ་ཅིག་ང་བཅས་ཀྱི་ཆུ་གི་དཀའ་ངལ་ང་བཅས་ཀྱི་ལམ་སྦེ་ར་ང་བཅས་ཀྱི་ཡར་ཀ་ལུ་ད་རུང་ང་བཅས་ཀྱི་ཆུ་འདི་གནམ་མེད་ས་མེད་ཧིང་སངས་སངས་སྦེ་སྦོམ་སྦེ་ར་འདུག་ཟེར་ཞུ་ནི་ལགས། དགུན་ཧེ་མའི་ཆུའི་རྐ་རྙིངམ་འདི་སྐམ་འགྱོ་དོ་ཡོདཔ་ལས་ད་རེས་མོ་རོང་ཆུ་ལས་ཆུ་དུང་སྦོམ་སུ་བཙུགས་ཏེ་འདུག། དེ་གིས་སྦེ་ང་བཅས་ལུ་འཐུང་ཆུའི་དཀའ་ངལ་སེལ་རུང་ལམ་སེལ་བའི་སྐབས་ཆུ་དུང་ཚུ་མེདཔ་བཏངམ་ད་བྱུངམ་མས། ཏེ་བསམ་གྲུབ་ལྗོངས་མཁར་ཁྲོམ་དཔོན་གྱིས་སླབ་མི་ནང་ད་ལྟོ་ཆུ་དུང་གསརཔ་བཙུགས་ཡོདཔ་ལས་ཆུ་དུམ་གྲ་རེ་འཛག་དོ་ཡོད་རུང་དེ་ཚུ་ཡང་བཅོ་ཁ་རྐྱབ་ཚར་ཡི་ཟེར་ཨིན་མས། ད་རུང་ཁྲོམ་དཔོན་གྱིས་མོ་རོང་ཆུ་ལས་འཐུང་ཆུ་གསརཔ་བཏོན་མི་དེ་མཇུག་བསྡུ་བའི་སྒང་ལས་སྐྱིབས་སི་དང་བང་མཚོ་དེ་ལས་བསམ་གྲུབ་དགའ་ཚལ་འདེམས་ཁོངས་ནང་སྡོད་མི་མི་སྟོང་ཕྲག་4་ལྷགཔ་ཅིག་ལུ་འཐུང་ཆུ་མ་ལང་ལངམ་སྦེ་ཐོབ་ཚུགས་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་དགེ་ལེགས་དབང་ཕྱུག་གི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁར་རྒྱལ་སྤྱིའི་གནས་ཚུལ་ལོག་སྟེ་ར་ཚར་ཅིག་ཕུལ་གེ། མི་དབང་མངའ་བདག་རིན་པོ་ཆེ་གིས་ཤར་ཕྱོགས་རྫོང་ཁག་ཚུ་ནང་ལུ་གཟིགས་སྐོར་གནང་བའི་སྒང་ཡོད་མི་དང་འབྲེལ་ཏེ་བཀྲ་ཤིས་སྒང་དང་མོང་སྒར་གྱི་མི་སེར་ཚུ་དང་རྫོང་ཁག་གི་ལས་བྱེདཔ་ཚུ་དང་གཅིག་ཁར་ཕྱད་གནང་ནུག། ཨེ་ཤི་ཡ་གོང་འཕེལ་དངུལ་ཁང་དང་འཁྲིལཝ་ད་ཡུ་ཨེསི་དང་རྒྱ་ནག་གི་བར་ན་ལུ་ཚོང་འབྲེལ་གྱི་སྟབས་མ་བདེཝ་ལས་བརྟེན་ཏེ་ཨེ་ཤི་ཡ་དང་པེ་སི་ཕིག་ལུང་ཕྱོགས་ཀྱི་དཔལ་འབྱོར་ལུ་ཐོ་ཕོག་ནི་བཟུམ་ཅིག་ཡོདཔ་ཨིན་མས། རྒྱལ་ཁབ་ནང་ཞིབ་འཇུག་ཅིག་འབད་མི་དང་འཁྲིལ་བ་ཅིན་སྨན་གཡོགམ་བརྒྱ་ཆ་61ལྷགཔ་ཅིག་གིས་ཁྲིམས་ལུགས་དང་མ་འཁྲིལ་བར་སྨན་སྙིགས་བྱིན་དོ་ཡོདཔ་སྦེ་བཀོད་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་ཉེན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཞིབ་སྦེ་ཞུ་ཚར་ཡི། གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྒེར་གྱི་མི་ངོམ་ཚུ་གིས་ཁྱོད་རའི་ས་ཆ་དང་ཁྱིམ་གྱི་ལམ་སྟོན་གྱི་བརྡ་བྱང་ཚུ་འཁོར་ལམ་བདའ་སྟེ་དང་ལམ་འཛོམས་ས་གོ་ཚུ་ནང་དེ་ལས་ཁྱོད་རའི་སྒེར་གྱི་ས་ཆ་ནང་ལུ་འབད་རུང་བཙུགས་མི་ཆོག་ཟེར་མས། ཁྱོད་རའི་སྒྲིང་ཁྱིམ་གྱི་ཁ་བྱང་འདི་ཁྲོམ་སྡེ་གི་གཞུང་འབྲེལ་བརྡ་སྟོན་གྱི་ལམ་སྟོན་དང་འཁྲིལ་ཏེ་རང་སོའི་སྒྲིང་ཁྱིམ་ནང་ལུ་རྐྱངམ་ཅིག་སྟོན་དགོ་ཟེར་མས། དེ་བཟུམ་མའི་བརྡ་བྱང་ཚུ་ཧེ་མ་ལས་བཙུགས་ཏེ་ཡོད་པ་ཅིན་འཕྲལ་མགྱོགས་སྦེ་ར་བཏོན་གཏང་དགོ་པའི་ཞུ་བ་ཕུལཝ་ཨིན་མས། དེ་དང་གཅིག་ཁར་ས་དང་ཁྱིམ་གྱི་ཇོ་བདག་ཚུ་གིས་འབད་རུང་རང་སོའི་ས་དང་སྒྲིང་ཁྱིམ་ངོས་འཛིན་འབད་ནི་གི་དོན་ལུ་ཁྲོམ་སྡེ་གིས་སྤྲོད་ཡོད་པའི་ཁ་བྱང་འདི་རྐྱངམ་ཅིག་ལག་ལེན་འཐབ་གནང་ཟེར་ཨིནམ་ད་སྒྲིང་ཁྱིམ་གྱི་ཇོ་བདག་གསརཔ་ཚུ་གིས་ཡིག་ཚང་གི་དུས་ཚོད་ཁར་ཁྲོམ་སྡེ་ཡིག་ཚང་ནང་ལས་རང་སོའི་སྒྲིང་ཁྱིམ་གྱི་ཁ་བྱང་ཚུ་ལེན་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་ཅ་ཆས་དང་དེའི་ཡན་ལག་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་6དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་232600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རང་ཟླ་གཉིས་པའི་24སྤྱི་ཟླ་བཞི་པའི་སྤྱི་ཚེས་19གི་ཕྱི་རུ་ཕུན་ཚོགས་གླིང་འབྲིང་རིམ་སློབ་གྲྭ་གོང་མའི་རྩེད་ཐང་ནང་ལུ་སྦེ་བྱང་སྤྲུལ་ཡང་སྲིད་རིན་པོ་ཆེ་མཆོག་གིས་སྟ་གོན་གྱི་དབང་གནང་ཐོག་ལས་སྤྱི་ཟླ་བཞི་པའི་སྤྱི་ཚེས་21གི་དྲོ་པ་ཆུ་ཚོད་10ལས་གུ་རུ་ཛམ་བྷ་ལའི་དབང་གནང་ནི་ཨིནམ་ལས་དད་ཅན་གྱི་མི་སེར་ཚུ་འགལ་རྐྱེན་བར་ཆད་སེལ་ནི་དང་ཚོང་གི་བྱ་བ་ལམ་འགྲོ་དེ་ལས་རྒྱུ་ནོར་ལོངས་སྤྱོད་ཀྱི་དངོས་གྲུབ་ཞུ་ཐབས་ལུ་དབང་ཞུ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། དེ་བཟུམ་སྦེ་རང་སོའི་རྒྱུད་ལུ་བསོད་ནམས་བསགས་ཐབས་ལུ་བྱང་གླིང་དགོན་པ་ལུ་ཡོད་པའི་ནང་རྟེན་བྱིན་ཅན་ཛམ་བྷ་ལའི་སྐུ་འདྲ་ཡང་ད་རིས་འགོ་དང་པ་མཇལ་ཁ་གནང་ནི་ཨིནམ་ལས་ག་ར་གིས་ཐུགས་སྨོན་གནང་སྟེ་བྱིན་རླབས་ཞུ་བར་བྱོན་གནང་ཟེར་མས། ཁ་གསལ་གྱི་དོན་ལུ་འགོ་འདྲེན་པ་དང་གཅིག་ཁར་17699988དང་7780779ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་ཌུ་ཀེར་སི་ཀིལ་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ལས་བརྟེན་ཏེ་ཨ་ལུ་སྐྱེས་ལོ་3ལས་ཡན་ཆད་འབད་མི་གཞུང་དང་སྒེར་སྡེ་ཨ་ལུའི་གཅེས་སྐྱོང་ལྟེ་བ་ནང་ཡོད་མི་ཨ་ལུ་དང་སློབ་སྟོན་པ་དེ་ལས་སློབ་རིམ་བློ་གསར་ལས་སློབ་རིམ་དྲུག་པ་ཚུན་གྱི་སློབ་ཕྲུག་དང་རྫོང་ཁ་སློབ་དཔོན་ཚུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ཚུགས། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོརོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCDD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། རིམ་ལུགས་འདི་ནང་གཞན་དང་མ་འདྲ་བའི་ཁྱད་ཆོས་ཡོད་མི་ཚུ་ཡང་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་ནང་གློག་ཐུང་ཚུ་བལྟཝ་ད་ལུ་ཌེ་ཊ་ཅར་ཇེསི་འདི་མངམ་སྦེ་མ་བཟོ་ནི་དེ་གིས་ཌེ་ཊ་བཟོ་བའི་ཚ་གྱང་ཡང་ལང་མི་དགོ། ད་རུང་རང་སོའི་སྟབས་བདེ་ཧིང་དང་འཁྲིལ་ཏེ་གློག་ཐུང་གི་མགྱོགས་ཚད་ཡང་མགྱོགས་དྲགས་ཡང་ན་ལྷོད་ལྷོད་སྦེ་བཟོ་སྟེ་བལྟ་བཏུབ། ཨེ་ཌུ་ཀེར་སི་ཀིལ་ནང་ཡོད་པའི་ནང་དོན་ཚུ་ཁྱོད་རའི་བརྒྱུད་འཕྲིན་ནང་ལས་རྒྱང་མཐོང་ནང་གསལ་སྟོན་འབད་དེ་བལྟ་ཚུགས། དེ་འབདཝ་ད་རྒྱང་མཐོང་དང་འགྲུལ་འཕྲིན་གཉིས་ཆ་ར་ནང་ཝའི་ཕའི་འདི་གཅིག་འོང་དགོཔ་ཨིན། གལ་སྲིད་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ལག་ལེན་འཐབ་པའི་སྐབས་དཀའ་ངལ་རེ་བྱུང་པ་ཅིན་རིམ་ལུགས་འདི་དུས་བསྟུན་བཟོ་སྟེ་བལྟ་དགོཔ་ཨིན། ནཱ་བུ་ཁྱོད་རའི་ཕམ་དང་ཆ་རོགས་ཚུ་དང་གཅིག་ཁར་རྫོང་ཁ་འདི་སྤྲོ་བའི་ཐོག་ལས་ལྷབ་སྦྱང་འབད་ཚུགས་པའི་རེ་བ་དང་སྨོན་ལམ་ཡོད། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ནང་ཚང་ལ་གནས་ཚུལ་ཞུན་དག་པ་ཅིག་གི་ས་ཐོ་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། འབྲུག་བོཊ་རིམ་ལུགས་འདི་ལག་ལེན་འཐབ་ནི་ལུ་འཇམ་པའི་ཁར་འཇོན་ཐབས་ཡོད་མི་རང་གི་གདམ་ཁ་ཅན་གྱི་མི་ངོམ་ལུ་ཚོགས་རྒྱན་བཙུགས་ཏེ་ཁྱད་པར་བཟོ་ཚུགས། RMA གེཊ་ཝེ་ལམ་ལུགས་ལག་ལེན་འཐབ་ཐངས། དང་པ་ར་བཅའ་མར་གཏོགས་མི་ཚུ་གི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་RMA གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་RMA གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་OTP བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོག་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བཅའ་བཟོ་མ་འབདཝ་ཚུན་ཚོད་ཁྱོད་ར་གི་དང་པ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བཅའ་བཟོ་འབད་ནི་དེ་ལུ་གཡས་ཁ་ཐུག་གི་ཀོ་ཨིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བཅའ་བཟོ་འབད་བའི་སྐབས་ཁྱོད་ར་གིས་བཅའ་བཟོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་རིམ་ལུགས་ལག་ལེན་འཐབ་སྟེ་རང་གི་དགའ་བའི་མི་ངོམ་ལུ་རྒྱབ་སྐྱོར་འབད་གེ། བཀའ་དྲིན་ཆེ། C4CD པ་ལཱས་ཀྱི་ཞབས་ཏོག་འདི་གསོ་བའི་ལྷན་ཁག་གིས་རྫོང་ཁག་ག་ར་ནང་ཕུལ་དོ་ཡོདཔ་ཨིན། ཞབས་ཏོག་འདི་གིས་རང་སོའི་ཨ་ལུ་ཚུ་ཡར་རྒྱས་གོང་འཕེལ་འགྱོ་ནི་ལུ་ཕན་ཐོགས་སྦོམ་སྦེ་ཡོདཔ་ཨིན། C4CD པ་ལཱས་ཟེར་མི་འདི་ག་ཅི་ཨིན་ན། Care for Child Development ཨིན་མས་པ་ལགས། ཏེ what type of care as a health worker and as a parent we can give to children for the development ཨིན་མས་ལགས། ཏེ་མངམ་ཨེམ་ཕ་སའིཛ་འདི་ང་བཅས་ plays and talks ནང་འབདཝ་མས་ལགས། Through plays and talks ཨ་ནི་ལུ་ཧེལཔ་འབད་བའི་སྐོར་ལས་ཨིན་མས་ལགས། C4CD ཟེར་མི་འདི། C4CD པ་ལཱས་ཀྱི་ཞབས་ཏོག་འདི་ག་ཏེ་ལས་ལེན་ཚུགས་ག། ག་གིས་སྤྲོདཔ་ཨིན་ན། དེ་ནམ་ར་སྤྲོད་དོ་ཡོདཔ་སྨོ། དེ་ལས་ང་བཅས་ནཱ་ལུ་འོངམ་ད་ང་བཅས་ཀྱིས་ཁག་ལེ་ཤ་ར་འབད་འབད་ནི། གཅིག་འདི་ང་བཅས་ཨིན་ཌི་བི་ཇུ་ཨལ་འབད་བ་ཅིན་ཨའི་དང་ཨ་ལུ་འོངམ་ད་ང་བཅས་ཀྱིས་འབད་ནི་ཨིན་ཌི་བི་ཇུ་ཨལ་སེ་ཤཱན་བཟུམ་སྦེ་ར་འབད་ནི། གཅིག་འདི་ང་བཅས་གུ་རུབ་སེ་ཤཱན་སྦེ་ཟླཝ་རེ་ནང་ཨ་རྟག་ར་ང་བཅས་ཀྱི་ནཱ་ལུ་PHC ནང་འབད་བ་ཅིན་ཟླཝ་རེ་ནང་ཨ་རྟག་ར་ནཱ་སྨན་ཁང་ནང་ར་འབད་ཨིན། དེ་ལས་ORC ནང་འབད་བ་ཅིན་ཨའུཊ་རིཆ་ཀི་ལི་ནིག་ཟེར་སླབ་སྦེ་ང་བཅས་ར་ཟླཝ་རེ་ནང་ཚར་གཅིག་ཕར་ལུ་གཡུས་ཁ་ལས་ཕར་ORC ནང་ལས་འགྱོ་སྦེ་ང་བཅས་ཀྱིས་ཟླཝ་རེ་ནང་ཚར་གཅིག་ཀོན་ཌག་འབད་ནི་ཨིན། ང་བཅས་C4CD སེ་ཤཱན་འདི། དེ་ལས་ཨ་ནཱ་ལུ་ང་བཅས་ཀྱིས་མང་ཤོས་ར་ང་བཅས་ཨའི་དང་ཨ་ལུ་དེ་ལས་ང་བཅས་ཀྱི་ཨ་པ་འདི་ཚུ་ཡང་བཅའ་མར་གཏོགས་སྦེ་འོང་ནི་ཨིན། ཏེ་མང་ཤོས་ར་ཨ་པ་འོངམ་ད་རེ་ཅིག་སྐབས་ཨའི་ཡང་གཅིག་ཁར་སྦེ་འོང་ནི། དེ་ལས་ཕམ་རྒན་ཤོས་ཁོ་ར་གི་ཨ་ནི་གྲེནཌ་པེ་རེནཊསི་འདི་ཚུ་དེ་ལས་རེ་ཅིག་སྐབས་ཕེ་མི་ལི་མེན་པར་མ་པ་ར་མ་ཁོམ་ད་འདི་ཁོ་ར་གི་སྤུན་ཆ་འདི་ཚུ་ཡང་འོང་སྦེ་བཅའ་མར་གཏོགས་ནི་ང་བཅས་C4CD ནང་། C4CD པ་ལཱས་ཀྱི་ལས་རིམ་འདི་ག་ཅི་སྦེ་ཁག་ཆེཝ་སྨོ། དང་པ་ཅིག་ལུ་ང་བཅས་ར་ཨ་ལུ་གི་ལག་རྩལ་རྐང་ལག་ཡན་ལག་འདི་ཚུ་ལགས་གནམ་མེད་ས་མེད་ཡར་རྒྱས་བཏང་ནི། དེ་ལས་གཉིས་པ་ལུ་ང་བཅས་ར་གི་ཨ་ལུ་བྲེན་ཌི་ཝེ་ལོབ་མེནཊ་ཟེར་ང་བཅས་རའི་ཨ་ལུ་རིག་པ་གསལ་དུ་འགྱོ་ནི། རང་གི་ཨ་ལུ་འདི་ཚུ་དང་གཅིག་ཁར་འབྲེལ་བ་ག་དེ་སྦེ་འཐབ་ན། ཨ་ལུ་ལུ་བློ་ག་དེ་སྦེ་སླབ་ན། ག་ཅི་སྟོན་བྱིན་ན། ག་ཅི་འབད་ན་ག་ར་རང་གིས་ཧ་གོ་ཚུགས་པས་ལགས། ཏེ་རང་གིས་ཧ་གོ་ཚུགསཔ་ད་ལུ་རང་གི་ཨ་ལུ་ལུ་སྟོན་ཚུགས་པས་ཟེར་ཞུ་ནི། ཏེ་གཞན་མི་ས་གོ་ནང་ལུ་ཕར་འཁྱིད་འབདཝ་ད་ནི་ཨ་ལུ་འདི་གིས་ངོ་ཚ་སྟེ་ཨིན་པས་ཕྱི་ཁར་འཐོན་ར་མི་བཏུབ་ལགས། ཏེ་དེ་ནངས་པ་ཨ་ནི་C4CD བཅའ་མར་གཏོགས་ད་ལོ་གཉིས་འགྱོཝ་ད་འདི་ཨ་ལུ་ཅིག་ཡར་རྒྱས་སོ་ཁོ་རོགས་དང་གཅིག་ཁར་འབྲེལ་བ་འཐབ། ཏེ་ཁ་ཡང་ལེགས་ཤོམ་སྦེ་བཏང་། ཏེ་རྩེདམོ་རྩེ་ནི་འབད་རུང་ཆ་རོགས་འདི་ཚུ་གཅིག་ཁར་འབད་རུང་འབྲེལ་བ་འཐབ་སྟེ་གནམ་མེད་ས་མེད་ཡར་རྒྱས་སོ་ལགས། C4CD པ་ལཱས་ཀྱི་ལས་རིམ་འདི་ཨ་ལུ་གསར་སྐྱེས་ལས་ལོ་3གྱི་ཨའི་དང་ཨ་པ་དེ་ལས་གཞན་གཅེས་སྐྱོང་པ་ཚུ་གི་དོན་ལུ་ཨིན་མས། ལས་རིམ་འདི་གསོ་བའི་ལས་རོགསཔ་ཚུ་གིས་རང་སོའི་གཞི་རྟེན་སྨན་ཁང་ནང་སྦེ་ཟླཝ་རེ་ནང་ཚར་རེ་འགོ་འདྲེན་འཐབ་དོ་ཡོདཔ་ཨིན་མས། ལས་རིམ་འདི་ནང་འབད་བ་ཅིན་ཁྱེད་ཕམ་ཚུ་གིས་རང་སོའི་ཨ་ལུ་དང་གཅིག་ཁར་རྩེདམོ་རྩེ་ནི་བློ་སླབ་ནི་ཨ་ལུའི་གོ་དོན་ཚུ་ཧ་གོ་སྟེ་ངོས་ལེན་འབད་ནི་དང་ཨ་ལུའི་བྱ་སྤྱོད་ཚུ་བྱམས་པ་དང་བརྩེ་བའི་ཐོག་ལས་སྐྱོང་བཤགས་འཐབ་ནི་ཚུ་ལྷབ་དོ་ཡོདཔ་ཨིན། དེ་གིས་རང་གི་ཨ་ལུ་ཚུ་རིག་པ་ཅན་དང་གཟུགས་ཁམས་སྒྲིང་སྒྲིང་ དེ་ལས་བློ་སྤོབས་བཏང་ནི་དང་དགའ་ཏོག་ཏོ་བཟོ་ཐབས་ལུ་རྒྱབ་སྐྱོར་འབད་ཚུགསཔ་ཨིན། C4CD པླཱས་ཀྱི་ལས་རིམ་འདི་ནང་བཅའ་མར་གཏོགས་མི་རྒྱལ་ཁབ་ནང་གཅེས་སྐྱོང་པ་སྟོང་ཕྲག་ལས་བཅད་དེ་ཡོདཔ་ཨིན་པའི་ཁར་ལས་རིམ་འདི་གིས་ཁོང་ར་དང་ཁོང་རའི་ཨ་ལུ་ཚུ་ལུ་ཕན་པ་དང་འགྱུར་བཅོས་ཚུ་མཐོང་ཚུགས་དོ་ཡོདཔ་ལས་བརྟེན་ཏེ་ཨ་ལུ་གསར་སྐྱེས་ལས་ལོ་3གྱི་ཕམ་ཚུ་གིས་ལས་རིམ་འདི་ནང་བཅའ་མར་གཏོགས་གནང་ཟེར་ཞུ་ནི། ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་ཟེར་མི་འདི་ག་ཅི་ཨིན་ན། ཞབས་ཏོག་འདི་ག་ཏེ་ལས་ལེན་ཚུགས་ག། ག་གིས་སྤྲོདཔ་ཨིན་ན། དེ་ནམ་དང་ནམ་ར་སྤྲོདཔ་སྨོ། BCD STC སི་ཀི་རི་ནིང་འབད་ནི་ཅིག་ཡོད་ལགས། ཨ་ལུ་གི་ལོ་ཚད་དང་འཁྲིལ་སྦེ་ཁོང་ལུ་ལྕོགས་གྲུབ་ག་དེམ་ཅིག་འདུག་ག། ག་དེ་སྦེ་འབད་དོ་ཨིན་ན་ཨ་ལུ་གི། ཏེ་ཨ་ནི་ག་དེམ་ཅིག་ག་དེམ་ཅིག་ལུ་འབདཝ་སྨོ་ཟེར་བ་ཅིན་ལགས། BCD STC འདི་སི་ཀི་རི་ནིང་ད་ཨ་ལུ་སྐྱེས་སྦེ་ཟླཝ་2དང་ཕྱེད་ཀ་ལུ་ལགས། གཅིག་དེ་ལས་གཅིག་འདི་ཟླཝ་3དང་ཕྱེད་ཀ། ཏེ་གཅིག་འདི་ཟླཝ་4དང་ཕྱེད་ཀ། གཅིག་འདི་ཟླཝ་6ལུ། ཏེ་གཅིག་ཟླཝ་9ལུ། དེ་ལས་གཅིག་འདི་ཟླཝ་18ལུ། ཏེ་གཅིག་འདི་ལོ་2ལུ། ཏེ་ལོ་3ལུ་ལོ་4ལུ་སྦེ་འབད་དོ་ལགས། ད་ཏེ BCD STC ནང་ལས་ག་ཅི་དག་སོངམ་སྨོ་ཟེར་བ་ཅིན་ལགས། ཟླཝ་6གི་ཨ་ལུ་ཅིག་འབད་བ་ཅིན་ལགས། ང་བཅས་ཀྱིས་ཨ་ལུ་འདི་ཨུབ་ཙ་ཆགས་ག་མ་ཆགས་ག་ལགས། དེ་ལས་ཨ་ལུ་འདི་གིས་ག་དེ་སྦེ་འབད་ཚུགས་པས་ག། ཁོང་གིས་རྩེདམོ་རྩེཝ་ད་ག་དེ་སྦེ་འབད་ཚུགས་པས་ན། མིག་ཏོ་བལྟཝ་ད་ག་དེ་སྦེ་བལྟ་ཨིན་ན། ཨ་ནི་ཚུ་ག་ར་ང་བཅས་ཀྱིས་སི་ཀི་རི་ནིང་འབད་ནི་ཡོད་ཟེར་ཞུ་དོ་ལགས། ཏེ་ནམ་ར་ནམ་འབདཝ་སྨོ་ཟེར་བ་ཅིན་ཁོང་ར་གི་ཀི་ལི་ནིཀ་ནང་ནཱ་རིས་སྐབས་ནཱ་ཁབ་རྐྱབ་པར་འོང་། རིས་སྐབས་སྨན་རེ་ལེན་པར་འོང་། ཁོང་ར་ཟླ་རིམ་གྱི་ནང་MCH གི་བཀའ་ཤེ་ཌུལ་དང་འཁྲིལ་སྦེ་ད་ཨ་ལུ་ལོ་1གི་འགོ་མཇུག་འདི་ང་བཅས་ནཱ་ཟླ་རིམ་བཞིན་དུ་ཟླཝ་རེ་ཚར་རེ་འོང་དགོ་ལགས། ཏེ་ལོ་1བཞི་བཞི་ལས་ཚུར་འདི་ཟླཝ་3ཚུ་གི་བར་ན་ཚར་རེ་ནཱ་འོང་དགོ་ལགས། ད་ཨ་ནི་འབདཝ་ད་ང་བཅས་ཁོང་སི་ཀི་རི་ནིང་འབད་ནི་ཡོད་ལགས། ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་གི་ལས་རིམ་འདི་ག་ཅི་སྦེ་ཁག་ཆེཝ་སྨོ། ཏེ་ཨ་ནི་གི་ཁྱད་པར་ག་ཅི་སྟོནམ་སྨོ་ཟེར་བ་ཅིན་ཧེ་མ་འབད་བ་ཅིན་ང་བཅས་ཀྱིས་སི་ཀི་རི་ནིང་འདི་ཨ་ནི་ཚུ་གནམ་མེད་ས་མེད་འབད་ནི་མེད་ལགས། ད་ད་རེས་ནངས་པ་རུ་C4CD པ་ལཱས་ཀྱི་བུཀ་དང་གའིཌ་དང་འཁྲིལ་སྦེ་སི་ཀི་རི་ནིང་འབད་ནི་གི་ཨ་ནི་ཅིག་བཟོ་བ་ཅིན་ལས་ལགས། ང་བཅས་ཀྱིས་འབདཝ་ད་གནམ་མེད་ས་མེད་ཁྱད་པར་འདུག་ལགས། ལོ་2-3ལང་རུང་ཨ་ལུ་བློ་སླབ་མ་ཚུགས་པར་སྡོདཔ་མས་པ་ལགས། ཨ་ནི་བཟུམ་གྱི་འབདཝ་ད་ཨ་ནི་ག་ར་དག་སོངམ་མས་ཟེར་ཞུ་དོ་ལགས། ཨ་ཙི་དེ་ཅིག་སྦེ་མགུ་ཏོ་ཨ་ཙི་ཐུག་སོ་བས་ལགས། ཐུག་ནི་རེ་ལགས། ཧེ་མ་ཅིག་ཏེ་ར་ཏེ་སྦེ་ལགས། ཧེ་མ་འབད་བ་ཅིན་ཨ་ནི་ཧུམ་ཅིག་ཨ་ནི་ཡར་ནང་ལུ་བཏགས་གེ་སྦེ་ལགས། རྐངམ་ནང་ལུ་སྦེ་ཨ་ཙི་སྤང་མས་ལགས། ཧེ་མ་སྦེ་སྤང་ནི་ར་མེད་ལགས། ད་རྐངམ་ནང་ལུ་སི་དོ་སི་དུང་སྐྱེས་སུ་ཟེར་དེ་སྦེ་ལགས། गर्नुको लागि उमेरको अनुसारमा राम्रो जाँदैछ ल। अब यसै राम्रो जाँदैछ भने चाहिँ किनभने तपाईँले खेल्दैछ नि घरमा, होइन? अहिले भन्दैछ तपाईँसँग नानीसँग खेलेर बोल्दैछ भने हो, त्यस्तो चाहिँ जहिले पनि अब यहाँदेखि चाहिँ कन्टिन्युस गर्नुहोस् ल तपाईँले। རང་གི་ཨ་ལུ་ཚུ་ཕོ་རྒྱབ་པའི་སྐབས་ལུ་རང་སོའི་ཨ་ལུའི་ལོ་ཚད་དང་འཁྲིལ་འཁྲིལཝ་གི་གོང་འཕེལ་ཚུ་འགྱོ་ཚུགས་དགོཔ་ཨིན། དེ་ཚུ་ཤེས་ནིའི་དོན་ལས་ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་ཚུ་གསོ་བའི་ལས་རོགསཔ་ཚུ་གིས་རང་སོའི་གཞི་རྟེན་སྨན་ཁང་ཚུ་ནང་ཟླ་རིམ་བཞིན་དུ་ཕུལ་དོ་ཡོདཔ་ཨིན། ལས་རིམ་འདི་ནང་གསོ་བའི་ལས་རོགསཔ་ཚུ་གིས་ཨ་ལུ་དང་གཅིག་ཁར་རྩེདམོ་གི་ཐོག་ལས་རང་གི་ཨ་ལུ་ཚུ་གོང་འཕེལ་གཏང་ཐབས་ཀྱི་དོན་ལུ་ཕན་ཐོགསཔ་ཨིན། ལས་རིམ་འདི་གིས་རང་གི་ཨ་ལུ་ལུ་དབང་པོ་དང་ཡན་ལག་ལུ་སྐྱོན་ཡོད་ག་མེད་ག་ཤེས་ཚུགསཔ་ལས་འདི་ལུ་དུས་ཚོད་ཁར་བཅོས་ཐབས་འབད་ཚུགས་པའི་ཕན་པ་ཡོདཔ་ལས་ཨ་ལུ་གཅེས་སྐྱོང་པ་ཚུ་གིས་ཞབས་ཏོག་ག་དེ་དྲག་དྲག་ལེན་གནང་ཟེར་ཞུ་ནི། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྤྱི་ལོ་2022སྤྱི་ཟླ་2པའི་ནང་ལུ་མངོན་པར་མཐོ་བའི་གསེར་ཁྲི་རྩ་བ་ལས་ས་སྐྱོང་མིའི་དབང་པོ་མི་དབང་མངའ་བདག་རིན་པོ་ཆེ་མཆོག་གིས་ཟླ་ངོ་གསུམ་གྱི་ནང་འཁོད་སོ་ནམ་དང་ནགས་ཚལ་ལྷན་ཁག་དང་བདེ་སྲུང་རྒྱལ་ཡོངས་ཞབས་ཏོག་མཉམ་འབྲེལ་ཐོག་ལས་རྫོང་ཁག་20ཁྱབ་པའི་ཤིང་འབྲས་ཀྱི་ལྕངམ་ས་ཡ་1ལྷགཔ་ཅིག་བཙུགས་དགོ་པའི་བཀའ་རྒྱ་གསེར་གྱི་ཐིགས་པ་གནང་ཡོདཔ་བཞིན་དུ་ལས་རིམ་འདི་ཟླ་ངོ་གསུམ་གྱི་རིང་ལུ་འགྲུབ་ཚུགསཔ་སྦེ་བརྩམས་ཏེ་ཡོད། ཤིང་འབྲས་ཀྱི་ལྕངམ་འདི་ཡང་ངོས་ལེན་དང་དཔལ་འབྱོར་བརྩི་མཐོང་འཕེལ་ཐབས་ལུ་རྫོང་ཁག་20གི་གུང་པ་ཆ་མཉམ་ལུ་མི་དབང་མངའ་བདག་རིན་པོ་ཆེ་གསོལ་རས་སྦེ་གནང་ཡོདཔ་ཨིན། གསེར་ཁྲི་རྩ་བ་ལས་གནང་མི་བཀའ་སློབ་འདི་གིས་གྲོང་གསེབ་མི་སེར་ལུ་ཟས་བཅུད་དང་འོང་འབབ་གོང་འཕེལ་གཏང་ནི་གི་དམིགས་ཡུལ་ཨིནམ་མ་ཚད་ཤིང་འབྲས་ཀྱི་ལས་སྣ་ནང་ལུ་ལཱ་གཡོག་གི་གོ་སྐབས་སྤྲོད་ཐབས་ལུ་ཨིན། དེ་མ་ཚད་བདེ་སྲུང་སྟོང་ཕྲག་ལས་བཅད་དེ་མཉམ་འབྲེལ་འབད་ཚུགས་མི་འདི་གིས་གྲོང་གསེབ་ཀྱི་ས་གཞི་དང་མི་སེར་སོ་ནམ་པ་ཚུ་གིས་ང་བཅས་རའི་མི་སྡེ་དང་མིའི་འཚོ་སྐྱོང་ནང་ལུ་ཁག་ཆེ་བའི་ཕྱག་ཕྱིད་ཞུ་མི་འདི་ལུ་དགའ་ཚོར་བསམ་ཚུགས་པའི་གོ་སྐབས་ཅིག་ཡང་ཆགས་ཡི། ཕར་ཁྲོམ་ཁར་སྡོད་མི་དང་ནཱ་གཡུས་ཁར་སྡོད་མི་འབདཝ་ད་ལགས། ང་བཅས་གཡུས་ཁ་ལུ་འབད་བ་ཅིན་ཏེ་ག་ཅི་ར་འབད་རུང་སྟབས་མ་བདེཝ་མིན་འདུག་སྨོ་ལགས། ག་ཅི་ར་འབད་རུང་རང་གཡུས་ཁ་ལས་འཐོན་ཚུགས་པས་ལགས། ཏེ་ཕར་ཁྲོམ་ཁ་བཟུམ་ཅིག་འབད་བ་ཅིན་ཏེ་ཐ་ན་སབ་ཇི་ཅིག་ལས་བརྒལ་མ་ལས་ར་ཏི་རུ་གུ་བཀལ་སྦེ་ཉོ་བཟའ་དགོ་པས་ཟེར་ཞུ་ནི་སྦེ་ཨིན་ལགས། ཕར་ལུ་ང་བཅས་ར་མི་དབང་མངའ་བདག་རིན་པོ་ཆེ་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ནཱ་བཞིན་ལཱ་གཡོག་མ་ཐོབ་པར་སྡོད་མི་འདི་ཚུ་ལུ་གནམ་མེད་ས་མེད་ཕན་ཐོགས་འདུག་ཟེར་ཞུ་ནི་སྦེ་ཨིན་ལགས། དང་ཕུ་ས་ང་བཅས་ར་ལུ་དགོ་པའི་གི་ཡོན་ཏན་འདི་ཚུ་ཡང་མ་འདྲཝ་མ་འདྲཝ་ལེ་ཤ་གནང་ཨ་ནི་བཟུམ་འབདཝ་ད་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་སྦེ་ཨིན་ལགས། རྒྱལ་ཡོངས་གནས་ཚད་ཀྱི་བདེ་སྲུང་རྒྱལ་ཡོངས་ཞབས་ཏོག་གིས་ཤིང་གི་ལྕངམ་ས་ཡ་1བཙུགས་ནིའི་སྒོ་འབྱེད་འདི་ཡང་སྤྱི་ལོ་2022སྤྱི་ཟླ་3པའི་སྤྱི་ཚེས་15འི་དྲོ་པ་ཆུ་ཚོད་6ལུ་མི་དབང་རྒྱལ་པོའི་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་དགུང་ལོ་6བཞེས་པའི་དུས་སྟོན་ལུ་སོ་ནམ་དང་ནགས་ཚལ་ལྷན་ཁག་གིས་ཨལ་མོནཌ་གི་ལྕངམ་དྲུག་མི་དབང་རྒྱལ་སྲས་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་ཕུལ་ཞིནམ་ལས་ཐིམ་ཕུག་བྱང་འདུས་ལྕང་རྒེད་འོག་ཡུལ་སྲིད་སྤང་ལུང་ཕྱོགས་ནང་ལུ་མི་རྗེ་སོ་ནམ་བློན་པོ་གིས་གཙོས་རྫོང་བདག་བདེ་སྲུང་ཡིག་ཚང་གི་ཡོངས་ཁྱབ་མདོ་ཆེན་སོ་ནམ་ལས་ཁུངས་ཀྱི་མདོ་ཆེན་དང་འགོ་དཔོན་དེ་བཟུམ་སྦེ་ཡུལ་སྲིད་སྤང་ལུང་ཕྱོགས་ནང་ཡོད་པའི་བདེ་སྲུང་དང་མི་སེར་སོ་ནམ་པ་ཚུ་འཛོམས་ཐོག་བརྩི་སྲུང་ཞུ་ས་སྐུ་མགྲོན་གཙོ་བོ་གིས་གཙོས་ཏེ་འདི་ཁར་བཅའ་མར་གཏོགས་མི་ཚུ་གིས་ས་སྐྱོང་མིའི་དབང་པོ་དཔལ་མི་དབང་མངའ་བདག་རིན་པོ་ཆེ་མཆོག་དགུང་ལོ་42བཞེས་པའི་དུས་སྟོན་བརྩི་སྲུང་ཞུ་ནིའི་ཕྱིར་དུ་ཤིང་གི་ལྕངམ་42བཙུགས་ཏེ་ཡོད། དེ་བཟུམ་སྦེ་རྫོང་ཁག་20ནང་ལུ་ཡང་ཤིང་འབྲས་ཀྱི་ལྕངམ་ས་ཡ་1བཙུགས་ནིའི་ལས་རིམ་འདི་འགོ་བཙུགས་གནང་ཡི། ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་ང་བཅས་ར་གི་འབྲུག་མི་སེར་སོ་ནམ་པ་ཆ་ཁྱབ་ལུ་ཕན་ཐབས་ཀྱི་ཕྱིར་དུ་བཀའ་སློབ་བཟངམོ་ཅིག་ག་ཅི་གནང་ཡི་ཟེར་བ་ཅིན་ང་བཅས་ར་གི་རྒེད་འོག་205ནང་ལུ་སྡོད་པའི་གི་མི་སེར་སོ་ནམ་པ་ལུ་ཕན་ནི་གི་ཕྱིར་དུ་ང་བཅས་ར་གི་ཤིང་འབྲས་གོང་ཚད་སྦོམ་ཡོད་མི་གི་རིགས་རྣམས་ས་ཡ་1དང་གཅིག་བཙུགས་དགོ་པའི་གི་བཀའ་ཕེབས་ཅི་ཟེར་ཞུ་ནི་ལགས། ཏེ་ཨ་ནི་བཀའ་ཕེབས་པའི་གི་ནམ་དུས་ལུ་ཡང་དམིགས་དོན་ཁག་གཉིས་སྦེ་འདུག་ཟེར་ཞུ་ནི་ལགས། དངམ་ང་བཅས་ར་གི་མི་སེར་སོ་ནམ་པ་ཆ་ཁྱབ་ལུ་འཚོ་བའི་གི་གནས་སྟངས་ལུ་ཕན་ཐོགས་ནི་གཅིག་དང་དེ་ལས་འོང་འབབ་ལུ་ཡར་སེང་བཏང་ནི་གི་སྦེ་དམིགས་དོན་གཅིག་ཨ་ནི་ཨིན་མས་ཟེར་ཞུ་ནི། གཉིས་པ་ཟེརཝ་ད་ལུ་ང་བཅས་ར་གི་ན་གཞོན་བདེ་སྲུངཔ་ཆ་ཁྱབ་ལུ་མི་སེར་དང་གཅིག་ཁར་འབྲེལ་བ་འཐབ་སྟེ་གི་སྦེ་མི་སེར་ཆ་ཁྱབ་ལུ་ཆ་རོགས་འབད་བཅུག་ནི་གི་དམིགས་དོན་དེ་སྦེ་ཨིན་མས་ཟེར་ཞུ་ནི་ལགས། ཏེ་ཨ་ནི་དང་ལྟར་དུ་གི་སྦེ་ང་བཅས་ར་གི་སོ་ནམ་ལྷན་ཁག་གི་ཁ་ཐུག་ལས་ཤིང་གི་ལྕངམ་ས་ཡ་1འདི་ག་ཏེ་ལས་མཁོ་སྒྲུབ་འབད་ནི་གི་ཨིན་ན་གི་འཆར་གཞི་བརྩམས་སྦེ་འབདཝ་ད་ལུ་ང་བཅས་ར་གི་ནང་འཁོད་ནང་ལས་འབུམ་2དང་གཅིག་བ་ལྷགཔ་ཐོན་མ་ཚུགས་ཟེར་ཞུ་ནི། མི་དབང་མངའ་བདག་རིན་པོ་ཆེ་གིས་ས་ཡ་1བཙུགས་དགོ་པའི་གི་བཀའ་དང་འཁྲིལ་ཏེ་གི་སྦེ་འབུམ་8དང་གཅིག་འདི་ང་བཅས་ར་གི་ཕྱིའི་རྒྱལ་ཁབ་ང་བཅས་ཀྱི་རྒྱ་གར་གྱི་མངའ་སྡེ་ཀཱཤ་མིར་དང་པན་ཇབ་ཨ་ནི་འདི་ཚུ་ནང་ལས་མཁོ་སྒྲུབ་འབད་དེ་གི་སྦེ་གྲ་སྒྲིག་བཟོ། ཤིང་གི་ལྕངམ་ས་ཡ་1དང་སྟོང་ཕྲག་20དང་གཅིག་གི་རྩིས་ང་བཅས་ར་གིས་བཙུགས་ཚར་ཡི་ཟེར་ཞུ་ནི་ལགས། ཤིང་འབྲས་ཀྱི་ལྕངམ་དང་དེའི་གྱངས་ཁ་བཀྲམ་སྤེལ་འབད་མི་འདི་ཚུ་ཡང་ས་ཆའི་གནས་ཚད་རང་བཞིན་གནས་སྟངས་དང་འཁྲིལ་ཏེ་ཨིནམ་ལས་བརྟེན་སོ་ནམ་ལས་ཁུངས་ཀྱི་འོག་ལུ་ཡོད་པའི་མཁས་མཆོག་ཚུ་གི་བཀའ་སློབ་བཞིན་དུ་ཤིང་འབྲས་ཀྱི་རིགས་22དེ་ཅིག་ལས་འགུལ་འདིའི་དོན་ལུ་གདམ་ཁ་རྐྱབ་སྟེ་ཡོད། བོ་དྷི་ཤིང་སྟོང་ཕྲག་5ལྷག་ཙམ་ཅིག་ཡང་ཤིང་འབྲས་ཀྱི་ལྕངམ་ས་ཡ་1བཙུགས་ནིའི་ལས་འགུལ་འདིའི་གྲལ་ཁར་ཚུད་དེ་ཡོདཔ་ཨིན། དཔེར་ན་རྫོང་ཁག་ཏེ་ལྷག་པར་དུ་གོང་མ་རྒེད་འོག་ནང་ལུ་བོ་དྷི་ཤིང་བཙུགས་ནི་གི་ཏེ་ལྕངམ་ཡོདཔ་ཅིག་600ལྷག་ཙམ་ཅིག་ཏེ་མི་སེར་ལུ་གོ་སྐབས་ཐོབ་ཅི་ཟེར་ཞུ་ནི་ལགས། ཏེ་གཞན་འདི་ང་བཅས་ར་འབྲུག་པའི་གི་མི་སེར་ག་ར་ཏེ་ད་ཨ་ནི་བཟུམ་མའི་གི་ཁྱིམ་གྱི་ལྕངམ་འདི་ལགས། ད་ཐ་ན་བལ་པོ་གི་གནས་སྐོར་འགྱོཝ་ད་འགྲུལ་ཞག་ཏེ་ཕར་ལས་ཕར་ཉོ་སྲོལ་འདུག་ལགས། ཨིན་དེ་ར་འབད་ས་ཅིག་རུང་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཞབས་ས་ལས་གསོལ་རས་ཨ་ནི་བཟུམ་སྦེ་གནང་མི་འདི་ཏེ་གནམ་མེད་ས་མེད་ཀྱི་སྐལ་བ་དང་ལྡན་མི་ཅིག་ཨིན་ཟེར་ཞུ་ནི་ལགས། དེ་བཟུམ་སྦེ་རིན་ཐང་ཆེ་བའི་ལྕངམ་ཚུ་ཡང་སའི་གནས་སྟངས་དང་ཆགས་ཚུལ། གནམ་གཤིས་གནས་སྟངས། ཚོང་གི་གོ་སྐབས་དང་ཤིང་གི་རིགས་མ་འདྲཝ་ཚུ་འཛུགས་སྐྱོང་འབད་ཚུགས་ནིའི་དོན་ལུ་འོས་འབབ་ལྡན་པའི་ལྕངམ་ཚུ་གལ་གནད་ཅན་ཅིག་སྦེ་གཙོ་རིམ་བཟུང་སྟེ་ཡོད། ལས་འགུལ་འདི་ལུ་དགོས་མཁོ་ཆེ་བའི་ལྕངམ་ལངམ་སྦེ་མཁོ་སྒྲུབ་འབད་ནིའི་འགན་ཁག་འདི་ཡང་སོ་ནམ་ལས་ཁུངས་འོག་ལུ་ཡོད་པའི་རྒྱལ་ཡོངས་སོན་རིགས་ལྟེ་བ་ལུ་བྱིན་ཏེ་ཡོདཔ་ལས་ཡིག་ཚང་གིས་ལྕངམ་ཚུ་རྒྱལ་ཁབ་ནང་འཁོད་དང་ཕྱི་ལས་བསྡུ་སྒྲིག་འབད་དེ་འདུག། ལྕངམ་མེདཔ་ཐལ་མི་ཚུ་སོར་ཡོད་པའི་ལྕངམ་གྱི་གྱངས་ཁ་ཚུ་བརྩིས་ཏེ་ཡོངས་བསྡོམས་ལྕངམ་ས་ཡ་གཅིག་དང་འབུམ་གཅིག་ལྷགཔ་ཅིག་བཀྲམ་སྤེལ་འབད་དེ་འདུག། རྒྱལ་ཁབ་ནང་འཁོད་ལས་དགོས་མཁོ་ཆེ་བའི་ལྕངམ་བརྒྱ་ཆ་20ཐོན་ཡོདཔ་ཨིན་རུང་བརྒྱ་ཆ་80དེ་ནང་འདྲེན་འབད་དེ་འདུག། སྤྱི་ལོ་2022སྤྱི་ཟླ་གསུམ་པའི་སྤྱི་ཚེས་7ལས་12ཚུན་ཉིན་གྲངས་ལྔ་གི་རིང་ལུ་སོ་ནམ་ལས་ཁུངས་ཀྱི་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་ཁག་གིས་ཤིང་འབྲས་ཀྱི་ལྕངམ་བཙུགས་ནི་དང་འཛིན་སྐྱོང་འཐབ་ཐངས་ཀྱི་སྐོར་ལས་བདེ་སྲུང་234ལུ་སྦྱོང་བརྡར་བྱིན་ཏེ་ཡོད། རིག་རྩལ་གོང་འཕེལ་ལས་རིམ་འདི་ཡང་Mobile Operation Data Acquisition Platform ལག་ལེན་འཐབ་ཐོག་ལས་ཤིང་འབྲས་ཀྱི་ལྕངམ་བཙུགས་ཡོད་མི་ཚུ་ཇི་ཨོ་ཀོ་ཌིང་ཐོག་ལས་ལྕངམ་གྱི་ཁ་གསལ་ཐོ་བཀོད་འབད་ནིའི་ཕྱིར་དུ་ཨིན་པས། རྫོང་ཁག་20ནང་ལུ་ཁྱབ་སྦེ་ཤིང་གི་ལྕངམ་ས་ཡ་གཅིག་བཙུགས་ནི་གི་དོན་ལས་སྦྱོང་བརྡར་འབད་ཡོད་མི་བདེ་སྲུང་ཚུ་རྒེད་འོག་205ནང་ལུ་བདེ་སྲུང་ཡོངས་བསྡོམས་1884གིས་འགོ་འབྱེད་སྦེ་བསྐྱལ་ཏེ་ཡོད། བདེ་སྲུངཔ་ཚུ་ཤིང་འབྲས་བཙུགས་པའི་སྐབས་ལུ་ལམ་སྟོན་འབད་ནི་གི་དོན་ལས་སོ་ནམ་ལས་ཁུངས་ཀྱིས་ཤིང་འབྲས་འཛུགས་སྐྱོང་གི་ལག་དེབ་དཔེ་སྐྲུན་འབད་ཡོད་མི་དེ་ཡང་ཡོངས་འབྲེལ་ཐོག་ལས་བལྟ་ཚུགས་ནི་གི་དོན་ལུ་QRC ཀོཌ་བཟོ་སྟེ་ཡོདཔ་མ་ཚད་དཔེ་སྐྲུན་འབད་ཡོད་པའི་ལག་དེབ་1500དེ་ཅིག་བདེ་སྲུང་ཡིག་ཚང་བརྒྱུད་དེ་བཀྲམ་སྤེལ་འབད་དེ་ཡོད། ཤིང་འབྲས་ཀྱི་ལྕངམ་བཙུགས་པར་མ་འགྱོ་བའི་ཧེ་མ་བདེ་སྲུང་1884ལུ་བདེ་སྲུང་འགོ་འབྱེད་ཚུ་གིས་ཤིང་འབྲས་ཀྱི་ལྕངམ་བཙུགས་ནི་དང་ལྡུམ་ར་འཛིན་སྐྱོང་གི་སྐོར་ལས་ཁ་བཀོད་ལེགས་ཤོམ་སྦེ་འབད་དེ་ཡོདཔ་མ་ཚད་རྫོང་ཁག་20ནང་ལུ་བགོ་བཀྲམ་འབད་ཡོད་པའི་བདེ་སྲུངཔ་ཚུ་གིས་མི་སེར་ཚུ་ལུ་ཤིང་འབྲས་ལྡུམ་རའི་བཟོ་བཀོད་སྡོང་བཀོ་ནི་དང་གཞི་བཙུགས་འབད་ནི་ནང་ལུ་གྲོགས་རམ་འབད་དེ་ཡོད། བདེ་སྲུང་གྱངས་ཁ་མངམ་སྦེ་ལས་འགུལ་འདི་ནང་ལུ་མཉམ་འབྲེལ་འབད་མི་དེ་གིས་མཉམ་འབྲེལ་ཉམས་མྱོང་ཐོབ་མ་ཚད་གཡུས་ཁའི་མི་ཚུ་དང་འབྲེལ་བ་འཐབ་སྟེ་གཡུས་ཁའི་འཚོ་བའི་གནས་སྟངས་ཀྱི་སྐོར་ལས་ཡང་ལེགས་ཤོམ་སྦེ་ར་ཧ་གོ་ཚུགས་ཏེ་འདུག། སོ་ནམ་ལས་ཁུངས་ཀྱི་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་རྫོང་ཁག་སོ་ནམ་སྡེ་ཚན་དང་རྒེད་འོག་སོ་ནམ་དང་རྒྱ་སྐྱེད་ལས་རོགསཔ་ཚུ་ལས་འཕྲུལ་རིག་དང་བཅའ་སྒྲིག་གི་རྒྱབ་སྐྱོར་ལེན་ཡོདཔ་མ་ཚད་ཤིང་གི་ལྕངམ་ཚུ་ཡང་རྒེད་འོག་བརྒྱུད་དེ་གཡུས་སྒོ་ཁ་ལས་ཕར་བཀྲམ་སྤེལ་འདི་ཡང་བདེ་སྲུང་ཚུ་གིས་འབད་དེ་ཡོད། ཡར་ལས་ལྕངམ་ཧེ་མི་ཚུ་མི་སེར་ཚུ་ལུ་ང་བཅས་ཀྱིས་བཀྲམ་སྤེལ་འབད་འབདཝ་ད་ལུ་ཏེ་དང་པ་འབདཝ་ད་ང་བཅས་བདེ་སྲུངཔ་ཅིག་སྦེ་གཉིས་པ་འབདཝ་ད་ལུ་མི་དབང་མངའ་བདག་རིན་པོ་ཆེ་མ་བྱོན་རུང་བྱོན་བྱོནམ་བཟུམ་ལུ་སྐུ་ཚབ་སྦེ་བྱོན་བཟུམ་ཅིག་ཨིན་ཟེར་ཁོང་གིས་ངོ་དང་དགའ་ཚོར་བསྐྱེད་སླབ་པ་ལེན་ཞིནམ་ལས་ང་བཅས་ལུ་གནམ་མེད་ས་མེད་བཀའ་དྲིན་ཆེ། ད་ནཱ་ལས་ཕར་འབད་རུང་འབད་རུང་འདི་ལྕངམ་འདི་ང་བཅས་ཀྱི་མི་ཚེ་གཅིག་གི་བར་ན་ང་བཅས་ར་གི་བུ་གཞི་ལས་བདག་འཛིན་འཐབ་སྦེ་བཟའ་ནི་གི་རེ་བ་དང་སྨོན་ལམ་བསྐྱེད་དོ་ཟེར་དེ་སྦེ་སླབ་སྦེ་ཁོང་ར་གིས་ཨ་ནི་བཀའ་དྲིན་དགའ་ཚོར་དེ་སྦེ་བསམ་མི་ཚུགས་ཞིནམ་ལས་མི་སེར་ཚུ་གིས། བདེ་སྲུང་1884ག་ར་ཤིང་འབྲས་ལྡུམ་རའི་བཟོ་བཀོད་སྡོང་བཀོ་ནི་དང་བཙུགས་ཐངས་ཀྱི་སྐོར་ལས་ཁ་བཀོད་ལེགས་ཤོམ་སྦེ་ཐོབ་པས་མ་ཚད་རྫོང་ཁག་རང་སོའི་སོ་ནམ་འགོ་དཔོན་དང་སོ་ནམ་རྒྱ་སྐྱེད་ལས་རོགསཔ་ཚུ་གིས་འཕྲུལ་རིག་དང་འབྲེལ་བའི་གྲོགས་རམ་ཚུ་ཤིང་འབྲས་ཀྱི་ལྕངམ་ལེགས་ཤོམ་སྦེ་སྐྱེ་ཐབས་ལུ་ག་དེ་དྲག་དྲག་བྱིན་ཏེ་ཡོད། བདེ་སྲུངཔ་ཚུ་གིས་མི་དབང་མངའ་ཞབས་མཆོག་ལས་གསོལ་རས་སྦེ་གནང་ཡོད་པའི་ཤིང་འབྲས་ཀྱི་ལྕངམ་ཚུ་ཡང་བགོ་བཀྲམ་དང་བཙུགས་ནི་ནང་ལུ་གྲོགས་རམ་ག་དེ་དྲག་དྲག་འབད་དེ་ཡོད། མི་དབང་མངའ་བདག་རྒྱལ་པོ་གིས་ཨ་ནི་ང་བཅས་ལུ་སྐྱིད་སྡུག་སྦེ་ཤིང་ལྕངམ་གནང་མི་འདི་དང་ང་བཅས་ར་ནཱ་བཙུགས་ང་བཅས་ལུ་འདི་གིས་གནང་ཤིང་ལྕངམ་གནངམ་མ་ཚད་ནཱ་བདེ་སྲུངཔ་སྦེ་ང་ཆ་རོགས་སྦེ་བཏང་ང་བཅས་ལུ་བཙུགས་ནི་བསྟན། དེ་ལཱ་འབད་ཐངས་འདི་ཚུ་ང་བཅས་མ་ཤེས་མི་ཚུ་བདེ་སྲུངཔ་བསྟན། དེ་ལས་མི་དབང་མངའ་བདག་རྒྱལ་པོ་གིས་ང་བཅས་ལུ་ཨ་ནི་སྐྱིད་སྡུག་སྦེ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ར་ཞུ་དགོ་པས་ལགས། ད་སོ་ནམ་ལས་ཁུངས་ལུ་འབད་རུང་ཧེ་མ་མ་མཐོང་མི་ཤིང་ཚུ་ཐོབ། ཤིང་ལྕངམ་ཚུ་ཐོབ། ཧེ་མ་ང་བཅས་འདི་ཤིང་ཚུ་མཐོང་ར་མ་མཐོང་ལགས། ཏེ་ད་ལྟོ་ཨ་ནི་སྦེ་ང་བཅས་ཀྱིས་མ་མཐོང་མི་ཤིང་འདི་ཚུ་ང་བཅས་ལུ་མཐོང་ས་ཐོནམ་ད་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་ཡོད་ཟེར་ཞུ་ནི་ལགས། ཤིང་འབྲས་ཀྱི་ལྕངམ་ས་ཡ་གཅིག་འདི་རྫོང་ཁག་20ནང་ལུ་ས་ཁ་མཐོ་བའི་གུང་པ་སྟོང་ཕྲག་46ལྷག་ཙམ་ཅིག་དང་ས་ཁ་དམའ་བའི་གུང་པ་སྟོང་ཕྲག་43ལྷགཔ་ཅིག་ལུ་བཀྲམ་སྤེལ་འབད་ཡོདཔ་མ་ཚད་གཙུག་སྡེ་སློབ་གྲྭ་དང་གྲྭ་ས་ཚུ་ནང་ལུ་ཡང་བཙུགས་ཏེ་ཡོད། ཁྲག་འཐུང་འཁོར་ལོས་སྒྱུར་བའི་རྒྱལ་པོ་དང་། སྤྱན་སྟོང་བསྐལ་པ་བཟང་པོའི་སངས་རྒྱས་སྟོང་དང་། གང་ལ་གང་འདུལ་དེ་ལ་དེར་སྟོན། བཙུན་པ་སྤྱན་རས་གཟིགས་ལ་ཕྱག་འཚལ་ལོ། དུས་ཅི་མངའ་བདག་རིན་པོ་ཆེ་གིས་དེ་བཟུམ་མའི་གསོལ་རས་གནང་འབདཝ་ད་ལུ་ང་བཅས་ཐ་ན་ཆུང་ཆུང་ཐ་མ་ཨ་ལོ་ཆུང་ཀུ་ཅིག་གི་ལས་འགོ་བཙུགས་ཏེ་གིས་སྦེ་ཏེ་འདི་ནང་ལུ་གནམ་མེད་ས་མེད་སྤྲོ་བ་ལེན་ཏེ་གིས་སྦེ་ལགས། ད་ཨ་རྟག་མི་ད་གཡུས་ཁ་ལུ་མི་རྒས་ཤོས་ཅིག་གི་ལས་འབད་དེ་འབད་ཟེར་མངའ་བདག་རིན་པོ་ཆེ་གིས་གནང་མི་གསོལ་རས་འདི་ང་ར་ར་མཇུག་བཙུགས་དགོ་ཟེར། ད་ཕར་ས་གོ་ནང་འབད་དེ་འབད་ཟེར་ཁོང་ར་གིས་ར་མཇུག་བཙུགས་ཏེ་གིས་སྦེ་མི་རྒས་ཤོས་ཚུ་གིས་ཐུགས་སྨོན་ནི་མ་བཏུབ་བཏུབ་སྦེ་གནང་། ཏེ་ང་བཅས་ཀྱི་ས་གོ་སྤྱི་འོག་དྲུག་ག་ར་ཁྱབ་སྟེ་ཡོད་ལགས། མི་སེར་གྱིས་ཏེ་ཨ་ནཱ་ལུ་ཏེ་ལྕངམ་འདི་ཏེ་ཨ་ནཱ་གནང་མི་ནང་ལུ་ཏེ་ང་བཅས་མངའ་བདག་རིན་པོ་ཆེ་ལུ་སྐུ་ཚེ་བར་ཆད་ཞུགས་མ་ཚུགས། སྨན་གྱི་ཆུ་ཨ་རེ་ཆུ་རྐྱེན་བར་ཆད་ཞུགས་མ་ཚུགས། ཚེ་སྲོག་དགྲ་ལས་སྒྲོལ་བཅུག་ཟེར་ ང་བཅས་ར་གི་ལོ་བརྒྱ་དང་བརྒྱ་ཡི་བར་ན་ལུ་ཨོ་རྒྱན་རིན་པོ་ཆེ་ལུ་གསོལཝ་བཏབ་སྟེ་གི་སྦེ་ད་མི་ཡང་ཨ་ནི་ཤིང་འདི་གིས་ང་བཅས་མི་སེར་ལུ་ཕན་བརྒྱ་དང་བརྒྱ་སྦེ་ར་ཐོགས་བཅུག་ཟེར་གྱི་སྨོན་ལམ། སྤྱི་ལོ་2022སྤྱི་ཟླ་7པའི་སྤྱི་ཚེས་11། རིམ་ལུགས་དེ་ལག་ལེན་འཐབ་ནི་ལུ་འཇམ་པའི་ཁར་འཇོན་ཐབས་ཡོད་མི་རང་གི་གདམ་ཁ་ཅན་གྱི་མི་ངོམ་ལུ་ཚོགས་རྒྱན་བཙུགས་ཏེ་ཁྱད་པར་བཟོ་ཚུགས། ཨར་ཨེམ་ཨེ་གེཊ་ཝེ་ལམ་ལུགས་ལག་ལེན་འཐབ་ཐངས། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་ཨར་ཨེམ་ཨེ་གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་ཨར་ཨེམ་ཨེ་གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་ཨོ་ཊི་པི་བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་གདམ་ཁ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནིའི་དོན་ལུ་གཡས་ཁ་ཐུག་གི་ཀོ་ཨིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་རིམ་ལུགས་ལག་ལེན་འཐབ་སྟེ་རང་གི་དགའ་བའི་མི་ངོམ་ལུ་རྒྱབ་སྐྱོར་འབད་གེ། བཀའ་དྲིན་ཆེ། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་ བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། འོད་སྐྱེད་ཚོང་ལས་ཀྱིས་དེང་སང་གི་ནང་ཆས་ཀྱི་རིགས་དང་རང་གི་ཁྱིམ་ནང་ལུ་དགོས་མཁོ་བའི་ཅ་ཆས་མ་འདྲཝ་ཚུ་གོང་ཚད་རིན་ཏོག་ཏོ་སྦེ་བཙོང་དོ་ཡོདཔ་ཨིན། དེ་མ་ཚད་ཟ་ཁང་དང་མགྲོན་ཁང་ཚུ་ནང་ལུ་དགོ་པའི་གདན་ཁེབས་དང་ཧང་ཤུབས་མལ་ཆ་དེ་ལས་ཝ་ཊར་བོའི་ལར་ཚུ་ཡང་ཡོདཔ་ལས་གཞིས་སྡོད་ཡུལ་མི་ཚུ་གིས་ཐིམ་ཕུག་ཁྲོམ་སྡེ་གི་ཡིག་ཚང་གི་ཉེ་འདབས་ལུ་ཡོད་པའི་འོད་སྐྱེད་ཚོང་ལས་ནང་ལུ་བྱོན་གནང་། Kuzuzangpo and a very warm welcome to BBS News with me, Tandin Phuntsho. In the headlines. His Majesty the King meets people and district officials of Trashigang and Mongar on royal tour. Asian Development Bank forecasts a slow growth in Asia Pacific as US-China trade tensions escalate. And research finds 61% of nurses unlawfully prescribing medication amid doctor shortage. His Majesty the King visited Trashigang and Mongar on an ongoing royal tour of the eastern districts and met with the people and officials. His Majesty travelled to Bumthang from Girpejing and will be meeting officials from Bumthang and Trongsa. After visiting the Rhododendron Week in Merak, His Majesty the King travelled to Trashigang and Mongar this week. While in Trashigang, His Majesty granted audiences to Dzongkhag officials from Trashigang and Trashiyangtse. In Mongar, His Majesty granted audiences to Dzongkhag officials from Mongar and Lhuentse, and also to Gyaltsubs undergoing training at the Gyalpozhing Gyalsung Academy in Bongderma. His Majesty also met Desuups taking part in ongoing Desuung skilling program courses in Gyalpozhing. His Majesty the King is accompanied by His Royal Highness Gyaltsab Jigme Dorji Wangchuck and the Prime Minister. This is Kipchu for BBS News. The Asian Development Bank, ADB, says the ongoing US-China trade tensions are creating new risks for Asia and the Pacific. In its latest report, the bank says while inflation is expected to ease in the region, economic growth is expected to slow down. This comes as the US imposes new tariffs on Chinese imports, some as high as 145%. China has responded with an 84% tariff on US goods. The ADB says even countries not directly involved could face rising cost, delayed shipments, and weaker demand. Bhutan's economy is closely linked to regional markets. So how prepared is Bhutan for this global economic uncertainty? Could there be opportunities? We take a closer look and speak with an economics officer from the ADB Bhutan office who contributed to the report. Now, according to the recently launched Asian Development Outlook report, new US tariffs and rising trade tensions with China may slow down trade across Asia. So, even though Bhutan doesn't directly trade with these countries much, could we still feel the effects, perhaps through our economic ties with India or changes in regional demand? The short answer is yes, and the effect will be felt because Bhutan is part of the global value chain. So the knock-on effect will be felt by Bhutan through India, like you rightly said, because in Bhutan's trade ties, economic ties with India is about 84% of Bhutan's total export import. Now, the report also talks about fragile supply chains, basically how delays or problems in one country can affect businesses in many other countries. So could this kind of disruption hurt any of our sectors like construction, farming, or even hydropower? In terms of hydropower sales, the effect would be minimal because the energy demand in India is high. We don't foresee any effect on the energy sector in India. In terms of construction, the Europe and the US is tightening market for Chinese steel. The US has actually slapped about 25% on all aluminium and steel. So China produces about 1 billion ton of steel annually. So if the market in Europe and US is shut for Chinese steel, they could flood the Asian market, thereby, you know, putting a downward pressure on the steel market in this region. This could, you know, offset some of the construction material prices. But the converse effect on Bhutanese steel is that it could also dampen the prices of, you know, locally produced base metal that go into India and the neighboring countries. Now, talking about how prepared Bhutan is, for a small country like ours, do we have the tools like strong policies or enough funding to deal with the global risks that the report talks about if things get worse? So I see two avenues for, you know, from the perspective of fiscal policies and monetary policy, as well as the domestic demand. But the prospects of implementing those policies are limited. Let me first touch on the fiscal policies. So some of the traditionally used domestic tools to shield domestic companies from such knock-on effect are things like providing tax breaks to domestic companies, you know, providing import quotas. But the reason why I say the prospect for implementing such policies are limited. Now, what the large economies like China and India do when there are external pressures and external issues on trade, they look inward because their domestic market is huge. Bhutan does not have that liberty because of the limited domestic market. So the tools that we may use are available, but its use may be limited. The report talks about the challenges the Asian countries might face with the global uncertainty, but it also talks about opportunities. Now, despite these global problems, the report says countries can still find opportunities, for example, in green investments and digital services. Now, do you see any areas where Bhutan could benefit or stand out in the middle of this global uncertainty? I mean, the opportunities are there, but to answer your question, we need to see whether the current tariff war between US and the rest of the world will persist or not. So in the short run, maybe not. But having said that, what we need to do is take cue that instability would become a new norm going forward, could become a new norm. So Bhutan needs to take cue from there and, you know, invest in areas where we have comparative advantage, which would be in services and energy sectors. That was our reporter Karma Samten Wangda talking to Sonam Lhendup. Moving on with the stories, the Trongsa District Court has sentenced 43-year-old Nubi Tangsibji MP Tashi Dorji to 3 years, 3 months and 28 days in prison for molesting a teenager in 2022. The judgment was passed yesterday. The incident occurred when he was serving as a Gewog administrative officer. The case was filed in court in October last year. The incident happened when the 14-year-old girl was with her younger siblings at home and their parents were away collecting mushrooms. During the trial, the MP claimed that it was an accident and did not harass her intentionally. However, according to the judgment, the court found that the MP deliberately molested the girl with sexual intent, as supported by the victim's consistent testimony, his suspicious behavior, and the absence of any motive for a false accusation. According to the judgment, he also attempted to lure the victim to his house. Meanwhile, the incident came to light during an educational session about appropriate and inappropriate touching at school in 2023. The girl became emotional and disclosed about the incident. The school authority then reported the matter to Trongsa Hospital, which in turn informed the Pema Secretariat. Kinzang Lhaden, BBS News. Farmers of Nimazor village in Tsirang's Rangthanling Gewog now grow ginger as their main source of livelihood. Most households in the village turned to large-scale ginger cultivation after citrus greening destroyed their orange orchards, which was once their primary source of income. Although a good alternative, marketing the rhizome is a challenge for the farmers. It is harvest season, but Nimazor's ginger growers have left the rhizome in the ground, waiting to harvest only when they can fetch better prices. Beneath what may seem like barren land are matured gingers ready for harvest. Farmers will harvest the crop only when they meet buyers willing to pay them their expected prices. Until then, the rhizomes are left in the ground to preserve freshness and maintain quality. अब पर इयरमा हामीले 15, 20, 30 We earn around 200,000 ngultrum annually by selling 15 to 30 quintals of ginger when we sell it at 100 ngultrum per kilogram. That earning is enough to keep the household running for a year, and that is how many of us here started ginger farming. Now everyone is growing the spice. साथीभाइहरूले गाउँघर छरछिमेकीहरूले पनि बेसी मात्रामा नै लगाउँदैछ। पहिला चाहिँ हाम्रो सुन्तलाहरू थियो। We used to earn good income from orange orchards in the past. But due to excessive heat, orange trees dried up over the years and we switched to ginger farming. The income from ginger helps us to cover school expenses for our children. खर्च पुर्याउँदैछ सर अब अहिले। However, farmers say ginger prices fluctuate frequently, often forcing them to delay harvest. They sell ginger to local dealers. Around this time last year, they fetched up to 200 ngultrum for a kilogram of ginger. But this year, they are fetching only up to 100 ngultrum per kilogram. Ginger farming is labor intensive, but it pays off with good harvest. The challenge is in marketing, as we don't get the expected prices. That is why we leave ginger unharvested in the fields until prices improve. With all 19 households in Nimazor growing ginger, the village is expected to produce around 10 metric tons of rhizome this year. While some farmers have yet to harvest, many have already cultivated ginger for the next season. For Pema Tshewang in Tsirang, this is Singye Dema for BBS News. The acute shortage of doctors in the country has been compelling nurses to prescribe medicines, often leaving patients unsatisfied. A recent study revealed that over 61% of the nurses are unlawfully prescribing medicines. According to the Bhutan Medicines Rules and Regulations 2019, only doctors are permitted to issue prescriptions. Bhutan Medicines Rules and Regulations 2019 states that individuals registered as competent persons, including nurses, are not allowed to prescribe medicines. The study, titled Prevalence and Perspectives of Nurses Prescribing Medicines, a Cross-Sectional Mixed Methods Study in Bhutan, published in the Journal of Medical Evidence last month, was conducted by four Bhutanese nurses. 312 nurses from hospitals across the country participated in the study. One of the researchers says prescribing medicine requires well-qualified and properly trained professionals to prevent avoidable harm, disability, and death to patients. Despite the regulations, the study found that many nurses, especially in district hospitals without doctors, are seen prescribing medicines. The study also revealed that it sometimes happens when patients who visit emergency units during holidays and weekends asking for medicines. In the bigger hospitals, yes, we have 24 hours, doctors are there all the time in the emergency units, whereas in the district hospitals, we have a shortage of doctors, and our nurses are compelled to write the prescription due to the shortage of our prescribers. The study also found out that nurses with 1 to 10 years of experiences are more likely to prescribe medication. Senior nurses tend to avoid the responsibility unless they receive a formal directive from the hospital. The Medical and Health Professionals Council has not received any formal complaints from patients regarding incorrect prescriptions so far. Many nurses who participated in the study were found lacking confidence in taking up the responsibility. The study highlighted that nurses who had to prescribe medicines felt stressed and anxious due to fear of making mistakes and the absence of legal protection. Moreover, the added responsibility also compromised their ability to provide quality nursing care. Actually, they are qualified, but due to our regulatory, we are not allowed to prescribe. If the opportunities are there, like a higher educations, if they are given the further education on this prescribing, they are the competent enough to write the prescription. According to the Medical and Health Professionals Council, there are currently no legal provisions allowing nurses to prescribe. The council also says if nurses are caught prescribing medication without legal authority, it may take disciplinary actions. However, the council recognizes the need for task sharing, especially given the shortage of healthcare workers in remote and rural areas. The council is also exploring international models that allow qualified nurses with advanced clinical training to prescribe medications under supervision. For Kezang Chofel, this is Samten Dolkar, BBS News. Residents of Kipsi, Bangtsho and Samdrup Garsel Demkhong in Samdrup Jongkhar Thromde are looking forward to a more reliable water supply. The Thromde's works to supply water from a new source is nearing completion. The construction scheduled for completion in October last year is now expected to complete by June this year. Although the new water supply project has been completed and water is already being supplied to some areas, a few works were left out of the initial contract. The Thromde has awarded the additional works, which include dust protection for the sand trap, protecting carrier pipes, installing extra valves, and bulk meters to the same contractor. The old Lemzorong water source, which dries up during the lean season, is also used by the army and residents of Dewathang Gewog, resulting in water shortages for the Thromde residents. The new Morongchu source is connected to a 275,000 litre reservoir constructed around 27 kilometers away from the source. Water is distributed to the residents from the reservoir. We get enough water from Morongchu, but it is not reliable. The water supply gets disrupted at least once or twice a week. However, we remain hopeful that the issue will be addressed in the future. Water from the Lemsorong source had to be supplied for three communities, resulting in shortages. Now, water from the Morongchu is solely for the Thromde residents. ཏེ་ང་བཅས་ཡར་ལས་ཏེ་ང་བཅས་ཀྱི་ཁྲོམ་སྡེ་གི་རྐྱངམ་ཅིག་ཨིན་ཟེར་ཞུ་ནི་ལགས། During winter, water at Lemsorong source dries up. Morongchu is large and is connected to big pipes. We don't face major issues now, facing shortages only when road construction works damage pipes. Samdrup Jongkhar Thrompe said that since the water distribution pipelines are new, there have been reports of trapped air and pipe leakages which are being fixed. He also added that the water supply project from Morongchu is still under construction, and once fully complete, the Thromde will ensure a reliable water supply. The new water supply will benefit about 4,000 residents of Kipsi, Bangtsho and Samdrup Gatsal Demkhongs. For Kinley Wangchuk in Samdrup Jongkhar, Devika Pradhan, BBS News. A recap of main stories. His Majesty the King meets people and district officials of Trashigang and Mongar on royal tour. Asian Development Bank forecasts a slow growth in Asia Pacific as US-China trade tensions escalate. And research finds 61% of nurses unlawfully prescribing medication amid doctor shortage. And in the weather, mostly cloudy to cloudy weather expected with light to moderate rain over the country during the next 3 days. Thunderstorms are likely over isolated places of the country during this period. That is the news from BBS. All our stories on our website, bbs.bt, and social media platforms. Thank you for joining us. Goodbye. The Thimphu Thromde informs the public that private individuals are no longer allowed to place directional signboards for their private properties along roads, at junctions, or even within their own plots. All building addresses must be displayed only on the respective buildings in accordance with the official signage guidelines published by the Thromde. Any such signboards currently in place must be removed by the owners at the earliest. The Thimphu Thromde kindly requests all residents and property owners to use the official building address provided by Thromde for any location identification purposes. New building owners to visit the Thromde office during working hours to claim their assigned building address. The Bhutan Broadcasting Service would like to invite sealed quotations from eligible firms for the supply of office equipment and its accessories. Tender documents must be submitted within 6th of May 2025 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. His Eminence Changkya Yangtse Rinpoche will be bestowing Guru Shambhala Wang on 20th April 2025, corresponding to the 22nd day of the second month of the Bhutanese calendar. The sacred event will take place at the Phuentsholing Higher Secondary School ground. This empowerment is a rare and profound opportunity to receive blessings for wealth, prosperity, the removal of misfortune, and spiritual growth. A special highlight of the event will be the first ever public display of the Guru Shambhala statue from Jangling Gemba, making the occasion even more auspicious. All devotees and well-wishers are warmly invited to attend and receive the blessings of Guru Shambhala. For more information, 17969988 or 77802798. User Guide for Educare Skill. Thanks to the endorsement and support of the Department of Culture and Dzongkha Development, Educare Skill is completely free for children aged 3 years and above, children enrolled in ECCD centers, students from classes PP to 6, ECCD facilitators, and Dzongkha teachers teaching classes PP to 6 in both public and private institutions. If you have received technical assistance from the Educare Skill support team to register, follow this simple user guide to access the platform for free. 1. Visit our website www.educareskill.com. 2. Or download the Educare Skill mobile app from the Play Store for Android devices and from the App Store for iPhone or iPad users. 3. On the homepage, click the DCDD sign in button. And 4. Enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. Some exciting features on Educare Skill. Compressed videos. Videos are optimized for minimal data usage, so you can enjoy learning without worrying about data charges. Playback options. You can adjust the video playback speed, fast or slow, based on your preference. Screen sharing. You can mirror content on your smartphone to a smart TV. Remember, both devices must be connected to the same Wi-Fi network. If you experience any issues, please ensure your Educare Skill mobile app is updated to the latest version. We wish you happy learning Dzongkha and fun times with your friends and family. For any technical assistance, please contact our Educare Skill support team. The Bhutan Broadcasting Service is pleased to announce vacancies for the post of one radio news editor, Tshangla. Interested candidates fulfilling the prescribed eligibility criteria may submit your applications along with the mandatory documents listed in TOR to the HR section within 30th of April 2025. For details, please log on to www.bbs.bt or call 322600 during office hours. Welcome to Druk Vote. Druk Vote is your ultimate platform to support your favorite participants in an ongoing show. With just a few simple steps, you can cast your vote and make a difference. How to vote using RMA Gateway. Let's start with the standard voting process. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. However, until you recharge, you cannot vote for your desired participant using Druk Vote coins just yet. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway, just like before, and your balance will be uploaded. Complete the recharge using RMA Gateway, just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Let's get started and make every vote count. Welcome to today's program, where we explore the concept of happiness and how it shapes our lives and societies. Today, we dive into how Bhutan's unique approach to happiness can offer valuable lessons for the world. Our guests are leaders in their fields, each having spent the past week as a part of the Harvard Bhutan Trek, immersing themselves in its culture and philosophy. They've engaged with local scholars and even practiced mindfulness. So let's welcome our guests. We have Swati Shah Gupta, a development finance expert working at the intersection of sustainability, entrepreneurship, and impact investing. And we have Oscar Garcia, a former mayor and MPA candidate, contributing to peace building and urban development. And we have Xiao Wei Yip, a global health expert working on healthcare infrastructure in developing nations. And we have Kunzang PC Tsering, the Chief Media Officer of the Institute of Happiness. The Institute of Happiness is also organizing the Harvard Bhutan Trek. So let's jump into it. So Kunzang, being the organizer, I want to ask you this question. So why Bhutan? What makes the Bhutan Trek an ideal setting for mindfulness, reflection, and growth? This group is actually our 15th group, so we have 20 participants from five countries, as you said, from various backgrounds. And I think why Bhutan is because we found that there's a lot of interest from Harvard and MIT for the students to come into Bhutan. And then I think right now it's a perfect time because we're on the cusp of development and we're still trying to maintain our culture and traditions. And then I think speaking to a lot of the students, we found that they were really interested in how Bhutan is managing to have that balance between development, keeping our culture intact, and also how we're developing and modernizing. So they want to hear all of our perspectives and also share what they have to offer from all their life experiences and being from different parts of the world. So we're just happy to be part of this and to help facilitate them for the next few years. Thank you, thank you. Now, before coming to Bhutan, I'm sure you guys had your own expectation of what Bhutan would be like. Now, since coming here, from your experience, Has anything aligned or differed from your expectation of what Bhutan would be? Let's start with Swati. I definitely expected Bhutan to be a place which is tranquil, peaceful. I did expect significant reflection of Buddhism in the culture. But I think what I have seen is a far deeper integration of mindfulness and the practice of the religion across everything that, you know, the country is working towards. And that's pretty incredible. Thank you, Swati. What about you, Oscar? Of course, it is, as a small country, I think Bhutan is having a big impact in the world, right? And this trip has allowed me to effectively see that in the way that the country has developed this methodology, that even though there might be many critics in the world around it, the truth is that many other countries have been following and starting to measure, maybe not like their primary economic measure, but they have started definitely to incorporate happiness in their understanding of the well-being that the government and any state should pursue. So I am really happy to be able to see it firsthand and enjoy this beautiful country. So, Xiao, was there anything that surprised you or stuck with you through this experience? Yeah, I think, so the first time I heard of Bhutan was when I was studying in the US as an undergrad. I met two Bhutanese friends. And, you know, I went through 4 years of college with them, and I hear about their stories coming from this really tiny landlocked country in South Asia. I was just so amazed. And of course, at that time, it was a very individual and personal understanding of their stories, and that's what drove me here. So I really had no expectations coming in. So I come from Malaysia, and I think in Malaysia we adopt a lot of, like, Eastern values, and I've lived in the US for a bit as well. I think what strikes me the most is how Bhutan is really charting its own story and its own pathway towards growth and development without compromising its values and traditions. I think that really, really struck with me after we, you know, like, learn about going to the monasteries, going to Taktsang, Tiger's Nest, interacting with members of the parliament and getting to interact with them. I think that is what really strikes with me. And I think one last thing I would say is, I think how strong leadership is in this country under His Majesty the King. I think that really strikes me. I think really strong leadership really provides a really good direction for this country. Thank you all for sharing your own unique experiences coming to Bhutan. Moving on, as we all know, Bhutan prioritizes gross national happiness over gross domestic product. And I'm gonna continue with Xiao. Do you think prioritizing happiness can enhance healthcare, especially in developing countries? Yes, I definitely think so. I think when we think about health, historically, we always think about health just in terms of the lack of disease, right? So if you do not have AIDS or HIV or an infectious disease, then you're healthy. But I think as we evolve through time, our understanding of health has expanded. It has expanded to include mental health, to taking care of our elderly as we get older, like, we care about them. And also to think about, like, when we are in the workplace, like, you know, like, the lack of stress contributes to the well-being, and all these factors will contribute to risk factors, non-communicable diseases that affect how we live and subsequently, you know, our physical health. So I definitely think that someone who is happy most of the time leads to better health. Now, I think what this means in terms of the gross national happiness, right? I think there are two things. I think the first thing is that the gross national happiness pillars have provided a more holistic understanding of what development means for this country, and it includes looking at the Bhutanese identity and culture. It includes economic development in a more sustainable manner. And I think all of this leads to building a country and environment that is more conducive to people being healthy and happier. So I think that's one. I think the second thing, we have heard that, and actually I visited the hospital today at the cancer center, and we learned that healthcare is free for everyone in Bhutan. To me, as a health health system practitioner, I think this is one of the greatest strength of the Bhutanese system, because you're providing really good basic care for the citizens, regardless of their ability to pay, but instead it's based on of needs. And I think that really ties back to, you know, like, happiness and how it satisfies people's basic health needs. Thank you. Now, going back to Oscar, having worked extensively in both governance and peace building, how do you see the connection between happiness and political stability? Can prioritizing happiness lead to more peaceful and cohesive societies? Well, as I was sharing in the forum and the first day, the first thing that you have to grasp is, like, how do you measure happiness, right? As Colombians, we used to say that we were one of the happiest countries, if not the happiest country in the world, according to some polls that they do, that are, like, very short-term emotional polls that ask you, like, how happy did you feel yesterday? How many times did you smile yesterday? Like, short term. And then I will guess that term is maybe not necessarily happiness, maybe it's just being joyful. And Latin cultures are very joyful, and we like to party and all that. So that's a factor. But then when you're actually trying to measure happiness as a society, you're also trying to measure sort of life satisfaction. And I think that requires also a lot of introspection. And I think that is what it comes also with the meditation and the principles of Buddhism, right? And so, when in my city, where I was the mayor in Palmira in Colombia, we were one of the 50 most violent cities in the world in terms of homicide per capita. And having tried extensively on comprehensive strategies to reduce violence, we got very good results. But definitely I now understand, and I can see how those things that we were doing back then are actually related with some of the principles, even though I didn't really know them at the time. But it's all about really building community. And I believe when you build a community, that helps people feel that they have a safe net that is supporting them. And that is crucial to life satisfaction, and that is crucial to having more inclusive and less violent societies, like in Colombia. Thank you. And Swati, being a development finance expert, what's your take on the approach, and in contrast to the mainstream economic models? So for many countries which have solely been focusing on economic growth, GDP, productivity, employment, et cetera, or simply, let's say, the average per capita income as the measure of success, have a huge possibility to learn from the GNH concept. Because at the end of the day, the economic growth is also serving a certain purpose, which eventually is peace, health, happiness of the individuals. However, I think GNH in itself, as a sole indicator of a country's progress, can also be limiting. And I feel that in case of Bhutan, because they are also looking at increasing their economic growth rate, fulfilling the aspiration of the Bhutanese youth, getting them access to international opportunities, improving their own access to international investments. If we have to do all of that, then I think Bhutan would also need to look at maybe expanding or looking at GDP as a concept in parallel to GNH. And I think that combination is the real winner for pretty much all countries to follow. And from what you guys have shared, we see that gross national happiness is not just an abstract concept. It has a real world applications in finance, in development, in health. But what about the future? Let's talk about the Gelephu Mindfulness City, the ambitious Gelephu Mindfulness City project. Would you say it's the future of urban development? Let's start with Oscar. Countries are a concept that are very challenged by the way of the globalized world that we live in. And more and more you see that it's cities competing against each other and competing for talent and not countries, right? And that, I mean, we are all from all over the world, and we had in common Boston and Cambridge in the US, not because of the dogs or because of the river, but because there are some of the best universities are there, and then a lot of people flock in because of that. So I think this attempt to build the mindfulness city, it's understanding that and trying to bring a lot of people from all over the world who are very interested in this, who want to invest money, who want to grow their businesses, who want to try new concepts to that city. And so I really think it's important. While I was in office, we actually are part of a network that's called Peace in Our Cities, to share best experiences on peace building, on reducing violence from around the world. So why not? I mean, of course, the GMC could, or it could even start with a network of cities that are implementing, like, real on-the-ground activities or public policies around mindfulness. I think the way I see it, so I think in the past few days we've learned a lot about Bhutan. We learned about its transition to democracy, quite a young democracy. And I think we learned how the country has really grown, right, in its economic growth trajectory. And I think the way I see it is that Bhutan is kind of at this juncture where it's asking itself, what's next? You know, how do we remain uniquely Bhutan? And how do we create a country that would allow our youth to flourish, right? To create opportunities for our people, especially those in the rural areas. And I think there are different ways that the government can approach it. The government could just open up the economy, which it has not really chosen to do in the past few decades. The government could create more opportunities for small, medium enterprises or local entrepreneurs. And or the government could choose to, you know, segment away this section of the country and say, we want to build kind of a special economic zone, kind of like what China did with Shenzhen in the 1980s, 1990s under Deng Xiaoping. I think we have seen this kind of concept or model work before, where you try to pilot something, you try to do something, and under really strong leadership to craft the parameters of what kind of success you want to see. And I think across the different models, Bhutan has chosen this kind of pilot special economic zone. And I find it very fascinating. I think there's a lot of vision and foresight that goes into this, with the really the key driver is to really chart a path that's uniquely for Bhutan. And I'm very interested to, you know, like, I really look forward to the next few decades on how this will continue to shape Bhutan and its unique values and cultures and position in the world. Yeah, thank you. So, Swati, would you agree with what Oscar and Xiao shared so far? Yeah, absolutely. I think it would take immense leadership to really realize the vision that GMC has, and also some critical challenges in leadership in terms of legal frameworks, et cetera. So a lot seems to have been thought through. I actually, I mean, because my origins are in urban planning and I have actually studied the subject as a part of my education, I think it's the very concept is extremely exciting. I think it gives an immense sense of hope and optimism, not just to Bhutan, but to several developing countries. There haven't been many cases in the past few decades where a developing country has chosen to create a whole urban area from scratch. Second, most urban areas that you see in developing countries have actually seen the opposite kind of challenge, that, you know, you went for immense urbanization, a lot of construction, infrastructure development opportunities. It was all going great till a point that the citizens start feeling that either the environmental depreciation is too high or the lifestyle, the living experience has deteriorated significantly, or we are losing our green spaces. And overall, the experience of living in a city has deteriorated, but it's too late and it's so hard to undo urbanization once it's done. This is actually the opposite kind of opportunity, that the core principles of balancing environment, mindfulness, and economic development has already been thought through. And with that framework and thinking of all the trade-offs and, you know, the legal systems, the country is actually creating a whole possibility of creating an economic driver for the country. And if it works, I think it can be an immense source of inspiration for not just for Bhutan, but several other developing countries. And, I mean, personally, to me, just imagining a city where you can do well and still stay happy and in a peaceful, economically and environmentally sustainable environment, I mean, that would be a dream come true. What lessons from the experience you've had so far do you think the world should adopt right now? Something that is related to the global community. Let's start with Swati. I think one of the biggest lessons I have learned in the last few days is that it's all the concepts of mindfulness or integrating that in each aspect of the life is not limited to, I would say, PR or media or branding of the country. When you talk to individuals, whether they are regular citizens or business owners or political leaders, you really see that everywhere. I think truly having these values deeply embedded in every walk of life takes huge amount of leadership across levels. So I think that is something that's pretty incredible, and I do hope them taking inspiration from indices like GNH. So, yeah, that's for me. Thank you. So, Sao, are there any lessons that you've learned from this experience that you think is urgent and something that the world should know? Yes, I think very similar to what Swati mentioned. You know, like, when we do work in health systems, I think the first question that we ask or that we want to ask is, what kind of ethics or principles or values do you care about for your people? And I think over here it's been very clear that we see, you know, that they prioritized, Bhutan prioritized happiness, Bhutan prioritized the welfare of the people, and Bhutan prioritizes this caring for your neighbors, deep Buddhism faith, right, in the commoners, but also in the policies that they are being crafted. And I think in this time and age, like, it would be really, really cool to see, you know, like, leaders and countries asking more of themselves, like, what kind of society we want to create based on the values or the principles that we believe in. So I think that's my biggest takeaway. And I think my second takeaway, to reiterate my point earlier, is I think at this time and age, we also need leadership with a vision and a foresight to create a kind of society for the people. I also feel that there are few things where I really felt that walking the talk from the top is really important. And so one example is, for example, like in Bhutan, I see that, you know, consumerism is not encouraged highly. Now, it's easier to say than, you know, being done. But when you land at the airport, you walk through the streets, you realize there are no big billboards. There is no big advertising happening because even if countries say that, yes, you know, we want our citizens to be mindful of this, but in a way you're actually luring them all the time. So I think to implement something like this, the country also needs to know not just what they want to do, but also what they don't want to do. So saying no, knowing what the trade-offs are gonna look like, has never been easy for any large country, even for large organizations to implement. So I think whenever leaders think of the big changes that they want to bring about, knowing what to say no to and being at peace with that sacrifice is pretty rare. And I think that's a big takeaway for me as well. Thank you. So, Oscar, do you have anything to add on what Xiao and Swati has already shared? Yeah, no, I think, I mean, being a politician myself, I think we really need more mindfulness in politics and in government also. This whole idea of that between an action and a reaction, there's some space there in which you can sort of breathe and think what your response is gonna be, seems very contradictory with what's going on in the other side of the world now. Of course, politics, there need to be a conflict of ideas and there needs to be debate, but it doesn't have to bring all this anxiety, I think. And so that's very inspiring to see how you guys are doing it here. Thank you. So I wanna go back to Kunzang as we wrap this up. Being the organizer and guiding the participants through the trek, what's one key takeaway that you want the participants and the viewers to carry with us? So one thing I've learned, being part of the treks for many years now is that it's hard to say one key thing because everyone connects so differently to Bhutan. Everyone finds something else that's meaningful to them. So for some, it's a visit to the nunnery. For some, it's a visit to the parliament. For some, it's a visit to Taktsang. So it's very hard to say just one thing. But then I think for us, we just want to show, like, a holistic side of Bhutan. It's very hard to do that in 7 days, you know, you can't package everything we have, but then try to show some of the spiritual things, try to show the cities, but then also to try to talk to different people, to youth, people in charge, everything about what's happening as a country, where we're moving, some of the concerns we have, and of course to have a conversation with all the participants who are very eager to come here to learn and to share their experiences. So I think I would say that we're not trying to, you know, provide a perfect trip to Bhutan or anything. It's very hard to do. It's just kind of providing that platform and then opening the conversation with all the participants, and then we still keep in touch with a lot of the students who have visited Bhutan. And so I think it's just important to open that up and then have that for, you know, the rest of time, and then so that they can engage with us and us with them, so that we are also interested in what they're doing, but also they want to see what we're doing in Bhutan and where we're going in the future. So thank you, Swati, Oscar, Xiao, and Kunzang, for this thought-provoking conversation. I think this conversation really added depth to what we think of the concept of happiness and mindfulness and where it belongs in today's world. And we hope that our viewers from this dialogue are encouraged to reflect on what happiness and mindfulness, what kind of role they play in shaping our lives and our societies. So thank you for watching. The Thimphu Thromde informs the public that private individuals are no longer allowed to place directional signboards for their private properties along roads, at junctions, or even within their own plots. All building addresses must be displayed only on the respective buildings in accordance with the official signage guidelines published by the Thromde. Any such signboards currently in place must be removed by the owners at the earliest. The Thimphu Thromde kindly requests all residents and property owners to use the official building address provided by Thromde for any location identification purposes. New building owners to visit the Thromde office during working hours to claim their assigned building address. The Bhutan Broadcasting Service would like to invite sealed quotations from eligible firms for the supply of office equipment and its accessories. Tender documents must be submitted within 6th of May 2025 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. His Eminence Shangchul Yangtse Rinpoche will be bestowing Guru Shambhala Wang on 20th April 2025, corresponding to the 22nd day of the second month of the Bhutanese calendar. The sacred event will take place at the Phuentsholing Higher Secondary School ground. This empowerment is a rare and profound opportunity to receive blessings for wealth, prosperity, the removal of misfortune, and spiritual growth. A special highlight of the event will be the first ever public display of the Guru Shambhala statue from Jangling Gemba, making the occasion even more auspicious. All devotees and well-wishers are warmly invited to attend and receive the blessings of Guru Shambhala. For more information, 17969988 or 77802798. User Guide for Educare Skill. Thanks to the endorsement and support of the Department of Culture and Dzongkha Development, Educare Skill is completely free for children aged 3 years and above, children enrolled in ECCD centers, students from classes PP to 6, ECCD facilitators, and Dzongkha teachers teaching classes PP to 6 in both public and private institutions. If you have received technical assistance from the Educare Skill support team to register, follow this simple user guide to access the platform for free. 1. Visit our website www.educareskill.com. 2. Or download the Educare Skill mobile app from the Play Store for Android devices and from the App Store for iPhone or iPad users. 3. On the homepage, click the DCDD sign in button. And 4. Enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. Some exciting features on Educare Skill. Compressed videos. Videos are optimized for minimal data usage, so you can enjoy learning without worrying about data charges. Playback options. You can adjust the video playback speed, fast or slow, based on your preference. Screen sharing. You can mirror content on your smartphone to a smart TV. Remember, both devices must be connected to the same Wi-Fi network. If you experience any issues, please ensure your Educare Skill mobile app is updated to the latest version. We wish you happy learning Dzongkha and fun times with your friends and family. For any technical assistance, please contact our Educare Skill support team. The Bhutan Broadcasting Service is pleased to announce vacancies for the post of one radio news editor, Tshangla. Interested candidates fulfilling the prescribed eligibility criteria may submit your applications along with the mandatory documents listed in TOR to the HR section within 30th of April 2025. For details, please log on to www.bbs.bt or call 322600 during office hours. Welcome to Druk Vote. Druk Vote is your ultimate platform to support your favorite participants in an ongoing show. With just a few simple steps, you can cast your vote and make a difference. How to vote using RMA Gateway. Let's start with the standard voting process. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. However, until you recharge, you cannot vote for your desired participant using Druk Vote coins just yet. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway, just like before, and your balance will be uploaded. Complete the recharge using RMA Gateway, just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Let's get started and make every vote count. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo and a very warm welcome to BBS News with me, Tandin Phuntsho. In the headlines. His Majesty the King meets people and district officials of Trashigang and Mongar on royal tour. Asian Development Bank forecasts a slow growth in Asia Pacific as US-China trade tensions escalate. And research finds 61% of nurses unlawfully prescribing medication amid doctor shortage. His Majesty the King visited Trashigang and Mongar on an ongoing royal tour of the eastern districts and met with the people and officials. His Majesty travelled to Bumthang from Gebjing and will be meeting officials from Bumthang and Trongsa. After visiting the Rhododendron Week in Merak, His Majesty the King travelled to Trashigang and Mongar this week. While in Trashigang, His Majesty granted audiences to Dzongkhag officials from Trashigang and Trashiyangtse. In Mongar, His Majesty granted audiences to Dzongkhag officials from Mongar and Lhuentse, and also to Gyaltsubs undergoing training at the Gyalpozhing Gyalsung Academy in Bongderma. His Majesty also met Desuups taking part in ongoing Desuung skilling program courses in Gyalpozhing. His Majesty the King is accompanied by His Royal Highness Gyaltsab Jigme Dorji Wangchuck and the Prime Minister. This is Kipchu for BBS News. The Asian Development Bank, ADB, says the ongoing US-China trade tensions are creating new risks for Asia and the Pacific. In its latest report, the bank says while inflation is expected to ease in the region, economic growth is expected to slow down. This comes as the US imposes new tariffs on Chinese imports, some as high as 145%. China has responded with an 84% tariff on US goods. The ADB says even countries not directly involved could face rising cost, delayed shipments, and weaker demand. Bhutan's economy is closely linked to regional markets. So how prepared is Bhutan for this global economic uncertainty? Could there be opportunities? We take a closer look and speak with an economics officer from the ADB Bhutan office who contributed to the report. Now, according to the recently launched Asian Development Outlook report, new US tariffs and rising trade tensions with China may slow down trade across Asia. So, even though Bhutan doesn't directly trade with these countries much, could we still feel the effects, perhaps through our economic ties with India or changes in regional demand? The short answer is yes, and the effect will be felt because Bhutan is part of the global value chain. So the knock-on effect will be felt by Bhutan through India, like you rightly said, because in Bhutan's trade ties, economic ties with India is about 84% of Bhutan's total export import. Now, the report also talks about fragile supply chains, basically how delays or problems in one country can affect businesses in many other countries. So could this kind of disruption hurt any of our sectors like construction, farming, or even hydropower? In terms of hydropower sales, the effect would be minimal because the energy demand in India is high. We don't foresee any effect on the energy sector in India. In terms of construction, the Europe and the US is tightening market for Chinese steel. the US has actually slapped about 25% on all aluminium and steel. So China produces about 1 billion ton of steel annually. So if the market in Europe and US is shut for Chinese steel, they could flood the Asian market, thereby, you know, putting a downward pressure on the steel market in this region. This could, you know, offset some of the construction material prices. But the converse effect on Bhutanese steel is that it could also dampen the prices of, you know, locally produced base metal that go into India and the neighboring countries. Now, talking about how prepared Bhutan is, for a small country like ours, do we have the tools like strong policies or enough funding to deal with the global risks that the report talks about if things get worse? So I see two avenues for, you know, from the perspective of fiscal policies and monetary policy, as well as the domestic demand. But the prospects of implementing those policies are limited. Let me first touch on the fiscal policies. So some of the traditionally used domestic tools to shield domestic companies from such knock-on effect are things like providing tax breaks to domestic companies, you know, providing import quotas. But the reason why I say the prospect for implementing such policies are limited. Now, what the large economies like China and India do when there are external pressures and external issues on trade, they look inward because their domestic market is huge. Bhutan does not have that liberty because of the limited domestic market. So the tools that we may use are available, but its use may be limited. The report talks about the challenges the Asian countries might face with the global uncertainty, but it also talks about opportunities. Now, despite these global problems, the report says countries can still find opportunities, for example, in green investments and digital services. Now, do you see any areas where Bhutan could benefit or stand out in the middle of this global uncertainty? I mean, the opportunities are there, but to answer your question, we need to see whether the current tariff war between US and the rest of the world will persist or not. So in the short run, maybe not. But having said that, what we need to do is take cue that instability would become a new norm going forward, could become a new norm. So Bhutan needs to take cue from there and, you know, invest in areas where we have comparative advantage, which would be in services and energy sectors. That was our reporter Karma Samten Wangda talking to Sonam Lhendup. Moving on with the stories, the Trongsa District Court has sentenced 43-year-old Nubi Tangsibji MP Tashi Dorji to 3 years, 3 months and 28 days in prison for molesting a teenager in 2022. The judgment was passed yesterday. The incident occurred when he was serving as a Gewog administrative officer. The case was filed in court in October last year. The incident happened when the 14-year-old girl was with her younger siblings at home and their parents were away collecting mushrooms. During the trial, the MP claimed that it was an accident and did not harass her intentionally. However, according to the judgment, the court found that the MP deliberately molested the girl with sexual intent, as supported by the victim's consistent testimony, his suspicious behavior, and the absence of any motive for a false accusation. According to the judgment, he also attempted to lure the victim to his house. Meanwhile, the incident came to light during an educational session about appropriate and inappropriate touching at school in 2023. The girl became emotional and disclosed about the incident. The school authority then reported the matter to Trongsa Hospital, which in turn informed the Pema Secretariat. Kinzang Lhaden, BBS News. Farmers of Nimazor village in Tsirang's Rangthanling Gewog now grow ginger as their main source of livelihood. Most households in the village turned to large-scale ginger cultivation after citrus greening destroyed their orange orchards, which was once their primary source of income. Although a good alternative, marketing the rhizome is a challenge for the farmers. It is harvest season, but Nyimazor's ginger growers have left the rhizome in the ground, waiting to harvest only when they can fetch better prices. Beneath what may seem like barren land are matured gingers ready for harvest. Farmers will harvest the crop only when they meet buyers willing to pay them their expected prices. Until then, the rhizomes are left in the ground to preserve freshness and maintain quality. अब पर इयरमा हामीले 15, 20, 30 We earn around 200,000 ngultrum annually by selling 15 to 30 quintals of ginger when we sell it at 100 ngultrum per kilogram. That earning is enough to keep the household running for a year, and that is how many of us here started ginger farming. Now everyone is growing the spice. साथीभाइहरूले गाउँघर छरछिमेकीहरूले पनि बेसी मात्रामा नै लगाउँदैछ। अलैँची हाम्रो सुन्तलाहरू थियो। We used to earn good income from orange orchards in the past, but due to excessive heat, orange trees dried up over the years and we switched to ginger farming. The income from ginger helps us to cover school expenses for our children. खर्च पुर्याउँदैछ सर अब अहिले। However, farmers say ginger prices fluctuate frequently, often forcing them to delay harvest. They sell ginger to local dealers. Around this time last year, they fetched up to 200 ngultrum for a kilogram of ginger. But this year, they are fetching only up to 100 ngultrum per kilogram. Ginger farming is labor intensive, but it pays off with good harvest. The challenge is in marketing, as we don't get the expected prices. That is why we leave ginger unharvested in the fields until prices improve. With all 19 households in Nyimazor growing ginger, the village is expected to produce around 10 metric tons of rhizome this year. While some farmers have yet to harvest, many have already cultivated ginger for the next season. For Pema Tshewang in Tsirang, this is Singye Dema for BBS News. The acute shortage of doctors in the country has been compelling nurses to prescribe medicines, often leaving patients unsatisfied. A recent study revealed that over 61% of the nurses are unlawfully prescribing medicines. According to the Bhutan Medicines Rules and Regulations 2019, only doctors are permitted to issue prescriptions. Bhutan Medicines Rules and Regulations 2019 states that individuals registered as competent persons, including nurses, are not allowed to prescribe medicines. The study, titled Prevalence and Perspectives of Nurses Prescribing Medicines, a Cross-Sectional Mixed Methods Study in Bhutan, published in the Journal of Medical Evidence last month, was conducted by four Bhutanese nurses. 312 nurses from hospitals across the country participated in the study. One of the researchers says prescribing medicine requires well-qualified and properly trained professionals to prevent avoidable harm, disability, and death to patients. Despite the regulations, the study found that many nurses, especially in district hospitals without doctors, are seen prescribing medicines. The study also revealed that it sometimes happens when patients who visit emergency units during holidays and weekends asking for medicines. In the bigger hospitals, yes, we have 24 hours, doctors are there all the time in the emergency units, whereas in the district hospitals, we have a shortage of doctors, and our nurses are compelled to write the prescription due to the shortage of our prescribers. The study also found out that nurses with 1 to 10 years of experiences are more likely to prescribe medication. Senior nurses tend to avoid the responsibility unless they receive a formal directive from the hospital. The Medical and Health Professionals Council has not received any formal complaints from patients regarding incorrect prescriptions so far. Many nurses who participated in the study were found lacking confidence in taking up the responsibility. The study highlighted that nurses who had to prescribe medicines felt stressed and anxious due to fear of making mistakes and the absence of legal protection. Moreover, the added responsibility also compromised their ability to provide quality nursing care. Actually, they are qualified, but due to our regulatory, we are not allowed to prescribe. If the opportunities are there, like a higher educations, if they are given the further education on this prescribing, they are the competent enough to write the prescription. According to the Medical and Health Professionals Council, there are currently no legal provisions allowing nurses to prescribe. The council also says if nurses are caught prescribing medication without legal authority, it may take disciplinary actions. However, the council recognizes the need for task sharing, especially given the shortage of healthcare workers in remote and rural areas. The council is also exploring international models that allow qualified nurses with advanced clinical training to prescribe medications under supervision. For Kezang Chofel, this is Samten Dolkar, BBS News. Residents of Kipsi, Bangtsho and Samdrup Gatsal Demkhong in Samdrup Jongkhar Thromde are looking forward to a more reliable water supply. The Thromde's works to supply water from a new source is nearing completion. The construction scheduled for completion in October last year is now expected to complete by June this year. Although the new water supply project has been completed and water is already being supplied to some areas, a few works were left out of the initial contract. The Thromde has awarded the additional works, which include dust protection for the sand trap, protecting carrier pipes, installing extra valves, and bulk meters to the same contractor. The old Lemzorong water source, which dries up during the lean season, is also used by the army and residents of Dewathang Gewog, resulting in water shortages for the Thromde residents. The new Morongchu source is connected to a 275,000 litre reservoir constructed around 27 kilometers away from the source. Water is distributed to the residents from the reservoir. We get enough water from Morongchu, but it is not reliable. The water supply gets disrupted at least once or twice a week. However, we remain hopeful that the issue will be addressed in the future. Water from the Lemsorong source had to be supplied for three communities, resulting in shortages. Now, water from the Morongchu is solely for the Thromde residents. ཏེ་ང་བཅས་ཡར་ལས་ཏེ་ང་བཅས་ཀྱི་ཁྲོམ་སྡེ་གི་རྐྱངམ་ཅིག་ཨིན་ཟེར་ཞུ་ནི་ལགས། During winter, water at Lemsorong source dries up. Morongchu is large and is connected to big pipes. We don't face major issues now, facing shortages only when road construction works damage pipes. Samdrup Jongkhar Thrompe said that since the water distribution pipelines are new, there have been reports of trapped air and pipe leakages which are being fixed. He also added that the water supply project from Morongchu is still under construction, and once fully complete, the Thromde will ensure a reliable water supply. The new water supply will benefit about 4,000 residents of Kipsi, Bangtsho and Samdrup Gatsal Demkhongs. For Kinley Wangchuk in Samdrup Jongkhar, Devika Pradhan, BBS News. A recap of main stories. His Majesty the King meets people and district officials of Trashigang and Mongar on royal tour. Asian Development Bank forecasts a slow growth in Asia Pacific as US-China trade tensions escalate. And research finds 61% of nurses unlawfully prescribing medication amid doctor shortage. And in the weather, mostly cloudy to cloudy weather expected with light to moderate rain over the country during the next 3 days. Thunderstorms are likely over isolated places of the country during this period. That is the news from BBS. All our stories on our website, bbs.bt, and social media platforms. Thank you for joining us. Goodbye. The Thimphu Thromde informs the public that private individuals are no longer allowed to place directional signboards for their private properties along roads, at junctions, or even within their own plots. All building addresses must be displayed only on the respective buildings in accordance with the official signage guidelines published by the Thromde. Any such signboards currently in place must be removed by the owners at the earliest. The Thimphu Thromde kindly requests all residents and property owners to use the official building address provided by Thromde for any location identification purposes. New building owners to visit the Thromde office during working hours to claim their assigned building address. The Bhutan Broadcasting Service would like to invite sealed quotations from eligible firms for the supply of office equipment and its accessories. Tender documents must be submitted within 6th of May 2025 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. His Eminence Shangchul Yangtse Rinpoche will be bestowing Guru Shambhala Wang on 20th April 2025, corresponding to the 22nd day of the second month of the Bhutanese calendar. The sacred event will take place at the Phuentsholing Higher Secondary School ground. This empowerment is a rare and profound opportunity to receive blessings for wealth, prosperity, the removal of misfortune, and spiritual growth. A special highlight of the event will be the first ever public display of the Guru Shambhala statue from Jangling Gemba, making the occasion even more auspicious. All devotees and well-wishers are warmly invited to attend and receive the blessings of Guru Shambhala. For more information, 17969988 or 77802798. User Guide for Educare Skill. Thanks to the endorsement and support of the Department of Culture and Dzongkha Development, Educare Skill is completely free for children aged 3 years and above, children enrolled in ECCD centers, students from classes PP to 6, ECCD facilitators, and Dzongkha teachers teaching classes PP to 6 in both public and private institutions. If you have received technical assistance from the Educare Skill support team to register, follow this simple user guide to access the platform for free. 1. Visit our website www.educareskill.com. 2. Or download the Educare Skill mobile app from the Play Store for Android devices and from the App Store for iPhone or iPad users. 3. On the homepage, click the DCDD sign in button. And 4. Enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. Some exciting features on Educare Skill. Compressed videos. Videos are optimized for minimal data usage, so you can enjoy learning without worrying about data charges. Playback options. You can adjust the video playback speed, fast or slow, based on your preference. Screen sharing. You can mirror content on your smartphone to a smart TV. Remember, both devices must be connected to the same Wi-Fi network. If you experience any issues, please ensure your Educare Skill mobile app is updated to the latest version. We wish you happy learning Dzongkha and fun times with your friends and family. For any technical assistance, please contact our Educare Skill support team. The Bhutan Broadcasting Service is pleased to announce vacancies for the post of one radio news editor, Tshangla. Interested candidates fulfilling the prescribed eligibility criteria may submit your applications along with the mandatory documents listed in TOR to the HR section within 30th of April 2025. For details, please log on to www.bbs.bt or call 322600 during office hours. Welcome to Druk Vote. Druk Vote is your ultimate platform to support your favorite participants in an ongoing show. With just a few simple steps, you can cast your vote and make a difference. How to vote using RMA Gateway. Let's start with the standard voting process. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. However, until you recharge, you cannot vote for your desired participant using Druk Vote coins just yet. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway, just like before, and your balance will be uploaded. Complete the recharge using RMA Gateway, just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Let's get started and make every vote count. Welcome to today's program, where we explore the concept of happiness and how it shapes our lives and societies. Today, we dive into how Bhutan's unique approach to happiness can offer valuable lessons for the world. Our guests are leaders in their fields, each having spent the past week as a part of the Harvard Bhutan Trek, immersing themselves in its culture and philosophy. They've engaged with local scholars and even practiced mindfulness. So let's welcome our guests. We have Swati Shah Gupta, a development finance expert working at the intersection of sustainability, entrepreneurship, and impact investing. And we have Oscar Garcia, a former mayor and MPA candidate, contributing to peace building and urban development. And we have Xiao Wei Yip, a global health expert working on healthcare infrastructure in developing nations. And we have Kunzang PC Tsering, the Chief Media Officer of the Institute of Happiness. The Institute of Happiness is also organizing the Harvard Bhutan Trek. So let's jump into it. So Kunzang, being the organizer, I want to ask you this question. So why Bhutan? What makes the Bhutan Trek an ideal setting for mindfulness, reflection, and growth? This group is actually our 15th group, so we have 20 participants from five countries, as you said, from various backgrounds. And I think why Bhutan is because we found that there's a lot of interest from Harvard and MIT for the students to come into Bhutan. And then I think right now it's a perfect time because we're on the cusp of development and we're still trying to maintain our culture and traditions. And then I think speaking to a lot of the students, we found that they were really interested in how Bhutan is managing to have that balance between development, keeping our culture intact, and also how we're developing and modernizing. So they want to hear all of our perspectives and also share what they have to offer from all their life experiences and being from different parts of the world. So we're just happy to be part of this and to help facilitate them for the next few years. Thank you, thank you. Now, before coming to Bhutan, I'm sure you guys had your own expectation of what Bhutan would be like. Now, since coming here, from your experience, has anything aligned or differed from your expectation of what Bhutan would be? Let's start with Swati. I definitely expected Bhutan to be a place which is tranquil, peaceful. I did expect significant reflection of Buddhism in the culture. But I think what I have seen is a far deeper integration of mindfulness and the practice of the religion across everything that, you know, the country is working towards, and that's pretty incredible. Thank you, Swati. What about you, Oscar? Of course, it is, as a small country, I think Bhutan is having a big impact in the world, right? And this trip has allowed me to effectively see that in the way that the country has developed this methodology, that even though there might be many critics in the world around it, the truth is that many other countries have been following and starting to measure, maybe not like their primary economic measure, but they have started definitely to incorporate happiness in their understanding of the well-being that the government and any state should pursue. So I am really happy to be able to see it firsthand and enjoy this beautiful country. So, Xiao, was there anything that surprised you or stuck with you through this experience? Yeah, I think, so the first time I heard of Bhutan was when I was studying in the US as an undergrad. I met two Bhutanese friends. And, you know, I went through 4 years of college with them, and I hear about their stories coming from this really tiny landlocked country in South Asia. I was just so amazed. And of course, at that time, it was a very individual and personal understanding of their stories, and that's what drove me here. So I really had no expectations coming in. So I come from Malaysia, and I think in Malaysia we adopt a lot of, like, Eastern values, and I've lived in the US for a bit as well. I think what strikes me the most is how Bhutan is really charting its own story and its own pathway towards growth and development without compromising its values and traditions. I think that really, really struck with me after we, you know, like, learn about going to the monasteries, going to Taktsang, Tiger's Nest, interacting with members of the parliament and getting to interact with them. I think that is what really strikes with me. And I think one last thing I would say is, I think how strong leadership is in this country under His Majesty the King. I think that really strikes me. I think really strong leadership really provides a really good direction for this country. Thank you all for sharing your own unique experiences coming to Bhutan. Moving on, as we all know, Bhutan prioritizes gross national happiness over gross domestic product. And I'm gonna continue with Xiao. Do you think prioritizing happiness can enhance healthcare, especially in developing countries? Yes, I definitely think so. I think when we think about health, historically, we always think about health just in terms of the lack of disease, right? So if you do not have AIDS or HIV or an infectious disease, then you're healthy. But I think as we evolve through time, our understanding of health has expanded. It has expanded to include mental health, to taking care of our elderly as we get older, like, we care about them. And also to think about, like, when we are in the workplace, like, you know, like, the lack of stress contributes to the well-being, and all these factors will contribute to risk factors, non-communicable diseases that affect how we live and subsequently, you know, our physical health. So I definitely think that someone who is happy most of the time leads to better health. Now, I think what this means in terms of the gross national happiness, right? I think there are two things. I think the first thing is that the gross national happiness pillars have provided a more holistic understanding of what development means for this country, and it includes looking at the Bhutanese identity and culture. It includes economic development in a more sustainable manner. And I think all of this leads to building a country and environment that is more conducive to people being healthy and happier. So I think that's one. I think the second thing, we have heard that, and actually I visited the hospital today at the cancer center, and we learned that healthcare is free for everyone in Bhutan. To me, as a health system practitioner, I think this is one of the greatest strength of the Bhutanese system, because you're providing really good basic care for the citizens, regardless of their ability to pay, but instead it's based on of needs. And I think that really ties back to, you know, like, happiness and how it satisfies people's basic health needs. Thank you. Now, going back to Oscar, having worked extensively in both governance and peace building, how do you see the connection between happiness and political stability? Can prioritizing happiness lead to more peaceful and cohesive societies? Well, as I was sharing in the forum and the first day, the first thing that you have to grasp is, like, how do you measure happiness, right? As Colombians, we used to say that we were one of the happiest countries, if not the happiest country in the world, according to some polls that they do, that are, like, very short-term emotional polls that ask you, like, how happy did you feel yesterday? How many times did you smile yesterday? Like, short term. And then I will guess that term is maybe not necessarily happiness, maybe it's just being joyful. And Latin cultures are very joyful and we like to party and all that. So that's a factor. But then when you're actually trying to measure happiness as a society, you're also trying to measure sort of life satisfaction. And I think that requires also a lot of introspection. And I think that is what it comes also with the meditation and the principles of Buddhism, right? And so when in my city, where I was the mayor in Palmira in Colombia, we were one of the 50 most violent cities in the world in terms of homicide per capita. And having tried extensively on comprehensive strategies to reduce violence, we got very good results. But definitely I now understand, and I can see how those things that we were doing back then are actually related with some of the principles, even though I didn't really know them at the time. But it's all about really building community. And I believe when you build a community, that helps people feel that they have a safe net that is supporting them. And that is crucial to life satisfaction, and that is crucial to having more inclusive and less violent societies, like in Colombia. Thank you. And Swati, being a development finance expert, what's your take on the approach, and in contrast to the mainstream economic models? So for many countries which have solely been focusing on economic growth, GDP, productivity, employment, et cetera, or simply, let's say, the average per capita income as the measure of success, have a huge possibility to learn from the GNH concept. Because at the end of the day, the economic growth is also serving a certain purpose, which eventually is peace, health, happiness of the individuals. However, I think GNH in itself, as a sole indicator of a country's progress, can also be limiting. And I feel that in case of Bhutan, because they are also looking at increasing their economic growth rate, fulfilling the aspiration of the Bhutanese youth, getting them access to international opportunities, improving their own access to international investments. If we have to do all of that, then I think Bhutan would also need to look at maybe expanding or looking at GDP as a concept in parallel to GNH. And I think that combination is the real winner for pretty much all countries to follow. And from what you guys have shared, we see that gross national happiness is not just an abstract concept. It has a real world applications in finance, in development, in health. But what about the future? Let's talk about the Gelephu Mindfulness City, the ambitious Gelephu Mindfulness City project. Would you say it's the future of urban development? Let's start with Oscar. Countries are a concept that are very challenged by the way of the globalized world that we live in. And more and more you see that it's cities competing against each other and competing for talent and not countries, right? And that, I mean, we are all from all over the world, and we had in common Boston and Cambridge in the US, not because of the ducks or because of the river, but because there are some of the best universities are there, and then a lot of people flock in because of that. So I think this attempt to build the mindfulness city, it's understanding that and trying to bring a lot of people from all over the world who are very interested in this, who want to invest money, who want to grow their businesses, who want to try new concepts to that city. And so I really think it's important. While I was in office, we actually are part of a network that's called Peace in Our Cities, to share best experiences on peace building, on reducing violence from around the world. So why not? I mean, of course, the GMC could, or it could even start with a network of cities that are implementing, like, real on-the-ground activities or public policies around mindfulness. I think the way I see it, so I think in the past few days we've learned a lot about Bhutan. We learned about its transition to democracy, quite a young democracy. And I think we learned how the country has really grown, right, in its economic growth trajectory. And I think the way I see it is that Bhutan is kind of at this juncture where it's asking itself, what's next? You know, how do we remain uniquely Bhutan? And how do we create a country that would allow our youth to flourish, right? To create opportunities for our people, especially those in the rural areas. And I think there are different ways that the government can approach it. The government could just open up the economy, which it has not really chosen to do in the past few decades. The government could create more opportunities for small, medium enterprises or local entrepreneurs. And or the government could choose to, you know, segment away this section of the country and say, we want to build kind of a special economic zone, kind of like what China did with Shenzhen in the 1980s, 1990s under Deng Xiaoping. I think we have seen this kind of concept or model work before, where you try to pilot something, you try to do something, and under really strong leadership to craft the parameters of what kind of success you want to see. And I think across the different models, Bhutan has chosen this kind of pilot special economic zone. And I find it very fascinating. I think there's a lot of vision and foresight that goes into this, with the really the key driver is to really chart a path that's uniquely for Bhutan. And I'm very interested to, you know, like, I really look forward to the next few decades on how this will continue to shape Bhutan and its unique values and cultures and position in the world. Yeah, thank you. So, Swati, would you agree with what Oscar and Xiao shared so far? Yeah, absolutely. I think it would take immense leadership to really realize the vision that GMC has, and also some critical challenges in leadership in terms of legal frameworks, et cetera. So a lot seems to have been thought through. I actually, I mean, because my origins are in urban planning and I have actually studied the subject as a part of my education, I think it's the very concept is extremely exciting. I think it gives an immense sense of hope and optimism, not just to Bhutan, but to several developing countries. There haven't been many cases in the past few decades where a developing country has chosen to create a whole urban area from scratch. Second, most urban areas that you see in developing countries have actually seen the opposite kind of challenge, that, you know, you went for immense urbanization, a lot of construction, infrastructure development opportunities. It was all going great till a point that the citizens start feeling that either the environmental depreciation is too high or the lifestyle, the living experience is deteriorated significantly, or we are losing our green spaces. And overall, the experience of living in a city has deteriorated, but it's too late and it's so hard to undo urbanization once it's done. This is actually the opposite kind of opportunity, that the core principles of balancing environment, mindfulness, and economic development has already been thought through. And with that framework and thinking of all the trade-offs and, you know, the legal systems, the country is actually creating a whole possibility of creating an economic driver for the country. And if it works, I think it can be an immense source of inspiration for not just for Bhutan, but several other developing countries. And I mean, personally to me, just imagining a city where you can do well and still stay happy and in a peaceful, economically and environmentally sustainable environment, I mean, that would be a dream come true. What lessons from the experience you've had so far do you think the world should adopt right now? Something that is related to the global community. Let's start with Swati. I think one of the biggest lessons I have learned in the last few days is that it's all the concepts of mindfulness or integrating that in each aspect of the life is not limited to, I would say, PR or media or branding of the country. When you talk to individuals, whether they are regular citizens or business owners or political leaders, you really see that everywhere. I think truly having these values deeply embedded in every walk of life takes huge amount of leadership across levels. So I think that is something that's pretty incredible, and I do hope that as I work more in the impact investing space, we go beyond ensuring that it's being seen in the right spirit, but we also ensure that every penny, every way that we measure our success is truly comprehensive and wholesome, taking inspiration from indices like GNH. So, yeah, that's for me. Thank you. So, Sahu, are there any lessons that you've learned from this experience that you think is urgent and something that the world should know? Yes, I think very similar to what Swati mentioned. You know, like, when we do work in health systems, I think the first question that we ask or that we want to ask is, what kind of ethics or principles or values do you care about for your people? And I think over here it's been very clear that we see, you know, that they prioritized, Bhutan prioritized happiness, Bhutan prioritized the welfare of the people, and Bhutan prioritizes this caring for your neighbors, deep Buddhism faith, right, in the commoners, but also in the policies that they are being crafted. And I think in this time and age, like, it would be really, really cool to see, you know, like, leaders and countries asking more of themselves, like, what kind of society we want to create based on the values or the principles that we believe in. So I think that's my biggest takeaway. And I think my second takeaway, to reiterate my point earlier, is I think at this time and age, we also need leadership with a vision and a foresight to create a kind of society for the people. I also feel that there are few things where I really felt that walking the talk from the top is really important. And so one example is, for example, like in Bhutan, I see that, you know, consumerism is not encouraged highly. Now, it's easier to say than, you know, being done. But when you land at the airport, you walk through the streets, you realize there are no big billboards. There is no big advertising happening because even if countries say that, yes, you know, we want our citizens to be mindful of this, but in a way you're actually luring them all the time. So I think to implement something like this, the country also needs to know not just what they want to do, but also what they don't want to do. So saying no, knowing what the trade-offs are gonna look like, has never been easy for any large country, even for large organizations to implement. So I think whenever leaders think of the big changes that they want to bring about, knowing what to say no to and being at peace with that sacrifice is pretty rare. And I think that's a big takeaway for me as well. Thank you. So, Oscar, do you have anything to add on what Xiao and Swati has already shared? Yeah, no, I think, I mean, being a politician myself, I think we really need more mindfulness in politics and in government also. This whole idea of that between an action, in a reaction. There's some space there in which you can sort of breathe and think what your response is gonna be. Seems very contradictory with what's going on in the other side of the world now. Of course, politics, there need to be a conflict of ideas and there needs to be debate, but it doesn't have to bring all this anxiety, I think. And so that's very inspiring to see how you guys are doing it here. Thank you. So I wanna go back to Kuenzang as we wrap this up. Being the organizer and guiding the participants through the trek, what's one key takeaway that you want the participants and the viewers to carry with us? So one thing I've learned, being part of the treks for many years now is that it's hard to say one key thing because everyone connects so differently to Bhutan. Everyone finds something else that's meaningful to them. So for some, it's a visit to the nunnery. For some, it's a visit to the parliament. For some, it's a visit to Taktsang. So it's very hard to say just one thing. But then I think for us, we just want to show, like, a holistic side of Bhutan. It's very hard to do that in 7 days, you know, you can't package everything we have, but then try to show some of the spiritual things, try to show the cities, but then also to try to talk to different people, to youth, people in charge, everything about what's happening as a country, where we're moving, some of the concerns we have, and of course to have a conversation with all the participants who are very eager to come here to learn and to share their experiences. So I think I would say that we're not trying to, you know, provide a perfect trip to Bhutan or anything. It's very hard to do. It's just kind of providing that platform and then opening the conversation with all the participants, and then we still keep in touch with a lot of the students who have visited Bhutan. And so I think it's just important to open that up and then have that for, you know, the rest of time, and then so that they can engage with us and us with them, so that we are also interested in what they're doing, but also they want to see what we're doing in Bhutan and where we're going in the future. So thank you, Swati, Oscar, Xiao, and Kuenzang, for this thought-provoking conversation. I think this conversation really added depth to what we think of the concept of happiness and mindfulness and where it belongs in today's world. And we hope that our viewers from this dialogue are encouraged to reflect on what happiness and mindfulness, what kind of role they play in shaping our lives and our societies. So thank you for watching. The Thimphu Thromde informs the public that private individuals are no longer allowed to place directional signboards for their private properties along roads, at junctions, or even within their own plots. All building addresses must be displayed only on the respective buildings in accordance with the official signage guidelines published by the Thromde. Any such signboards currently in place must be removed by the owners at the earliest. The Thimphu Thromde kindly requests all residents and property owners to use the official building address provided by Thromde for any location identification purposes. New building owners to visit the Thromde office during working hours to claim their assigned building address. The Bhutan Broadcasting Service would like to invite sealed quotations from eligible firms for the supply of office equipment and its accessories. Tender documents must be submitted within 6th of May 2025 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. His Eminence Shangchul Yangtse Rinpoche will be bestowing Guru Shambhala Wang on 20th April 2025, corresponding to the 22nd day of the second month of the Bhutanese calendar. The sacred event will take place at the Phuentsholing Higher Secondary School ground. This empowerment is a rare and profound opportunity to receive blessings for wealth, prosperity, the removal of misfortune, and spiritual growth. A special highlight of the event will be the first ever public display of the Guru Shambhala statue from Jamling Goemba, making the occasion even more auspicious. All devotees and well-wishers are warmly invited to attend and receive the blessings of Guru Shambhala. For more information, 17969988 or 77802798. User Guide for Educare Skill. Thanks to the endorsement and support of the Department of Culture and Dzongkha Development, Educare Skill is completely free for children aged 3 years and above, children enrolled in ECCD centers, students from classes PP to 6, ECCD facilitators, and Dzongkha teachers teaching classes PP to 6 in both public and private institutions. If you have received technical assistance from the Educare Skill support team to register, follow this simple user guide to access the platform for free. 1. Visit our website www.educareskill.com. 2. Or download the Educare Skill mobile app from the Play Store for Android devices and from the App Store for iPhone or iPad users. 3. On the homepage, click the DCDD sign in button. And 4. Enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. Some exciting features on Educare Skill. Compressed videos. Videos are optimized for minimal data usage, so you can enjoy learning without worrying about data charges. Playback options. You can adjust the video playback speed, fast or slow, based on your preference. Screen sharing. You can mirror content on your smartphone to a smart TV. Remember, both devices must be connected to the same Wi-Fi network. If you experience any issues, please ensure your Educare Skill mobile app is updated to the latest version. We wish you happy learning Dzongkha and fun times with your friends and family. For any technical assistance, please contact our Educare Skill support team. The Bhutan Broadcasting Service is pleased to announce vacancies for the post of one radio news editor, Tshangla. Interested candidates fulfilling the prescribed eligibility criteria may submit your applications along with the mandatory documents listed in TOR to the HR section within 30th of April 2025. For details, please log on to www.bbs.bt or call 322600 during office hours. Welcome to Druk Vote. Druk Vote is your ultimate platform to support your favorite participants in an ongoing show. With just a few simple steps, you can cast your vote and make a difference. How to vote using RMA Gateway. Let's start with the standard voting process. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. However, until you recharge, you cannot vote for your desired participant using Druk Vote coins just yet. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway, just like before, and your balance will be uploaded. Complete the recharge using RMA Gateway, just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Let's get started and make every vote count. ས།